ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་རེས་གཟའ་སྤེནམ་གི་ཏེ་རྒྱང་བསྒྲགས་ཀྱི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལུ་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་ཆུ་ཚོད་6་གི་རྫོང་ཁའི་ལས་རིམ་ནང་ལུ་དང་པ་ར་གནས་ཚུལ་གཙོ་དོན་འདི་ཚུ་དེ་ལས་འདི་གི་རྟིང་བདའ་སྟེ་གིས་སྦེ་དེ་ལས་གནམ་གཤིས་ཀྱི་གནས་སྟངས་དང་དེ་ལས་རྫོང་ཁག་ཁལ་གཅིག་གི་ཏེ་གནམ་གཤིས་ཀྱི་གནས་སྟངས་འདི་བཟུམ་སྦེ་ར་ཏེ་ང་བཅས་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དང་མི་མང་གསལ་བསྒྲགས་དེ་ལས་ཏེ་ལས་རིམ་འདི་ཚུ་ཏེ་གོ་རིམ་བཞིན་དུ་སྦེ་ར་སྒྲིག་སྟེ་གིས་སྦེ་ཕུལ་འོང་ཞུ་ནི། ཏེ་འདི་ཚུ་མ་ཕུལ་ཧེ་མ་དང་པ་ར་གནས་ཚུལ་བཅུད་དོན་འདི་ཚུ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་བཅུད་དོན་ཞུ་གེ། རྒྱལ་ཡོངས་ཚོགས་འདུ་གི་ཅ་ཆས་དང་ཞབས་ཏོག་གི་ཁྲལ་འཕྲི་སྣོན་དཔྱད་2026་ཅན་མ་འདི་འཐུས་མི་ག་ར་གིས་རྒྱབ་སྐྱོར་ཡོད་པའི་གི་ཚོགས་རྒྱན་བཙུགས་ཏེ་གིས་སྦེ་ཆ་འཇོག་གྲུབ་གནང་ནུག། ཏེ་དཔྱད་ཡིག་འདི་དངུལ་རྩིས་ལྷན་ཁག་གིས་གྲོས་འདེབས་ཕུལ་ཏེ་གིས་སྦེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གསུང་གྲོས་གནང་སྟེ་གིས་སྦེ་བསྐྱར་ཞིབ་འབདཝ་ཨིན་མས། དེ་ཡང་ཅ་ཆས་དང་ཞབས་ཏོག་གི་ཁྲལ་ཕོག་མི་ཆུམ་དང་མར་ཁུ་དེ་ལས་དབང་པོ་སྐྱོན་ཅན་ཚུ་གིས་ལག་ལེན་འཐབ་མི་རྐང་ཁྲི་འཁོར་ལོ་བཅོས་མི་ཚུ་གུ་ལུ་ཚོང་འབྲེལ་གྱི་ངོ་རྟགས་BTC ཀོཌ་ཐེབས་བཙུགས་ནི་ཚུ་ཨིན་མས། ཏེ་དཔྱད་ཡིག་འདི་ཆ་འཇོག་གྲུབ་པའི་གི་ཤུལ་ལས་ཆུམ་དང་མར་ཁུ་ཚྭ་དང་རྐང་ཁྲི་འཁོར་ལོ་ཅནམ་དེ་ལས་ཨམ་སྲུ་གིས་ལག་ལེན་འཐབ་མི་གཙང་རས་ཚུ་གུ་ལུ་ཁྲལ་མ་ཕོགཔ་སྦེ་ཨིན་མས། དེ་བཟུམ་སྦེ་ར་མར་དང་ཆབ་གསང་གི་དོན་ལས་ལག་ལེན་འཐབ་མི་ཌའི་པར་ཚུ་ཡང་BTC ཀོཌ་བཙུགས་ཏེ་སྦེ་ཅ་ཆས་དང་ཞབས་ཏོག་གི་ཁྲལ་དགོངས་ཡངས་ཐོབ་ནི་ཨིན་མས། ཨིན་རུང་དཔྱད་ཡིག་འདི་གུ་ལུ་གསུང་གྲོས་གནང་ནི་གི་དོན་ལས་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། དབང་འདུས་ཕོ་བྲང་དྭངས་ཆུ་རྒེད་འོག་ལུ་སྐྱེས་ལོ་30་ལང་མི་ཕོ་སྐྱེས་ཅིག་དབྱར་རྩྭ་དགུན་འབུབ་འཐུ་བར་འགྱོ་བའི་གི་སྐབས་ཁ་རུད་ཀྱི་འོག་ལུ་ཚུད་དེ་གིས་སྦེ་ད་ལྟོ་ཡང་འཚོལ་བའི་སྒང་ར་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་ཕོ་སྐྱེས་འདི་གཞན་མི་དབྱར་རྩྭ་དགུན་འབུབ་འཐུ་བར་འགྱོ་མི་14་དང་གཅིག་ཁར་ལུ་ལུ་ན་ན་གི་རྒེད་འོག་འོག་གི་ས་གནས་བེ་ལོ་དམརཔོ་ཟེར་ས་ལུ་ཏེ་འགྱོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ལུ་ས་གནས་འདི་དབང་འདུས་ཕོ་བྲང་ཆུང་དུས་ལས་དུས་ཡུན་སྐར་མ་30་དེ་ཅིག་རྐང་སྟོང་སྦེ་འགྱོ་དགོ་པའི་གི་ས་ཁར་ལུ་ཨིན་ཟེར་བཤད་ཅི། ཏེ་དབྱར་རྩྭ་དགུན་འབུབ་འཐུ་བར་འགྱོ་མི་ཚུ་གིས་སླབ་མི་ནང་ལུ་བདུན་ཕྲག་གཉིས་དེ་ཅིག་གི་ཧེ་མ་དྲོ་པ་ཆུ་ཚོད་3་དེ་ཅིག་ཁར་ལུ་གངས་གུ་ལས་ཁ་རུད་ཐོན་མི་འདི་གིས་ཕོ་སྐྱེས་འདི་ཕྱག་བདའ་ཡི་ཟེར་ཨིན་མས། ཕོ་སྐྱེས་འདི་ལུ་ཨམ་སྲུ་དང་ཨ་ལུ་གཉིས་ཡོདཔ་ཨིན་མས། རྒྱལ་ཁབ་ནང་འཁོད་ལུ་འགྲེམས་སྟོན་ཁང་དང་སྲོལ་རྒྱུན་ཚུ་ག་དེ་སྦེ་འཛིན་སྐྱོང་འཐབ་ནི་ཨིན་ན་གི་སྐོར་ལས་གཅིག་མཚུངས་ཀྱི་སྲིད་བྱུས་བརྩམ་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་པས། དེ་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་འགྲེམས་སྟོན་ཁང་དང་སྲོལ་རྒྱུན་ཚུ་གི་དོན་ལས་ལམ་སྟོན་ཅིག་ཟིན་བྲིས་བཏབ་པའི་སྒང་ར་འདུག། ཏེ་འགྲེམས་སྟོན་ཁང་དང་སྲོལ་རྒྱུན་ཚུ་ལམ་སྲོལ་གྱི་ཤེས་ཡོན་དང་མི་སྡེ་གི་འབྲེལ་གཏོགས་དེ་ལས་འབྲུག་གི་སྔོན་བྱོན་དང་སྔོན་མའི་གི་སྲོལ་རྒྱུན་ཚུ་ཉམས་སྲུང་འབད་ནི་གི་དོན་ལུ་ལམ་སྟོན་འདི་ཁག་ཆེཝ་སྦེ་ཡོདཔ་ཨིན་མས། གོ་བསྡུར་གྲོས་འཛོམས་དེ་ནང་འགྲེམས་སྟོན་ཁང་གི་མཁས་མཆོག་དང་ལམ་སྲོལ་གྱི་ལཱ་འབད་མི་བཟོ་རིག་མཁས་མཆོག་དང་ གཞུང་གི་འགོ་དཔོན་ཚུ་གིས་གཞུང་དང་སྒེར་སྡེའི་འགྲེམས་སྟོན་ཁང་ཚུ་གི་ཆ་འཇོག་དང་ལག་ལེན་འཐབ་ནི་དེ་ལས་སྤུས་ཚད་ཚུ་གནས་ཚད་གཅིག་སྦེ་བཟོ་ནི་གི་དོན་ལུ་གྲོས་བསྡུར་འབད་ནུག། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འགྲེམས་སྟོན་ལས་ཚན་ནང་ལས་རིན་ཆེན་རྣམ་རྒྱལ་གྱིས་སླབ་མིའི་ནང་ད་ལས་ཕར་འགྲེམས་སྟོན་ཁང་དང་སྲོལ་རྒྱུན་གྱི་ས་གོ་གཞི་བཙུགས་འབད་མི་ཚུ་ལུ་ལམ་སྟོན་གནས་ཚད་གཅིག་སྦེ་བཟོ་དགོཔ་འདི་ཁག་ཆེ་བས་ཟེར་ཨིན་མས། ཏེ་ལམ་སྟོན་དེ་གིས་འབྲུག་པའི་བརྩི་མཐོང་དང་ལམ་སྲོལ་ཚུ་གསལ་སྟོན་འབད་ནི་དང་ལམ་སྲོལ་དང་འབྲེལ་བའི་ལྟ་བཤལ་ཡར་དྲག་བཏང་ནི་དེ་ལས་ལམ་སྲོལ་ཉམས་སྲུང་འབད་མི་ཚུ་ལུ་ཡང་ལྷན་ཐབས་འབད་ཚུགས་ནི་ཨིན་མས། དེ་དང་གཅིག་ཁར་གོ་བསྡུར་གྲོས་འཛོམས་དེ་ནང་གྲལ་ཁར་གཏོགས་མི་ཅིག་གིས་སླབ་མིའི་ནང་ལམ་སྟོན་བརྟན་ཏོག་ཏོ་ཅིག་ཡོད་པ་ཅིན་འོང་འབབ་བཟོ་ནི་དང་དངུལ་འབྲེལ་གྱི་ཐབས་ལམ་ཚུ་ཡང་ལེགས་ཤོམ་སྦེ་བཟོ་ཚུགས་ཟེར་བཤད་ཅི། Bhutan is very fortunate to have museums and heritage. འབྲུག་རྒྱལ་ཁབ་ཀྱི་འགྲེམས་སྟོན་ཁང་ཚུ་ནང་འབྲུག་པའི་སྔར་སྲོལ་གྱི་ཅ་རྙིང་ཚུ་བདག་འཛིན་འབད་བཞག་ཚུགས་མི་འདི་ལེགས་ཤོམ་ཨིན་མས། ཏེ་ཅ་རྙིང་འདི་ཚུ་འགྲེམས་སྟོན་འབད་ནི་དང་ཡང་ཅིན་འདི་ཚུ་གི་སྐོར་ལས་ཤེས་ཡོན་ལས་རིམ་འགོ་འདྲེན་འཐབ་སྟེ་འོང་འབབ་བཟོ་ཚུགས། འདི་དང་གཅིག་ཁར་རྒྱལ་སྤྱི་ལས་ལྟ་བཤལཔ་ཚུ་ཡང་འོང་ནི་ཨིནམ་ལས་དཔལ་འབྱོར་ལུ་ཕན་ཐོགས། Communities for the country through cultural tourism. ད་རེས་ནངས་པ་དེ་བཟུམ་གྱི་ས་གོ་ཚུ་གིས་མི་སྡེ་དྲག་ཏོ་དང་དཔལ་འབྱོར་ཡུན་བརྟན་གྱི་དོན་ལུ་ཁག་ཆེ་བའི་འགན་ཁུར་འབག་དོ་ཡོདཔ་ཨིན་མས། ཏེ་རྩིས་ལོ་2024དང་25ལུ་ལམ་སྲོལ་ལས་ཁུངས་ཀྱིས་འཛིན་སྐྱོང་འཐབ་མི་འགྲེམས་སྟོན་ཁང་གསུམ་ནང་ལས་མ་དངུལ་ས་ཡ་38དེ་ཅིག་འཛུལ་འཐུས་དང་ཟ་ཁང་གླ་ཁར་བཏང་མི་དེ་ལས་ལས་རིམ་ཚུ་གི་འཐུས་ལེན་མི་ལུ་བརྟེན་ཏེ་བཟོ་ཡོདཔ་ཨིན་མས། དེ་དང་གཅིག་ཁར་གྲོས་བསྡུར་དེ་གིས་སྦེ་ད་ལྟོ་གཞི་བཙུགས་འབད་བའི་བསྒང་ཡོད་མི་སྲོལ་རྒྱུན་ལས་འགུལ་ལ་ལུ་ཅིག་གི་དོན་ལུ་ཡང་རྒྱབ་རྟེན་འབད་ཚུགས་པའི་རེ་བ་འདུག། One of the great things I learned is how the ལམ་སྟོན་འདི་ལས་བརྟེན་འགྲེམས་སྟོན་ཁང་ཚུ་གི་དོན་ལུ་ལམ་ལུགས་ལེགས་ཤོམ་ཚུ་བརྩམ་དགོཔ་ཁག་ཆེ་བའི་སྐོར་ལས་བཤད་ཅི། ཏེ་དྲིན་ཅན་སྒང་ལུ་ལམ་སྲོལ་གྱི་ལྟེ་བ་རྐྱབ་ནིའི་ལས་འགུལ་འདི་ལུ་ཡང་གྲོས་འཛོམས་འདི་གིས་ཕན་ཐོགས་ནི་མས། That we are creating in Drinchenggang. གོ་བསྡུར་ཞལ་འཛོམས་འདི་མཇུག་བསྡུ་བའི་ཤུལ་ལུ་འགྲེམས་སྟོན་སྡེ་ཚན་གྱིས་ལམ་སྟོན་འདི་ཧིང་སྐད་ར་ལེགས་ཤོམ་བཟོ་ནི་གི་ལཱ་ཚུ་འབད་ནི་ཨིན་མས། དེ་གི་ཤུལ་ལས་ལམ་སྟོན་འདི་ཆ་འཇོག་གྲུབ་ནིའི་དོན་ལུ་ནང་སྲིད་ལྷན་ཁག་ནང་བཏང་ནི་ཨིནམ་ད་འགོ་དཔོན་ཚུ་གིས་སླབ་མིའི་ནང་ལམ་སྟོན་འདི་གོ་རིམ་སྦེ་སྒོ་འབྱེད་འབད་ནི་ཨིན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་བཅུད་དོན་འདི་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ཏེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ར་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་བཞི་པའི་གི་ཚེས་14ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་པོའི་གི་ཁར་ལུ་དཔལ་ཡེ་ཤེས་མགོན་པོ་གི་དུས་ཆེན་ཨིནམ་ལས་ཆོས་སྐྱོང་མགོན་པོ་གི་གཏོར་ཚོགས་ཕུལ་ནི་དང་དེ་ལས་དེ་བཟུམ་སྦེ་ར་དགའ་ལྡན་རྟེན་འབྲེལ་བརྩི་ནི་ཆོས་བཤད་ཉན་འབད་ནི་དང་དེ་ལས་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལྷ་སྲུང་གསོལ་ནི་ཁྱིམ་གསར་པའི་ནང་ལུ་འཛུལ་ནི་རྩེད་རིགས་ཀྱི་སློབ་སྦྱོང་འབད་ནི་དང་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་སོན་ཤིང་གི་མོ་རྩིས་བལྟ་ནི་དང་ཏེ་ཞིང་ཁར་སོན་བཏབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་དེ་བཟུམ་སྦེ་ར་དྲོ་པ་ཆུ་ཚོད་10དང་སྐར་མ་1ལས་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་བཞི་པའི་གི་ཚེས་15གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་བཟང་པོའི་གི་ཁར་ལུ་བདག་ཅག་གི་སྟོན་པའི་གི་དུས་ཆེན་ལྔ་འཛོམས་སྦེ་ཕོགཔ་ལས་བརྟེན་ཏེ་དད་ཅན་གྱི་ཏེ་མི་སེར་སྐྱེ་བོ་ཕོ་མོ་ཡོངས་ཀྱིས་ཏེ་ཕྱག་ཕྱི་སྦྱིན་གཏོང་ལ་སོགས་པའི་གི་ཏེ་ཚོགས་འཁོར་བསྐོར་ནི་དང་དེ་ལས་དགེ་བའི་གི་གསུང་རབ་ལྷག་ནི་དཀར་མེ་གཏོང་མཆོད་ཕུལ་ནི་རྣམ་རྒྱལ་གཏོང་མཆོད་བཏང་ནི་དེ་བཞིན་ཡང་ཏེ་རྣམ་དཀར་དགེ་བའི་གི་ལཱ་འབད་ནི་ཚུ་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཏེ་ཨིན་རུང་ཀླུ་མཆོད་ནི་དང་སྦྱིན་སྲེག་འབད་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་གྱི་སྐོར་ལས་དེ་བཟུམ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། ཏེ་ནཱ་ལས་མར་ཏེ་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་ཏེ་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་31གཟའ་ཟླཝ་ལུ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལྔ་འཛོམས་སྦེ་དེའི་ཁྱད་པར་ཅན་དང་འབྲེལ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གླང་དཀར་དགོན་པ་ལུ་ཐར་པའི་ས་བོན་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རྒྱལ་ཁབ་ནང་འགོ་དང་པ་གསར་བཞེངས་མཛད་གནང་ཡོད་པའི་བླ་མ་མཆོད་པའི་མཐོང་གྲོལ་འདི་རབ་གནས་མཛད་དེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཐོང་གྲོལ་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10གི་ནང་འཁོད་བྱོན་གནང་ཟེར་ཨིནམ་ད་གཞུང་ལམ་ཁ་ལས་སྣུམ་འཁོར་བཱསི་གི་ཞབས་ཏོག་ཡོད་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་6པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བ་སྦི་ས་ལུ་སྦེ་པུས་མོ་དང་སྐེདཔ་ན་མི་ཤིང་འབྲས་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་དེ་ཁར་བྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་སྨན་བཅོས་ཀྱི་དོན་ལུ་པད་དཀར་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་དེ་ཚུ་ག་ནི་ཡང་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། དེ་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གི་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5 star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བ་སྦི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་ཁྲོམ་སྡེ་ཚོགས་སྡེ་གསུམ་པའི་གནས་ཡུན་འདི་སྤྱི་ལོ་2026སྤྱི་ཟླ་6པའི་སྤྱི་ཚེས་6ལུ་མཇུག་བསྡུ་དོ་ཡོདཔ་ལས་ཁྲོམ་དཔོན་དང་ཁྲོམ་སྡེ་ཚོགས་པའི་དོན་ལུ་བཙག་འཐུ་ནང་བཅའ་མར་གཏོགས་ནི་གི་དང་འདོད་ཡོད་མི་མི་ངོམ་ག་ར་གིས་རང་སོའི་དགོས་མཁོའི་ཡིག་ཆ་ཚུ་ག་དེ་མགྱོགས་མགྱོགས་གྲ་སྒྲིག་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དགོས་མཁོའི་ཡིག་ཆ་ཚུ་དང་འབྲེལ་བའི་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་234་464དང་ཡང་ཅིན་རང་སོའི་རྫོང་ཁག་བཙག་འཐུ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་གི་ཐོག་ལས་ཏི་རུ་དངུལ་ཀྲམ་101000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1,65,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེའི་ཁྲོམ་སྡེ་ཚོགས་སྡེ་གསུམ་པའི་གནས་ཡུན་འདི་སྤྱི་ལོ་2026སྤྱི་ཟླ་དྲུག་པའི་སྤྱི་ཚེས་6ལུ་མཇུག་བསྡུ་དོ་ཡོདཔ་ལས་ཁྲོམ་དཔོན་དང་ཁྲོམ་སྡེ་ཚོགས་པའི་དོན་ལུ་བཙག་འཐུ་ནང་བཅའ་མར་གཏོགས་ནི་གི་དང་འདོད་ཡོད་མི་མི་ངོམ་ག་ར་གིས་རང་སོའི་དགོས་མཁོའི་ཡིག་ཆ་ཚུ་ག་དེ་མགྱོགས་མགྱོགས་གྲ་སྒྲིག་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དགོས་མཁོའི་ཡིག་ཆ་ཚུ་དང་འབྲེལ་བའི་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་2340464དང་ཡང་ཅིན་རང་སོའི་རྫོང་ཁག་བཙག་འཐུ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་གནས་ཚུལ་བསྡུ་ལེན་པ་གཉིས་རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1,65,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་773700437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། འདི་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5-star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་15 སྤྱི་ཟླ་ལྔ་པའི་སྤྱི་ཚེས་31གཟའ་ཟླཝ་ལུ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལྔ་འཛོམས་པའི་དུས་ཁྱད་པར་ཅན་དང་འབྲེལ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གླང་དཀར་དགོན་པ་ལུ་ཐར་པའི་ས་བོན་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རྒྱལ་ཁབ་ནང་འགོ་དང་པ་གསར་བཞེངས་མཛད་གནང་ཡོད་པའི་བླ་མ་མཆོད་པའི་མཐོང་གྲོལ་འདི་རབ་གནས་མཛད་དེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཐོང་གྲོལ་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10གྱི་ནང་འཁོད་བྱོན་གནང་ཟེར་ཨིནམ་ད་གཞུང་ལམ་ཁ་ལས་སྣུམ་འཁོར་བཱསི་གི་ཞབས་ཏོག་ཡང་ཡོད་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བར་པའི་ས་ལུ་སྦེ་པུས་མོ་དང་སྐེདཔ་ན་མི་ཤིང་འབྲས་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་དེ་ཁར་བྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་སྨན་བཅོས་ཀྱི་དོན་ལུ་པད་དཀར་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་དེ་ཚུ་ག་ནི་ཡང་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རྒྱལ་བློན་འབངས་གསུམ། ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ། ལགཔ་མཐུད་སྨོན་ལམ་བཏབ། རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། ལགས་ལགས། རྒྱང་མཐོང་གཟིགས་གནང་མི་དང་སྙན་གསན་གནང་སྟེ་སྦེ་བཞུགས་མི་ཚུ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་རེས་འགོ་ཁྲིདཔ་གྲོས་བསྡུར་གྱི་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི། ཏེ་ད་འགོ་ཁྲིདཔ་གྲོས་བསྡུར་གྱི་ལས་རིམ་ནང་ལུ་ཏེ་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ང་བཅས་ར་གི་ལྷན་ཁག་དང་ལས་ཁུངས་བཙུགས་ཏེ་ཁག་སོ་སོ་སོ་ནང་ལས་ཏེ་འགོ་ཁྲིདཔ་ཚུ་ནཱ་གདན་འདྲེན་ཞུ་སྟེ་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ཀྱི་དོན་ལུ་ཏེ་ག་ནི་བ་ཁག་ཆེ་བའི་གི་སྲིད་བྱུས་དང་ལམ་ལུགས་སྒྲིག་གཞི་ཏེ་དེ་བ་ཁག་ཆེཝ་སྦེ་གཙོ་བོ་ར་ཏེ་ང་བཅས་མ་འོངས་པའི་མདུན་ལམ་གྱི་དོན་ལུ་ཏེ་ཐབས་བྱུས་ཚུ་གུ་གསུང་གྲོས་གནང་སྟེ་སྦེ་ཏེ་སྤྱན་འབུལ་ཞུཝ་ཨིན་ཟེར་ཞུ་ནི། ཏེ་ད་རེས་ཀྱི་མགྱོནམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གི་ཏེ་དྲུང་ཆེན་ཏེ་ཨ་མོ་བཀྲ་ཤིས་དབངམོ་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་རེས་ཀྱི་གྲོས་བསྡུར་ནང་ལུ་འབད་བ་ཅིན་གཙོ་བོ་ར་ཏེ་ན་གཞོན་དང་འབྲེལ་བའི་གི་ལག་གཡོག་གི་ཏེ་དཀའ་ངལ་དང་ཏེ་འདི་དང་གཅིག་ཁར་སྦེ་ཏེ་ང་བཅས་ར་ཚོང་འབྲེལ་གྱི་དོན་ལུ་ཏེ་ཚོང་གི་སྒྲིག་གཞི་དང་ལམ་ལུགས་ཏེ་འདི་དང་གཅིག་ཁར་སྦེ་ཏེ་ང་བཅས་ར་ན་གཞོན་ཚུ་གི་དོན་ལུ་ཚོང་རིག་གོང་འཕེལ་གྱི་ལས་རིམ་ཚུ་ཚུ་ཏེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་འགོ་འདྲེན་འཐབ་པའི་སྒང་དུ་ཏེ་གནད་དོན་འདི་ཚུ་གུ་གསུང་གྲོས་གནང་སྟེ་སྦེ་སྤྱན་འབུལ་ཞུ་ནི་ཨིན་ཟེར་ཞུ་ནི། དྲུང་ཆེན་མཆོག་གི་ཁ་ཐུག་ལས་ཏེ་ད་རེས་དུས་ཚོད་མེད་དེ་འབད་རུང་ཏེ་དུས་ཚོད་བཏོན་སྦེ་ནཱ་བྱོན་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་འགོ་ཁྲིདཔ་གྲོས་བསྡུར་གྱི་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་ད་དྲི་བ་དང་པམ་འདི་ཏེ་ཁྱོད་ར་གི་ཕྱག་ལཱ་དང་འབྲེལ་ཏེ་སྦེ་གི་དྲི་བ་ཅིག་ཕུལ་དགོ་ནི་མས་ལགས། དང་པ་ར་ཏེ་ད་ང་བཅས་ར་ཕར་རྒྱལ་ཡོངས་ཚོགས་སྡེ་གི་དབུ་འཕང་མཐོ་བའི་གི་ཚོགས་ཁང་ཆེན་མོ་གི་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་དམིགས་བསལ་གྱི་གདམ་འཐུ་འབད་དེ་སྦེ་ང་ར་གིས་གོ་དོ་བཟུམ་འབད་བ་ཅིན་ཏེ་ལོ་13ལྷགཔ་ཅིག་གི་རིང་ཕྱག་ལཱ་གནང་ནུག་ལགས། ཏེ་ད་ང་བཅས་ར་ཕར་དབུ་འཕང་མཐོ་བའི་གི་ཚོགས་ཁང་ཆེན་མོ་ནང་ལུ་ཏེ་ག་གིས་མ་ཤེས་མིན་འདུག། ཏེ་གསུང་གྲོས་གནང་ས་ཅིག་ནམ་ར་འབད་རུང་ཏེ་ད་སྒྲིག་གཞི་དང་ལམ་ལུགས་བཅའ་ཁྲིམས་ཏེ་ཨ་ནི་ཚུ་གི་སྐོར་ལས་གསུང་གྲོས་གནངམ་མས། ཏེ་འདི་ཚུ་ག་ར་བསྐྱར་ཞིབ་འབད་དེ་བཟོ་སྦེ་ཏེ་ཕར་ལས་ལོ་13དེ་ཅིག་ཕྱག་ཞུ་སྦེ་སྦེ་ཏེ་ད་རེས་ནཱ་ལྷན་ཁག་ནང་ལུ་བྱོན་འབདཝ་ད་ལུ་ཏེ་ད་ཕར་བཟོ་མི་གི་སྒྲིག་གཞི་དང་ལམ་ལུགས་ཚུ་ལག་ལེན་འཐབ་སྟེ་སྦེ་ཏེ་འགན་ཁུར་འབག་སྟེ་སྦེ་འགོ་ཁྲིད་འབད་དེ་སྦེ་ཕྱག་ལཱ་གནང་དགོ་མི་ཅིག་འབདཝ་ད་ཏེ་འདི་གཉིས་ཀྱི་བར་ན་ཁྱད་པར་ཅིག་ག་དེ་སྦེ་ཚོར་དོ་ག་ཟེར། ཏེ་ད་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་ནང་ལུ་ཏེ་ད་ནཱ་གི་ཏེ་དྲུང་ཆེན་གྱི་འགན་ཁུར་ག་ནི་བ་རྩ་ཆེ་ཏོག་ཏོ་རྩིས་བཞེས་འབད་ཞིནམ་ལས་ཏེ་ད་ང་གིས་ཨ་ནི་སྦེ་བལྟཝ་ད་ལྷན་ཁག་འདི་གནམ་མེད་ས་མེད་ལྷན་ཁག་སྦོམ་ཤོས་ཅིག་མས་ལགས། ཧེ་མ་དང་ཕྱདཔ་ད་འགན་ཁུར་གྱི་ཐད་ལས་དཔྱད་དེ་འབད་རུང་གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ས་འདུག། གནམ་མེད་ས་མེད་ལེ་ཤ་སྦེ་འདུག་ལགས། ཏེ་འདི་ཚུ་མི་གིས་འཇམ་ཏོང་ཏོ་སྦེ་ཧ་གོ་མི་ཚུགས་ནི་མས། ད་ཨ་ནི་འབདཝ་ད་ལུ་ཏེ་ལས་ཁུངས་འདི་ཚུ་ཏེ་འགན་ཁུར་ག་ཅི་ར་བསྣམ་དོ་ག་འདི་གི་ངོ་སྤྲོད་བཟུམ་ཅིག་སྦེ་གསུང་ཚུགས་པ་ཅིན་ཟེར། དང་པ་ར་གནམ་མེད་ས་མེད་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་བཀོད་ཚོགས་གཙོ་འཛིན་ཁྱོད་ར་ར་ ཨ་ནི་བཟུམ་འགོ་འདྲེན་འཐབ་སྦེ་འབདཝ་ད་ལུ་གནམ་མེད་ས་མེད་ལས་རིམ་འདི་ལུ་བརྩི་བཀུར་གནམ་མེད་ས་མེད་བྱུང་ནི་མས་ཟེར། ད་ལྷན་ཁག་གི་ད་ཕྱག་ལཱ་འགན་ཁུར་དང་ག་ཅི་ཡོད་ག་ཟེར་ཞུ་དོ་ཅིག་འབད་བ་ཅིན་ནཱ་གིས་གསུངས་མི་འདི་བདེན་ལགས། ད་ལྷན་ཁག་གི་འོག་ལས་འདྲ་མི་འདྲཝ་ལས་ཁུངས་ལས་འཛིན་འདི་ཚུ་ལེ་ཤ་ར་ཡོད་ལགས། བསྡོམས་ལས་འབད་བ་ཅིན་10་ཐམ་དེ་ཅིག་ཡོད་ཟེར་ཞུ་ནི། ཏེ་དཔེར་ན་འབད་བ་ཅིན་ཨ་ནི་འདི་ཚུ་གི་འགན་ཁུར་འགན་འཁྲི་ག་ཅི་ར་ཡོད་ག་ཟེར་ཞུ་དོ་ཅིག་འབད་བ་ཅིན་ལགས། ཏེ་ང་བཅས་ཨ་ནི་ལེགས་ཤོམ་སྦེ་ཧ་གོ་ཐངས་ཀྱི་དེ་ལས། ལགས། ཏེ་ང་ར་ཁ་ཐུག་ལས་ཀྱི་དཔེ་ཅིག་རང་གི་མི་ཚེ་གུ་ཆ་བཞག་སྟེ་ཞུ་དོ་ཅིག་འབད་བ་ཅིན་ལགས། ཏེ་ང་བཅས་མི་འདི་ཨ་ནི་སྐྱེ་བོ་ཅིག་ད་རུང་ཕམ་གྱིས་ཨིན་རུང་ག་གིས་ཨིན་རུང་ག་ཅི་མནོ་བསམ་བཏངམ་སྨོ་ཟེར་བ་ཅིན་ཡང་ཨ་ནི་ཨ་ལུ་བུ་ཚུ་འདི་གིས་ག་ཅི་ཅིག་འབད་བཟའ་འོང་ག་སྨོ་ཟེར་ཨ་ནི་སྦེ་འབད་ནི་ཡོད་ཟེར་ཞུ་ནི། ད་ཨ་ནི་འདི་ད་ག་དེ་སྦེ་སྨོ་ཟེར་བ་ཅིན་ཏེ་ལཱ་གཡོག་ཅིག་ལེགས་ཤོམ་ཅིག་མི་ཐོབ་ག་ཟེར་གོ་ས་གོ་གནས་ཤུལ་ལས་ཨ་ནི་མི་ཨ་ལུ་འདི་གིས་གཞུང་ལུ་རྒྱལ་ཁབ་ལུ་རྩ་བ་གསུམ་ལུ་ཕན་ཐོགས་ཅིག་ཏེ་མི་སེར་ཅིག་སྐྱོང་མི་ཚུགས་ག་ཟེར་ཏེ་རེ་བ་དང་རེ་ཆ་ནི་ཨིན་ཟེར་ཞུ་ནི། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཀྱིས་ཏེ་རེ་རེ་སྦེ་ང་གི་ལས་ཁུངས་ཀྱི་ལགས། ཨ་ནི་གུ་ཆ་བཞག་སྟེ་གིས་ཞུ་ནི་ཨིན་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ཤུལ་ལས་སྦོམ་ཕོ་སྦོམ་པའི་སྒང་ལས་ཏེ་ཨ་ལུ་འདི་གིས་ཏེ་གཡོག་གི་གོ་སྐབས་ཐོབ་ཚུགས་པ་ཅིན་ཟེརཝ་ད་ལུ་ཏེ་ཨ་ནི་འདི་ང་བཅས་ལཱ་གཡོག་ལས་ཁུངས་ཟེར་Employment and Entrepreneurship Department ཟེར་མི་འདི་གིས་ད་ལཱ་གཡོག་འདི་ལོགས་ཅིག་ཁར་ལུ་འདུག། དེ་རུང་ཨ་ལུ་བུ་ཚུ་ལཱ་གཡོག་འཚོལ་མི་འདི་ཚུ་ལོགས་ཅིག་ཁར་ཡོད་ལགས། དེ་འབདཝ་ད་ལུ་ཨ་ནི་གཉིས་ཀྱི་བར་ན་ལུ་ཏེ་སྐབས་འདི་འགྲུལ་བརྒྱུད་ཨ་ནི་ཨིན་ཕོར་མེ་ཤཱན་མ་ཐོབ་པར་ཏེ་ལཱ་གཡོག་འཚོལ་མི་འདི་ཚུ་གིས་ལཱ་གཡོག་ག་ཏེ་ཡོད་ག་མ་ཤེས། ལཱ་གཡོག་སྤྲོད་མི་འདི་ཚུ་གིས་ལཱ་འཚོལ་མི་ག་ཏེ་ཡོད་ག་མ་ཤེས། འདི་ཚུ་ག་ར་ཨ་ནི་གི་ཨ་ནི་ལས་ཁུངས་ཀྱིས་བལྟ་ཡི་ཟེར་ཞུ་ནི་ཨིན་ལགས། ཏེ་དོ་རུང་ལཱ་གཡོག་ང་བཅས་ཀྱི་མི་ཚེ་སྐྱོང་ནི་ཟེརཝ་ད་ལུ་ཁག་གཉིས་སྦེ་འདུག་པ་ལགས། གཅིག་འདི་རོགས་བཟོ་གྲྭ་དང་ཨ་ནི་ཚོང་འབྲེལ་ནང་ལུ་ཡོད། ཏེ་ལཱ་གཡོག་སྤྲོད་མི་ཆ་ཁྱབ་ཀྱིས་ཕྲང་ཕྲང་ས་ར་རང་གི་ལཱ་གཡོག་གོ་སྐབས་ལེན་ཏེ་གིས་གཅིག་ཨིན་མས། གཉིས་པ་ཟེརཝ་ད་ལུ་རང་དང་འདོད་ཅིག་ནི་སྤྲོ་བ་ཡོད། ཏེ་རང་ར་ཚོང་ཅིག་རྐྱབ་ནི་རང་ར་བཟོ་གྲྭ་ཁྲི་ཁང་ཅིག་གཞི་བཙུགས་ནི་ཟེར་བ་ཅིན་ཏེ་ཨ་ནི་གི་ཆོག་ཐམ་ཅིག་ལེན་དགོ་པས་ལགས། ཏེ་ཨ་ནི་འདི་ང་བཅས་ཀྱི་བཟོ་གྲྭ་ལས་ཁུངས་ཏེ་Department of Industry དང་དེ་ལས་ཚོང་ལས་ལས་ཁུངས་Department of Trade ཨ་ནི་གཉིས་ཀྱི་དེ་ལས་ཆ་རྐྱེན་ངོ་མ་ཅིག་ཨ་ནི་ཨིན་ཟེར་ལགས། དེ་ལས་དོ་རུང་རང་གི་ལཱ་འབད་ནི་ཨིན། རང་གི་ཚོང་ལས་འདི་རང་གིས་ར་གཞི་བཙུགས་སྦེ་འབད་ནི་ཨིན་ཟེརཝ་ད་ལུ་ཁག་གཉིས་སྦེ་འདུག་ར་འདུག་ར། ཏེ་ཨ་ནི་འདི་ཡང་རོགས་ཕྱི་ཁ་ལས་ཀྱི་རོགས་ཅ་ཆས་འདི་ཚུ་ནང་འདྲེན་སྦེ་ཚོང་འབད་མི་ཡང་འདུག། ཊེཌ་ཟེར་མས་ལགས་ཨ་ནི་འདི། ཏེ་གཉིས་པ་འདི་ད་བཟོ་སྐྲུན་ཡང་ང་བཅས་ནང་ལུ་བཟོ་སྦེ་ཏེ་ཅ་ལ་འདི་ཚུ་ཚོང་འབྲེལ་འཐབ་ནི་གི་དོན་ལས་ང་ར་ར་བཟོ་སྐྲུན་སྦེ་འབད་ནི་ཨིན་ཟེར་ཨ་ནི་པྲོ་ཌག་ཤཱན་ཨིན་ཌསི་ཊི་ཡོད་ལགས། སོང་ཨ་ནི་གུ་ཐོག་ཁར་ལྷོདཔ་ད་ལུ་དོ་རུང་ཅ་ཆས་ཅིག་ག་ཅི་བཟོ་སྟེ་འབད་དེ་འབད་ས་ཅིག་རུང་ར་སྤུས་ཚད་དང་ལྡན་ཏོག་ཏོ་གདེང་ཚོད་དང་ལྡན་ཏོག་ཏོ་དགོ་པས་ལགས། ཏེ་ཨ་ནི་འདི་ཏེ་ཨ་ནི་ཚད་འཛིན་འབད་མི་འདི་ག་སྨོ་ཟེར་བ་ཅིན་Bhutan Standards Bureau ལགས། ཏེ་ཨ་ནི་རྫོང་ཁ་ནང་ཞུ་བ་ཅིན་འབྲུག་གི་གནས་ཚད་ལས་ཁུངས་ཟེར་མས་ལགས། ལས་ཁང་ཟེར་ལགས། ཏེ་ཨ་ནི་གི་འདི་ད་དཔེར་ན་སྦེ་ཅིག་ཞུ་དགོ་པས་ལགས། ད་ལྟོ་ང་བཅས་ཐགས་འཐག་སྦེ་ཨ་ནི་ཐགས་འཐག་མི་ཤེས་མི་ལེ་ཤ་འདུག་པ་ལགས། ཏེ་སྒོ་ཨིན་རུང་དཀྱིལ་ར་ཨིན་རུང་ད་ཐགས་འཐག་ནི་འདུག་ལགས། ད་ལྟོ་འདི་ང་བཅས་ཀྱིས་ཨ་ནེ་སྦེ་བལྟ་སྦེ་འབདཝ་ད་ལུ་ནཱ་གིས་མཁྱེན་མཁྱེནམ་འོང་ལགས། ཏེ་ཚད་གཞི་འདི་ཨ་ནེ་སྦེ་ཨིན་མས། མི་ཨ་ནི་གཟུགས་གཞི་ཨ་ནེམ་ཅིག་སྦོམ་ཤོས་ཨིན་པ་ཅིན་ཚད་ཟེར་མི་འདི་ཨ་ནི་སྨོ་རིང་ཐུང་དང་ཚད་འདི་ཨ་ནེམ་ཅིག་དགོ་མས་ཟེར་དེ་ལྟ་མིན་ནུག་ཟེར་ཞུ་ནི་ལགས། ད་ཨ་ནི་གིས་སྦེ་ད་རིས་སྐབས་སུ་བབ་པའི་གི་ཨིན་ལགས། ཨ་ནི་འདི་ཁོང་གིས་འབད་སྦེ་དེ་རུང་ཉོ་མི་འདི་ཚུ་གི་ལུ་གནམ་མེད་ས་མེད་སྟབས་མ་བདེཝ་བྱུངམ་མས་པ་ལགས། དེ་རུང་ཉོ་ཚར་སྦེ་རོགས་བཙོང་མི་འདི་ཚུ་གིས་ཏེ་རོགས་ཐོབ་སྦེ་ཡར་སོ་ཡི། རང་བཟུམ་ཅིག་སྟོད་གོ་བཟུམ་དཀྱིལ་ར་བཟུམ་ཉོ་སྦེ་ཏེ་རོགས་ཚེམ་ཁང་ནང་འགྱོ་སྦེ་འབདཝ་ད་ལུ་ཡང་དཀྱིལ་ར་འདི་ཨ་ཙི་ཐུང་སུ་སྦེ་ཡང་རིངམ་སྦེ་ཡང་སྟོད་གོ་འདི་ཚད་དང་ལྡན་ཏོག་ཏོ་མ་ཐོབ། ཨ་ནི་འདི་ཚུ་ད་མི་ང་བཟུམ་ཅིག་ཨིན་པ་ཅིན་ང་གི་གཟུགས་གཞི་དང་འཁྲིལ་ཏེ་གིས་ག་དེམ་ཅིག་ཚད་དགོ་ག་ཨ་ནི་འདི་ཚུ་ག་ར་ཚད་འཛིན་ཨ་ནི་འབད་མི་འདི་ཚུ་ཨིན་ཟེར། ཨ་ནི་འདི་ག་དེ་སྦེ་ཕན་ཐོགས་སྨོ་ཟེར་བ་ཅིན་གཉིས་ཆ་ལུ་ར་བཙོང་མི་དང་ཉོ་མི་གཉིས་ཆ་ལུ་ར་ཕན་ཐོགས་པས་ཟེར་ཞུ་ནི་ལགས། ཏེ་རང་ཏི་རུ་སྤྲོད་མི་འདི་ཡང་འབག་སྟེ་མ་འགྱོ། དེ་ལས་ཤུལ་ལས་རོགས་བཙོང་མི་འདི་ལུ་ཡང་ཝའི་ཨ་ནི་མི་འདི་གིས་རོགས་ཐགས་འཐག་སྦེ་འབད་མི་འདི་རོགས་ཀྲིག་ཀྲི་འོང་མས་མས་ཟེར། ཨ་ནི་སྦེ་ཚོང་འབྲེལ་ལམ་བཟུམ་ཅིག་གི་ཨ་ནི་ཨིན་ཟེར་ཞུ་ནི་ལགས། བྷུ་ཊཱན་ད་ཨ་ནི་འདི་དཔེ་སྦེ་ཞུ་སྦེ་ད་ལེ་ཤ་ར་ཡོད་ལགས། དེ་ལས་གཅིག་འདི་ད་ཚོང་ར་རྐྱབ་ནི་ཟེརཝ་ད་ལུ་མ་དངུལ་དགོ་པས་ལགས། ད་མ་དངུལ་དགོ་པས་འབདཝ་ད་ལུ་ད་ལྟོ་འདི་རོགས་བེངཀསི་འདི་ཚུ་ལུ་ཨ་ནི་ང་བཅས་ལོན་ལེན་ཏེ་གི་འདུག། དེ་འབདཝ་ད་ཨ་ནི་རྐྱངམ་ཅིག་མེན་པར་ལགས། རོགས་ཨིང་སྐད་ནང་ཞུ་བ་ཅིན་ཀེ་པི་ཊལ་མར་ཀེཊ་ཟེར་འོང་མས། ཏེ་ཨ་ནི་འདི་རོགས་བོནཌ་བཟུམ་དེ་ལས་ཀོར་པོ་རེཊ་ག་ཅི་ལོ་ཀོ་མར་ཤཱལ་པེ་པར་བཟུམ་ཨ་ནི་བཟུམ་གྱི་ཏེ་འདྲ་མི་འདྲ་ཏེ་ཏི་རུ་མ་དངུལ་འདི་ཐོབ་ནི་གི་དོན་ལས་འདྲ་མི་འདྲ་ཐབས་ལམ་ལེ་ཤ་གཞན་དང་གཞན་ཡང་འདུག་ལགས། ཏེ་ཨ་ནི་འབད་མི་འདི་ག་སྨོ་ཟེར་བ་ཅིན་ཏེ་ཀོར་པོ་རེཊ་རེ་གུ་ལེ་ཊོ་རི་ཨོ་ཐོ་རི་ཊི་ཟེར་ཡོད་ལགས། ཏེ་ཨ་ནི་ཚད་འཛིན་ཅིག་དབང་འཛིན་ཅིག་ཡོད། ཏེ་ཨ་ནི་གི་ཡང་འགན་ཁུར་འདི་ག་ཅི་འབདཝ་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ལས་འཛིན་ཁག་ལེ་ཤ་ཡོད་པ་ལགས། ད་ཨ་ནི་འདི་ཚུ་འདི་ཨ་ནི་འདི་ཚུ་ཁྲིམས་དང་ལྡན་ཏོག་ཏོ་འབདཝ་མས་ག། ད་ང་བཅས་ཁོང་གིས་ཏེ་ཡར་དྲག་ལེགས་བཅོས་འབད་ནི་གི་ག་ཅི་འབད་དགོཔ་འདུག་ག། འདི་ཚུ་ག་ར་ང་བཅས་ཚོང་འབྲེལ་བཅའ་ཁྲིམས་2016ཅན་མ་ཡོད་པ་ལགས། ཨ་ནི་འདི་ཁྲིམས་ཀྱི་བདག་འཛིན་འཐབ་མི་ཨ་ནི་ཨིན་ཟེར་ཞུ་ནི་ལགས། དོ་རུང་ཅིག་འདི་རང་ཚོང་འབྲེལ་འཐབ་ནི་ཟེརཝ་ད་ལུ་མ་དངུལ་ད་ཅི་ཞུ་དོ་བཟུམ་སྦེ་ཏེ་རང་གིས་མེད་པ་ཅིན་ནང་ན་ལས་ཐོན་ནི་མེད་པ་ཅིན་ཕྱི་གཞི་ཚུགས་མ་དངུལ་ཟེར་FDIཟེར། ལགས། ཏེ་ཨ་ནི་འདི་ཚུ་ཡང་ཏེ་ག་དེ་སྦེ་ཏེ་ང་བཅས་ཀྱིས་ཆ་རོགས་འབད་དེ་གིས་ཏེ་ཕར་ལས་རོགས་ཕྱི་རྒྱལ་གྱི་མི་འདི་ཚུ་ནང་ན་འོང་སྦེ་ཏེ་ག་དེ་སྦེ་རྒྱབ་སྐྱོར་དང་ང་བཅས་འགྲོ་དོན་འབད་བཅུག་ནི་གི་དོན་ལས་ཏེ་ཨ་ནི་གི་FDIའདི་ཚུ་ཡང་ང་བཅས་ཀྱིས་རྒྱབ་སྐྱོར་ཨ་ནི་ཞབས་ཏོག་བྱིན་མི་ཟེར་ཞུ་ནི་ལགས། དེ་ལས་ཅིག་འདི་མར་ཀེཊ་ཨེག་སེསི་ཟེར་མས། རང་གི་ཚོང་འདི་ད་ཨ་ནི་བཙོང་ཚུགས་པའི་གི་ཨ་ནི་འདི་ཚུ་འདི་བཟོ་ཚར་ཡི་སྨོ་ལགས། ལགས། དེ་འབདཝ་ད་ལུ་ག་ཏེ་བཙོང་ན་ཡང་ནང་འཁོད་ནང་བཙོང་ན་ཡང་ཕྱི་རྒྱལ་ཁབ་ལུ་བཙོང་ན་སོ་མར་ཀེཊ་ཨེག་སེསི་ཟེར་མས་ལགས། ལགས། ད་ཨ་ནི་གི་དོན་ལས་ད་རྒྱལ་ཁབ་དང་རྒྱལ་ཁབ་ནང་ལས་ཕྱི་རྒྱལ་ཁབ་ལུ་བཙོང་ནི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་ཁབ་དང་རྒྱལ་ཁབ་ཀྱི་གཉིས་ཀྱི་བར་ན་ལུ་ཚོང་འབྲེལ་གྱི་གན་རྒྱ་འདི་ཚུ་ཡང་དགོ་པས་པ་ལགས། ད་ལྟོ་འབད་བ་ཅིན་ཏེ་ང་བཅས་རྒྱ་གར་གཞུང་དང་གཅིག་ཁར་ཕི་རི་ཊེཌ་ཨེག་རི་མེནཊ་ཟེར་ཅིག་ཡོད་ལགས། དེ་ལས་བང་ལ་དེཤ་བཟུམ་ཅིག་ཨིན་པ་ཅིན་པི་རི་ཕེ་རེན་ཤཱལ་ཊེཌ་ཨེག་རི་མེནཊ་ཟེར་ལགས། དེ་ལས་ད་ལྟོ་ང་བཅས་ཨ་ནི་ཐའི་ལེནཌ་གཞུང་དང་གཅིག་ཁར་ཡང་ཕི་རི་ཊེཌ་ཨེག་རི་མེནཊ་ཅིག་འདི་ང་བཅས་ཀྱིས་ཆིངས་ཡིག་འདི་ང་བཅས་ཀྱིས་སའིན་འདི་རྐྱབ་ཅི། དེ་འབདཝ་ད་ལུ་ཁོང་གིས་ད་ལྟོ་མར་ཁོང་གིས་འབད་དེ་འབད་རུང་ར་ད་ག་ཅི་ལོ་ཡར་གཞུང་དང་གཅིག་ཁར་དེ་ལས་ཁོང་གི་ཚོགས་ཁང་གི་སྦེ་ཆ་འཇོག་གྲུབ་དགོ་པས་ལགས། ཨ་ནི་མ་གྲུབ་པར་ཨ་ཙི་ཅིག་ཡོད། ད་ཨ་ནི་འདི་ཚུ་གི་འདི་ག་ཅི་ཨ་ནི་འདི་Department of Tradeགིས་འབད་བའི་ཟེར་ལགས། ལགས། ད་ཨ་ནི་འདི་ཚུ་ག་ར་ཏེ་མཐའ་མཇུག་ལུ་ཨ་ནི་འདི་ཚུ་ག་ར་ཚོང་འབྲེལ་འཐབ་ཕར་བཙོང་ཚུར་བཙོང་འབད་འབདཝ་ད་ལུ་ཏེ་ང་བཅས་ཉོ་སྤྱོད་འབད་མི་ཆ་ཁྱབ་ལུ་ག་གིས་བལྟཝ་སྨོ་ཟེར་བ་ཅིན་ད་ཨ་ནི་འདི་དོ་འགྲན་དང་ཉོ་སྤྱོད་དབང་འཛིན་ཟེར་ལགས། Competition and Consumer Affairs ཟེར་ཨོ་ཐོ་རི་ཊི་ཟེར་CCA ཟེར་ཡོད་ཟེར་ཞུ་ནི་ལགས། ལགས། སོ་ཨ་ནི་གིས་འདི་ག་ཅི་བལྟཝ་སྨོ་ཟེར་བ་ཅིན་ད་ཚོང་ཉོ་མི་དང་བཙོང་མི་གི་བར་ན་ལུ་གན་རྒྱ་སྒྲིག་སྟེ་ཡོདཔ་སྦེ་འབད་བ་ཅིན་ཨ་ནི་འཁྲིལ་ཏེ་གིས་ལཱ་འབད་ནུག་ག་མ་འབད་ནུག་ག། ཏེ་རུང་བཙོང་མི་འདི་ཏི་རུ་ཐོབ་ཅི་པ་ལགས། དེ་ལས་ཏེ་ཅ་ལ་འདི་མ་སྤྲོད་རུང་ར་ཏེ་ཁོང་ལུ་ཏེ་གནང་བ་མིན་ནུག་པ་ལགས། དེ་འབདཝ་ད་རུང་ཉོ་མི་ལུ་ཏེ་ཁེ་མ་ཁེ་དགོ་མ་བཏུབ་པ་ལགས། ཏེ་ཨ་ནི་འདི་ཚུ་ལུ་ད་བདག་འཛིན་འཐབ་མི་འདི་ཏེ་CCA འདི་ཚུ་ཨིན་ཟེར་ལགས། ཨ་ནི་ལྷག་སྟེ་གིས་འབད་སྦེ་ཏེ་ཚོང་བཙོང་མི་གི་ནང་འཁོད་ནང་ཡང་ཏེ་གཅིག་རྐྱངམ་གཅིག་དང་གཉིས་དང་གཅིག་དང་གཉིས་ཀྱིས་རྐྱངམ་གཅིག་བཙོང་ད་པ་ཅིན་ཏེ་གོང་ཚད་ཡར་ལས་ཡར་བསྐྱེད་ད་རུང་ར་ག་གིས་སླབ་མི་མིན་ནུག་པ་ལགས། སོ་ཨ་ནི་ཀོམ་པི་ཊི་ཤཱན་ཟེར་ཨེན་ཊི་ཀོམ་པི་ཊི་ཤཱན་སོ་རི་ཨེན་ཊི་ག་ཅི་ལོ་ད་ཨེན་ཊི་མོ་ནོ་པོ་ལི་ཟེར་ལགས། སོ་ཨ་ནི་འབད་ནི་གི་དོན་ལས་ཨ་ནི་འདི་ཚུ་ཀོམ་པི་ཊི་ཤཱན་དང་འདི་ཚུ་ག་ར་ང་བཅས་ཀྱིས་དར་ཁྱབ་འདི་ཚུ་འབད་འབདཝ་ཟེར་ཞུ་ནི་ལགས། མདོར་བསྡུས་ཅིག་སྦེ་ཨ་ནི་སྦེ་ཞུ་བཞག་གེ་ལགས། ཏེ་ད་ལྟོ་ནཱ་ཨམ་དྲུང་ཆེན་གྱི་ཁ་ཐུག་ལས་མདོར་བསྡུས་ཅིག་སྦེ་གསུངམ་ད་ར་ང་འདི་དཔའ་བོ་ཁོ་ར་དད་སེམས་ཅིག་གིས་གསོལ་དོ་འབད་བས་ལགས། ཏེ་ནཱ་གི་འགན་ཁུར་རེ་རེ་བཞིན་དུ་སྦེ་བཅུད་བསྡུ་སྟེ་གསུངམ་ད་འདི་ཏེ་དཔའ་ག་དེ་སྦེ་མཛད་དོ་ག་ཟེར་ཏེ་ད་ཅི་ཞུ་དོ་བཟུམ་སྦེ་ཧེ་མ་ལོ་13ལྷགཔ་ཅིག་ཏེ་ཕར་ཏེ་ང་བཅས་ར་དབུ་འཕང་མཐོ་བའི་གི་ཚོགས་ཁང་ཆེན་མོའི་ནང་ལུ་ཏེ་ད་བཅའ་ཁྲིམས་དང་སྲིད་བྱུས་དང་སྒྲིག་གཞི་ཚུ་བསྐྱར་ཞིབ་འབད་འབད་ཕར་ལུ་བཞུགས་ཡི་སྨོ་ལགས། ཏེ་བཏུབ་མ་བཏུབ་ཀྱི་བསྐྱར་ཞིབ་འབད་ལེགས་བཅོས་འབད་ལེགས་ཤོམ་བཟོ། ཏེ་ད་ནཱ་ད་ལྷན་ཁག་ག་ནི་བ་ཁག་ཆེ་བའི་གི་ལས་ཁུངས་མང་ཡོད་བཟུམ་ཅིག་ཏེ་འགོ་ཁྲིད་འབད་དེ་སྦེ་ད་འདི་ཚུ་ཧེ་མ་བཟོ་མི་གི་སྒྲིག་གཞི་བཅའ་ཁྲིམས་ཟེར་རུང་འདི་ཚུ་ཏེ་ལག་ལེན་འཐབ་སྟེ་སྦེ་ལཱ་འབད་ནི་གི་གདོང་ཁར་འབདཝ་ད་ ཏེ་འདི་ཉིནམ་ནང་ལུ་ག་དེ་སྦེ་འགྱོ་དོ་ག་ཟེར་མི་ཅིག་མནོ་བསམ་བཏང་ཡི་ལགས་ང་ར། ལགས། ད་ཅི་ང་གིས་ལས་ཁུངས་གསུམ་ཁག་ཆེ་ཏོག་ཏོ་ལུས་འདུག་ལགས། ལགས། སླབ་སྟེ་ཞུ་གེ་ལགས། ད་མ་ང་གིས་ཆ་རོགས་འདི་ཚུ་མནོ་སྟེ་འོང་། ང་གིས་ཨ་ནི་ཡར་ལས་ཅིག་གནམ་མེད་ས་མེད་ཀྱི་བརྩི་བཀུར་མ་འབདཝ་འདྲས་ཟེར་ལགས། གཅིག་འདི་ང་བཅས་ལྟ་བཤལ་ལས་ཁུངས་ཨིན་ཟེར་ཞུ་ཡི་ལགས། ཏེ་ཨ་ནི་འདི་ག་ར་གིས་མཁྱེན་ས་ཨིན་སྨོ་ལགས། ང་བཅས་ལྟ་བཤལ་འདི་ག་དེམ་ཅིག་གལ་ཆེཝ་ཨིན་ན་རྒྱལ་ཁབ་ཀྱི་དོན་ལས། དེ་ལས་ང་བཅས་ན་གཞོན་གྱི་གཡོག་གི་གོ་སྐབས་བཟོ་ནི་ཨིན་ཏེ་འབད་རུང་ར་ཨ་ནི་གི་ལུ་གནམ་མེད་ས་མེད་གལ་ཆེཝ་ཅིག་ཨིན། ཏེ་ཨ་ནི་ཡང་གཅིག་ཨིན་ཟེར་ལགས། གཉིས་པ་ཟེརཝ་ད་ལུ་ང་བཅས་སྒྲོམ་སིབ་ཟེར་མས་ལགས། ཏེ་ཨ་ནི་ཏེ་རྫོང་ཁ་ནང་ཞུ་བ་ཅིན་གནམ་མེད་ས་མེད་མིང་ཡང་རེངམ་ཅིག་ཡོད་ལགས། བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་རྒྱུ་དངོས་ལས་ཁུངས་ཟེར་ལགས། ཏེ་ཨ་ནི་གིས་ཡང་ད་རུང་ད་རིས་ནངས་པ་ཨ་ལུ་ང་བཅས་ཨ་ནི་ན་གཞོན་འདི་ཚུ་མང་ཆེ་ཤོས་ཏེ་རུང་སྤྲོ་བ་འདུག་པ་ལགས། ཞབས་བྲོ་རྐྱབ་ནི་དེ་ལས་གློག་མེ་ནང་ལུ་རྩེད་ནི་ལོ་ཨ་ནི་འདི་ཚུ་ག་ར་ཨ་ནི་གིས་རྒྱབ་སྐྱོར་འབད་འབདཝ་ཨིན་ཟེར་ཞུ་ནི་ལགས། དེ་ལས་ཏེ་ང་བཅས་ག་ར་བློ་རིག་གི་ཐོག་ལས་ལཱ་འབད་དེ་འབད་རུང་ར་ད་སོ་ཤལ་མི་ཌི་ཡ་སྨོ་ལགས། ག་ཅི་བཟོ་སྟེ་འབད་རུང་ར་ཏེ་རེག་སུ་ཅིག་ཏེ་ཨ་ལུ་བུ་ཚུ་ཚུ་གིས་ཨ་ནི་ཅིག་འབདཝ་མས། ཨ་ནི་གི་དོན་ལས་འདི་ང་བཅས་ཀྱི་བློ་རིག་གི་ཞབས་ཏོག་འདི་ལེགས་ཤོམ་དགོ་པས་ལགས། ཨ་ནི་ཨིན་ཊར་ནེཊ་དང་ཨ་ནི་ཚུ་གི་ལགས་ཊེ་ལེ་ཀོ་མིའུ་ནི་ཀེ་ཤཱན་དང་ཏེ་ཨ་ནི་གི་ད་རུང་ཚད་འཛིན་འབད་མི་འདི་ཏེ་བིག་མ་ཟེར་སོང་ཨ་ནི་ཡང་ཏེ་ང་བཅས་ཨ་ནི་གི་འོག་ལས་ཨིན་ཟེར་ལགས། དེ་ལས་མཐའ་མཇུག་ལུ་ཏེ་མི་འདི་ཚུ་མང་ཤོས་ར་ད་ལྟོ་ག་ཅི་ཀོན་སི་ཊ꯭ރག་ཤཱན་རྐྱབ་སྟེ་འབད་རུང་བཟོ་སྐྲུན་ག་ཅི་འབད་དེ་འབད་རུང་ར་ཏེ་ཕྱི་མི་འདི་ནང་ན་འོང་དགོ་པས་ལགས། ཕོ་རེན་ཝར་ཀརསི་ལགས། སོ་ཨ་ནི་ཡང་ཏེ་Department of Labour གིས་འབད་འབད་ཏེ་ཞབས་ཏོག་ཨ་ནེ་སྦེ་བྱིན་དོ་ཟེར་ལགས། ཏེ་ཨ་ནི་Department of Labour གིས་འདི་ད་ཕྱི་མི་འདི་ནང་ན་གི་འོང་ཐག་ཆོད་པའི་གི་རྐྱངམ་ཅིག་མེན་པར་འབད་ཞིན་ན་ལཱ་འབད་མི་ཕྱི་མི་ཟེརཝ་ད་ཕྱི་ལཱ་འབད་མི་ལགས། སོ་ཨ་ནི་རྐྱངམ་ཅིག་མེན་པར་འབད་ཞིན་ན་ནང་ན་རུང་ལཱ་འབད་བའི་འཕྲོ་ལུ་ཏེ་ཨ་ནི་ད་ལཱ་འབད་མི་འདི་ལུ་ཏེ་ག་དེ་སྦེ་ལེགས་ཤོམ་སྦེ་ཨ་ནི་རུང་སྦྱིན་བདག་འདི་ཚུ་གིས་ལེགས་ཤོམ་སྦེ་བལྟ་དོ་ག། ཏེ་སྦྱིན་བདག་ལུ་ཡང་ཕན་ཐོགས་སྦེ་ཏེ་ག་དེ་སྦེ་ཞབས་ཏོག་ཞུ་དོ་ག་ཨ་ནི་འདི་ཚུ་ག་ར་བལྟ་བའི་ཟེར་ཞུ་ནི་ལགས། ལགས། ད་ནཱ་གིས་ཨ་ནི་ཅིག་གསུངས་མས། ཏེ་ཁྱད་པར་ཨ་ནི་ག་དེ་སྦེ་འདུག་ག་ཟེར་ཨིན་ལགས། ལོ་13ལྷག་ཙམ་ཅིག་ཡར་ཕྱག་ཞུ་སྦེ་འབདཝ་ད་ལུ་ཏེ་མ་པ་ང་ར་འདི་སྐལ་བ་བཟང་ནུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གནམ་ལོ་2008མི་དབང་མངའ་བདག་རིན་པོ་ཆེ་ལུ་ང་ར་བསྐོ་བཞག་གནང་སྦེ་འབདཝ་ད་ལུ་ང་ར་ཡང་ཏེ་གནམ་མེད་ས་མེད་ད་གཉིད་ལམ་ཨིན་ན་ག་ཅི་ཨིན་ན་ར་མ་ཤེས་པས། ཧ་ལམ་ཅིག་འདི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་མི་དབང་མངའ་བདག་རིན་པོ་ཆེ་ཐུགས་ཀྱིས་ཨ་ནེམ་ཅིག་ཐུགས་གཏད་དེ་ང་ལུ་འགན་ཁུར་གནང་སྦེ་འབདཝ་ད་ལུ་ཡ་ང་གིས་ག་དེ་སྦེ་ཕྱག་ཞུ་ཚུགས་ག་ཟེར་ལགས། ཏེ་ལོ་13ལྷག་ཙམ་ཅིག་འདི་སྦེ་ཏེ་ཨ་ཕི་གི་སྐབས་ལུ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ལྷན་སྡེ་གསུམ་སྨོ་ལགས། དྲང་ཁྲིམས་ལྷན་སྡེ་ཚུ་འཛིན་སྐྱོང་ལྷན་སྡེ་དང་ཁྲིམས་བཟོ་ལྷན་སྡེ་འབདཝ་ད་ལུ་ཏེ་ཁྲིམས་བཟོ་ལྷན་ཨ་ནི་ལྷན་སྡེ་གསུམ་གྱི་ཕྱག་འགན་འདི་ཏེ་སོ་སོ་སྦེ་ར་ཨིན་མས་པ་ལགས། རང་རང་སོ་གི་དེ་འབདཝ་ད་ལུ་ཨ་ནི་མཉམ་འབྲེལ་མེད་ག་ཟེར་བ་ཅིན་མཉམ་འབྲེལ་དུ་ཡོད་ལགས། ཏེ་ཨ་ནི་འབདཝ་ད་ལུ་དཔེར་ན་འབད་བ་ཅིན་ཡང་ང་ཚོགས་སྡེ་ནང་ཕྱག་ཞུ་བའི་སྐབས་འདི་ལུ་ཏེ་ཁྲིམས་ཡང་ལེ་ཤ་ཅིག་ར་བརྩམས་ཅི་ལགས། དེ་ལས་རྒྱལ་ཡོངས་ཚོགས་སྡེ་འདི་འགན་ཁུར་ངོ་མ་ཅིག་འདི་བསྐྱར་ཞིབ་ཀྱི་ཚོགས་ཁང་ཟེར། ཏེ་ཨ་ནི་འབདཝ་ད་ལུ་གཞུང་གི་འཛིན་སྐྱོང་ལྷན་སྡེ་གི་ཏེ་ཕྱག་ལཱ་དང་ལས་རིམ་དང་དེ་ལས་སྲིད་བྱུས་འདི་ཚུ་ཕྱག་ལཱ་གནང་མི་སྐབས་འདི་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག། ལེགས་བཅོས་དང་བསྒྱུར་བཅོས་འདི་ཚུ་ག་ཅི་འབད་དགོཔ་འདུག་ག། འདི་ཚུ་ག་ར་ང་བཅས་ཀྱིས་ཏེ་ཨ་ནི་ཡང་འབད་ནི་ཡོད་ལགས། ཏེ་ཨ་ནི་འབད་བའི་སྐབས་འདི་ལུ་ད་ལྟོ་ང་ནཱ་ལྷོད་སྦེ་ལཱ་འབད་བའི་སྐབས་འདི་ལུ་ང་ར་འདི་འདི་ཡང་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་གནང་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ཡར་ཁྲིམས་བཟོ་ལྷན་སྡེ་ནང་སྡོད། ཏེ་ཡར་ལས་ཨ་ཙི་ཅིག་ཕྱི་ཁ་ལས་བལྟ་ཚུགས་ཅི་པ་ལགས། དེ་ལས་ནང་ན་འོང་བའི་སྒང་ལས་རང་ཡང་ནང་འཛུལ་ནང་ལུ་འཛུལ་བལྟ་བའི་སྒང་ལས་ཏེ་འགན་ཁུར་འདི་མ་འདྲཝ་ཅིག་ར་ཨིན་མས་ལགས། ག་ཅི་སྨོ་ཟེར་བ་ཅིན་ནཱ་འདི་ད་ལྟོ་ར་མི་སེར་དང་གཅིག་ཁར་འབྲེལ་བ་འཐབ། དེ་ལས་ཞབས་ཏོག་ཞུ་དགོ་པས། དེ་ལས་ཁྲིམས་ཨ་ནི་འདི་ཚུ་ང་བཅས་ལམ་ལུགས་འདི་ཚུ་མ་བཏུབ་སྦེ་འབད་བ་ཅིན་བཏུབ་སྦེ་ག་དེ་སྦེ་བཟོ་ནི་ཨིན་ན། ཏེ་ང་བཅས་འཛིན་སྐྱོང་ནང་ན་ར་ཧ་ལམ་ཅིག་འབད་ཚུགསཔ་ཅིག་འདུག་པ་ལགས། ཏེ་མཐའ་མཇུག་ལུ་ད་འཛིན་སྐྱོང་འདི་ལུ་མ་པ་ལས་འབད་མི་ཚུགས་པས། ཏེ་ཨ་ནི་ལག་ལེན་འཐབ་ནི་གི་དོན་ལས་ད་སྲིད་བྱུས་དང་དེ་ལས་ཁྲིམས་ནང་ར་བརྩམ་དགོ་འབད་བ་ཅིན་རྐྱངམ་ཅིག་ཁྲིམས་བཟོ་ལྷན་སྡེ་ནང་འགྱོ་ནི་གི་ཨིན་མས་ཟེར། ཏེ་ང་ར་གི་མཐོང་སྣང་ཅིག་ཨ་ནི་སྦེ་བྱུང་ཡི་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ ཏེ་ར་ང་ར་ཡར་ཕྱག་ཞུ་འབད་ནི་དེ་གིས་ནཱ་ལྷོད་སྦེ་ཏེ་ཆ་རོགས་འདི་ཚུ་གིས་ཨ་ནི་སྦེ་སླབ་ནི་འདུག་ལགས། ཏེ་བཤད་ནི་འདུག། ཝའི་ག་དེ་སྦེ་མེན་པ་ཟེར། ཏེ་རང་གིས་ཨ་ནི་ཧ་གོ་ཡི་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཡར་ཡར་དེ་སྦེ་འབདཝ་ད་ལུ་ཏེ་མནོ་བསམ་བཏང་ཐངས་ག་དེ་སྦེ་ཨིན་ན་ལྟ་བ་ག་དེ་སྦེ་ཨིན་ན། ད་ནཱ་ལྷོད་སྦེ་འབདཝ་ད་ལུ་ཝའི་ཏེ་ཨ་ནི་སྦེ་མེན་མེན་རུང་མནོ་བསམ་བཏང་ཐངས་ད་རུང་ལྟ་བ་འདི་རུང་ཨ་ནི་སྦེ་ར་ཨིན་ཟེར་སླབ་ནི་གི་གོ་སྐབས་ཅིག་ཐོབ་པས་ཟེར་ཞུ་ནི་ལགས། ལགས། གནམ་མེད་ས་མེད་ད་ཕྱི་ཁ་ནང་ན་ད་ཅི་གསུངས་དོ་བཟུམ་སྦེ་ཡར་ལུ་ད་བསྐྱར་ཞིབ་འབད་ཏེ་ཞོར་ཁར་རུང་འཛིན་སྐྱོང་ལྷན་སྡེ་གི་སྲིད་བྱུས་དང་གཙོ་རིམ་འདི་ཚུ་ཡང་ཏེ་རྩ་བ་གསུམ་ལུ་ཕན་ཐོགས་མ་ཐོགས་ག་དེ་སྦེ་འདུག་ག་འདི་ཚུ་ཡང་ཏེ་བསྐྱར་ཞིབ་འབད་ནི་གི་འགན་ཁུར་གཙོ་བོ་ཅིག་འབག། ཏེ་ད་ནཱ་ལྷོད་པའི་སྒང་ལས་ཏེ་ཞབས་ཏོག་འབད་མི་གི་འགན་ཁུར་གཙོ་བོ་ཅིག་ཏེ་གདོང་བཟང་སྟེ་སྦེ་མདུན་བཟང་སྟེ་སྦེ་འགོ་ཁྲིད་གནང་མི་འདི་ཁྱོད་ར་འབདཝ་ད་ལུ་ད་ཕྱག་ལཱ་གནང་བའི་སྐབས་སུ་ཝའི་ནི་ག་ང་གིས་ཡར་ལུ་བརྩམས་མི་གི་ཁྲིམས་འདི་བཅའ་ཁྲིམས་ཚུ་སྒྲིག་གཞི་འབད་རུང་ཝའི་ནི་ག་ང་གིས་འབད་མི་འདི་དུམ་གྲ་ཅིག་ཝའི་ནཱ་འདི་དེ་སྦེ་འགྱོ་མི་བཏུབ་མས། དུམ་གྲ་ཅིག་འཛོལ་སོང་ནུག་ཟེར་མི་གི་ཚོར་སྣང་ཅིག་ག་དེ་བྱུང་ཡི་ག་མནོ་དེ་ལགས། དྲང་ཞུ་བ་ཅིན་ཨ་ནི་འདི་ཚོར་སྣང་འདི་འབྱུང་ནི་གི་ཨ་ནི་མ་འདོད་ཟེར་ཞུ་ནི་ལགས། ཨ་ནི་ཅིག་འདི་མི་འདོད་པས། ག་ཅི་སྨོ་ཟེར་བ་ཅིན་ཡར་གྱི་ཁྲིམས་ག་ཅི་བརྩམས་ཏེ་འབད་དེ་འབད་རུང་ར་ང་ར་ཧོན་ཐོག་ལས་འབད་དེ་འབད་རུང་ར་ལྷག་བསམ་རྣམ་དག་གི་ཐོག་ལས་ལགས། ད་ཨིན་མི་འདི་ཨིནམ་མེན་མི་འདི་མེནམ་སྦེ་ར་ཕྱག་ཞུ་ཡི་པ་ལགས། ཨ་ནི་འདི་དང་འདྲཝ་འབད་རུང་གཞན་དང་གཞན་རུང་ཆེ་བསྟོད་ཅན་གྱི་འཐུས་མི་འདི་ཚུ་གིས་ཨ་ནི་སྦེ་འབད། ཏེ་ད་རིས་ད་ང་བཅས་སྔོན་མ་ཨ་ནི་སྦེ་ཨིན་ལགས། ཡར་ཁྲིམས་བརྩམས་སྦེ་འབདཝ་ད་ལུ་ལགས། ཁྲིམས་འདི་ཨ་ཙི་ཅིག་རྒྱ་ཆེ་དྲགས་སྦེ་གནམ་མེད་ས་མེད་ཅིག་མར་ལག་ལེན་འཐབ་ད་ལུ་སྟབས་མ་བདེ་ཁག་ཁ་མ་བཟོ་ནི་གི་དོན་ལས་ཨ་ནི་སྦེ་ར་བརྩམས་ཅི་ལགས། དེ་ལས་ལག་ལེན་འཐབ་པའི་གི་སྐབས་འདི་ལུ་ཁྲིམས་འདི་རྒྱ་ཆེ་དྲགས་སྦེ་བཞག། ཏེ་ཨ་ནི་འདི་ལག་ལེན་འཐབ་པའི་སྐབས་འདི་ལུ་འཛིན་སྐྱོང་ལྷན་སྡེ་གི་ནང་ལུ་ལྷན་ཁག་ཨ་ནི་རུང་ལས་ཁུངས་ཀྱི་འདི་ནང་ལུ་ཏེ་ཨ་ནི་འདི་སྒྲིག་གཞི་དང་དེ་ལས་བཅའ་ཡིག་གསུངམ་མས་སྨོ་ལགས། ཨ་ནི་འདི་ཚུ་གི་ནང་ལུ་བཙུགས་གེ་ཟེར་ལགས། ཨ་ནི་སྦེ་འབདཝ་ད་ལུ་ད་ལྟོ་ཏེ་ཁྲིམས་ར་གནམ་མེད་ས་མེད་ཅིག་སྟབས་མ་བདེཝ་བཟུམ་ཅིག་གི་འདི་ང་ར་ཧོན་ཐོག་ལས་འདི་མ་མཇལ། དེ་འབདཝ་ད་ལུ་ཏེ་ལག་ལེན་འཐབ་པའི་གི་སྐབས་འདི་ལུ་ཏེ་གཅིག་གིས་གཅིག་འབྲེལ་བ་དང་རྒྱུན་འབྲེལ་འདི་ཚུ་ག་དེ་སྦེ་འབད་ནི་ཨིན་ན་ཨ་ནི་འདི་ཚུ་འབདན་ཏེ་ང་བཅས་ད་ལྟོ་ལཱ་འབད་བའི་འཕྲོ་ཨིན་མས། ཏེ་ག་དེམ་ཅིག་ང་བཅས་ཀྱིས་ལེགས་བཅོས་འབད་ཡི་ཟེར་རུང་ར་ཏེ་ཨ་ནི་བཟུམ་ཅིག་ལེགས་བཅོས་འབད་དགོཔ་འདི་ཐོནམ་མས་ལགས། ལགས། ལགས་བཀའ་དྲིན་ཆེ་ལགས། ད་ཁྲིམས་དང་རིགས་བསྒྲེས་ཏེ་སྦེ་འཕྲོ་མཐུད་དེ་སྦེ་ད་རུང་དྲི་བ་ཅིག་ཞུ་དགོ་ནི་མས་ལགས། ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འབད་དེ་འབད་རུང་ད་ང་བཅས་འབྲུག་རྒྱལ་ཁབ་འདི་གཞན་ཏེ་གོང་འཕེལ་འགྱོ་བའི་སྒང་ཡོད་མི་གི་རྒྱལ་ཁབ་དང་ཅོག་ར་འཐདཔ་སྦེ་ཏེ་ཡར་རྒྱས་གོང་འཕེལ་མདུན་དུ་སྤོ་སྟེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་ར་ཏེ་སྒེར་སྡེ་ནང་ཟེར་ནི་མེད། ང་བཅས་ར་ཞི་གཡོགཔ་ནང་ཟེར་ནི་མེད། ཏེ་ག་ཏེ་ར་ཕྱག་ལཱ་གནང་མི་འབད་དེ་འབད་རུང་ཁོང་ཕྱག་ཞུ་བའི་གི་སྐབས་ལུ་སྟབས་བདེ་ཏོག་ཏོ་བཟོ་དགོ་པས་ཟེར། ཏེ་ད་ཁྲིམས་འབད་རུང་འདྲ་བཅའ་ཁྲིམས་འབད་རུང་འདྲ་སྒྲིག་གཞི་ལམ་ལུགས་ཚུ་འབད་དེ་འབད་རུང་ནི་གང་བཟོ་མི་གི་ཁྲིམས་ཚུ་ཕན་མ་ཐོགས་པ་ཅིན་ཕན་ཐོགས་སྦེ་བཟོ་ནི་གི་དོན་ལུ་ཡང་གསརཔ་ར་བརྩམ་ད་རྙིངམ་གོ་མ་ཆོད་པ་ཅིན་འདི་ཚུ་ཆ་མེད་ར་བཏང་སྟེ་སྦེ་ད་ཨ་ནི་སྦེ་འབད་ད་ཟེར་མངའ་བདག་རིན་པོ་ཆེ་གི་ཁ་ཐུག་ལས་ཡང་ལས་ཡང་བཀའ་གནང་སྦེ་འབད་ནི་འདི་གིས་ཏེ་གཞུང་གི་ཁ་ཐུག་ལས་དབྱིན་ལོ་2024གི་དབྱིན་ཟླ་དང་པའི་གི་ནང་ལུ་ཏེ་ད་ང་བཅས་ར་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་འགོ་ཁྲིད་ཀྱི་ཐོག་ལུ་སྦེ་ཏེ་ད་ཚོང་དང་འབྲེལ་བ་ཡོད་མི་གི་ཁྲིམས་དང་སྒྲིག་གཞི་ཚུ་ག་ར་ཚར་གཅིག་བསྐྱར་ཞིབ་འབད་དེ་སྦེ་འབད་དགོ་པས། ཏེ་ཨ་ནི་སྦེ་བཀོད་རྒྱ་ཅིག་གནང་གནངམ་གི་ལོ་རྒྱུས་གོ་ཡི་ལགས། ཏེ་མདང་ཞག་དབྱིན་ཟླ་བཞི་པའི་ནང་ལུ་གི་ཐོ་དང་གཅིག་ཁར་བལྟ་སྦེ་འབདཝ་ད་ལུ་མདང་ཞག་ནཱ་གི་སྙན་ཞུ་ཅིག་ཏེ་ང་བཅས་ཀྱིས་མཇལ་བལྟ་སྦེ་འབདཝ་ད་ལུ་ཏེ་ད་ཁྲིམས་བསྡོམས་ཀྱི་སྒྲིག་གཞི་དང་ལམ་ལུགས་ཁྲིམས་འདི་ཚུ་ག་ར་བསྡོམས་ཀྱིས་955དེ་ཅིག་ཏེ་ངོས་འཛིན་འབད་འབདཝ་སྦེ་ཏེ་ཐོ་ནང་ལུ་ང་བཅས་ཀྱིས་དེ་སྦེ་མཇལ་ཡི་ཟེར་ཞུ་ནི། ད་ཨ་ནེམ་ཅིག་གི་ནང་ལས་ཏེ་བསྐྱར་ཞིབ་འབད་ཚར་ཚརཝ་གི་ཐོ་བཟུམ་འབད་བ་ཅིན་210དེ་ཅིག་ཏེ་ཡོངས་རྫོགས་སྦེ་བསྐྱར་ཞིབ་འབད་ཚར་ཚརཝ། ཏེ་མ་པ་ལོ་གཅིག་གི་ནང་ལུ་འགོ་བཙུགསཔ་ད་ར་ཏེ་210དེ་ཅིག་ཏེ་བསྐྱར་ཞིབ་འབད་ཚར་བ་ཅིན་ཏེ་མ་པ་གྱངས་ཁ་གི་ཐད་ལས་ཏེ་གནམ་མེད་ས་མེད་གྲུབ་འབྲས་སྦོམ་སྦེ་ར་ཨིན་མས་མནོཝ་མས་ལགས། གཅིག་ཁ་ཐུག་ལས་བལྟ་བ་ཅིན། ད་ལོགས་གཅིག་ཁ་ཐུག་ལས་བལྟ་བ་ཅིན་255འབད་འབདཝ་ད་ལུ་ཏེ་ལོ་དགུ་སྦེ་ཏེ་ཨ་ནི་སྦེ་བལྟ་བ་ཅིན་ཏེ་དོ་རུང་ཨ་ནི་255འདི་དོ་རུང་ཡོངས་རྫོགས་སྦེ་བསྐྱར་ཞིབ་འབད་དགོཔ་འདྲཝ་ཅིག་འབད་བ་ཅིན་ཧ་ལམ་འདི་གིས་དོ་རུང་ལོ་ལྔ་དེ་ཅིག་བཞི་དང་ལྔ་གི་བར་ན་ག་ཚམ་དེ་ཅིག་ཏེ་འགོར་ནི་བཟུམ་སྦེ་ཚོརཝ་མས། ད་ཨ་ནི་སྦེ་འབདཝ་ད་ཏེ་མ་པ་བསྐྱར་ཞིབ་འབདཝ་ད་འདི་ཏེ་ང་བཅས་ར་གི་སྙན་ཞུ་སྤྱིར་བཏང་གི་སྙན་ཞུ་དང་ཡིག་ཆ་ཅིག་བསྐྱར་ཞིབ་འབད་དོ་བཟུམ་སྦེ་མེན་མས། ཏེ་ཕར་དང་ཚུར་འབྲེལ་བ་འཐབ་དགོཔ་དང་ཁ་སླབ་དགོཔ་དེ་ཚུ་ལེ་ཤ་ཐོན་དོ་འོང་། ཨིན་དེ་འབད་རུང་དུམ་གྲ་ཅིག་ད་དེ་བ་མགྱོགས་སུ་ཅིག་སྦེ་ཏེ་འབད་ནི་གི་འཆར་གཞི་དང་གཙོ་རིམ་ཚུ་ག་དེ་སྦེ་བྲིས་ཏེ་ཡོད་ག་ཟེར་ལགས། ནཱ་གིས་གསུངས་དོ་བཟུམ་འབད་རུང་ད་རེས་ཀྱི་གཞུང་དབུ་བརྙེས་ཚརཝ་ཅིག་དེ་ལས་ཨ་ནི་བཀོད་རྒྱ་ཅིག་འོང་ཡི་ཟེར་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་ད་ང་བཅས་ཚོང་ལས་ འབད་བའི་གི་སྐབས་འདི་ལུ་སྟབས་བདེཝ་མ་བདེཝ་འབྱུང་མི་འདི་མང་ཆེ་ཤོས་ཅིག་ར་ང་བཅས་ཁྲིམས་དང་ལམ་ལུགས་ཀྱི་ཏེ་ཨ་ནི་གི་འཁྲིལ་འཁྲིལ་བའི་གི་ཨིན་མས། ཏེ་ཨ་ནི་ཡོངས་སུ་རྫོགས་སྦེ་ཚར་གཅིག་བསྐྱར་ཞིབ་འབད་སྦེ་ཏེ་ཨ་ནི་དཀའ་ངལ་སེལ་ད་ཟེར། ཏེ་ཨ་ནི་ཡང་ཏེ་ང་བཅས་ལུ་ང་བཅས་ལྷན་ཁག་ལུ་ག་ཨ་ནི་སྦེ་ཕེབས་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ཅིག་ཏེ་གཅིག་འདི་ང་བཅས་ཀྱིས་ག་དེ་སྦེ་འབད་ག་ཟེར་བ་ཅིན་ང་བཅས་ག་ར་ལུ་སྒེར་སྡེ་ད་ང་བཅས་BCCI ཟེར་མས། BCCI གི་ཐོག་ལས་འབད་སྦེ་ཏེ་སྒེར་སྡེ་འདི་ཚུ་ག་ར་ལུ་ཏེ་ད་ལྟོ་སྟབས་མ་བདེཝ་བདེཝ་མ་བདེཝ་འདི་ཚུ་ཁྲིམས་དང་དེ་ལས་བཅའ་ཡིག་འདི་ཚུ་གི་ག་ཅི་གི་ར་ཨིན་མས་ག་ཟེར་ང་བཅས་ཨ་ནི་བསྡུ་ལེན་འབད་ཡི་ཟེར་ཞུ་ནི་ལགས། ད་ཨ་ནི་བསྡུ་ལེན་འབད་ཞིནམ་ཏེ་ཡོདཔ་ཅིག་བསྡུ་ལེན་འབད་བའི་སྐབས་འདི་ལུ་ཕྱི་གསལ་ནང་ལྷོད་ནི་འདི་ལེ་ཤ་ར་ལྷོད་ཅི་ལགས། ཏེ་ཕྱི་གསལ་ནང་གསལ་འབད་འབད་འབདཝ་ད་ལུ་ཏེ་མང་ཆེ་ཤོས་ཅིག་ར་རུང་རང་རང་རྐྱང་གི་སྟབས་མ་བདེཝ་དེ་ལས་རང་རྐྱང་གིས་སེལ་ཚུགས་པའི་གི་ཅིག་འདུག་ལགས། ཨ་ནི་འབད་ནི་དེ་གིས་ག་ར་ཕྱི་གསལ་ནང་གསལ་འབད་འབདཝ་ད་ལུ་ཏེ་235དེ་ཅིག་གུ་ལྷོད་ཅི་ལགས། ཏེ་ཨ་ནི་འདི་དེ་ལས་ཏེ་ང་བཅས་ཨ་ནི་གི་འདི་ག་ཅི་ག་ཅི་ནང་ར་ཨིན་མས་ག་ཟེར་ཞུ་བ་ཅིན་ལགས། གཅིག་འདི་ང་བཅས་ཆོག་ཐམ་དང་དེ་ལས་ཨ་ནི་འདི་ཚུ་གི་བྱིན་མི་གི་ཨ་ནི་དང་འབྲེལ་བའི་གི་ལམ་ལུགས་དང་དེ་ལས་བཅའ་ཡིག་འདི་ཚུ་ཨིན་མས། གཅིག་འདི་དེ་ལས་ང་བཅས་མི་སྟོབས་ཀྱི་ལམ་མ་ལམ་གྱི་ཨིན་མས། ཏེ་གཅིག་འདི་ང་བཅས་ཁྲལ་དང་བསྡུ་ལེན་འདི་ཚུ་གི་ཐོག་ལས་ཨིན་མས། ཏེ་གཅིག་འདི་ང་བཅས་ཀྱི་མཁོ་ཆས་ཨ་ནི་མཁོ་སྒྲུབ་སྦེ་ཅ་ཆས་འདི་ཚུ་པྲོ་ཀིའུར་མེནཊ་དང་འདི་ཚུ་གི་ཨིན་མས། དེ་ལས་གཅིག་འདི་དེ་ལས་སར་བིསི་ཌི་ལི་ཝ་རི་ཟེར་ད་ཞབས་ཏོག་ཏེ་ག་དེ་སྦེ་ཁོང་ལུ་དཀའ་ངལ་ཞབས་ཏོག་ལེནམ་ད་ལུ་དཀའ་ངལ་ག་དེ་སྦེ་འདུག་ག་ཅིག། དེ་ལས་གཅིག་འདི་ཁོང་ལུ་མ་དངུལ་གྱི་ཐོབ་མ་ཚུགས་པའི་གི་ཨ་ནི་འདི་ཚུ་ཏེ་ཨ་ནི་འདི་ཚུ་འདི་ཟེར་ཞུ་ནི་ལགས། ཏེ་ང་བཅས་བློན་པོ་གིས་ར་དབུ་འཛིན་དབུ་ཁྲིད་ཀྱི་ཐོག་ལས་འབད་སྦེ་ང་བཅས་མར་ཉིནམ་གཉིས་དེ་ཅིག་ཨ་ནི་རོགས་སྒེར་སྡེ་དང་གཅིག་ཁར་དེ་སྦེ་དོ་རུང་ཚར་གཅིག་གསུང་གྲོས་གནང་ཡི་ཟེར་ཞུ་ནི། ཉིནམ་གཉིས་དེ་ཅིག་འབད་འབདཝ་ད་ལུ་སོ་ཨ་ནི་སྒེར་སྡེ་འདི་ག་ག་ར་ཏེ་ཡོད་ཟེར་བ་ཅིན་ཁོང་ཨ་ནི་ཚོང་ལས་ཁང་སོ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 ་གི་ཚོགས་ཆུང་འདུག་པ་ལགས། ཏེ་ཨ་ནི་ཚོགས་ཆུང་འབད་བ་ཅིན་ཨེ་སོ་སི་ཨེ་ཤཱནསི་ལགས། སོ་ཨ་ནི་15དེ་ཅིག་འོང་ཡི་ལགས། ཏེ་ཨ་ནི་15དང་དེ་ལས་ཏེ་རོགས་གཞན་རང་རྐྱང་གི་རོགས་སྤྲོ་བ་ཡོད་མི་ཚུ་འབདཝ་ད་ལུ་མི་ངོམ་63དེ་ཅིག། ཏེ་ཨ་ནི་མི་གཉིས་འབདཝ་ད་ལུ་ཏེ་ཨ་ནི་གི་སྐབས་ལུ་ང་བཅས་ཀྱིས་ག་ར་ང་བཅས་གཞུང་གི་ལས་སྡེ་དང་ལྷན་ཁག་གི་འདི་ཚུ་ག་ར་གཅིག་ཁར་སྦེ་ཨ་ནི་ཞལ་འཛོམས་ཅིག་ཚོགས་ཡི་ཟེར་ཞུ་ནི་ལགས། ཏེ་ཨ་ནི་235གི་ཏེ་ཨ་ནི་འཐོན་མི་འདི་ལགས། ཏེ་ང་བཅས་ལས་སྡེ་དང་ཨ་ནི་ལས་ཁུངས་འབད་བ་ཅིན་ཁག་12དེ་ཅིག་གི་རེ་འབྲེལ་བ་འདུག་ཟེར་ཞུ་ནི་ལགས། ད་འདི་ཚུ་ག་ར་འབད་འབདཝ་ད་ལུ་ཏེ་26དེ་ཅིག་འདི་ཨ་ནི་གུ་ར་ང་བཅས་གཅིག་གིས་གཅིག་ཨ་ནི་ཧ་མ་གོ་བར་ལུས་ནུག་པ་ལགས། ཏེ་རོགས་ཚོང་རྐྱབ་མི་ཆ་ཁྱབ་ཀྱིས་འདི་ཨ་ནི་སྦེ་ཨིན་མས་ཟེར། དེ་འབདཝ་ད་ལུ་རོགས་ལས་ཁུངས་དང་ལས་སྡེ་འདི་ཚུ་གིས་འབད་བ་ཅིན་ཨ་ནི་སྦེ་ཨིན་ཟེར། ཏེ་མ་པ་ལས་ར་དཀའ་ངལ་འདི་སྔོན་མ་ལས་ར་སེལ་ད་ནུག། དེ་འབདཝ་ད་ལུ་ཁོང་སེལ་ནུག་ཟེར་ཧ་མ་གོ་ཨ་ནི་འདི་ཚུ་འདུག་ལགས། ད་འདི་ཚུ་ག་ར་སེལ་སྦེ་དེ་ལས་མཐའ་མཇུག་ལུ་210དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་འདི་ཚུ་རིམ་པ་བཞིན་དུ་གིས་དེ་ལས་རོགས་ང་བཅས་ལས་སྡེ་དང་ལྷན་ཁག་ཨ་ནི་འདི་ཚུ་12ཡོད་མི་འདི་ཚུ་གཅིག་ཁར་ང་བཅས་ལྷན་ཁག་གི་ང་གིས་མཉམ་རོགས་འདི་ཚུ་གིས་ལོག་ཅི་ལོག་ཅི་ར་ཨ་ནི་ཕོ་ལོ་ཨཔ་འབད་འབད་འབདཝ་ད་ལུ་མཐའ་མཇུག་ལུ་ན་ཧིང་འབདཝ་ད་ལུ་26དེ་ཅིག་གུ་ལྷོད་སོ་ཡི་ཟེར་ཞུ་ནི་ལགས། ཨ་ནི་ཡང་ཏེ་མང་ཆེ་ཤོས་ཅིག་ར་ཏེ་ལ་ལུ་མ་པ་ལས་ར་དགོཔ་སྦེ་བཙུགས་ཏེ་འདི་ཚུ་གིས་འབད་བ་ཅིན་ཏེ་རོགས་སྒེར་སྡེ་གིས་འབད་བ་ཅིན་ཨ་ནི་མང་དགོ་པས། དེ་འབདཝ་ད་ལུ་སྤྱིར་བཏང་རྒྱལ་ཁབ་དང་ཨ་ནི་མི་སེར་ལུ་ཕན་ཐོགས་ཀྱི་སྲིད་བྱུས་ཏེ་འཕྲལ་འཕྲལ་སྐབས་འདི་ཏེ་སྒེར་སྡེ་གིས་མནོ་དོ་བཟུམ་ཅིག་འདི་ཏེ་འགྱོ་མི་བཏུབ་པས་ལགས། ཏེ་རང་གཞུང་རྒྱལ་ཁབ་འབད་བའི་སྒང་ལས་ཏེ་ང་བཅས་སྤྱིར་བཏང་ཏེ་མཐའ་མཇུག་ལུ་ག་ཏེ་ལེགས་ཤོམ་འོང་ག་བལྟ་དགོ་པས་ལགས། ཨ་ནི་འབད་ནི་འདི་གིས་འདི་གནམ་མེད་ས་མེད་ཅིག་ང་བཅས་འབད་མི་ཚུགས་པས་ཟེར། ཏེ་ཨ་ནི་སྦེ་བཞག་ཅི་ཟེར་ཞུ་ནི་ལགས། དེ་ལས་འགོ་འོང་ལགས། ད་ལྟོ་ཚར་གཅིག་མཚམས་འཇོག་ད་ཨ་ནི་ཅིག་སྦེ་འབད་བཞག་དགོ་ནི་མས་ཟེར་ཞུ་ནི་ལགས། ཏེ་ད་ལྟོ་མ་པ་གཟིགས་གནང་མི་གི་གྲངས་སུ་ང་བཅས་ར་ཚོང་ནང་ལུ་ཕྱག་ལཱ་གནང་མི་ཚུ་ཡང་ལེ་ཤ་འོང་ལགས། ཏེ་ད་ལྟོ་གསུང་གྲོས་འདི་ གནམ་མེད་ས་མེད་གནད་དོན་ཁག་ཆེ་ཏོག་ཏོ་ཡོདཔ་ད་ར་ཏེ་ད་བར་མཚམས་བཞག་དགོཔ་ཐོན་ཡི་ཟེར་ལ་ལུ་ཐུགས་བསམ་དེ་སྦེ་བཞེས་དོ་འོང་ག་མི་ཤེས། ད་ཨ་ནི་འབད་ནི་འདི་ཐུགས་ཀྱི་ཚ་གྱང་བཞེས་མ་ཅིག་ཟེར་ཞུ་ནི་ལགས། ཏེ་ད་དོ་རུང་ང་བཅས་དུས་ཡུན་དུམ་གྲ་ཅིག་གི་རྒྱབ་ལས་ཏེ་གནད་དོན་འདི་གུ་ར་ང་བཅས་ཀྱིས་འཕྲོ་མཐུད་དེ་སྦེ་གཟིགས་གནང་མི་ཚུ་ལུ་ཏེ་ག་ནི་བ་འབྲེལ་བ་ཡོད་པའི་གི་ཕན་ཐོགས་ཡོད་པའི་གི་གནད་དོན་འདི་གུ་ཏེ་ང་བཅས་གསུང་གྲོས་མཐིལ་ཕྱིན་སྦེ་གནང་། དོ་རུང་འདི་དང་རིགས་བསྒྲེས་ཏེ་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཚོང་རིག་གོང་འཕེལ་དང་འབྲེལ་བ་ཡོད་མི་གི་གནད་དོན་ཚུ་འདི་ཚུ་གུ་ཡང་ཏེ་ང་བཅས་གསུང་གྲོས་འཕྲོ་མཐུད་དེ་སྦེ་ཏེ་ད་མ་གནས་ཚུལ་གྱི་རྒྱབ་ལས་འཕྲོ་མཐུད་དེ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་ཁྲོམ་སྡེ་ཚོགས་སྡེ་གསུམ་པའི་གནས་ཡུན་འདི་སྤྱི་ལོ་2026 སྤྱི་ཟླ་དྲུག་པའི་སྤྱི་ཚེས་6 ལུ་མཇུག་བསྡུ་དོ་ཡོདཔ་ལས་ཁྲོམ་དཔོན་དང་ཁྲོམ་སྡེ་ཚོགས་པའི་དོན་ལུ་བཙག་འཐུ་ནང་བཅའ་མར་གཏོགས་ནི་གི་དང་འདོད་ཡོད་མི་མི་ངོམ་ག་ར་གིས་རང་སོའི་དགོས་མཁོའི་ཡིག་ཆ་ཚུ་ག་དེ་མགྱོགས་མགྱོགས་གྲ་སྒྲིག་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དགོས་མཁོའི་ཡིག་ཆ་ཚུ་དང་འབྲེལ་བའི་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་234་464 དང་ཡང་ཅིན་རང་སོའི་རྫོང་ཁག་བཙག་འཐུ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12 ཕྱི་རུ་ཆུ་ཚོད་5 གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21 གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22 ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65 སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8 ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147 དང་ཨུ་རྒྱན་ནོར་བུ་དང་གཅིག་ཁར་77370437 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། འདི་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110 ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་འབུམ་གཅིག་ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གི་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5 star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱིས་བུན་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་28 ལས་སྤྱི་ཟླ་དྲུག་པའི་སྤྱི་ཚེས་7 ཚུན་ཚོད་བརྒྱ་ཆ་5 ལས་15 ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100 གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་15 སྤྱི་ཟླ་ལྔ་པའི་སྤྱི་ཚེས་31གཟའ་ཟླཝ་ལུ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལྔ་འཛོམས་པའི་དུས་ཁྱད་པར་ཅན་དང་འབྲེལ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གླང་དཀར་དགོན་པ་ལུ་ཐར་པའི་ས་བོན་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རྒྱལ་ཁབ་ནང་འགོ་དང་པ་གསར་བཞེངས་མཛད་གནང་ཡོད་པའི་བླ་མ་མཆོད་པའི་མཐོང་གྲོལ་འདི་རབ་གནས་མཛད་དེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཐོང་གྲོལ་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10གྱི་ནང་འཁོད་བྱོན་གནང་ཟེར་ཨིནམ་ད་གཞུང་ལམ་ཁ་ལས་སྣུམ་འཁོར་བཱསི་གི་ཞབས་ཏོག་ཡོད་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བར་པའི་ས་ལུ་སྦེ་པུས་མོ་དང་སྐེདཔ་ན་མི་ཤིང་འབྲས་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་འདི་ཁར་བྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་སྨན་བཅོས་ཀྱི་དོན་ལུ་པད་དཀར་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་འདི་ཚུ་ག་ནི་ཡང་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཐིམ་ཕུག་ལྕང་ཡུལ་གླིང་ག་ནང་ཏཱ་ར་ཡ་ན་གཞི་ཚོགས་ཀྱི་ལོ་ལྟར་འགྲེམས་སྟོན་ཐེངས་20འགོ་འདྲེན་འཐབ་ས་ལུ་དབུ་བཞུགས་གནང་ནུག། རི་དྭགས་སེམས་ཅན་གྱིས་གནོདཔ་བཀལ་ཏེ་སྦེ་ཤི་རྐྱེན་བྱུང་མི་དང་ན་ཚ་ཕོག་མི་ཚུ་ལུ་གཞུང་གིས་རྒྱབ་སྐྱོར་འབད་ནི་གི་དོན་ལུ་རྒྱལ་ཡོངས་ཀྱི་གཞི་བཀོད་ཅིག་བཟོ་བའི་བསྒང་ར་འདུག། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཐིམ་ཕུག་ལྕང་ཡུལ་གླིང་ག་ནང་ལུ་ཏཱ་ར་ཡ་ན་གཞི་ཚོགས་ཀྱི་ལོ་ལྟར་འགྲེམས་སྟོན་ཐེངས་20འགོ་འདྲེན་འཐབ་ས་ལུ་དབུ་བཞུགས་གནང་ནུག། དེ་དང་གཅིག་ཁར་ལུ་མི་དབང་སྐུ་འཁོར་རྣམས་ཀྱིས་དབུ་བཞུགས་གནང་ཡོདཔ་ཨིན་མས། ཏེ་འགྲེམས་སྟོན་འདི་དང་འབྲེལ་ཏཱ་ར་ཡ་ན་གཞི་ཚོགས་ཏེ་གཞི་བཙུགས་འབད་དེ་གིས་སྦེ་ཏེ་ལོ་ངོ་23འཁོར་བའི་གི་དུས་སྟོན་ཡང་བརྩི་སྲུང་འབདཝ་ཨིན་མས། ཏེ་གནས་ཚུལ་གྱི་ཁ་གསལ་འདི་ལྟག་མ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ཕུལ་གེ། དབང་འདུས་ཕོ་བྲང་དྭངས་ཆུ་རྒེད་འོག་ལས་སྐྱེས་ལོ་30ལང་མི་ཕོ་སྐྱེས་ཅིག་དབྱར་རྩྭ་དགུན་འབུབ་འཐུ་བར་འགྱོ་བའི་གི་སྐབས་མཁར་གྱི་འོག་ལུ་ཚུད་དེ་གིས་སྦེ་ད་ལྟོ་ཡང་འཚོལ་བའི་བསྒང་ར་ཡོདཔ་ཨིན་པས། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་ཕོ་སྐྱེས་འདི་གཞན་མི་དབྱར་རྩྭ་དགུན་འབུབ་འཐུ་བར་འགྱོ་མི་14དང་གཅིག་ཁར་ལུ་ལུ་ན་ན་གི་རྒེད་འོག་འོག་གི་ས་གནས་བེ་ལོ་དམརཔོ་ཟེར་ས་ལུ་འགྱོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལུ་ས་གནས་འདི་དབང་འདུས་ཕོ་བྲང་ཆུམ་དུས་ལས་དུས་ཡུན་སྐར་མ་30དེ་ཅིག་རྐང་སྟོང་སྦེ་འགྱོ་དགོ་པའི་གི་ས་ཁར་ཨིན་ཟེར་བཤད་ཅི། ཏེ་དབྱར་རྩྭ་དགུན་འབུབ་འཐུ་བར་འགྱོ་མི་ཚུ་གིས་སླབ་མི་ནང་ལུ་བདུན་ཕྲག་གཉིས་དེ་ཅིག་གི་ཧེ་མ་དྲོ་པ་ཆུ་ཚོད་3དེ་ཅིག་ཁར་ལུ་གངས་གུ་ལས་མཁར་རི་ཐོན་མི་འདི་གིས་ཕོ་སྐྱེས་འདི་ཕྱག་བདའ་ཡི་ཟེར་མས། ཏེ་ཕོ་སྐྱེས་འདི་ལུ་ཨམ་སྲུ་དང་ཨ་ལུ་གཉིས་ཡོདཔ་ཨིན་མས། རྒྱལ་ཁབ་ནང་འཁོད་ལུ་འགྲེམས་སྟོན་ཁང་དང་སྲོལ་རྒྱུན་ཚུ་ག་དེ་སྦེ་འཛིན་སྐྱོང་འཐབ་ནི་ཨིན་ན་གི་སྐོར་ལས་གཅིག་མཚུངས་ཀྱི་སྲིད་བྱུས་བརྩམ་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་པས། དེ་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་འགྲེམས་སྟོན་ཁང་དང་སྲོལ་རྒྱུན་ཚུ་གི་དོན་ལས་ལམ་སྟོན་ཅིག་ཟིན་བྲིས་བཏབ་པའི་བསྒང་ར་འདུག། ཏེ་འགྲེམས་སྟོན་ཁང་དང་སྲོལ་རྒྱུན་ཚུ་ལམ་སྲོལ་གྱི་ཤེས་ཡོན་དང་མི་སྡེ་གི་འབྲེལ་གཏོགས་དེ་ལས་འབྲུག་གི་དངོས་ཅན་དང་དངོས་མེད་ཀྱི་སྲོལ་རྒྱུན་ཚུ་ཉམས་སྲུང་འབད་ནི་གི་དོན་ལུ་ལམ་སྟོན་འདི་ཁག་ཆེཝ་ཡོདཔ་ཨིན་མས། གོ་བསྡུར་གྲོས་འཛོམས་དེ་ནང་འགྲེམས་སྟོན་ཁང་གི་མཁས་མཆོག་དང་ལམ་སྲོལ་གྱི་ལཱ་འབད་མི་བཟོ་རིག་མཁས་མཆོག་དང་གཞུང་གི་འགོ་དཔོན་ཚུ་གིས་གཞུང་དང་སྒེར་སྡེའི་འགྲེམས་སྟོན་ཁང་ཚུ་གི་ཆ་འཇོག་དང་ལག་ལེན་འཐབ་ནི་དེ་ལས་སྤུས་ཚད་ཚུ་གནས་ཚད་ཅིག་སྦེ་བཟོ་ནི་གི་དོན་ལུ་གྲོས་བསྡུར་འབད་ནུག། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འགྲེམས་སྟོན་ལས་ཚན་ནང་ལས་རིན་ཆེན་རྣམ་རྒྱལ་གྱིས་སླབ་མི་ནང་ད་ལས་ཕར་འགྲེམས་སྟོན་ཁང་དང་སྲོལ་རྒྱུན་གྱི་ས་གོ་གཞི་བཙུགས་འབད་མི་ཚུ་ལུ་ལམ་སྟོན་གནས་ཚད་ཅིག་སྦེ་བཟོ་དགོཔ་འདི་ཁག་ཆེ་བས་ཟེར་ཨིན་མས། ཏེ་ལམ་སྟོན་དེ་གིས་འབྲུག་པའི་བརྩི་མཐོང་དང་ལམ་སྲོལ་ཚུ་གསལ་སྟོན་འབད་ནི་དང་ལམ་སྲོལ་དང་འབྲེལ་བའི་ལྟ་བཤལ་ཡར་དྲག་བཏང་ནི་དེ་ལས་ལམ་སྲོལ་ཉམས་སྲུང་འབད་མི་ཚུ་ལུ་ཡང་ལྷན་ཐབས་འབད་ཚུགས་ནི་ཨིན་མས། དེ་དང་གཅིག་ཁར་གོ་བསྡུར་གྲོས་འཛོམས་དེ་ནང་གྲལ་ཁར་གཏོགས་མི་ཅིག་གིས་སླབ་མི་ནང་ལམ་སྟོན་བརྟན་ཏོག་ཏོ་ཅིག་ཡོད་པ་ཅིན་འོང་འབབ་བཟོ་ནི་དང་དངུལ་འབྲེལ་གྱི་ཐབས་ལམ་ཚུ་ཡང་ལེགས་ཤོམ་སྦེ་བཟོ་ཚུགས་ཟེར་བཤད་ཅི། Bhutan is very fortunate to have museums and heritage. འབྲུག་རྒྱལ་ཁབ་ཀྱི་འགྲེམས་སྟོན་ཁང་ཚུ་ནང་འབྲུག་པའི་སྔར་སྲོལ་གྱི་ཅ་རྙིང་ཚུ་བདག་འཛིན་འབད་བཞག་ཚུགས་མི་འདི་ལེགས་ཤོམ་ཨིན་མས། ཏེ་ཅ་རྙིང་འདི་ཚུ་འགྲེམས་སྟོན་འབད་ནི་དང་ཡང་ཅིན་འདི་ཚུ་གི་སྐོར་ལས་ཤེས་ཡོན་ལས་རིམ་འགོ་འདྲེན་འཐབ་སྟེ་འོང་འབབ་བཟོ་ཚུགས། འདི་དང་གཅིག་ཁར་རྒྱལ་སྤྱི་ལས་ལྟ་བཤལཔ་ཚུ་ཡང་འོང་ནི་ཨིནམ་ལས་དཔལ་འབྱོར་ལུ་ཕན་ཐོགས། Communities for the country through cultural tourism. ད་རེས་ནངས་པ་དེ་བཟུམ་གྱི་ས་གོ་ཚུ་གིས་མི་སྡེ་འབྲེལ་གཏོགས་དང་དཔལ་འབྱོར་ཡུན་བརྟན་གྱི་དོན་ལུ་ཁག་ཆེ་བའི་འགན་ཁུར་འབག་དོ་ཡོདཔ་ཨིན་མས། ཏེ་རྩིས་ལོ་2024དང་25ལུ་ལམ་སྲོལ་ལས་ཁུངས་ཀྱིས་འཛིན་སྐྱོང་འཐབ་མི་འགྲེམས་སྟོན་ཁང་གསུམ་ནང་ལས་མ་དངུལ་ས་ཡ་38དེ་ཅིག་འཛུལ་འཐུས་དང་ཟ་ཁང་གླ་ཁར་བཏང་མི་དེ་ལས་ལས་རིམ་ཚུ་གི་འཐུས་ལེན་མི་ལུ་བརྟེན་ཏེ་བཟོ་ཡོདཔ་ཨིན་མས། དེ་དང་གཅིག་ཁར་གྲོས་བསྡུར་དེ་གིས་སྦེ་ད་ལྟོ་གཞི་བཙུགས་འབད་བའི་བསྒང་ཡོད་མི་སྲོལ་རྒྱུན་ལས་འགུལ་ལ་ལུ་ཅིག་གི་དོན་ལུ་ཡང་རྒྱབ་རྟེན་འབད་ཚུགས་པའི་རེ་བ་འདུག། One of the great things I learned is how the ལམ་སྟོན་འདི་ལས་བརྟེན་འགྲེམས་སྟོན་ཁང་ཚུ་གི་དོན་ལུ་ལམ་ལུགས་ལེགས་ཤོམ་ཚུ་བརྩམ་དགོཔ་ཁག་ཆེ་བའི་སྐོར་ལས་བཤད་ཅི། ཏེ་དྲིན་ཅན་སྒང་ལུ་ལམ་སྲོལ་གྱི་ལྟེ་བ་རྐྱབ་ནིའི་ལས་འགུལ་འདི་ལུ་ཡང་གྲོས་འཛོམས་འདི་གིས་ཕན་ཐོགས་ནི་མས། That we are creating in Drinchungang. གོ་བསྡུར་ཞལ་འཛོམས་འདི་མཇུག་བསྡུ་བའི་ཤུལ་ལུ་འགྲེམས་སྟོན་སྡེ་ཚན་གྱིས་ལམ་སྟོན་འདི་ཧིང་སྐད་ར་ལེགས་ཤོམ་བཟོ་ནི་གི་ལཱ་ཚུ་འབད་ནི་ཨིན་མས། དེ་གི་ཤུལ་ལས་ལམ་སྟོན་འདི་ཆ་འཇོག་གྲུབ་ནིའི་དོན་ལུ་ནང་སྲིད་ལྷན་ཁག་ནང་བཏང་ནི་ཨིནམ་ད་འགོ་དཔོན་ཚུ་གིས་སླབ་མི་ནང་ལམ་སྟོན་འདི་གོ་རིམ་སྦེ་སྒོ་འབྱེད་འབད་ནི་ཨིན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རི་དྭགས་སེམས་ཅན་གྱིས་གནོདཔ་བཀལ་ཏེ་སྦེ་ཤི་རྐྱེན་བྱུང་མི་དང་ན་ཚ་ཕོག་མི་ཚུ་ལུ་གཞུང་གིས་རྒྱབ་སྐྱོར་འབད་ནི་གི་དོན་ལུ་རྒྱལ་ཡོངས་ཀྱི་གཞི་བཀོད་ཅིག་བཟོ་བའི་བསྒང་ར་འདུག། གནད་དོན་འདི་ད་རེས་རྒྱལ་ཡོངས་ཚོགས་འདུ་གི་སྒྲིག་བཀོད་མཛད་རིམ་ནང་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་ཡོདཔ་ཨིན། མ་གཞི་རི་དྭགས་སེམས་ཅན་ལས་བརྟེན་གནོད་པ་འབྱུང་མི་ཚུ་ལུ་རྒུད་འཐུས་སྤྲོད་དགོ་པའི་གི་ལམ་ལུགས་འདི་བཟོ་སྟེ་གིས་སྦེ་ལོ་གསུམ་ལང་ཡོད་རུང་ར་ད་རེས་གཞུང་གིས་ཤི་རྐྱེན་བྱུང་མི་ཚུ་གི་དོན་ལུ་རྒུད་འཐུས་སྤྲོད་ནི་ནང་ལུ་ལཱ་ཁག་བཏང་སྟེ་ར་ཡོདཔ་ཨིན་མས། རི་དྭགས་སེམས་ཅན་གྱིས་གནོདཔ་བཀལ་མི་ལུ་བརྟེན་ལོ་ཐོག་དང་རྒྱུ་དངོས་དེ་ལས་མིའི་ཚེ་སྲོག་ལུ་ཡང་བར་ཆད་བྱུང་བའི་སྙན་ཞུ་ཚུ་འཕྲལ་འཕྲལ་ར་ཐོན་དོ་ཡོདཔ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་བསམ་རྩེ་བཀྲ་ཤིས་ཆོས་གླིང་ལུ་སྐྱེས་ལོ་59ལང་མི་ཕོ་རྒས་ཅིག་གླངམོ་ཆེ་གིས་གནོདཔ་བཀལ་ཏེ་ནདཔ་བཏོན་དཔ་སྦེ་སྙན་ཞུ་འབད་ནུག། ཏེ་ལྷོ་ཕྱོགས་ཁ་ཐུག་གི་སོ་ནམ་པ་ཚུ་ད་ལྟོ་ར་གླངམོ་ཆེ་གིས་གནོདཔ་བཀལ་བའི་ཚ་གྱང་དང་བྱང་ཁ་ཐུག་གི་མི་སེར་ཚུ་འབད་བ་ཅིན་སེམས་ཅན་སྟག་དང་གཞན་མི་གཅན་གཟན་ཚུ་གིས་སྒོ་ནོར་སེམས་ཅན་དང་མིའི་ཚེ་སྲོག་ལུ་གནོདཔ་མི་བཀལ་ག་ཟེར་བའི་ཚ་གྱང་ལང་སྟེ་ར་སྡོད་དོ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་ནང་གཤོང་སྤང་ཁ་གི་འཐུས་མི་ཌོག་ཊར་ཊེག་བྷ་དུར་རའི་གིས་ཞུ་མི་ནང་མི་དང་རི་དྭགས་སེམས་ཅན་གྱི་དཀའ་ངལ་ལས་བརྟེན་ས་གཞི་ཚུ་སྤང་སྦེ་བཞག་དགོཔ་ཐོན་དོ་ཡོདཔ་མ་ཚད་གུང་སྟོང་ཡང་མང་སུ་ཐོན་ཏེ་འདུག་ཟེར་ཨིན་མས། དེ་འབདཝ་ལས་འཐུས་མི་གིས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ལུ་འབྲུག་གི་ནགས་ཚལ་དང་རང་བཞིན་ཉམས་གསོ་བཅའ་ཁྲིམས་2023ཅན་མ་དང་འཁྲིལ་ཏེ་རྒུད་འཐུས་བྱིན་ནི་གི་ལཱ་ཚུ་འབད་དོ་ག་ཟེར་ཞུ་ཡི། ཏེ་བཅའ་ཁྲིམས་ཀྱི་དོན་ཚན་119པ་དང་འཁྲིལཝ་ད་རི་དྭགས་སེམས་ཅན་གྱིས་མིའི་ཚེ་སྲོག་ལུ་གནོདཔ་བཀལ་ནི་དང་དབང་པོ་སྐྱོན་ཅན་བཟོ་ནི་དེ་ལས་རྒྱུ་དངོས་དང་ལོ་ཐོག་དེ་བཟུམ་སྦེ་སྒོ་ནོར་སེམས་ཅན་ལུ་གནོདཔ་བཀལ་བ་ཅིན་རྒུད་འཐུས་བྱིན་ནི་གི་ཐབས་ལམ་ཚུ་བཏོན་དགོཔ་སྦེ་བཀོད་དེ་འདུག། ད་རེས་འབད་བ་ཅིན་གནོད་པ་བྱུང་ཡོད་མི་ཚུ་ལུ་དང་ཕུ་གི་ལུགས་སྲོལ་སྦེ་སེམས་གསོ་ཅིག་བྱིན་དོ་ཡོདཔ་ད་དེ་ཡང་གཞུང་གི་ཧོངས་ལས་མེདཔ་ཨིན་མས། དེ་འབདཝ་ལས་གཞུང་གིས་ད་རེས་མིའི་ཚེ་སྲོག་ལུ་བར་ཆད་བྱུང་མི་ཚུ་གི་དོན་ལུ་རྒུད་འཐུས་བྱིན་ནི་གི་ཞུ་སྐུལ་ཅིག་བཟོ་དོ་ཡོདཔ་སྦེ་ཞུ་ཡི། ནགས་ཚལ་ལྷན་ཁག་གི་ཁ་ཐུག་ལས་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་ཏེ་གསུང་གྲོས་གནང་འབད་ཞིནམ་ད་ད་ང་བཅས་ཆ་ཁྱབ་ཀྱིས་ནཱ་ལས་ཕར་དང་ཚུར་ད་ཨ་ནི་བཟུམ་སྦེ་མི་ལུ་ཤི་རྐྱེན་བྱུང་སྟེ་འབད་བ་ཅིན་དེ་གི་ཐོབ་དབང་འདི་ག་དེ་སྦེ་བཟོ་དགོཔ་ཨིན་ན་ཏེ་དེ་ང་བཅས་ཀྱི་ལམ་ལུགས་ད་ལྟོ་དེ་སྦེ་ National Human Wildlife Casualty Relief and Accountability Framework ཟེར་ཏེ་ཨ་ནེམ་ཅིག་བཟོ་དོ་ལགས། ཏེ་དེ་འབདཝ་ལས་བརྟེན་ཏེ་ད་ད་ལྟོ་དེ་འཕྲལ་ལས་འདི་ཕུལ་སྲོལ་ག་ཏེ་ལུ་མིན་འདུག། ཏེ་མེད་རུང་ར་ལྷོ་མཚམས་ལུ་འབད་བ་ཅིན་གླངམོ་ཆེ་འདི་གིས་ར་གནོད་པ་བཀལཝ་ཨིན་པས། དེ་ལས་ཏེ་བྱང་ཁ་ཐུག་ལས་མར་སེམས་ཅན་སྟག་དེ་དང་བསྟུན་སྦེ་གཅན་གཟན་གཞན་དང་གཞན་གྱིས་ཏེ་མི་མེདཔ་བཏང་མི་གི་ལོ་རྒྱུས་ལེ་ཤ་ར་འདུག་ལགས། ཏེ་ད་ཚོད་ཚོད་ཀྱི་རིང་ནང་ལུ་འདི་ཏེ་ང་བཅས་ར་ནགས་ཚལ་ལྷན་ཁག་གི་ཁ་ཐུག་ལས་ཏེ་ཉེས་སྐྱོན་བྱུང་མི་གི་མི་འདི་ཚུ་ལུ་ཏེ་ཉེས་རྡུང་སེམས་གསོ་རེ་འབདཝ་མ་གཏོགས་ཅིག་ཏེ་དེ་ནང་ལུ་གཞུང་གི་ཐོབ་དབང་ཟེར་ཏེ་སོ་སོ་མིན་འདུག། ད་རུང་བློན་པོ་གིས་ཞུ་མི་ནང་ཐབས་ལམ་ཅིག་འདི་གཞུང་གིས་ན་ཧིང་ལས་རྒྱལ་ཡོངས་ལོ་ཐོག་དང་སྒོ་ནོར་གྱི་ཉེན་བཅོལ་ལམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཏེ་ཉེན་བཅོལ་ལམ་ལུགས་འདི་ནང་གཞུང་གིས་འཐུས་50%སྤྲོད་དོ་ཡོདཔ་ཨིན་མས། ཨིན་རུང་དུས་ཅི་ལོ་འགོ་བཙུགས་ཁམས་ཀྱི་སྙན་ཞུ་དང་འཁྲིལཝ་ད་ལམ་ལུགས་འདི་གི་སྐོར་ལས་ཤེས་མི་དེ་ཅིག་མིན་འདུག་ཟེར་བཀོད་ནུག། ཏེ་གཞུང་གིས་རི་དྭགས་སེམས་ཅན་གྱི་གནོད་པ་མར་ཕབ་འབད་ནིའི་དོན་ལུ་ལྕགས་སྐུད་དྲ་མིག་གི་ར་བ་དང་ཉིན་དྲོད་ཀྱི་གློག་མིག་ར་བ་བསྒོར་ནི་གི་རྒྱབ་སྐྱོར་འབད་དེ་ར་ཡོདཔ་ཨིན། ཨིན་རུང་ལྡོག་ཕྱོགས་འགོ་ཁྲིདཔ་གིས་ཞུ་མི་ནང་རྒུད་འཐུས་བྱིན་དགོ་པའི་ལམ་ལུགས་ཡོད་དེ་འབད་རུང་དུས་ཚོད་ཁར་བྱིན་མ་ཚུགས་པའི་སྟབས་མ་བདེཝ་ཡོདཔ་ལས་སོ་ནམ་པ་ཚུ་ལུ་ཐོ་ཕོག་སྟེ་ར་འདུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སོ་ནམ་པ་ཚུ་གིས་ལོ་རེ་ལུ་དངུལ་ཀྲམ་ས་ཡ་171དེ་ཅིག་གནས་པའི་ལོ་ཐོག་ཚུ་རི་དྭགས་སེམས་ཅན་གྱི་ཁ་ལུ་ཤོར་དོ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་རི་ཁའི་སེམས་ཅན་ཚུ་གིས་ལོ་རེ་ལུ་སྒོ་ནོར་སེམས་ཅན་100ལྷགཔ་སྦེ་བསད་དོ་ཡོད་པའི་གུ་འཕྲལ་འཕྲལ་ར་མིའི་ཚེ་སྲོག་ལུ་ཡང་གནོདཔ་བཀལ་དོ་ཡོདཔ་སྦེ་ཨིན་མས། ཏེ་བཅའ་ཁྲིམས་འདི་2023གྱི་མས་པ་ལགས། ད་དུས་ཅི་འབདཝ་ད་26ལགས། ལོ་གསུམ་ལང་ནུག་པ་ལགས། ལམ་ལུགས་འདི་ལེགས་ཤོམ་སྦེ་བཀལ་དགོཔ་ཟེར་འདུག་པ་ལགས། དེ་འབདཝ་ད་ལོ་གསུམ་ཡར་སོང་ལགས། ཏེ་ཨ་ནི་འབད་ནི་འདི་གིས་གཞུང་གིས་ཕྱག་ལཱ་མ་མཛད་པས་ཟེར་ཞུ་ནི་སྦེ། ཏེ་ད་ཅི་ནཱ་བློན་པོ་གིས་ཞུ་དེ་ད་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་གཅིག་ཁར་ཏེ་བསྟུན་གྲོས་འབད་ག་ཨིན། ཏེ་ལམ་ལུགས་འདི་བཟོ་དོ་ཟེར། ད་ལམ་ལུགས་འདི་བཟོ་བ་ཅིན་ནི་ནམ་དེ་ཅིག་ཁར་བཟོ་ཚུགས་ག། ཏེ་ཨ་ནི་འདི་བཅའ་ཡིག་དང་འཁྲིལ་ཏེ་གིས་སྦེ་ལམ་ལུགས་འདི་བཟོ་སྟེ་ནམ་ལས་ལག་ལེན་འཐབ་ཚུགས་ག་འདི་གསུང་གནང་པ་ཅིན་ཏེ་མི་སེར་ལུ་ཕན་རླབས་ཆེ་ནི་མས་ཟེར་ཞུ་ནི། བཀའ་དྲིན་ཆེ་ལགས། དེ་ལུ་བློན་པོ་དགེ་འདུན་ཚེ་རིང་གིས་ཞུ་མི་ནང་རྒུད་འཐུས་ཚུ་དུས་ཚོད་ཁར་བྱིན་མ་ཚུགས་པའི་རྒྱུ་མཚན་གཙོ་བོ་ར་གཞུང་གི་གཙུག་སྡེ་ཚུ་ཡར་མར་ཞིབ་འཇུག་འབད་ནི་འདི་གིས་ཨིནམ་སྦེ་ཞུ་ཡི། དེ་ཡང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་འདི་ཧེ་མ་སོ་ནམ་དང་སྒོ་ནོར་ལྷན་ཁག་གི་འོག་ལུ་འབད་རུང་ཤུལ་ལས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་འོག་ལུ་བཙུགས་ཡོདཔ་སྦེ་ཨིན་མས། ཨིན་རུང་ད་རེས་ཞུ་སྐུལ་ཅིག་བཟོ་བའི་བསྒང་ཡོད་མི་དང་བསྟུན་དེ་གིས་མི་སེར་ཚུ་ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱལ་ཡོངས་ཚོགས་འདུ་གི་ཅ་ཆས་དང་ཞབས་ཏོག་གི་གྲས་འཕྲི་སྣོན་དཔྱད་ཡིག་2026ཅན་མ་འདི་འཐུས་མི་ག་ར་གིས་རྒྱབ་སྐྱོར་ཡོད་པའི་གི་ཚོགས་རྒྱན་བཙུགས་ཏེ་གིས་སྦེ་ཆ་འཇོག་གྲུབ་གནང་ནུག། ཏེ་དཔྱད་ཡིག་འདི་དངུལ་རྩིས་ལྷན་ཁག་གིས་གྲོས་འདེབས་ཕུལ་ཏེ་གིས་སྦེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གསུང་གྲོས་གནང་སྟེ་བསྐྱར་ཞིབ་འབད་ཡོདཔ་ཨིན་མས། དེ་ཡང་ཅ་ཆས་དང་ཞབས་ཏོག་གི་ཁྲལ་ཕོག་མི་གི་ཆུམ་དང་མར་ཁུ་དེ་ལས་དབང་པོ་སྐྱོན་ཅན་ཚུ་གིས་ལག་ལེན་འཐབ་མི་གི་རྐང་ཁྲི་འཁོར་ལོ་ཅནམ་ཚུ་གུ་ལུ་ཚོང་འབྲེལ་གྱི་ངོ་རྟགས་BTC་ཀོཌ་ཐེབས་བཙུགས་ནི་ཚུ་ཨིན་མས། ཏེ་དཔྱད་ཡིག་འདི་ཆ་འཇོག་གྲུབ་པའི་གི་ཤུལ་ལས་ཆུམ་དང་མར་ཁུ་ཚྭ་དང་རྐང་ཁྲི་འཁོར་ལོ་ཅནམ་དེ་ལས་ཨམ་སྲུ་གིས་ལག་ལེན་འཐབ་མི་གི་གཙང་རས་ཚུ་གུ་ཁྲལ་མ་ཕོགཔ་སྦེ་ཨིན་མས། དེ་བཟུམ་སྦེ་ར་མར་དང་ཆབ་གསང་གི་དོན་ལས་ལག་ལེན་འཐབ་མི་ཌའི་པར་ཚུ་ཡང་BTC་ཀོཌ་བཙུགས་ཏེ་གིས་སྦེ་ཅ་ཆས་དང་ཞབས་ཏོག་གི་ཁྲལ་དགོངས་ཡངས་ཐོབ་ནི་ཨིན་མས། ཨིན་རུང་དཔྱད་ཡིག་འདི་གུ་ལུ་གསུང་གྲོས་གནང་ནི་གི་དོན་ལུ་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་འདི་ལོག་ཚར་གཅིག་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཐིམ་ཕུག་ལྕང་ཡུལ་གླིང་ག་ནང་ཏེ་ཏཱ་ར་ཡ་ན་གི་ཞི་ཚོགས་ལོ་ལྟར་འགྲེམས་སྟོན་ཐེངས་20འགོ་འདྲེན་འཐབ་ས་ལུ་དབུ་བཞུགས་གནང་ནུག། རི་དྭགས་སེམས་ཅན་གྱིས་གནོདཔ་བཀལ་ཏེ་གིས་སྦེ་ཤི་རྐྱེན་བྱུང་མི་དང་ན་ཚ་ཕོག་མི་ཚུ་ལུ་གཞུང་གིས་རྒྱབ་སྐྱོར་འབད་ནི་གི་དོན་ལུ་རྒྱལ་ཡོངས་ཀྱི་གཞི་སྐྱེད་ཅིག་བཟོ་བའི་བསྒང་ར་འདུག། ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ར་ཏེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གིས་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་4པའི་གི་ཚེས་14གཟའ་ཉིམ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་བཟང་པའི་གི་ཁར་ལུ་དཔལ་ཡེ་ཤེས་མགོན་པོ་གི་དུས་ཆེན་ཨིནམ་ལས་ཆོས་སྐྱོང་མགོན་པོ་གི་གཏོར་ཚོགས་ཕུལ་ནི་དང་དེ་ལས་དགའ་ལྡན་རྟེན་འབྲེལ་བརྩི་ནི་ཆོས་བཤད་ཉན་འབད་ནི་དང་ཏེ་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལྷ་སྲུང་གསོལ་ནི་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཏེ་རྩེད་རིགས་ཀྱི་སློབ་སྦྱོང་འབད་ནི་དང་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་སོན་ཤིང་གི་མོ་རྩིས་བལྟ་ནི་དང་ཞིང་ཁར་སོན་བཏབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་ཚེས་15གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་བཟང་པའི་གི་ཁར་ལུ་བདག་ཅག་གི་སྟོན་པའི་གི་ཏེ་དུས་ཆེན་ལྔ་འཛོམས་ཕོགཔ་ལས་བརྟེན་ཏེ་གིས་སྦེ་ཏེ་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གི་གསུང་རབ་ལྷག་ནི་དེ་ལས་དཀར་མེ་སྟོང་མཆོད་ཕུལ་ནི་དང་རྣམ་རྒྱལ་སྟོང་མཆོད་བཏང་ནི་གཞན་ཡང་རྣམ་དཀར་དགེ་བའི་གི་ལཱ་འབད་ནི་ཚུ་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བཀོད་ནི་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ཀླུ་མཆོད་ནི་དང་སྦྱིན་སྲེག་འབད་ནི་འདི་ཚུ་མི་བཏུབ་པས། དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་ཡང་མི་བཏུབ་པས་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་བཟུམ་སྦེ་ར་ཏེ་གནམ་བཟང་ངན་སྐོར་ལས་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་ནངས་པ་རྫོང་ཁག་20གི་གནམ་གཤིས་ཀྱི་གནས་སྟངས་དང་དེ་ལས་མི་མང་གསལ་བསྒྲགས་ཏེ་ལས་རིམ་ནང་ལུ་ཏེ་ད་ཅི་གི་ལས་རིམ་གྱི་འཕྲོ་མཐུད་དེ་གསན་གནང་ཟེར་ཞུ་ནི། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་31གཟའ་ཟླཝ་ལུ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལྔ་འཛོམས་པའི་དུས་ཁྱད་པར་ཅན་དང་འབྲེལ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གླང་དཀར་དགོན་པ་ལུ་ཐར་པའི་ས་བོན་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རྒྱལ་ཁབ་ནང་འགོ་དང་པ་གསར་བཞེངས་མཛད་གནང་ཡོད་པའི་བླ་མ་མཆོད་པའི་མཐོང་གྲོལ་འདི་རབ་གནས་མཛད་དེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཐོང་གྲོལ་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10གི་ནང་འཁོད་བྱོན་གནང་ཟེར་ཨིནམ་ད་གཞུང་ལམ་ཁ་ལས་སྣུམ་འཁོར་བཱསི་གི་ཞབས་ཏོག་ཡང་ཡོད་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026 སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བར་པའི་ས་ལུ་སྦེ་པུས་མོ་དང་སྐེདཔ་ན་མི་ཤིང་འབྲས་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་དེ་ཁར་བྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་སྨན་བཅོས་ཀྱི་དོན་ལུ་པད་དཀར་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་དེ་ཚུ་ག་ནི་ཡང་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། དེ་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5 star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་སྦུག་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། བཞེས་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེའི་ཁྲོམ་སྡེ་ཚོགས་སྡེ་གསུམ་པའི་གནས་ཡུན་འདི་སྤྱི་ལོ་2026 སྤྱི་ཟླ་དྲུག་པའི་སྤྱི་ཚེས་6ལུ་མཇུག་བསྡུ་དོ་ཡོདཔ་ལས་ཁྲོམ་དཔོན་དང་ཁྲོམ་སྡེ་ཚོགས་པའི་དོན་ལུ་བཙག་འཐུ་ནང་བཅའ་མར་གཏོགས་ནི་གི་དང་འདོད་ཡོད་མི་མི་ངོམ་ག་ར་གིས་རང་སོའི་དགོས་མཁོའི་ཡིག་ཆ་ཚུ་ག་དེ་མགྱོགས་མགྱོགས་གྲ་སྒྲིག་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དགོས་མཁོའི་ཡིག་ཆ་ཚུ་དང་འབྲེལ་བའི་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་2340464དང་ཡང་ཅིན་རང་སོའི་རྫོང་ཁག་བཙག་འཐུ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་101021སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་གནས་ཚུལ་བསྡུ་ལེན་པ་གཉིས་རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12 ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1065སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1་དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེའི་ཁྲོམ་སྡེ་ཚོགས་སྡེ་གསུམ་པའི་གནས་ཡུན་འདི་སྤྱི་ལོ་2026སྤྱི་ཟླ་དྲུག་པའི་སྤྱི་ཚེས་6ལུ་མཇུག་བསྡུ་དོ་ཡོདཔ་ལས་ཁྲོམ་དཔོན་དང་ཁྲོམ་སྡེ་ཚོགས་པའི་དོན་ལུ་བཙག་འཐུ་ནང་བཅའ་མར་གཏོགས་ནི་གི་དང་འདོད་ཡོད་མི་མི་ངོམ་ག་ར་གིས་རང་སོའི་དགོས་མཁོའི་ཡིག་ཆ་ཚུ་ག་དེ་མགྱོགས་མགྱོགས་གྲ་སྒྲིག་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དགོས་མཁོའི་ཡིག་ཆ་ཚུ་དང་འབྲེལ་བའི་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་2340464 དང་ཡང་ཅིན་རང་སོའི་རྫོང་ཁག་བཙག་འཐུ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབད་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་160,065སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། འདི་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གི་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་five star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུན་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྲོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་31གཟའ་ཟླཝ་ལུ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལྔ་འཛོམས་པའི་དུས་ཁྱད་པར་ཅན་དང་འབྲེལ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གླང་དཀར་དགོན་པ་ལུ་ཐར་པའི་ས་བོན་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རྒྱལ་ཁབ་ནང་འགོ་དང་པ་གསར་བཞེངས་མཛད་གནང་ཡོད་པའི་བླ་མ་མཆོད་པའི་མཐོང་གྲོལ་འདི་རབ་གནས་མཛད་དེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཐོང་གྲོལ་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10གྱི་ནང་འཁོད་བྱོན་གནང་ཟེར་ཨིནམ་ད་གཞུང་ལམ་ཁ་ལས་སྣུམ་འཁོར་འབག་ བཱསི་ཀྱི་ཞབས་ཏོག་ཡང་ཡོད་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བར་པའི་ས་ལུ་སྦེ་པུས་མོ་དང་སྐེདཔ་ན་མི་ཤིང་འབྲས་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་འདི་ཁར་བྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་སྨན་བཅོས་ཀྱི་དོན་ལུ་པད་དཀར་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་འདི་ཚུ་ག་ནི་ཡང་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། གཟིགས་གནང་མི་ཚུ་ལུ་ཡང་ཅིན་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་ད་ལྟོ་གི་གྲོས་བསྡུར་བཟུམ་ཅིག་ནང་འབད་བ་ཅིན་ཏེ་ད་ཅི་གཟིགས་མ་ཚུགས་མི་ཚུ་ལུ་ཏེ་དྲན་གསོ་དང་འདྲཝ་སྦེ་ཞུ་བ་ཅིན་ཏེ་ད་ལྟོ་བཟུམ་འབད་བ་ཅིན་ཏེ་ང་བཅས་ར་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གི་ཏེ་དྲུང་ཆེན་ནང་ལུ་བྱོན་ཏེ་སྦེ་ཏེ་ད་རེས་ང་བཅས་ར་ནཱ་ལུ་ཏེ་ཚོང་གི་ཚོང་གནངམ་ད་ལུ་ཚོང་དང་འབྲེལ་བའི་གི་ཏེ་སྒྲིག་གཞི་དང་ལམ་ལུགས་བཅའ་ཁྲིམས་ཚུ་བསྐྱར་ཞིབ་འབདཝ་ད་ལུ་ཏེ་འདི་དང་བསྟུན་ཏེ་གི་སྟབས་བདེཝ་མ་བདེཝ་ཚུ་ག་དེ་སྦེ་ཡོདཔ་ཨིན་ན། ཏེ་ད་ལས་ཕར་ག་དེ་སྦེ་མཛད་ནི་གི་འཆར་གཞི་ཡོད་ག་ཏེ་འདི་ཚུ་གསུང་གྲོས་གནང་བའི་སྒང་སྦེ་དུས་ཅི་ཨིན་ཟེར་ཞུ་ནི་ལགས། ཏེ་གནད་དོན་འདི་ཏེ་ང་ར་གི་རིག་པ་གི་དབྱེ་བ་དཔྱད་དེ་སྦེ་བལྟཝ་ད་ལུ་ད་ལྟོ་གཟིགས་ཏེ་སྦེ་བཞུགས་མི་ཚུ་ཡང་ག་ར་ཏེ་འདི་གུ་འདི་དམིགས་བསལ་གྱི་སྤྲོ་བ་བསྐྱེད་དེ་སྦེ་ར་ཏེ་གཟིགས་ཏེ་བཞུགས་དོ་འོང་མནོ་བའི་གི་རེ་བ་ཡོད། ད་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ཏེ་ད་ཅི་གུ་ཞུ་དགོ་ནི་མས་ལགས། ད་ད་ཅི་ནཱ་ལུ་གཟིགས་གནང་མི་ཚུ་ལུ་ཏེ་ནཱ་ལས་གསུང་གནང་དོ་བཟུམ་འབད་བ་ཅིན་ཏེ་ཧ་ལམ་བཅའ་ཁྲིམས་དང་སྒྲིག་གཞི་ལམ་ལུགས་ཚུ་ཏེ་ལེ་ཤ་ར་བསྐྱར་ཞིབ་འབད་ནུག། ཏེ་འབདཝ་ད་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ཏེ་ད་མི་གི་ལཱ་འབདཝ་ད་གི་སྟབས་བདེ་ཏོག་ཏོ་རྐྱངམ་ཅིག་བཟོ་ནི་གི་དོན་ལུ་མེན་པར་ཏེ་རྒྱལ་ཁབ་ཀྱི་ཁྲལ་དང་ཕུགས་གཉིས་ཆ་ར་གི་དོན་ལུ་དེ་ཚུ་ཡང་བལྟ་དགོ་པས། འབདཝ་ད་ཏེ་ཆ་མཉམ་ལ་ལུ་འདི་ཨིན་ཅི་མིན་ཅི་བཞག་དགོ་པས་ཡོད་པའི་གི་ཏེ་གནད་དོན་ནི་གསུང་གནང་སྟེ་ཏེ་ཨེམ་ཅིག་གུ་འབདཝ་ད་ཏེ་དུས་ཚོད་ཀྱི་ཁྱད་མེད་ལུ་བལྟ་སྟེ་སྦེ་མཚམས་འཇོག་ཅིག་འབད་དགོཔ་ཐོན་སོ་ཡི། ད་ནི་འབདཝ་ད་ནཱ་ལས་འཕྲོ་མཐུད་དེ་སྦེ་གསུང་བཀའ་དྲིན་བསྐྱང་གནང་ཞུ་ནི་ལགས། འཕྲོ་མཐུད་དེ་ཞུ་བ་ཅིན་ལགས་ད་ཅི་ནཱ་གིས་གསུང་གནང་ཡི་སྨོ་ལགས། ཏེ་ང་བཅས་བཅའ་ཡིག་བཅའ་ཁྲིམས་དེ་ལས་སྲིད་བྱུས་དེ་ལས་སྒྲིག་གཞི་ལམ་ལུགས་འདི་ཚུ་བསྡོམས་ཀྱིས་955དེ་ཅིག་ང་བཅས་ཨ་ནི་ངོས་འཛིན་འབད་ཡི་ཟེར་ལགས། ཏེ་ཨ་ནི་འདི་ཕེསི་2ཨིན་ལགས། ཏེ་ད་ཅི་ཞུ་མི་འདི་ཕེསི་1ལགས། ཕེསི་1ཟེར་ཏེ་དང་པམ་གྱི་ང་བཅས་བང་རིམ་དང་པ་འདི་ཏེ་ཁོང་གིས་ད་སྒེར་སྡེ་གི་ཕྱག་ལཱ་གནང་མི་གི་ཆ་ཁྱབ་ཀྱི་ཧོངས་ལས་འབད་བ་ཅིན་ཨ་ནི་ཚུ་དཀའ་ངལ་འདུག་ཟེར་ག་ར་ང་བཅས་ཀྱིས་སེལ་ནི་གི་ཏེ་ག་ར་འབད་ཡི་ཟེར་ཞུ་ནི་ལགས། ཏེ་955ཐོན་མི་འདི་ག་དེ་སྦེ་ཐོནམ་སྨོ་ཟེར་བ་ཅིན་ལགས། ད་རུང་རུང་བློན་ཆེན་གྱིས་འབད་སྦེ་ལགས། རོགས་མི་རྗེ་བློན་ཆེན་གྱིས་འབད་སྦེ་ད་ཁོང་གིས་ཁོང་ནང་ལས་རྐྱངམ་ཅིག་ལེན་སྦེ་ང་བཅས་ཀྱིས་ཨ་ནི་སྦེ་འབད་འབདཝ་ད་ལུ་མི་བཏུབ་པས། ཏེ་ང་བཅས་ལྷན་ཁག་དང་ལས་སྡེ་བཙུགས་ཏེ་ཧོངས་ལས་ཏེ་ག་ཅི་ག་ཅི་ར་བཅའ་ཁྲིམས་དང་དེ་ལས་སྲིད་བྱུས་དེ་ལས་ལམ་ལུགས་སྒྲིག་གཞི་འདི་ཚུ་ག་དེམ་ཅིག་འདུག་ག་ཚར་གཅིག་ང་བཅས་བལྟ་གེ་ཟེར་ཨ་ནི་ཅིག་འབད་སྦེ་འབདཝ་ད་ལུ་955འདི་ཨ་ནི་སྦེ་ཐོན་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འདི་ད་ང་བཅས་ཀྱིས་ཨ་ནི་གི་ཐབས་ལམ་འདི་སྒྲིག་ནི་གི་ག་དེ་སྦེ་རྐྱངམ་ཅིག་ག་ཟེར་བ་ཅིན་ད་རུང་ལོག་སྟེ་ར་ཏེ་ན་ཧིང་ང་བཅས་བསྐྱར་ཞིབ་ཀྱི་ཞལ་འཛོམས་ཏེ་རོགས་BCCI དང་ཏེ་སྒེར་སྡེ་འདི་ཚུ་གཅིག་ཁར་ལོག་སྟེ་ར་ང་བཅས་འཛོམས་ཅི་ལགས། ད་ཨ་ནི་འབད་བའི་སྐབས་འདི་ལུ་ཏེ་ང་མ་པ་ཨིན་ནི་འདི་ཁྱོད་ཀྱིས་གསུང་མི་གི་སྟབས་བདེཝ་མ་བདེཝ་འདི་ཚུ་ཨ་ནི་བཅའ་ཡིག་དང་བཅའ་ཁྲིམས་དང་འདི་ཚུ་གི་ནང་ལུ་ང་བཅས་ཀྱིས་སེལ་ཚུགས་ཅི་ཨིན་རུང་ར་ད་རུང་ཁ་སྐོང་ཅིག་མིན་ནུག་ག། ཏེ་ཨ་ནི་སྦེ་ད་རུང་ལོག་སྟེ་གི་ ཡང་ཆ་ར་ང་བཅས་ཀྱིས་ཨ་ནི་ཏན་ཏན་སྦེ་བཟོ་ནི་གི་དོན་ལས་ཨིན་ཟེར་ཞུ་ནི་ལགས། ཏེ་ང་ར་ཏེ་ཨ་ནི་འདི་ཏེ་ཁོང་ནང་ལས་ད་དོ་རུང་རེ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 ་བཞིན་དུ་བལྟ་སྦེ་ཏེ་ག་ཏེ་སྟབས་མ་བདེཝ་འདུག་ག་ཏེ་ལོག་སྟེ་ར་འབག་ཤོག་ཟེར་ཨ་ནི་སྦེ་ཏེ་ཁོང་ལུ་གིས་སྤྲོད་དེ་གི་ཡོད། ད་ལྟོ་སྤྲོད་དེ་གི་ཡོད་ཟེར་ཞུ་ནི་ལགས། ད་ལྟོ་ང་བཅས་ཨ་ནི་ལན་ཚྭ་ད་ལྟོ་BCCI་དང་སྒེར་སྡེ་ཁོང་ཐོག་ལས་ཐོབ་མ་ཚུགས་ལགས། ཏེ་ཨིན་རུང་ར་ང་ར་ཁོང་ཐོག་ལས་ཀྱི་ཅིག་གསལ་ཏེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ལགས། དེ་ལས་ཨ་ནི་955་འདི་ལགས་ག་ར་གིས་ཨ་ནི་སྦེ་མནོ་བསམ་འདི་ཨ་ནི་སྦེ་འདུག་པ་ལགས། ཏེ་ཨ་ནི་འདི་ཨ་ནི་སྦེ་ལྷན་ཁག་གི་ང་བཅས་ལྷན་ཁག་གི་རྐྱངམ་ཅིག་ཨིནམ་འདྲས་ཟེར་འདི་མེན་ཟེར་ཞུ་ནི་ལགས། ལྷན་ཁག་གཞན་དང་གཞན་ལྷན་ཁག་དགུ་དང་དེ་ལས་ཏེ་གཞན་གཙུག་སྡེ་གཉིས་འབདཝ་ད་ལུ་ཏེ་གཙུག་སྡེ་11་བསྡོམས་ཀྱིས་ཨ་ནེམ་ཅིག་འདུག་ཟེར་ཞུ་ནི་ལགས། དེ་ལས་གཅིག་འདི་ད་ག་ར་གིས་ཨ་ནི་ཁྲིམས་ལམ་ལུགས་སྲིད་བྱུས་དེ་ལས་ལམ་སྟོན་འདི་ཚུ་ཨ་ནི་བཟུམ་ཅིག་ཡོད་པས། ད་ག་ར་ལཱ་འབདཝ་ད་ལུ་མ་བདེ་ཁག་ཁ་སྦེ་གདམ་ཁ་ཁ་སྦེ་བཟོ་དགོ་འདྲས་ཟེར་ཅིག་ཡང་མནོ་མི་འདུག་ལགས། དེ་རྩ་ལས་ར་མེད་དེ་ལགས། ག་ཅི་སྨོ་ཟེར་བ་ཅིན་ལ་ལུ་འདི་གིས་ཕན་ཐོགས་དོ་འོང་ལགས། ལ་ལུ་གིས་ཐད་རི་བ་རི་ཕན་ཐོགས་དོ་འོང་། དོ་རུང་སྟབས་མ་བདེཝ་བཟོ་མི་འདི་ཡང་སྟབས་བདེ་ཏོག་ཏོ་བཟོ་མི་ཡང་ཨ་ནཱ་ག་ར་སླ་བསྲེ་འདི་གིས་ཚུད་དེ་གི་ཡོད་ཟེར་ཏེ་ཨ་ནི་ཅིག་ཞུ་ནི་སྦེ་ལགས། ད་ལྟོ་ཨ་ནི་གི་དཀའ་ངལ་གྱི་སེལ་ནི་གི་དོན་ལས་ད་ལྟོ་ང་བཅས་ལཱ་འཕྲོ་མཐུད་སྦེ་འབད་བའི་སྒང་ར་ཡོད། དེ་ལས་ང་བཅས་ཧོན་ཏོ་ལས་ཨ་ནི་རྐྱངམ་ཅིག་བཞག་ནི་མེན་པར་འབད་ཞིན་ན་ཏེ་ཉིན་ལྟར་བཞིན་དུ་ང་བཅས་ཞབས་ཏོག་མི་སེར་འདི་ཚུ་ལུ་ཕུལ་བའི་སྐབས་འདི་ལུ་ལགས་ག་ཏེ་སྟབས་བདེཝ་མ་བདེཝ་འདུག་ག་ཏེ་ག་དེ་སྦེ་མགྱོགས་སུ་ཅིག་ཕུལ་ཚུགས་པའི་གི་ང་བཅས་ཐབས་ལམ་ཅིག་སྒྲིག་ཚུགས་ནི་མས་ག་འདི་ཚུ་ག་ར་ད་ལྟོ་འབད་དེ་གི་ར་ཡོད་ཟེར་ཞུ་ནི་ལགས། ལགས། ད་ད་རིས་ནངས་པ་ང་བཅས་ར་དམངས་གཙོའི་གཞུང་གི་ཏེ་རིང་ལུ་ཏེ་ད་ནཱ་བུ་གི་ཁ་ཐུག་ལས་བསྐྱར་ཞིབ་འབད་འབད་ཚར་མི་ཚུ་ཡང་དོ་རུང་ལོག་སྟེ་སྦེ་ར་ཁོང་ལུ་སྤྲོད་ཞིནམ་ད་སྦེ་དོ་རུང་འདི་ནང་ལུ་ལྷག་འགྱུར་འབད་འགྱུར་སྟབས་མ་བདེཝ་ཡོད་པ་ཅིན་ལོག་སྟེ་སྦེ་སླབ་གནང་དོ་རུང་འབད་ནི་ཟེར། ད་ཨ་ནི་ཚུན་ཚོད་ཀྱི་གནས་ཚད་ཁར་ལུ་ཏེ་དྭངས་གསལ་དང་དང་ལེན་གྱི་ཐོག་ལས་སྦེ་ཏེ་འབད་བའི་གི་ཞོར་ཁར་ཏེ་ད་ཡུན་རིངམོ་སྦེ་ར་ཕན་ཐོགས་སྦེ་བཟོ་ནི་ཟེར་མི་གི་ཏེ་ཐུགས་བསམ་བཞེས་ཏེ་སྦེ་ཨ་ནི་མཛད་གནང་མི་འདི་ཏེ་གནམ་མེད་ས་མེད་ངལ་རངས་མས་ཟེར་ཞུ་ནི་ལགས། ཏེ་ད་ལས་ཕར་འབད་དེ་འབད་རུང་ཏེ་དེ་སྦེ་ར་མཛད་གནང་འོང་མནོ་བའི་གི་རེ་བ་ཡོད། ད་ཨ་ནི་འབདཝ་ད་ལུ་མ་པ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ད་བཅའ་ཁྲིམས་དང་སྒྲིག་གཞི་ལམ་ལུགས་ཚུ་955་སྨོ་ལགས། 955་ཟེརཝ་ད་ལུ་ཏེ་མི་གིས་བལྟཝ་ད་ལུ་ཏེ་ང་བཅས་ར་གི་ཡིག་ཆ་དང་སྙན་ཞུ་ཅིག་བསྐྱར་ཞིབ་འབད་ནི་བཟུམ་སྦེ་ཏེ་ཨ་ནི་སྦེ་བལྟ་བ་ཅིན་ཏེ་ལྷན་ཁག་དགུ་དང་འབྲེལ་བ་ཡོད་མི་གི་སྒྲིག་གཞི་དང་ཏེ་ཁྲིམས་འདི་ཚུ་ཨིན་མས། ཏེ་ཨ་ནི་དང་གཅིག་ཁར་སྦེ་ཏེ་ང་བཅས་ར་གཙོ་བོ་ར་ང་བཅས་སྒེར་སྡེ་གི་ཕྱག་ལཱ་གནང་མི་ཚུ་དང་གཅིག་ཁར་ཨིན་མས། ཏེ་ཨ་ནི་འབདཝ་ད་ལུ་འདི་ཚུ་རེ་རེ་བཞིན་དུ་གཅིག་ཁར་ཏེ་བསྟུན་གྲོས་འབདཝ་ད་དུས་ཚོད་འདི་འགོར་ནི་བཟུམ་སྦེ་ར་ཚོརཝ་མས། ཨིན་དེ་འབད་རུང་ཏེ་ད་ང་བཅས་ཀྱིས་དུས་ཚོད་ཨ་ནེམ་ཅིག་ཁར་མཇུག་བསྡུ་ནི་སྨ་རེ་ཟེར་མི་གི་དམིགས་གཏད་ཅིག་གིས་མ་བཞག་པ་ཅིན་ཏེ་འདི་ཚུ་གིས་ད་བསྐྱར་ཞིབ་ཨིན་རུང་འདྲ་ལཱ་གསརཔ་བརྩམ་ནི་འབད་ནི་འབད་རུང་འདྲ་འདི་ག་ཅི་དམིགས་གཏད་ཅིག་མེད་པ་ཅིན་ཏེ་དེ་སྦེ་ར་འཕྲོ་མཐུད་དེ་འགྱོ་ནི་གི་ཉེན་ཁ་ཡང་འདུག། ད་ཨ་ནི་འབདཝ་ད་ལུ་ཐད་རི་བ་རི་དམིགས་གཏད་ཅིག་ཏེ་ང་བཅས་དང་པམ་འདི་སྐོར་ཐེངས་ད་དང་པ་འདི་མཇུག་བསྡུ་ཡི་ཟེར་གསུངས་མི་མས། ཏེ་གཉིས་པམ་འདི་ང་བཅས་ཨ་ནེམ་ཅིག་ཁར་མཇུག་བསྡུ་སྦེ་འབད་ནི་ཟེར་མི་གི་ཏེ་དམིགས་གཏད་ཅིག་ག་དེ་སྦེ་བསྐྱེད་དེ་ཡོད་ག་ཟེར་ལགས། ཨ་ནི་ཁྲིམས་བཅའ་ཁྲིམས་དང་ཚུ་ད་ཡིག་ཆ་955་ཡོད་མི་འདི་ལགས། ང་བཅས་ཀྱི་ཧོངས་ལས་འབད་བ་ཅིན་དོ་རུང་སྒེར་སྡེ་ལུ་ཕྱག་ལུ་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ཁོང་གིས་ཏེ་ང་བཅས་ཀྱི་རེ་བ་ལས་འབད་བ་ཅིན་ཟླཝ་གཅིག་གཉིས་ཀྱི་ནང་འཁོད་ནང་ལུ་ལོག་སྟེ་ར་ཨ་ནི་ཨ་ནི་ཅིག་འདུག་ཟེར་ཏེ་ལོག་སྟེ་འོང་ནི་གི་རེ་ཆེ་བསྐྱེད་ཡི་ལགས། ཏེ་དེ་འབདཝ་ད་ལུ་དེ་བཟུམ་སྦེ་ཨ་ནི་འགྱོ་མ་བཏུབ་ལགས། ཏེ་ཨིན་རུང་ར་ང་བཅས་ལྷན་ཁག་དང་དེ་ལས་མི་རྗེ་བློན་ཆེན་ཡིག་ཚང་གི་གཉིས་མཉམ་འབྲེལ་གྱི་ཐོག་ལས་ཏེ་ད་ལྟོ་ཡང་ཏེ་ད་ལྟོ་ང་འོངམ་ཅིག་ཡིག་ཚང་ནང་ལས་མ་འོང་མི་གི་སྔོན་མ་ལས་བལྟ་སྦེ་འབདཝ་ད་ལུ་ཨ་ནི་ཡང་དོ་རུང་ཁོང་ལཱ་འབད་འཕྲོ་ཡོད་འབད་འཕྲོ་ར་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ཧོངས་ལས་ཏེ་ང་བཅས་ཨ་ནི་ལཱ་འགྱོ་བཏུབ་པ་ཅིན་ལགཔ་གཉིས་ཐེ་ཚོ་དུམ་དེ་ལུ་གཉིས་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་སྟབས་མ་བདེཝ་འབྱུང་མི་ག་སྨོ་ཨ་ནི་འདི་ཚུ་གིས་ང་བཅས་ཤེས་ཏེ་གིས་ར་ཏེ་གསུང་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་མ་འོངས་པ་ཅིན་ཏེ་ང་བཅས་ཡང་ག་ར་ལེགས་ཤོམ་འགྱོ་བཏུབ་འདྲས་ཟེར་ཨ་ནི་སྦེ་མནོ་བསམ་བཏངམ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལྷན་ཁག་གི་ཧོངས་ལས་འབད་བ་ཅིན་ག་ཏེ་འགྱོ་འགྱོ་ཏེ་འབད་ཚུགསཔ་ར་འབད་ནི་ཨིན་ཟེར་ལགས། དེ་ལས་གཅིག་འདི་ཁ་སྐོང་ཅིག་ཞུ་དགོ་པས་ལགས། ཏེ་ང་བཅས་ཨ་ནི་ཞལ་འཛོམས་རྐྱབ་སྦེ་འབདཝ་ད་ལུ་ཨ་ནི་ག་ཅི་ལོ་རེ་གུ་ལེ་ཊོ་རི་པོརོ་སེ་སི་གི་ལགས། མི་ལ་ལུ་གིས་ག་དེ་སྦེ་གསུང་ནི་འདུག་ག་ཟེར་བ་ཅིན་ཏེ་ཁྲིམས་མེད་མི་འདི་ཡང་ཁྲིམས་བཟོ་ཟེར་ཅིག་ཡང་སླབ་མི་འདུག་ལགས། ཏེ་ང་བཅས་ནཱ་འདི་ཏེ་བཅའ་ཁྲིམས་དྲག་དྲགཔ་འདྲས་ཟེར་ཏེ་ཨ་ཙི་ཅིག་ཏེ་དབ་དབ་ཏེ་ཏོག་ཏོ་བཟོ་ནི་ཟེར། ཏེ་ལ་ལུ་གིས་འདི་ཏེ་འདི་མི་བཏུབ་པས་ཁྲིམས་བཟོ་དགོ་པས་ཟེར། ཏེ་ག་ར་ལུ་ཉན་སྡོད་པ་ཅིན་ཏེ་ལཱ་འབདཝ་མི་བདེ་ལགས། ཏེ་ཨ་ནི་སྦེ་འདུག་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་མ་པ་ ད་ལྟོ་བསྐྱར་ཞིབ་འབད་བའི་སྒང་ར་ཏེ་མི་སེར་ཚུ་ལུ་ཏེ་དམིགས་བསལ་གྱི་གོ་སྐབས་གནང་སྟེ་སྦེ་ཏེ་ང་བཅས་ར་སྒེར་སྡེ་ནང་ཚོང་གི་ཕྱག་ལཱ་གནང་མི་ཚུ་ལུ་དམིགས་བསལ་གྱི་གོ་སྐབས་གནང་སྟེ་སྦེ་སྟབས་མ་བདེཝ་ཨིན་ད་ལྟོ་ལས་སླབ་དགོ་སྨ་རེ་ཟེར། ཏེ་མར་ཡིག་ཆ་ནང་ཁོང་ར་ལུ་བྱིན་ཏེ་སྦེ་ཁྱོད་ར་མ་བཏུབ་བཏུབ་སྦེ་བསྐྱར་ཞིབ་འབད་དེ་སྦེ་ཏེ་ག་ཅི་སྐྱོན་བཏགས་ནི་ཡོད་རུང་མ་བཏུབ་ག་ཅི་ཡོད་རུང་དེ་ཚུ་རེ་རེ་བཞིན་དུ་སྦེ་ཟིན་བྲིས་འཐབ་སྟེ་སྦེ་ནཱ་ལུ་ཏེ་ལོག་སྟེ་སྦེ་བཏང་གནང་ཟེར་མི་འདི་ཏེ་ད་རེས་གཟིགས་གནང་མི་ཏེ་ང་བཅས་ར་སྒེར་སྡེ་ནང་ལུ་ཕྱག་ལཱ་གནང་མི་ཚུ་ལུ་འབད་དེ་འབད་རུང་འདི་དམིགས་བསལ་གྱི་གོ་སྐབས་ཅིག་མས་མནོཝ་མས་ལགས། འཛམ་བུ་གླིང་ནང་ག་ཏེ་འབད་རུང་ཏེ་ཡར་ལས་ཁོང་ར་གིས་ཏེ་མར་ཞིབ་འཚོལ་ཅིག་འབད་སྦེ་འདི་གུ་གཞི་བཞག་སྟེ་སྦེ་ཏེ་ཁྲིམས་བཀྲམ་མ་ཤེས། ད་ཨ་ནི་བཟུམ་སྦེ་དམིགས་བསལ་གྱི་ཡིག་ཆ་ནང་ཏེ་མར་ཏེ་ང་བཅས་ར་གི་འབྲེལ་བ་ཡོད་པའི་གི་གཙུག་སྡེ་དང་ཏེ་སྒེར་སྡེ་ལྷན་ཁག་ཚུ་ལུ་སྤྲོད་དེ་སྦེ་སྟབས་བདེཝ་མ་བདེཝ་བལྟ་སྟེ་སྦེ་སྐྱོན་བརྗོད་འབད་དེ་སྦེ་འབག་འོང་གནང་ཟེར་མི་གི་ཏེ་ལོ་རྒྱུས་འདི་གནམ་མེད་ས་མེད་གོ་ཡང་མ་གོ། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཏེ་མཁྱེན་རྒྱ་ཆེ་བའི་གི་མངའ་འོག་ལུ་ཏེ་ད་རེས་ཨ་ནི་སྦེ་གཟིགས་གནང་མི་འདི་ཏེ་གནམ་མེད་ས་མེད་དཔེ་བཟང་པོ་ཅིག་མས། གཞན་མི་རྒྱལ་ཁབ་ཚུ་གིས་འདི་ལུ་ཏེ་དཔེ་སྦེ་ལེན་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ད་སྲིད་བྱུས་དང་རིགས་འབྲེལ་བའི་གི་དོ་རུང་དྲི་བ་ཅིག་ཏེ་ཨ་ནི་ཕུལ་དགོ་ནི་མས་ཞུ་ཡི་ལགས། ཨ་ནི་ལགས་འདི་ང་ར་གིས་མནོ་བསམ་བཏང་སྟེ་ད་རུང་འདི་གནམ་མེད་ས་མེད་ད་རེས་ནངས་པ་གི་དུས་དང་བསྟུནམ་ད་ལུ་འབྲེལ་བ་སྦོམ་སྦེ་ཡོདཔ་སྦེ་ར་མཐོངམ་མས་ལགས། ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འབད་དེ་འབད་རུང་ད་Enlightened Entrepreneurial Bureaucracy ཟེར། ད་འདི་ང་ར་གི་མི་རང་རྐྱང་གི་གོ་བ་འདི་ག་དེ་སྦེ་ལེནམ་སྨོ་ཟེར་བ་ཅིན་ད་Enlightened Entrepreneurial Bureaucracy ཟེར་བའི་སྒང་ལས་ཏེ་ལཱ་ག་ཅི་ར་འབད་དེ་འབད་རུང་ཡར་གོང་མ་གིས་བཀོད་རྒྱ་གནང་མི་རྐྱངམ་ཅིག་གུ་གཞི་བཞག་སྟེ་མེན་པར་ཡང་མར་ཡི་གུ་ནང་ལུ་ཡོད་མི་རྐྱངམ་ཅིག་གུ་གཞི་བཞག་སྟེ་འདི་གི་ནང་འཁོད་ནང་རྐྱངམ་ཅིག་འབད་ཟེར་མི་འདི་འབད་བཞག་ཟེར་མི་འདི་བཞག་ནི་རྐྱངམ་ཅིག་མེན་པར་ད་རང་རང་སོ་སོ་གི་ཡོན་ཏན་དང་རིག་པ་གཡོག་བཀོལ་ཏེ་སྦེ་གནས་སྐབས་གསརཔ་བཏོན་རིག་པ་གསརཔ་བཏོན་ཏེ་སྦེ་ཏེ་རྩ་བ་གསུམ་ལུ་ཕན་ཐོགས་ནི་ཡོད། ཏེ་ཉེན་ཁ་འབག་དགོ་རུང་འབད་རུང་ཉེན་ཁ་ཡང་འབག་སྟེ་སྦེ་ཏེ་ཕྱག་ཞུ་བའི་གི་ཏེ་གདོང་ཁ་ལུ་ཏེ་ཨ་ནི་སྦེ་བཟོ་དགོ་པས། ཏེ་ང་གིས་གོ་བ་ཏེ་ཨ་ནི་སྦེ་ལེན་དོ་ཟེར་ཞུ་ནི་ལགས། ཏེ་ལོགས་ཅིག་ཁ་ལས་བལྟཝ་ད་མ་པ་ད་ལྟོ་བསྐྱར་ཞིབ་འབད་བའི་སྒང་དུ་ཁྲིམས་དང་སྒྲིག་གཞི་ཚུ་ཏེ་ལོགས་ཅིག་ཁ་ལས་བལྟཝ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་མ་པ་ནཱ་རྐྱངམ་ཅིག་མི་འོང་གཞན་ཡང་དེ་སྦེ་འོང་ག་མི་ཤེས་ལགས། ཏེ་སྒྲིག་གཞི་དང་ལམ་ལུགས་ལེ་ཤ་འབད་འབདཝ་ད་ལུ་ཏེ་ད་དཔེ་འབད་བ་ཅིན་ད་དྲུང་ཆེན་ཁྱོད་ར་བཟུམ་འབད་དེ་འབད་རུང་ཁྱོད་ར་གི་གནས་སྐབས་དང་རིག་པ་གཡོག་བཀོལ་ཏེ་སྦེ་ང་ལཱ་ཐེབས་ཨ་ནི་ཅིག་འབད་དགོ་པས་ཟེརཝ་ད་ལུ་ལོགས་ཅིག་ཁ་ལས་འདི་སྒྲིག་གཞི་དང་ལམ་ལུགས་དང་འཁྲིལ་དགོཔ་ལེ་ཤ་འབད་འབད་བའི་སྒང་ལས་ཏེ་ནཱ་དྲུང་ཆེན་ཁྱོད་ར་བཟུམ་སྦེ་དཔེ་ད་ནཱ་ལུ་བཞག་སྦེ་ཏེ་ང་བཅས་ར་ཞི་གཡོགཔ་ནང་འབད་དེ་འབད་རུང་ག་ར་འཛུལ་ས་ལས་འཛུལ་ཐོན་ས་ལས་ཐོན་སྦེ་སྦེ་ཏེ་ཤེས་ཡོན་ཡོད་མི་ཙང་ཙང་ཨིན། ཏེ་ཁོང་ལུ་རིག་པ་གཡོག་བཀོལ་ཏེ་སྦེ་འབད་ནི་གི་སེམས་ཡོད་མི་ལེ་ཤ་འོང་མནོཝ་མས་ལགས། ཝའི་འདི་གིས་རྩ་བ་གསུམ་ལུ་ཕན་ཐོགས་ནི་མས། ང་འདི་ཅིག་འབད་དགོ་པས་ཟེར་མནོ་སྟེ་འབད་རུང་ཏེ་ལམ་ལུགས་དང་སྒྲིག་གཞི་གི་དུམ་གྲ་ཅིག་འགྱོ་མ་བཏུབ་སྦེ་སྦེ་འབདཝ་དྲག་ག་བཞགཔ་དྲག་ག་མ་ཤེས་པའི་གི་གནས་སྟངས་གུ་ཏེ་ལུས་མི་ལེ་ཤ་འོང་ག་མི་ཤེས་མནོཝ་མས་ལགས། ད་ཨ་ནི་འབདཝ་ད་ཨ་ནི་ཚུ་ག་དེ་སྦེ་ལག་ལེན་འཐབ་དོ་ག་ག་དེ་སྦེ་མཛད་དོ་ག་ཟེར་ལགས། ང་བཅས་ཀྱི་གཞུང་སྐྱོང་གི་གཞི་བཞག་འདི་འབད་བ་ཅིན་ཏེ་ལྷན་ཁག་འབད་བ་ཅིན་ལྷན་ཁག་དགུ་ཡོད་པ་ལགས། ཏེ་དེ་ལས་ལྷན་ཁག་མེད་མི་གི་རོགས་གཙུག་སྡེ་ལེ་ཤ་ཅིག་ར་ཡོད་ལགས། ཏེ་ཨ་ནི་འབདཝ་ད་ལུ་རྒྱལ་ཁབ་ཀྱི་ཕྱག་ལཱ་ཕྱག་ཞུ་ཕྱག་ལཱ་གནང་སྦེ་འབདཝ་ད་ལུ་ཏེ་འབྲེལ་བ་འདི་ཚུ་འདི་ཨ་རྟག་ར་འབད་དགོཔ་གི་ཅིག་བྱུངམ་མས་ཟེར་ཞུ་ནི་ལགས། དེ་ལས་ཏེ་རང་རང་སོ་གི་ཏེ་འགན་ཁུར་འདི་རེ་རེ་སོ་སོ་སྦེ་ཨིན། འདི་གིས་དཔེར་ན་འབད་བ་ཅིན་ཤེས་རིག་འབད་བ་ཅིན་ཤེས་རིག་གི་དེ་ལས་གསོ་བའི་ཨིན་པ་ཅིན་གསོ་བའི་ལྷན་ཁག་གི་དེ་ལས་འདྲ་མི་འདྲ་ལེ་ཤ་ཡོད་པ་ལགས། ཏེ་ང་བཅས་ལྷན་ཁག་གི་བཟུམ་ཅིག་འབད་བ་ཅིན་ཏེ་ཚོང་འབྲེལ་གྱི་ཚོང་ལམ་འདི་ཚུ་ག་དེ་སྦེ་ལེགས་ཤོམ་སྦེ་ཏེ་ཡར་དྲག་བཏང་ཚུགས་ནི་གི་ཅིག་ཨིན་མས་པ་ལགས། དེ་ལས་འདི་དང་འདྲཝ་སྦེ་གཞན་དང་གཞན་ལྷན་ཁག་གི་འབད་བ་ཅིན་ཏེ་ཉེན་སྲུང་དང་སྲུང་སྐྱོབ་འདི་ཚུ་བལྟ་དགོ་པས། འབདཝ་ད་ལུ་ཏེ་ཨ་ནི་འབདཝ་ད་ལུ་ཨ་ཙི་རེ་འདི་རང་རང་སོ་གི་ལྷན་ཁག་གི་མནོ་དོ་བཟུམ་ཅིག་རོགས་གཞན་ལྷན་ཁག་གི་ཏེ་ཨ་ཙི་ཅིག་ལེགས་ཤོམ་འགྱོ་མ་བཏུབ་སྟེ་སྲིད་པས་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ཁག་གཉིས་ཡོད་པས་ལགས། གཅིག་འདི་ནཱ་ཨ་ནི་ཨིན་ལགས། ང་ཨ་ནི་ཅིག་ཞུ་གེ་ལགས། ད་ལྟོ་འདི་ལྷན་ཁག་དང་ལྷན་ཁག་གི་བར་ན་ལུ་ཞུ་གེ་ལགས། ཏེ་ཨ་ནི་ཐོན་མི་སྐབས་འདི་ལུ་ད་གཅིག་འདི་ང་བཅས་ཀྱིས་ང་ར་ཁོང་ཏོ་ལས་འདི་ག་དེ་སྦེ་མནོ་བསམ་བཏང་དོ་ག་ཟེར་བ་ཅིན་ཝའི་རོགས་སོ་སོ་གཞན་ལྷན་ཁག་ནང་འབད་མི་འདི་གིས་རོགས་ཕྱག་ལཱ་ཨ་ནི་གསུང་མི་འདི་མནོ་བསམ་ཨ་ནི་ཐུགས་བཞེད་གནང་མི་འདི་གཅིག་འདི་རོགས་ལེགས་ཤོམ་ཅིག་ར་འོང་མས་ཟེར། ཏེ་ག་དེ་སྦེ་སྨོ་ཟེར་ཏེ་ག་དེ་སྦེ་ང་ར་ར་ཤེས་ནི་གི་དོན་ལས་དེ་ལས་ཏེ་ང་བཅས་ཨིན་པ་ཅིན་དྲུང་ཆེན་དང་དྲུང་ཆེན་གྱི་བར་ན་ལུ་གསུང་གྲོས་གནང་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་ག་དེ་སྦེ་སྨོ་ཟེར་མ་པ་ཨ་ནི་ཉན་སྦེ་འབདཝ་ད་ལུ་ག་ར་རོགས་དམིགས་གཏད་འདི་གཅིག་ར་ཨིན་མས་ཟེར་ཞུ་ནི་ལགས། ཏེ་རྒྱལ་ཁབ་དང་མི་སེར་དེ་ར་ཨ་ནི་ལུ་ཕན་ཐོགས་ཀྱི་ཕྱག་ལཱ་གནང་ནི་གི་ར་ཨིན་མས། དེ་འབདཝ་ད་ལུ་རང་རང་སོ་གི་འགན་ཁུར་དང་འགན་འཁྲི་འདི་སོ་སོ་ཡོད་ནི་འདི་གིས་ཨ་ནི་གི་ཤུགས་ཨ་ཙི་རེ་འགྱོཝ་མས། དེ་འབདཝ་ད་ལུ་ང་བཅས་གཅིག་གིས་གཅིག་ཁ་སླབ་དེ་ལས་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་ཝའི་ཏེ་ཁྱོད་ཀྱི་ཨ་ནི་འགན་ཁུར་འདི་ང་བཅས་ཧ་གོ། དེ་འབདཝ་ད་ལུ་ཨ་ནི་འདི་གནམ་མེད་ས་མེད་ཉམས་མ་བཅུག་པར་སྦེ་སྦེ་ཏེ་ང་བཅས་ཀྱིས་མནོ་མི་འདི་ཨ་ཙི་བཙུགས་པ་ཅིན་ག་དེ་སྦེ་འཚམ་ག་ཟེརཝ་ད་ལུ་ཏེ་འདི་ལེགས་ཤོམ་སྦེ་ར་འགྱོ་བཏུབ་པས་ཟེར་ཞུ་ནི་ལགས། དེ་ལས་གཉིས་པ་ཟེརཝ་ད་ལུ་ལགས། ཏེ་ང་བཅས་ནང་འཁོད་ནང་ལུ་ལགས། ལགས། ང་ར་གི་ལྷན་ཁག་ནང་དཔེ་བཟུམ་ཅིག་ཞུཝ་འདྲཝ་ཅིག་འབད་བ་ཅིན་ཨ་རྟག་ར་ང་ར་ཨ་ནི་མཉམ་རོགས་འདི་ཚུ་ཨ་ནེ་སྦེ་ར་སླབ་སྟེ་ར་ཨིན་ལགས། ཏེ་ང་བཅས་ཀྱི་ཨ་ནི་ལེ་བཱལ་ལེ་བཱལ་སྦེ་ཡོད་པ་ལགས། ཏེ་རོགས་ས་གོ་ནང་ལཱ་འབད་མི་ཆ་ཁྱབ་དང་ཨ་ནི་འདི་ཚུ་གི་འདི་རུལ་ནང་ལུ་ཀི་དེབ་ནང་ལུ་ག་དེ་སྦེ་འདུག་ག་ཨ་ནི་བསྟུན་ཏེ་ག་ར་འབདཝ་མས་པ་ལགས། ཏེ་ཨ་ནི་འདི་འབད་ནི་ཡང་གལ་ཆེ་ལགས། ག་ཅི་སྨོ་ཟེར་བ་ཅིན་ང་བཅས་སྒྲིག་གཞི་དང་བཅའ་ཁྲིམས་ཅིག་ཚུ་བསམ་མི་ཡང་ཏེ་ཧེ་མ་གི་དམིགས་པ་ཅིག་ཡོད་པ་ལགས། ཏེ་ཨ་ནི་འདི་ཏེ་ག་ར་གིས་ཨ་ནི་ག་མནོ་རང་མནོ་མི་འདི་ད་སྟབས་བདེཝ་དང་མ་བདེཝ་འཁྲིལ་སྦེ་འགྱོ་བ་ཅིན་དེ་འགྱོ་མི་བཏུབ་ལགས། ག་ཅི་སྨོ་ཟེར་དེ་ལས་ཏེ་ཁྲིམས་ཡང་མེདཔ་སྦེ་འགྱོ་འོང་ལགས། ཏེ་རོགས་ཨ་ནི་བང་རིམ་གྱི་ནང་ལུ་ད་ངོ་མ་གི་མར་ས་གོ་ནང་ལུ་ཕྱག་ལཱ་གནང་མི་འདི་ཚུ་གིས་ཏེ་ཨ་རྟག་ར་ང་སླབ་སླབ་ས་ར་ཨིན་ལགས། ནམ་ར་ཆད་དེ་འབད་རུང་ར་ཕྲན་གྱི་ཧོངས་ལས་ད་སྒྲིག་གཞི་ནང་ད་བཅའ་ཡིག་ནང་ལུ་ག་ཅི་ཡོདཔ་ཨིན་ན་ཏེ་ཨ་ནི་ར་འཁྲིལ་ཏེ་འབད། དེ་འབདཝ་ད་ལུ་ཨ་ཙི་རེ་འགྱོ་མ་བཏུབ་ཨིན་པ་ཅིན་ད་འགྱོ་མི་བཏུབ་པས་ཟེར་ཏེ་ར་ཕར་བཀོ་མ་བཞག་ཟེར། ལགས། ཏེ་ཨ་ནི་འདི་ཏེ་ཁྱོད་ཀྱིས་ཡར་འགོ་དཔོན་ལུ་ཏེ་ཨ་ནི་བཟུམ་ཅིག་ཐོན་ཡི། ཏེ་ག་དེ་སྦེ་འབད་ནི་ཨིན་ན་ཟེར། ཏེ་འགོ་དཔོན་འདི་ཡར་ཡར་སྦེ་རོགས་ཨ་ནི་བང་རིམ་སྦེ་བཞག་མི་འདི་ར་ཏེ་རོགས་ཨ་ནི་ཨིན་ཟེར་ལགས། རོགས་འགན་ཁུར་ཡང་ཡར་ཨིན། དེ་ལས་འགན་འཁྲི་ཡང་ཡར་མངམ་སྦེ་ཡོད། ཏེ་ཨ་ནི་འབདཝ་ད་ལུ་ཏེ་ཁྱོད་ཀྱིས་ཐག་བཅད་མ་ཚུགས་མི་འདི་ཚུ་འདི་ཡར་འབད་དགོ་ཟེར། ཏེ་ལས་ཁུངས་ཀྱི་ཨ་ནི་མདོ་ཆེན་དང་ཡོངས་ཁྱབ་མདོ་ཆེན་འདི་ཚུ་གིས་ཏེ་ཨ་ནི་གུ་ལྷོད་དགོ་ཟེར། ཏེ་ཁོང་གིས་འབད་མ་ཚུགས་པ་ཅིན་ཏེ་ང་འབད་ས་ཏེ་ཨ་ནི་དྲུང་ཆེན་ལུ་ཏེ་ང་བཅས་ཀྱི་ལས་རིམ་འདི་ཨ་ནི་སྦེ་འབད་བ་ཅིན་ཙམ་ཅིག་སྟབས་བདེ་ཏོག་ཏོ་སྦེ་འབྱུང་ཟེར། ཏེ་ཨ་ནི་སྦེ་ར་སླབ་སྟེ་ར་ད་ལྟོ་ང་བཅས་ཨ་ནི་སྦེ་ར་ཕྱག་ཞུ་དོ་ཟེར་ཞུ་ནི། ལགས་སོ་ལགས། ད་འཕྲོ་མཐུད་དེ་སྦེ་ཨ་ནི་ཅིག་འདྲི་དགོ་ནི་མས་ལགས། ད་ཨ་ནི་ease of doing business ད་ང་བཅས་ཚོང་གི་ཕྱག་ལཱ་གནངམ་ད་ལུ་འདི་གི་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག་རོགས་རྒྱལ་སྤྱི་གི་ལམ་ལུགས་དང་འཁྲིལ་ཏེ་སྦེ་ཁོང་གིས་གནས་ཚད་ཅིག་སྟོན་ནི་འདུག་པ་སྨོ་ལགས། ད་ཨ་ནི་གནས་ཚད་འདི་བལྟཝ་ད་ང་བཅས་འབྲུག་རྒྱལ་ཁབ་འདི་ནམ་ར་འབད་རུང་ཏེ་ཧ་ལམ་རྒྱལ་ཁབ་ཡོངས་བསྡོམས་ཀྱིས་བལྟ་བ་ཅིན་190དེ་ཅིག་འདུག། ད་ཨ་ནི་གི་ནང་ལས་ང་བཅས་ཀྱི་གནས་ཚད་འདི་ཧ་ལམ་ད་89 80 79ད་ཨ་ནེམ་ཅིག་ལས་ཡར་ད་འདི་གནམ་མེད་ས་མེད་མ་ཟདཔ་བཟུམ་སྦེ་ར་ང་ནི་གིས་ཨ་ནི་སྦེ་མཇལཝ་མས་ལགས། ད་ཨ་ནི་འབདཝ་ད་ཅིག་འདི་ད་རོགས་སྒེར་སྡེ་ནང་ཕྱག་ལཱ་གནང་མི་ཚུ་དང་གཅིག་ཁར་བཤད་ཐོ་རེ་བཏང་བལྟཝ་ད་ཁོང་གི་ཁ་ཐུག་ལས་ག་ཏེ་འགྱོ་རུང་ཏེ་ང་བཅས་འདི་ཏེ་འདི་ལམ་ལུགས་ཀྱིས་ར་དཔག་མི་བཏུབ་པས་ཟེར། ད་ཅིག་ནང་ལས་ཚོགས་གཏམ་ཅིག་ནང་ལས་ནི་ཅིག་ནང་ལས་ཏེ་ད་ཨ་ནི་སྦེ་དུས་ཚོད་ཨ་ནི་སྦེ་དགོ་མས་ཟེར་ཅིག་འདི་ཁོང་གིས་འདི་ར་སླབ་ཨིན་མས་ལགས། ད་ཨ་ནི་འབདཝ་ད་མ་པ་ད་ལྟོ་བསྐྱར་ཞིབ་འབད་བའི་སྒང་ཡོད་མི་འདི་གིས་ཏེ་ལེ་ཤ་གི་ཕན་ཐོགས་འོང་མནོཝ་མས། ད་ཨ་ནི་འབདཝ་ད་ལུ་ཏེ་ད་སྒེར་སྡེ་འདི་ད་ལྟོ་བ་དྲག་སྦེ་ཏེ་གོང་འཕེལ་བཏང་ནི་གི་དོན་ལས་ཅིག་འདི་ཏེ་ད་དྲུང་ཆེན་གྱི་ལྷན་ཁག་གི་ཁ་ཐུག་ལས་གཙོ་བོ་ཅིག་ང་ར་གིས་ཤེས་དོ་བཟུམ་འབད་བ་ཅིན་ཏེ་ད་ང་བཅས་ཚོང་རིག་འདི་entrepreneurship འདི་ག་དེ་དྲག་དྲག་གོང་འཕེལ་བཏང་ནི་གི་དོན་ལུ་སྦྱོང་བརྡར་བྱིན་ས་ལས་བྱིན་ཏེ་སྦེ་ཏེ་འདི་བཟུམ་བཏང་མི་གི་ལོ་རྒྱུས་གོ་ཡི། ད་ཨ་ནི་འབདཝ་ད་ལུ་ཏེ་ད་ན་གཞོན་ཚུ་ལུ་ད་ཨ་ནི་སྦེ་བཏངམ་ད་ལུ་ཁོང་གི་ཁ་ཐུག་ལས་འབད་རུང་ཅིག་འདི་སྟབས་མ་བདེཝ་འདི་ཏེ་ད་ལམ་ལུགས་དང་འདི་ཚུ་གི་སྟབས་མ་བདེཝ་ཡོད་དོ་བཟུམ་སྦེ་ཅིག་འདི་འདི་ར་སླབ་ཨིན་མས། ཨིན་དེ་འབད་རུང་འདི་གི་སྐོར་ལས་འདི་ད་ཅི་གསུང་གྲོས་གནང་མི་འདི་ཧ་ལམ་འདི་ནང་ག་སྦེ་མནོཝ་མས་ལགས། ཏེ་འདི་སྒྲིག་གཞི་དང་ལམ་ལུགས་མ་ཚུད་པའི་གི་གཞན་རུང་ང་བཅས་ར་ཚོང་རིག་འདི་རྒྱལ་ཁབ་ནང་ལུ་ད་ལྟོ་བ་དྲག་སྦེ་གོང་འཕེལ་བཏང་དགོ་པ་ཅིན་ཏེ་སྟབས་མ་བདེཝ་ག་ཅི་བཟུམ་ཅིག་ར་ཏེ་ནཱ་གིས་ག་དེ་སྦེ་མཇལ་ཡི་ག་ཟེར་ལགས། ཅིག་གསལ་སྦེ་ཞུ་བ་ཅིན་ནཱ་གིས་གསུང་མི་འདི་བདེན་ཟེར་ཞུ་ནི་ལགས། ང་བཅས་གོ་དེ་འབད་དེ་འབད་རུང་ར་ལགས། ཏེ་ཚོང་ལས་འཐབ་མི་དང་དེ་ར་འདི་དང་བསྟུན་ཏེ་མི་ཏེ་འདི་དང་ལྷག་སྟེ་གི་ཏེ་སྤྱིར་བཏང་མི་སེར་གོ་སྦེ་འབདཝ་ད་ག་ར་གིས་ད་ཡིག་ཚང་ཅིག་ནང་ལས་སོ་སོ་ནང་འགྱོ་སྦེ་ཏེ་དེ་ལས་ཆོག་ཐམ་ཅིག་བ་ཅིག་དེ་ལས་ཕའིན་འདི་ཚུ་དེ་ལས་ཨ་ནི་ཚུ་ནང་སྐྱེལ་ཐངས་ལེ་ཤ་འདུག་ཟེར་ལགས། ཏེ་ང་གིས་ལན་འདི་ག་ཅི་ཁོང་འདི་ཚུ་ལུ་སླབ་སྨོ་ཟེར་བ་ཅིན་ཏེ་རང་མི་སེར་ཏེ་འགན་ཁུར་འབག་སྟེ་གི་ཨིན་པས་འབད་བ་ཅིན་ཁྲིམས་ལུགས་དང་འཁྲིལ་ཏེ་གི་ར་འབད་དགོ། ཏེ་ཆོག་ཐམ་འབད་མི་འདི་ཡང་ཨ་ནི་གི་ཨ་ནི་དམིགས་གཏད་ཡོད་པ་ལགས། ཆོག་ཐམ་འདི་ཡང་ཏེ་ཆོག་ཐམ་མེད་པ་ཅིན་ག་ནོ་ཅིག་འབད་ནི་གི་ཨ་ནི་འོང་ནི་མེད་པ་སྨོ་ལགས། ད་ཨ་ནི་འབདཝ་ད་ལུ་ད་ཅི་འདི་ང་གིས་འདི་ག་དེ་སྦེ་མནོ་བསམ་ཨ་ནི་མཐོང་སྣང་བསམ་འཆར་ག་དེ་སྦེ་བྱུང་ཡི་ག་ཟེར་བ་ཅིན་མང་ཤོས་ར་ཏེ་བཤད་དེ་གི་ལེགས་ཤོམ་སྦེ་སླབ་སྦེ་འབད་བ་ཅིན་ཧ་གོ་བས་ཧ་གོ་ཡི་ལགས། དེ་འབདཝ་ད་ལུ་ད་ལྟོ་ང་བཅས་ཀྱི་ད་ཨ་ནི་བཟུམ་ལམ་ལུགས་འདུག་མས། ཆོག་ཐམ་ཨ་ནི་བཟུམ་ཅིག་ལེན་དོ་བ་ཅིན་ཏེ་ཨ་ནི་འཕྲོ་མཐུད་དེ་གི་སྦེ་ཏེ་ཨ་ནི་བཟུམ་ཅིག་ལཱ་འབད་དགོ་པས་ཟེར་མི་ཅིག་འདི་མ་ཤེས་པར་མ་མཐོང་པར་མེན་ན་ཟེར་ལགས། མི་མང་ཆེ་བ་གིས་ར་ལགས། ཏེ་ཨ་ནི་རུང་ཤེས་མི་ཆ་ཁྱབ་ཀྱིས་འདི་ཝའི་འཇམ་ཏོང་ཏོ་འདུག་ཟེར་སླབ་མི་ཡང་འདུག་ལགས། ཏེ་ཨ་ནི་མ་ཤེས་པར་མེན་ན་ཟེར་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ལྷན་ཁག་གི་ཧོངས་ལས་ད་ལྟོ་ང་བཅས་པོཌ་ཀཱསཊ་ཟེར་བཟོ་སྟེ་གི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་རུང་ང་བཅས་ལས་ཁུངས་རེ་རེ་གིས་ཏེ་ཞབས་ཏོག་ག་ཅི་བྱིན་དོ་ག་ག་ཏེ་ལས་ཐོབ་ཚུགས་ཨིན་ན་ཏེ་ཨ་ནི་འདི་ཚུ་བཟོ་སྦེ་ཏེ་འགྱོ་བ་ར་ང་བཅས་ཀྱི་ཡོངས་འབྲེལ་ནང་ཐོན་འོང་ལགས། ཏེ་ཨ་ནི་སྦེ་འབད་དགོ་པས་ཟེར་ཏེ་ང་བཅས་ག་ར་ཁ་སླབ་སྦེ་ཏེ་འདི་འབད་དགོ་པས་ཟེར་ ཐོན་ཏེ་གིས་ཏེ་ང་བཅས་འབད་དོ་ཟེར་ཞུ་ནི་ལགས། དེ་ལས་ད་ཨོན་ཊར་པི་རེ་ནར་ཤིབ་ཟེར་གསུངས་ཡི་སྨོ་ལགས། ཨོན་ཊར་པི་རེ་ནར་ཤིབ་འདི་ད་ཅི་ང་སྙན་ཞུ་མི་འདི་ད་ང་བཅས་ཀྱི་མི་ཚེ་སྐྱོང་ནི་གི་དོན་ལས་ཡང་ང་བཅས་ཀྱིས་ཚོང་འབྲེལ་གྱི་ལཱ་ར་འཐབ་དགོ་པས་སྨོ་ལགས། ཡང་རོགས་ཀྱིས་གཡོག་གི་གོ་སྐབས་བྱིན་མི་འདི་ར་རང་ལེན་སྦེ་ཏེ་འདི་ནང་ལུ་གཡོག་ཅིག་ལེན་སྦེ་བཟའ་དགོ་པས། ཏེ་ཚོང་འབྲེལ་འཐབ་དགོཔ་འབད་བ་ཅིན་ཏེ་རང་གི་རིག་པ་དང་རིག་རྩལ་ཨ་ནི་ཡོད་དེ་འབད་རུང་ར་ལགས། ག་དེ་སྦེ་ལག་ལེན་འཐབ་ན་མ་ཤེས་པར་ལེ་ཤ་ར་འོང་མས་ལགས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཨོན་ཊར་པི་རེ་ནར་ཤིབ་ཊེ་ནིང་ཟེར་ལགས། ཏེ་ཨ་ནི་འདི་ང་བཅས་ཀྱིས་སྦྱོང་བརྡར་འདི་བྱིན་བྱིན་ས་ར་ཡོད་ཟེར་ལགས། དེ་ལས་ཨ་ནི་འདི་ཏེ་ག་ལུ་སྤྲོདཔ་སྨོ་ཟེར་བ་ཅིན་མང་ཆེ་ཤོས་ཅིག་ང་བཅས་ལཱ་གཡོག་མ་ཐོབ་པའི་གི་ན་གཞོན་འདི་ཚུ་ལུ་བྱིན་མི་ཟེར། ཏེ་ལ་ལུ་འདི་རུང་མ་པ་ལས་ར་ཚོང་གི་ནང་ལུ་ཡོད་དེ་འབདཝ་ད་ལུ་ཨ་ཙི་ཅིག་ཁ་སྐོང་གི་ཏེ་ཁོང་ར་ར་སྦྱོང་བརྡར་ཅིག་འབད་དགོ་པས་ཟེར་མི་འདི་ཚུ་ལུ་ཏེ་འབད་འབདཝ་ཟེར། ཏེ་ལ་ལུ་གིས་འདི་ཨ་ནི་རུང་མཐོ་རིམ་སློབ་གྲྭ་ནང་ལུ་ཏེ་རུང་ཆོས་ལྟ་མི་ལྟ་སྟེ་སྡོད་མི་ཆ་ཁྱབ་ལུ་འདི་ཚུ་ག་ར་ག་དེ་དྲག་དྲག་ང་བཅས་སྤེལ་ཚུགས་ཚུགས་སྤེལ་ནི་ཟེར་འབད་ནི་འདི་གིས་ལགས། ག་ཅི་སྨོ་ཟེར་བ་ཅིན་རང་ཨིན་རུང་ར་ལགས། ཏེ་ཨ་ནི་བཟུམ་ཚོང་འབྲེལ་གྱི་ལག་ལེན་འཐབ་ནི་གི་སྤྲོ་བ་འདི་འདུག། དེ་འབདཝ་ད་ག་དེ་སྦེ་ཏེ་འཐབ་ཐངས་ག་དེ་སྦེ་ཨིན་ན་འགོ་བཙུགས་ཐངས་ག་དེ་སྦེ་ཨིན་ན་ཏེ་ཤེསཔ་ད་ལཱ་ཁག་འདུག་པ་ལགས། དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་སྦེ་དོ་རུང་ཚར་ཅིག་ཏེ་ནཱ་ལུ་མཚམས་འཇོག་འབད་དགོ་ནི་མས་ཟེར་ཞུ་ནི་ལགས། ཏེ་ད་ལྟོ་ཚོང་རིག་དང་འབྲེལ་བ་ཡོད་མི་གི་ཏེ་སྤྱིར་བཏང་གི་ན་གཞོན་ལཱ་གཡོག་མ་ཐོབ་པར་སྡོད་མི་ཚུ་གི་དོན་ལུ་དང་དེ་ལས་ཕར་ཏེ་ང་བཅས་ར་གི་མཐོ་རིམ་ཤེས་ཚད་སྦྱང་བ་འབད་བལྟ་མི་སྦྱང་བརྩོན་འབད་ཡོད་མི་གི་ན་གཞོན་ཨ་ལོ་ཚུ་གི་དོན་ལས་ཏེ་ལས་རིམ་ཚུ་ཏེ་ག་དེ་སྦེ་ཏེ་བརྩམས་ཏེ་སྦེ་ཡོད་ག་ཏེ་གསུང་གྲོས་གནང་པའི་སྒང་ཡོད། ཏེ་གསུང་གྲོས་གནང་སྡོདཔ་ད་ར་ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་སྦེ་ད་ལྟོ་ལོག་སྟེ་ར་ཚར་ཅིག་མཚམས་འཇོག་འབད་དགོ་ནི་མས་ཟེར་ཞུ་ནི་ལགས། ད་ཨ་ནི་ཚོང་རིག་ཟེར་བའི་སྒང་ལས་ག་ར་ཏེ་ད་ཏེ་གཙོ་བོ་ན་གཞོན་ཚུ་འདི་ནང་ལུ་དམིགས་བསལ་གྱི་སྤྲོ་བ་བསྐྱེད་དེ་སྦེ་ཏེ་ལཱ་འབད་མི་ཙང་ཙང་ར་ཨིན་ལགས། འདི་ནང་ལུ་དགའ་སྤྲོ་རྐྱབ་མི་ཙང་ཙང་ཨིན། ཏེ་ག་ར་སྤྲོ་བ་བསྐྱེད་དེ་ར་གཟིགས་ཏེ་སྦེ་བཞུགས་བཞུགསཔ་འོང་མནོཝ་མས། ཏེ་ད་མ་དོ་རུང་གནས་ཚུལ་གྱི་རྒྱབ་ལས་ཏེ་ད་ལྟོ་ང་བཅས་ཚར་ཅིག་བར་མཚམས་ཅིག་གྲོལ་སྦེ་འབད་ཞིནམ་ད་ཏེ་གནད་དོན་འདི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཡོད། འདི་དོ་རུང་ལོག་སྟེ་སྦེ་དྲི་བ་མ་ཞུ་བར་རྩ་ལས་ར་ཏེ་བདག་མེད་སྦེ་བཀོ་མི་བཞག། ཏེ་ལོག་སྟེ་ར་ནཱ་ཏེ་དྲུང་ཆེན་ནཱ་ལུ་བྱོནམ་ད་ལུ་ཏེ་དྲི་བ་འདི་ཞུ་ཞིནམ་ད་སྦེ་འཕྲོ་མཐུད་དེ་སྦེ་ཏེ་ད་མ་བྱོན་པ་ལུ་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ད་རྒྱལ་བློན་འབངས་གསུམ། ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ། ལགཔ་མཐུད་སྨོན་ལམ་བཏབ། རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་ཁྲོམ་སྡེ་ཚོགས་སྡེ་གསུམ་པའི་གནས་ཡུན་འདི་སྤྱི་ལོ་2026 སྤྱི་ཟླ་དྲུག་པའི་སྤྱི་ཚེས་6ལུ་མཇུག་བསྡུ་དོ་ཡོདཔ་ལས་ཁྲོམ་དཔོན་དང་ཁྲོམ་སྡེ་ཚོགས་པའི་དོན་ལུ་བཙག་འཐུ་ནང་བཅའ་མར་གཏོགས་ནི་གི་དང་འདོད་ཡོད་མི་མི་ངོམ་ག་ར་གིས་རང་སོའི་དགོས་མཁོའི་ཡིག་ཆ་ཚུ་ག་དེ་མགྱོགས་མགྱོགས་གྲ་སྒྲིག་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དགོས་མཁོའི་ཡིག་ཆ་ཚུ་དང་འབྲེལ་བའི་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་234་464 དང་ཡང་ཅིན་རང་སོའི་རྫོང་ཁག་བཙག་འཐུ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12 ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་160,065 སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཐ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་6་པའི་སྤྱི་ཚེས་8་ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། འདི་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110་ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000་ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གི་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5 star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་5་པའི་སྤྱི་ཚེས་28་ལས་སྤྱི་ཟླ་6་པའི་སྤྱི་ཚེས་7་ཚུན་ཚོད་བརྒྱ་ཆ་5་ལས་15་ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100་ཀྱི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4་པའི་ཚེས་15་སྤྱི་ཟླ་5་པའི་སྤྱི་ཚེས་31་གཟའ་ཟླཝ་ལུ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལྔ་འཛོམས་པའི་དུས་ཁྱད་པར་ཅན་དང་འབྲེལ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གླང་དཀར་དགོན་པ་ལུ་ཐར་པའི་ས་བོན་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རྒྱལ་ཁབ་ནང་འགོ་དང་པ་གསར་བཞེངས་མཛད་གནང་ཡོད་པའི་བླ་མ་མཆོད་པའི་མཐོང་གྲོལ་འདི་རབ་གནས་མཛད་དེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཐོང་གྲོལ་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10་གྱི་ནང་འཁོད་བྱོན་གནང་ཟེར་ཨིནམ་ད་གཞུང་ལམ་ཁ་ལས་སྣུམ་འཁོར་བཱསི་གི་ཞབས་ཏོག་ཡང་ཡོད་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026་སྤྱི་ཟླ་10་པའི་སྤྱི་ཚེས་2་ལས་སྤྱི་ཟླ་11་པའི་སྤྱི་ཚེས་1་ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བར་པའི་ས་ལུ་སྦེ་པུས་མོ་དང་སྐེདཔ་ན་མི་ཤིང་འབྲས་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་འདི་ཁར་བྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་སྨན་བཅོས་ཀྱི་དོན་ལུ་པད་དཀར་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་འདི་ཚུ་ག་ནི་ཡང་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6་པའི་སྤྱི་ཚེས་1་དྲོ་པ་ཆུ་ཚོད་10་ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་བཤད་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4་པའི་ཚེས་15་སྤྱི་ཟླ་5་པའི་སྤྱི་ཚེས་31་གཟའ་ཟླཝ་ལུ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལྔ་འཛོམས་པའི་དུས་ཁྱད་པར་ཅན་དང་འབྲེལ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གླང་དཀར་དགོན་པ་ལུ་ཐར་པའི་ས་བོན་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རྒྱལ་ཁབ་ནང་འགོ་དང་པ་གསར་བཞེངས་མཛད་གནང་ཡོད་པའི་བླ་མ་མཆོད་པའི་མཐོང་གྲོལ་འདི་རབ་གནས་མཛད་དེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཐོང་གྲོལ་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10་གྱི་ནང་འཁོད་བྱོན་གནང་ཟེར་ཨིནམ་ད་གཞུང་ལམ་ཁ་ལས་སྣུམ་འཁོར་བཱསི་གི་ཞབས་ཏོག་ཡང་ཡོད་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026་སྤྱི་ཟླ་10་པའི་སྤྱི་ཚེས་2་ལས་སྤྱི་ཟླ་11་པའི་སྤྱི་ཚེས་1་ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བར་པའི་ས་ལུ་སྦེ་པུས་མོ་དང་སྐེདཔ་ན་མི་ཤིང་འབྲས་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་དེ་ཁར་བྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་སྨན་བཅོས་ཀྱི་དོན་ལུ་པད་དཀར་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་དེ་ཚུ་ག་ནི་ཡང་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། དེ་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Deming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5 star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་སྦུག་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། བཞེས་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེའི་ཁྲོམ་སྡེ་ཚོགས་སྡེ་གསུམ་པའི་གནས་ཡུན་འདི་སྤྱི་ལོ་2026སྤྱི་ཟླ་དྲུག་པའི་སྤྱི་ཚེས་6ལུ་མཇུག་བསྡུ་དོ་ཡོདཔ་ལས་ཁྲོམ་དཔོན་དང་ཁྲོམ་སྡེ་ཚོགས་པའི་དོན་ལུ་བཙག་འཐུ་ནང་བཅའ་མར་གཏོགས་ནི་གི་དང་འདོད་ཡོད་མི་མི་ངོམ་ག་ར་གིས་རང་སོའི་དགོས་མཁོའི་ཡིག་ཆ་ཚུ་ག་དེ་མགྱོགས་མགྱོགས་གྲ་སྒྲིག་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དགོས་མཁོའི་ཡིག་ཆ་ཚུ་དང་འབྲེལ་བའི་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་2346464དང་ཡང་ཅིན་རང་སོའི་རྫོང་ཁག་བཙག་འཐུ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་101021སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་གནས་ཚུལ་བསྡུ་ལེན་པ་གཉིས་རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1065སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཟ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཐིམ་ཕུག་ལྕང་ཡུལ་གླིང་ག་ནང་ཏཱ་ར་ཡ་ན་གཞི་ཚོགས་ཀྱི་ལོ་ལྟར་འགྲེམས་སྟོན་ཐེངས་20འགོ་འདྲེན་འཐབ་ས་ལུ་དབུ་བཞུགས་གནང་ནུག། དགེ་ལེགས་ཕུག་ཁྲོམ་སྡེ་ཡི་བདག་སྐྱོང་འདི་ད་རེས་གཞུང་འབྲེལ་དུ་དགེ་ལེགས་ཕུག་འགྲེལ་བཤད་ཁྲོམ་ཚོགས་ཀྱི་སྤྱི་ཁྱབ་ཡིག་ཚང་ལུ་རྩིས་སྤྲོད་ནུག། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་ལས་ཕར་ཞི་གཡོག་ཆོས་རྒྱུགས་ཀྱི་དོན་ལུ་གསོ་བ་དང་བཟོ་རིག་གི་སློབ་སྦྱོང་ནང་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་སྔོན་འགྲོ་གི་ཆོས་རྒྱུགས་རྐྱབ་མ་དགོཔ་སྦེ་བཟོ་ནུག། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཐིམ་ཕུག་ལྕང་ཡུལ་གླིང་ག་ནང་ཏཱ་ར་ཡ་ན་གཞི་ཚོགས་ཀྱི་ལོ་ལྟར་འགྲེམས་སྟོན་ཐེངས་20འགོ་འདྲེན་འཐབ་ས་ལུ་དབུ་བཞུགས་གནང་ནུག། དེ་དང་གཅིག་ཁར་ལུ་མི་དབང་སྐུ་འཁོར་རྣམས་ཀྱིས་ཡང་དབུ་བཞུགས་གནང་ཡོདཔ་ཨིན་པས། ཏེ་འགྲེམས་སྟོན་འདི་དང་འབྲེལ་ཏེ་སྦེ་ཏཱ་ར་ཡ་ན་གཞི་ཚོགས་གཞི་བཙུགས་འབད་དེ་གིས་སྦེ་ལོ་ངོ་23འཁོར་བའི་དུས་སྟོན་ཡང་བརྩི་སྲུང་འབདཝ་ཨིན་མས། ལྕང་ཡུལ་གླིང་ག་ནང་ཏཱ་ར་ཡ་ན་གཞི་ཚོགས་ཀྱི་འགྲེམས་སྟོན་ཉིནམ་དང་པ་འདི་ད་རིས་ལས་འགོ་བཙུགས་ཡོདཔ་ཨིན་མས། འགྲེམས་སྟོན་འདི་ཁར་བཟའ་འཐུང་གི་རིགས་ཚུ་དང་རྩེད་རིགས་མ་འདྲཝ་ཚུ་གསལ་སྟོན་འབད་དོ་ཡོདཔ་ད་ཞབས་ཁྲའི་ལས་རིམ་ཚུ་ཡང་སྤྱན་འབུལ་ཕུལ་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ཨ་ལུ་ཚུ་ལུ་པགས་ཤིང་གི་ཐོན་སྐྱེད་ཚུ་བཟོ་ཐངས་ཡང་སྟོན་བྱིན་ནི་ཨིན་མས། མཐའ་ཟུར་གྱི་མི་འདི་ཚུ་ཅ་ལ་འདི་ཚུ་བཙོང་མ་ཚུགས་པར་ག་ཏེ་བཙོང་ནི་ཨིན་ན་མ་ཤེས་ལགས། ཏེ་ནཱ་ཐིམ་ཕུག་ལུ་འབད་བ་ཅིན་ག་ཏེ་ལས་ཐོབ་ཨིན་ན་མ་ཤེས་པར་དེ་སྦེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་དང་པ་ར་ཁོང་གིས་ཨ་ནི་གཅིག་གིས་གཅིག་མཐུན་ཚུགས་པས་ཟེར་ཞུ་ནི། ཏེ་མ་འདྲཝ་ཟེར་རུང་ར་ང་བཅས་མི་སེར་འདི་ཚུ་ད་ནཱ་ལས་ཚོང་འདི་ཚུ་བཙོང་དེ་ལས་ཁོ་ར་གིས་རང་མགོ་རང་འདྲོངས་འགྱོ། དེ་ལས་ཨ་ལུ་འདི་ཚུ་ལུ་ཟད་འགྲོ་འདི་ཚུ་བཏང་ཚུགས་འབད་བའི་སྒང་ལས་མི་སེར་འདི་ཚུ་ཡར་རྒྱས་མ་འདྲཝ་སྦེ་འགྱོཝ་ད་ལུ་འགྱུར་བ་ར་ང་བཅས་ཀྱིས་དེ་སྦེ་མཐོངམ་མས་ཟེར་ཞུ་ནི་ལགས། ད་རེས་ཀྱི་འགྲེམས་སྟོན་འདི་དང་འབྲེལ་ནཱ་རོ་རྒེད་འོག་གིས་ནང་འཁོད་ཐོན་སྐྱེད་ཚུ་དར་ཁྱབ་གཏང་ནི་གི་དོན་ལུ་རྒྱབ་སྐྱོར་གྱི་ཐབས་ལམ་ཅིག་སྒོ་འབྱེད་འབད་དེ་འདུག། ཏེ་ནཱ་རོ་རྒཔོ་གིས་སླབ་མི་ནང་ཐབས་ལམ་འདི་ལས་བརྟེན་ནཱ་རོ་རྒེད་འོག་གི་ངོ་རྟགས་གསལ་སྟོན་འབད་ཚུགས་ཟེར་ཨིན་མས། ཁྱེད་ཀྱི་བྲེནཌ་ནཱ་རོ་ནང་ལུ་ག་ཅི་ཡོད་ཟེར་བ་ཅིན་དང་པམ་འདི་ང་བཅས་ཀྱི་བསང་རྫས་ཅིག་ཡོད་ལགས། ཏེ་བསང་རྫས་ནང་ལུ་ཡང་ང་བཅས་ཀྱི་གནམ་མེད་ས་མེད་བསང་གི་རྫས་མང་མང་ར་འབག་སྟེ་བསང་ལེགས་ཤོམ་ཙང་ཙ་དྲི་ལེགས་ཤོམ་ཡོད་མི་ཙང་ཙ་བཙུགས་པ་ལས་བརྟེན་ཏེ་སྦེ་ཁོང་གིས་ཞིབ་འཚོལ་འབད་སྦེ་ཏེ་བྲེནཌ་ནཱ་རོ་ནང་ལུ་ཨ་ནི་སྦེ་ཚུད་ཚུགས་ཅི་ཟེར་ཞུ་ནི། ཏེ་གཉིས་པ་ནང་ལུ་ཇ་ཅིག་ཡོད་ལགས། ཏེ་ཇ་འདི་འབད་རུང་ང་བཅས་ར་རྒྱ་མཚོའི་ཁ་ལས་མི་ཊར་5000དེ་ཅིག་གི་ས་གོ་ནང་ལས་ཐོན་སོའི་སྨན་རྩི་ཕུག་ཟེར་ཏེ་ང་བཅས་ར་གི་སྨན་གྱི་རྩི་འདི་ར་ང་བཅས་ཨ་ནཱ་རོ་སྨན་རྩི་ཕུག་ལས་ཐོན་མི་ལགས། ད་རུང་ཁོ་གིས་སླབ་མི་ནང་ཐབས་ལམ་འདི་ལས་བརྟེན་མཐའ་ཟུར་གྱི་ས་གནས་ཚུ་ནང་སྡོད་མི་ཚུ་ལུ་ཡུན་བརྟན་གྱི་འོང་འབབ་བཟོ་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། ང་བཅས་ནཱ་རོ་རྒེད་འོག་འདི་ཏེ་གཡག་ནོར་ལས་བརྟེན་སྡོད་མི་འདི་ལགས། ཏེ་གཡག་ནོར་ལས་བརྟེན་སྡོདཔ་ད་ལུ་ནོར་དང་ས་ཁྱི་གཟིགཔ་ཟེར་དེ་ཚུ་རྐྱེན་ངན་པ་ག་དེ་སྦེ་བྱུང་སྲིད་ནི་མས། དེ་བཟུམ་སྦེ་དབྱར་རྩྭ་དགུན་འབུབ་ཅིག་ར་འབད་རུང་ག་དེམ་ཅིག་སྦེ་རྩ་མེད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནཱ་རོ་རྒེད་འོག་འདི་ཏེ་ཨ་ནི་བཟུམ་མའི་གི་སྨན་རིགས་ལེ་ཤ་ཐོན་མི་ཅིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཨ་ནི་ཚུ་འཛིན་སྐྱོང་ལེགས་ཤོམ་སྦེ་འཐབ་སྟེ་སྦེ་འབད་བ་ཅིན་ཏེ་ནཱ་ལས་ཕར་ཡུན་རིངམོ་སྦེ་ར་ང་བཅས་ཀྱིས་ཨ་ནི་ལུ་བརྟེན་ཏེ་སྦེ་ཏེ་རྒེད་འོག་ནང་ལུ་གནམ་མེད་ས་མེད་ཕན་ཐོགས་ཚུགས་པའི་འོས་འབབ་སྦོམ་ར་མཐོང་སྟེ་སྦེ་ར་བཟོ་བཟོཝ་ཨིན་ཟེར་ཞུ་ནི་ལགས། ཏེ་འགྲེམས་སྟོན་འདི་ཁར་རྒྱལ་ཁབ་ཀྱི་ས་གནས་ཁག་ལས་གྲལ་ཁར་གཏོགས་མི་ཚུ་གིས་ཐོན་སྐྱེད་མ་འདྲཝ་ཚུ་གསལ་སྟོན་འབད་ཡོདཔ་མ་ཚད་འགྲེམས་སྟོན་འདིའི་སྐོར་ལས་བསམ་འཆར་ཚུ་བཤད་ཡོདཔ་ཨིན། ང་བཅས་ར་ནཱ་ང་བཅས་ལྷོ་པ་གི་མི་སྡེ་ནང་ན་ལུ་ང་བཅས་ར་གི་དང་ཕུ་ལས་ཟ་སྲོལ་ཡོད་པའི་གི་ང་བཅས་ཀྱི་ཆུམ་ཆམ་དང་མེམ་ཇ་འདི་ཚུ་གི་སྐོར་ལས་ཨ་ཙི་ཙི་འགྲེམས་སྟོན་ཅིག་འབད་ནི་སྦེ་འོང་ཡི་ཟེར་ཞུ་ནི་ལགས། ང་བཅས་ཕར་སག་སྟེང་ལས་འོང་ཡི་ཟེར་ཞུ་དོ་ལགས། ང་བཅས་སག་སྟེང་ལས་ཏེ་བུམོ་གཉིས་ཏེ་བུ་གསུམ་སྦེ་ད་ང་བཅས་ལྔ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཏེ་ཡར་ལས་ཀྱི་འགྲེམས་སྟོན་གྱི་ནང་ལུ་ཅ་ལ་འདི་ད་གཡག་དང་དེ་ལས་རེཌ་པཱན་ཌ་ཏེ་ཨ་ཅི་གདོང་ཁ་ལས་སྦེ་སྨོ་ལགས། ཨ་ཅི་གདོང་ཁ་དེ་ལས་སེམས་ཅན་མ་འདྲཝ་ད་རེས་ཨ་དུམ་ལོ་གཟིག་ལོ་ཟེར་ཏེ་ཅ་ལ་མ་འདྲཝ་མ་འདྲཝ་ལེ་ཤ་ཅིག་ར་བཟོ་སྟེ་གི་སྦེ་ང་བཅས་འགྲེམས་སྟོན་ནང་བཅར་ཡི་ཟེར་ཞུ་དོ་ལགས། ལས་རིམ་འདི་ནང་གྲལ་ཁར་གཏོགས་མི་100ལྷགཔ་ཅིག་འོང་ཡོདཔ་ད་འགྲེམས་སྟོན་འདི་གནངས་ཚེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འབྲུག་ལུ་སེམས་ཁམས་འཕྲོད་བསྟེན་གྱི་ཚ་གྱང་སྦོམ་སྦེ་ར་ཡོདཔ་ལས་སློབ་གྲྭ་ཚུ་ནང་ལས་ཕར་ཏེ་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་སྟོན་དོ་ཡོདཔ་ཨིན་མས། ཏེ་ད་རེས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་པདྨ་ལྟེ་བ་དང་རྒྱལ་སྤྱིའི་ཨ་ལུ་གི་མ་དངུལ་དང་གཅིག་ཁར་ལུ་སྦེ་མཉམ་འབྲེལ་འབད་དེ་སྦེ་དགེ་བསྙེན་ཁང་སློབ་གྲྭ་ཆུང་ངུའི་ནང་ལུ་གཞོན་སྐྱེས་ཚུ་སེམས་ཁམས་འཕྲོད་བསྟེན་ཉེན་སྲུང་འབད་ནི་གི་ཐབས་ལམ་Helping Adolescents Thrive ཟེར་མི་ལས་རིམ་འདི་སྒོ་འབྱེད་འབད་ནུག། ཏེ་ལས་རིམ་འདི་གིས་རྒྱལ་ཁབ་ནང་འཁོད་ཀྱི་སློབ་ཕྲུག་ཚུ་ལུ་སེམས་ཁམས་འཕྲོད་བསྟེན་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ཚུགས་ནི་ཨིན་མས། སྤྱི་ལོ་2023གྱི་རྒྱལ་ཡོངས་གསོ་བའི་བརྟག་ཞིབ་དང་འཁྲིལཝ་ད་འབྲུག་ལུ་སེམས་ཁམས་དང་འབྲེལ་བའི་ནད་གཞི་ཐོབ་མི་བརྒྱ་ཆ་55ལྷགཔ་ཅིག་ཡོདཔ་སྦེ་ཨིན་མས། ཏེ་ལས་རིམ་འདི་གིས་སྐྱེས་ལོ་10ལས་19གི་བར་ན་འབད་མི་ན་གཞོན་ཚུ་ལུ་ཁོང་རའི་སེམས་ཁམས་གནས་སྟངས་དང་རྒྱབ་སྐྱོར་ལེན་དགོཔ་ཚུ་གི་སྐོར་ལས་ཧ་གོ་ཚུགས་ནི་ཨིན་མས། ད་རུང་ལས་རིམ་འདི་གི་འོག་ལུ་སློབ་གྲྭའི་བསླབ་སྟོན་པ་དང་མགྲིན་ཚབ་ཚུ་གིས་ས་གནས་ཀྱི་གནས་སྟངས་དང་བསྟུན་པའི་ལས་རིམ་ཚུ་འགོ་འདྲེན་འཐབ་དགོཔ་སྦེ་བཀོད་ནུག། ཏེ་ད་རེས་རྒྱལ་ཁབ་ནང་འཁོད་ལུ་སློབ་གྲྭ་ཚུ་ནང་བསླབ་སྟོན་པ་160ལྷགཔ་ཅིག་དང་མགྲིན་ཚབ་560ལྷགཔ་ཅིག་ཡོདཔ་སྦེ་ཨིན་མས། ན་གཞོན་འདི་ཚུ་གིས་ཕམ་འདི་ཚུ་ལུ་ཏེ་ད་ཁོང་ལུ་སྦྱོང་བརྡར་འདི་ཚུ་བྱིན། ཏེ་དཔེ་འབད་བ་ཅིན་ད་ང་ཕམ་བཟུམ་ཅིག་འབད་བ་ཅིན་ངེའི་ཨ་ལུ་གི་ཏེ་ད་སེམས་ཁམས་དང་འབྲེལ་བའི་གི་དཀའ་ངལ་ཚུ་ཐོན་སྦེ་འབདཝ་ད་ལུ་ང་ཕམ་ཅིག་འབད་འབད་ནི་འདི་གིས་ཁོང་ལུ་ཏེ་ང་གིས་ད་འདི་གི་གནས་སྐབས་དང་ཏེ་དེ་ལས་རིག་རྩལ་འདི་ཚུ་མེད་པར་འབད་བ་ཅིན་ངེ་གི་སེམས་ཁ་ལུ་ཏེ་ངེའི་ཨ་ལུ་ལུ་ཕན་ཐོགས་ཏེ་འོང་མནོ་ང་གིས་རྒྱབ་སྐྱོར་འབད་ནི་གི་དཔའ་བཅམ་སྟེ་དེ་འབདཝ་ད་ལུ་ཧེང་སྐལ་དོན་གཉེར་ནི་གི་ཉེན་ཁ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་གཉིས་པམ་འདི་ང་བཅས་ཀྱིས་ད་ཕམ་འདི་ཚུ་ལུ་ཏེ་བདག་འཛིན་འབད་མི་ཕམ་དང་རྒྱབ་སྐྱོར་པ་འདི་ཚུ་ལུ་ཏེ་སྦྱོང་བརྡར་འབད་དོ་ཟེར་ལགས། ལས་རིམ་འདི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་166ནང་འགོ་བཙུགས་ཏེ་དུས་ཅི་ལོ་མཇུག་བསྡུ་བའི་སྒང་ལས་གཞོན་སྐྱེས་50000མ་ལངམ་ཅིག་དང་ཕམ་དང་ཨ་ལུ་བདག་འཛིན་འཐབ་མི་40000དེ་ཅིག་ལུ་ཕན་ཐོགས་ཚུགས་པའི་རེ་བ་འདུག། ད་རུང་ལས་རིམ་འདི་རྒྱལ་ཁབ་ནང་འཁོད་ལུ་འགོ་མ་བཙུགས་པའི་ཧེ་མ་ན་ཧིང་སྤྱི་ཟླ་དྲུག་གི་རིང་སློབ་གྲྭ་24ནང་མོ་བཏབ་ཀྱི་ལས་རིམ་ཚུ་འབད་དེ་གྲུབ་འབྲས་ཡང་ལེགས་ཤོམ་ཐོན་ཡོདཔ་སྦེ་ཨིན་མས། དཀའ་ངལ་སྡུག་བསྔལ་འདི་ཚུ་ཨ་ནི་སློབ་དཔོན་དང་འདི་ཚུ་མཉམ་ཤེར་འབད་བཏུབ་ཨ་ནི་བཟུམ་སྦེ་ཨ་ཙི་མངམ་ཨ་ནི་ཆ་རོགས་བཟུམ་སྦེ་ར་ཨ་ནི་བཟུམ་སྦེ་ཚོར་མས་ལགས། ཊི་ཅརསི་འདི་ཚུ་ཡང་ལགས། འབདཝ་ད་ང་བཅས་ཨ་ནི་ཧེཌ་པོ་རོ་གརམ་འདི་ང་བཅས་སློབ་ཕྲུག་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། ཧེཌ་པོ་རོ་གརམ་འདི་གནམ་མེད་ས་མེད་ཨིམ་པོར་ཊེནཊ་འདུག་ཟེར་མནོཝ་མས། ག་ཅི་སྦེ་སླབ་པ་ཅིན་ད་ང་བཅས་ཨ་ལུ་འདི་ཚུ་ལུ་ད་རེས་ནངས་པ་འདི་ཨ་ལུ་ཚུ་མངམ་གིས་ར་ཁོང་ཚུ་དཀའ་ངལ་འདི་ཚུ་ཡོདཔ་ད་ལུ་ཕར་གྱི་མི་འདི་ལུ་འགྱོ་སྦེ་སླབ་མི་ཚུགས་པས། དེ་ལས་ད་ཨ་ནི་ཧེཌ་པོ་རོ་གརམ་སླབ་མི་འདི་འགོ་བཙུགས་ཞིནམ་ལས་ཏེ་ཨ་ལུ་ཚུ་གིས་སློབ་དཔོན་ཚུ་ལུ་འབད་དེ་འབད་རུང་ཨ་ཙི་ཕེརེནཌ་ལི་སྦེ་འགྱོ་སྦེ་བློ་སླབ་ཚུགས་པས། དེ་ལས་རང་གི་སེལཕ་ཀོན་ཕི་ཌེནསི་འདི་ད་རེས་ནངས་པ་ཨ་ལུ་མངམ་གིས་ར་ཨ་ནི་འཚོལ་མི་ཚུགས་པས། དེ་ལས་ཨ་ལུ་མངམ་གིས་ར་ཨ་ནི་ཚུ་ཨ་ཙི་ཅིག་མི་འཛོམས་ས་ལུ་བློ་ཚུ་ཨ་ནི་སླབ་ནི་འབདཝ་ད་ལུ་ཏེ་ཨ་ཙི་ནང་སེམས་ངོ་ཚ་སྟེ་མས། ཏེ་ང་གིས་འབད་བ་ཅིན་ཧེཌ་པོ་རོ་གརམ་གྱིས་ཏེ་ཨ་ནི་ཚུ་ག་ར་ཨ་ཙི་ཅིག་སེལ་ཚུགས་པས་ཟེར། ཏེ་ཕམ་དང་སློབ་དཔོན་ཚུ་གིས་ར་འབད་རུང་ལས་རིམ་འདི་ལས་བརྟེན་གཞོན་སྐྱེས་འདི་ཚུ་ལུ་ཕན་ཐོགས་པས་ཟེར་བཤད་ཅི། ཨེསི་ཨེ་པེ་རེནཊསི་ལུ་འདི་གནམ་མེད་ས་མེད་ཕན་པ་སྦོམ་ཐོབ་ནི་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ལགས། ཏེ་ང་བཅས་ར་ད་ཨ་ནཱ་ལས་ལེ་ཤ་ཅིག་ད་ཨེསི་ཨེ་ཕམ་ག་དེ་སྦེ་ཨ་ལུ་ལུ་ད་རྒྱབ་སྐྱོར་འབད་དགོཔ་ཨིན་ན། དེ་ལས་ཨ་ལུ་གི་དོན་ལས་ག་དེ་སྦེ་ར་ང་བཅས་ཀྱིས་ད་བཅོ་ཁ་རྐྱབ་ཚུགསཔ་ག། དེ་ལས་ཨ་ལུ་གི་དོན་ལས་ད་ཨ་ལུ་རྣམས་ག་ཅི་ར་འབད་ཚུགསཔ་ག། ཨ་ནི་གི་སྐོར་ལས་རོགས་གནམ་མེད་ས་མེད་དེ་གི་ཌིཔ་ནང་རོགས་ཁོང་གིས་ཤེར་འབདཝ་མས་པ་ལགས། སོ་ཨ་ནི་འབད་ནི་གིས་ལགས་དེ་གི་ཕན་པ་འདི་གནམ་མེད་ས་མེད་སྦོམ་འདུག་ཟེར་ཨིན་ལགས། ཏེ་ལས་རིམ་འདི་ད་རེས་སྒོ་འབྱེད་འབདཝ་དང་འབྲེལ་ད་ལས་ཕར་གཞུང་འབྲེལ་དུ་སློབ་གྲྭ་ཚུ་གི་དོན་ལུ་རྒྱལ་ཡོངས་ཀྱི་ཐབས་ལམ་ཅིག་སྦེ་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། དགེ་ལེགས་ཕུག་ཁྲོམ་དཔོན་ཚེ་རིང་ནོར་བུ་གིས་ལོ་ལྔ་གི་རིང་ཁྲོམ་དཔོན་སྦེ་ཕྱག་ཞུ་ཡི་གི་ཤུལ་ད་རེས་དགེ་ལེགས་ཕུག་ཁྲོམ་སྡེ་བདག་སྐྱོང་འདི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྤྱི་ཁྱབ་ཡིག་ཚང་ལུ་རྩིས་སྤྲོད་ནུག། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གཞི་བཙུགས་འབད་མི་དང་བསྟུན་ཏེ་གིས་སྦེ་ཁྲོམ་སྡེ་འདི་ནང་ལུ་ཁྲོམ་དཔོན་སྦེ་ཕྱག་ཞུ་མི་མཇུག་ར་ཚེ་རིང་ནོར་བུ་ཨིན་མས། ཚེ་རིང་ནོར་བུ་གིས་སྤྱི་ལོ་2021སྤྱི་ཟླ་ལྔ་པའི་ནང་ལས་ཁྲོམ་དཔོན་གྱི་གོ་གནས་འབག་ནི་འགོ་བཙུགས་ནུག། ཏེ་ཁོ་གིས་ཁྲོམ་དཔོན་སྦེ་ཕྱག་ཞུ་བའི་སྐབས་ལུ་ལོ་ངོ་མང་རབས་ཅིག་གི་རིང་ནད་ཡམས་ཚད་དེ་ཁག་ཆེ་བའི་ལས་རིམ་ལེ་ཤ་ཅིག་ར་འགོ་ཁྲིད་འབད་ཡོདཔ་ཨིན་མས། ད་རུང་ཚེ་རིང་ནོར་བུ་གི་གྲུབ་འབྲས་གཙོ་བོ་ཅིག་དགེ་ལེགས་ཕུག་ལུ་ལོ་ངོ་མང་རབས་ཅིག་གི་རིང་ཆར་ཆུ་ལུ་བརྟེན་ཆུ་རུད་ཀྱི་དཀའ་ངལ་བྱུང་མི་དེ་སེལ་ཚུགས་ཏེ་ཡོདཔ་སྦེ་བཤད་ཅི། ཨིན་རུང་ཁོ་གིས་ཁྲོམ་སྡེའི་གཞི་རྟེན་མཐུན་རྐྱེན་གོང་འཕེལ་གྱི་ལཱ་ཚུ་གིས་མ་དོ་བར་མི་མང་ཤོས་ཅིག་གིས་དགེ་ལེགས་ཕུག་ལུ་རྒྱལ་རབས་ཅན་གྱི་འགྱུར་བ་བཟོ་མི་ནང་ལམ་སྟོན་འབད་མི་ཁྲོམ་དཔོན་ཅིག་སྦེ་བརྩི་དོ་ཡོདཔ་ཨིན་མས། ཏེ་ད་རེས་ཁོ་གིས་ཁྲོམ་སྡེའི་བདག་སྐྱོང་གི་འགན་ཁུར་ཚུ་གཞུང་འབྲེལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྤྱི་ཁྱབ་ཡིག་ཚང་ལུ་རྩིས་སྤྲོད་ནུག། སྦེ་མངའ་བདག་རིན་པོ་ཆེ་གིས་དེ་སྦེ་ང་ལུ་པར་སོ་ནལ་སྦེ་བཀའ་གནང་ཡི་ཟེར་ཞུ་ནི་མས། ཁྲོམ་དཔོན, you will be the last ཁྲོམ་དཔོན, but don't, never mind, your tenure will be complete ཟེར་དེ་སྦེ་གསུངས་ཡི་ཟེར་ཞུ་ནི་མས་ལགས། ཨ་ནི་སྒང་ལས་དེ་འགན་ཁུར་འདི་རི་བཟུམ་སྦེ་ངེ་གི་ ལྟ་དགོ་ག་ཏེ་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་བཀབ་ནི་དང་པ་ཏ་ཡང་རྩིས་སྤྲོད་དེ་སྤྱིར་བཏང་གི་བཀབ་ནི་དཀརཔོ་འདི་བཀབ་ཡོདཔ་ཨིན། ཏེ་དགེ་ལེགས་ཕུག་འདི་དྲན་ཤེས་ཁྲོམ་ཚོགས་སྦེ་འགོ་བཙུགས་མི་དང་བསྟུན་ཚེ་རིང་ནོར་བུ་གིས་ད་ལས་ཕར་ཡང་ཁོ་ར་གིས་འབད་ཚུགསཔ་བཅའ་ཚུགསཔ་ཅིག་ཕྱག་ཞུ་ནི་གི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གི་བཅའ་ཆས་དང་ཞབས་ཏོག་གི་ཁྲལ་འཕྲི་སྣོན་དཔྱད་ཡིག་2026ཅན་མ་འདི་འཐུས་མི་ག་ར་གིས་རྒྱབ་སྐྱོར་ཡོད་པའི་གི་ཚོགས་རྒྱན་བཙུགས་ཏེ་གི་སྦེ་ཆ་འཇོག་གྲུབ་གནང་ནུག། ཏེ་དཔྱད་ཡིག་འདི་དངུལ་རྩིས་ལྷན་ཁག་གིས་གྲོས་འདེབས་ཕུལ་ཏེ་གི་སྦེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གསུང་གྲོས་གནང་སྟེ་གི་སྦེ་བསྐྱར་ཞིབ་འབད་ཡོདཔ་ཨིན་པས། དེ་ཡང་བཅའ་ཆས་དང་ཞབས་ཏོག་གི་ཁྲལ་ཕོག་མི་ཆུམ་དང་མར་ཁུ་དེ་ལས་དབང་པོ་སྐྱོན་ཅན་ཚུ་གིས་ལག་ལེན་འཐབ་མི་གི་རྐང་ཁྲི་འཁོར་ལོ་ཅནམ་ཚུ་གུ་ལུ་ཚོང་འབྲེལ་གྱི་ངོ་རྟགས་BTC ཀོཌ་ཐེབས་བཙུགས་ནི་ཚུ་ཨིན་མས། ཏེ་དཔྱད་ཡིག་འདི་ཆ་འཇོག་གྲུབ་པའི་གི་ཤུལ་ལས་ཆུམ་དང་མར་ཁུ་ཚྭ་དང་རྐང་ཁྲི་འཁོར་ལོ་ཅནམ་དེ་ལས་ཨམ་སྲུ་གིས་ལག་ལེན་འཐབ་མི་གི་གཙང་རས་ཚུ་གུ་ལུ་ཁྲལ་མ་ཕོགཔ་སྦེ་ཨིན་མས། དེ་བཟུམ་སྦེ་ར་མར་དང་ཆབ་གསང་གི་དོན་ལས་ལག་ལེན་འཐབ་མི་གི་ཌའི་པར་ཚུ་ཡང་BTC ཀོཌ་བཙུགས་ཏེ་གི་སྦེ་བཅའ་ཆས་དང་ཞབས་ཏོག་གི་ཁྲལ་དགོངས་ཡངས་ཐོབ་ནི་ཨིན་མས། ཨིན་རུང་དཔྱད་ཡིག་འདི་གུ་ལུ་གསུང་གྲོས་གནང་ནི་གི་དོན་ལུ་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། རི་དྭགས་སེམས་ཅན་གྱིས་གནོདཔ་བཀལ་ཏེ་གི་སྦེ་ཤི་རྐྱེན་བྱུང་མི་དང་ན་ཚ་ཕོག་མི་ཚུ་ལུ་གཞུང་གིས་རྒྱབ་སྐྱོར་འབད་ནི་གི་དོན་ལུ་རྒྱལ་ཡོངས་ཀྱི་གཞི་བཀོད་ཅིག་བཟོ་བའི་བསྒང་ར་འདུག། གནད་དོན་འདི་ད་རེས་རྒྱལ་ཡོངས་ཚོགས་འདུ་གི་དྲི་བཀོད་མཛད་རིམ་ནང་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་ཡོདཔ་ཨིན། མ་གཞི་རི་དྭགས་སེམས་ཅན་ལས་བརྟེན་གནོད་པ་བྱུང་མི་ཚུ་ལུ་རྒུད་འཐུས་སྤྲོད་དགོ་པའི་གི་ལམ་ལུགས་འདི་བཟོ་སྟེ་གི་སྦེ་ལོ་ངོ་གསུམ་ལང་ཡོད་རུང་ད་རེས་གཞུང་གིས་ཤི་རྐྱེན་བྱུང་མི་ཚུ་གི་དོན་ལུ་རྒུད་འཐུས་སྤྲོད་ནི་ནང་ལུ་ལཱ་ཁག་བཏང་སྟེ་ར་ཡོདཔ་ཨིན་མས། རི་དྭགས་སེམས་ཅན་གྱིས་གནོདཔ་བཀལ་མི་ལུ་བརྟེན་ལོ་ཐོག་དང་རྒྱུ་དངོས་དེ་ལས་མིའི་ཚེ་སྲོག་ལུ་ཡང་བར་ཆད་བྱུང་བའི་སྙན་ཞུ་ཚུ་འཕྲལ་འཕྲལ་ར་ཐོན་དོ་ཡོདཔ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་བསམ་རྩེ་བཀྲ་ཤིས་ཆོས་གླིང་ལུ་སྐྱེས་ལོ་59ལང་མི་ཕོ་རྒས་ཅིག་གླངམོ་ཆེ་གིས་གནོདཔ་བཀལ་ཏེ་ནདཔ་བཏོན་དཔ་སྦེ་སྙན་ཞུ་འབད་ནུག། ཏེ་ལྷོ་ཕྱོགས་ཁ་ཐུག་གི་སོ་ནམ་པ་ཚུ་ད་ལྟོ་ར་གླངམོ་ཆེ་གིས་གནོདཔ་བཀལ་བའི་ཚ་གྱང་དང་བྱང་ཁ་ཐུག་གི་མི་སེར་ཚུ་འབད་བ་ཅིན་སེམས་ཅན་སྟག་དང་གཞན་མི་གཅན་གཟན་ཚུ་གིས་སྒོ་ནོར་སེམས་ཅན་དང་མིའི་ཚེ་སྲོག་ལུ་གནོདཔ་མི་བཀལ་ག་ཟེར་བའི་ཚ་གྱང་ལང་སྟེ་ར་སྡོད་དོ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་ནང་གཤོང་སྤང་ཁ་གི་འཐུས་མི་ཌོག་ཊར་ཊེག་བྷ་དུར་རའི་གིས་ཞུ་མི་ནང་མི་དང་རི་དྭགས་སེམས་ཅན་གྱི་དཀའ་ངལ་ལས་བརྟེན་ས་གཞི་ཚུ་སྤང་སྦེ་བཞག་དགོཔ་ཐོན་དོ་ཡོདཔ་མ་ཚད་གུང་སྟོང་ཡང་མང་སུ་ཐོན་ཏེ་འདུག་ཟེར་ཨིན་མས། དེ་འབདཝ་ལས་འཐུས་མི་གིས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ལུ་འབྲུག་གི་ནགས་ཚལ་དང་རང་བཞིན་ཉམས་གསོ་བཅའ་ཁྲིམས་2023ཅན་མ་དང་འཁྲིལ་ཏེ་རྒུད་འཐུས་བྱིན་ནི་གི་ལཱ་ཚུ་འབད་དོ་ག་ཟེར་ཞུ་ཡི། ཏེ་བཅའ་ཁྲིམས་ཀྱི་དོན་ཚན་119པ་དང་འཁྲིལཝ་ད་རི་དྭགས་སེམས་ཅན་གྱིས་མིའི་ཚེ་སྲོག་ལུ་གནོདཔ་བཀལ་ནི་དང་དབང་པོ་སྐྱོན་ཅན་བཟོ་ནི་དེ་ལས་རྒྱུ་དངོས་དང་ལོ་ཐོག་དེ་བཟུམ་སྦེ་སྒོ་ནོར་སེམས་ཅན་ལུ་གནོདཔ་བཀལ་བ་ཅིན་རྒུད་འཐུས་བྱིན་ནི་གི་ཐབས་ལམ་ཚུ་བཏོན་དགོཔ་སྦེ་བཀོད་དེ་འདུག། ད་རེས་འབད་བ་ཅིན་གནོད་པ་བྱུང་ཡོད་མི་ཚུ་ལུ་དང་ཕུ་གི་ལུགས་སྲོལ་སྦེ་སེམས་གསོ་ཅིག་བྱིན་དོ་ཡོདཔ་ད་དེ་ཡང་གཞུང་གི་ཧོངས་ལས་མེདཔ་ཨིན་མས། དེ་འབདཝ་ལས་གཞུང་གིས་ད་རེས་མིའི་ཚེ་སྲོག་ལུ་བར་ཆད་བྱུང་མི་ཚུ་གི་དོན་ལུ་རྒུད་འཐུས་བྱིན་ནི་གི་གཞི་བཀོད་ཅིག་བཟོ་དོ་ཡོདཔ་སྦེ་ཞུ་ཡི། ནགས་ཚལ་ལྷན་ཁག་གི་ཁ་ཐུག་ལས་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་ཏེ་གསུང་གྲོས་གནང་འབད་ཞིནམ་ད་ད་ང་བཅས་ཆ་ཁྱབ་ཀྱིས་ནཱ་ལས་ཕར་དང་ཚུར་ད་ཨ་ནི་བཟུམ་སྦེ་མི་ལུ་ཤི་རྐྱེན་བྱུང་སྟེ་འབད་བ་ཅིན་དེ་གི་ཐོབ་དབང་འདི་ག་དེ་སྦེ་བཟོ་དགོཔ་ཨིན་ན་ཏེ་དེ་ང་བཅས་ཀྱི་ལམ་ལུགས་ད་ལྟོ་དེ་སྦེ་National Human Wildlife Casualty Relief and Accountability Framework ཟེར་ཏེ་ཨ་ནེམ་ཅིག་བཟོ་དོ་ལགས། ཏེ་དེ་འབདཝ་ལས་བརྟེན་ཏེ་ད་ད་ལྟོ་དེ་འཕྲལ་ལས་དེ་ཕུལ་སྲོལ་ག་ཏེ་ལུ་མིན་འདུག། ཏེ་མེད་རུང་ར་ལྷོ་མཚམས་ལུ་འབད་བ་ཅིན་གླངམོ་ཆེ་འདི་གིས་ར་གནོད་པ་བཀལཝ་ཨིན་པས། དེ་ལས་ཏེ་བྱང་ཁ་ཐུག་ལས་མར་སེམས་ཅན་སྟག་དེ་དང་བསྟུན་སྦེ་གཅན་གཟན་གཞན་དང་གཞན་གྱིས་ཏེ་མི་མེདཔ་བཏང་མི་གི་ལོ་རྒྱུས་ལེ་ཤ་ར་འདུག་ལགས། ཏེ་ད་ཚུན་ཚོད་ཀྱི་རིང་ནང་ལུ་འདི་ཏེ་ང་བཅས་ར་ནགས་ཚལ་ལྷན་ཁག་གི་ཁ་ཐུག་ལས་ཏེ་ཉེས་སྐྱོན་བྱུང་མི་གི་མི་འདི་ཚུ་ལུ་ཏེ་ཉུང་ཏིག་སེམས་གསོ་རེ་འབདཝ་མ་གཏོགས་ཅིག་ཏེ་དེ་ནང་ལུ་གཞུང་གི་ཐོབ་དབང་ཟེར་ཏེ་སོ་སོ་མིན་འདུག། ད་རུང་བློན་པོ་གིས་ཞུ་མི་ནང་ཐབས་ལམ་ཅིག་འདི་གཞུང་གིས་ན་ཧིང་ལས་རྒྱལ་ཡོངས་ལོ་ཐོག་དང་སྒོ་ནོར་གྱི་ཉེན་བཅོལ་ལམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཏེ་ཉེན་བཅོལ་ལམ་ལུགས་འདི་ནང་གཞུང་གིས་འཐུས་50%སྤྲོད་དོ་ཡོདཔ་ཨིན་མས། ཨིན་རུང་དུས་ཅི་ལོ་འགོ་བཙུགས་ཁམས་ཀྱི་སྙན་ཞུ་དང་འཁྲིལཝ་ད་ལམ་ལུགས་འདི་གི་སྐོར་ལས་ཤེས་མི་དེ་ཅིག་མིན་འདུག་ཟེར་བཀོད་ནུག། ཏེ་གཞུང་གིས་རི་དྭགས་སེམས་ཅན་གྱི་གནོད་པ་མར་ཕབ་འབད་ནིའི་དོན་ལུ་ལྕགས་ཀྱི་དྲ་མིག་གི་ར་བ་དང་ཉིན་དྲོད་ཀྱི་གློག་མེའི་ར་བ་བསྒོར་ནི་གི་རྒྱབ་སྐྱོར་འབད་དེ་ར་ཡོདཔ་ཨིན། ཨིན་རུང་ལྡོག་ཕྱོགས་འགོ་ཁྲིདཔ་གིས་ཞུ་མི་ནང་རྒུད་འཐུས་བྱིན་དགོ་པའི་ལམ་ལུགས་ཡོད་དེ་འབད་རུང་དུས་ཚོད་ཁར་བྱིན་མ་ཚུགས་པའི་སྟབས་མ་བདེཝ་ཡོདཔ་ལས་སོ་ནམ་པ་ཚུ་ལུ་ཐོ་ཕོག་སྟེ་ར་འདུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སོ་ནམ་པ་ཚུ་གིས་ལོ་རེ་ལུ་དངུལ་ཀྲམ་ས་ཡ་171དེ་ཅིག་གནས་པའི་ལོ་ཐོག་ཚུ་རི་དྭགས་སེམས་ཅན་གྱིས་ཁ་ལུ་ཤོར་དོ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་རི་ཁའི་སེམས་ཅན་ཚུ་གིས་ལོ་རེ་ལུ་སྒོ་ནོར་སེམས་ཅན་100ལྷགཔ་སྦེ་བསད་དོ་ཡོད་པའི་གུ་འཕྲལ་འཕྲལ་ར་མིའི་ཚེ་སྲོག་ལུ་ཡང་གནོདཔ་བཀལ་དོ་ཡོདཔ་སྦེ་ཨིན་མས། དེ་བཅའ་ཁྲིམས་འདི་2023གི་མས་པ་ལགས། ད་དུས་ཅི་འབདཝ་ད་26ལགས། ལོ་གསུམ་ལང་ནུག་པ་ལགས། ལམ་ལུགས་འདི་ལེགས་ཤོམ་སྦེ་བཀལ་དགོཔ་ཟེར་འདུག་པ་ལགས། དེ་འབདཝ་ད་ལོ་གསུམ་ཡར་སོང་ལགས། ཏེ་ཨ་ནི་འབད་ནི་དེ་གིས་གཞུང་གིས་ཕྱག་ལཱ་མ་མཛད་པས་ཟེར་ཞུ་ནི་སྦེ། ཏེ་ད་ཅི་ནཱ་བློན་པོ་གིས་ཞུ་དེ་ད་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་གཅིག་ཁར་ཏེ་བསྟུན་གྲོས་འབད་བའི་སྒང་ཨིན། ཏེ་ལམ་ལུགས་འདི་བཟོ་དོ་ཟེར། ད་ལམ་ལུགས་འདི་བཟོ་བ་ཅིན་ནི་ནམ་དེ་ཅིག་ཁར་བཟོ་ཚུགས་ག། ཏེ་ཨ་ནི་འདི་བཅའ་ཡིག་དང་འཁྲིལ་ཏེ་གིས་སྦེ་ལམ་ལུགས་འདི་བཟོ་སྟེ་ནམ་ལས་ལག་ལེན་འཐབ་ཚུགས་ག། འདི་གསུང་གནང་པ་ཅིན་ཏེ་མི་སེར་ལུ་ཕན་རླབས་ཆེ་ནི་མས་ཟེར་ཞུ་ནི། བཀའ་དྲིན་ཆེ་ལགས། དེ་ལུ་བློན་པོ་མགོན་ཚེ་རིང་གིས་ཞུ་མི་ནང་རྒུད་འཐུས་ཚུ་དུས་ཚོད་ཁར་བྱིན་མ་ཚུགས་པའི་རྒྱུ་མཚན་གཙོ་བོ་ར་གཞུང་གི་གཙུག་སྡེ་ཚུ་ཡར་མར་ཞིབ་འཇུག་འབད་ནི་དེ་གིས་ཨིནམ་སྦེ་ཞུ་ཡི། དེ་ཡང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་འདི་ཧེ་མ་སོ་ནམ་དང་སྒོ་ནོར་ལྷན་ཁག་གི་འོག་ལུ་འབད་རུང་ཤུལ་ལས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་འོག་ལུ་བཙུགས་ཡོདཔ་སྦེ་ཨིན་མས། ཨིན་རུང་ད་རེས་གཞི་བཀོད་ཅིག་བཟོ་བའི་སྒང་ཡོད་མི་དང་བསྟུན་དེ་གིས་མི་སེར་ཚུ་ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། དུས་ཅི་ལས་འགོ་བཙུགས་ཏེ་སྦེ་ཞི་གཡོག་ཆོས་རྒྱུགས་ཀྱི་དོན་ལུ་གསོ་བ་དང་བཟོ་རིག་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་སྔོན་འགྲོ་གི་ཆོས་རྒྱུགས་རྐྱབ་མ་དགོཔ་སྦེ་བཟོ་ནུག། གནད་དོན་འདི་ད་རེས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབདཝ་ད་དེ་ཡང་ལས་སྡེ་གཉིསཔོ་འདི་ནང་ལུ་ཁྱད་རིག་དང་ལྡན་པའི་གི་མི་སྟོབས་མ་ལང་པའི་གི་དཀའ་ངལ་སེལ་ནི་གི་དོན་ལུ་ཨིན་ཟེར་བཀོད་ནུག། ཐོས་སྒྲ་རིག་པ་དང་སྨན་སྦྱོར་ལུས་སྦྱོང་སྨན་བཅོས་དང་གསོ་བའི་བརྟག་དཔྱད་ཁང་གི་འཕྲུལ་རིག་དེ་ལས་ནང་པའི་སྨན་དང་སྒོ་ནོར་འཕྲོད་བསྟེན་དེ་བཟུམ་སྦེ་གློ་བུར་གསོ་བའི་ཞབས་ཏོག་ཚུ་དང་གཞན་མི་གསོ་བའི་གཙུག་ལག་གཞི་རིམ་གྱི་སློབ་སྦྱོང་མཐར་འཁྱོལ་མི་ཚུ་གིས་ད་ལས་ཕར་སྔོན་འགྲོའི་ཆོས་རྒྱུགས་འདི་རྐྱབ་མི་དགོ་ནི་ཨིན་མས། དེ་དང་གཅིག་ཁར་ཞི་བའི་བཟོ་རིག་དང་འཕྲུལ་ཆས་བཟོ་རིག་གློག་མེ་དང་བཟོ་བཀོད་རིག་པ་དེ་ལས་ས་གཏེར་དང་འཕྲུལ་རིག་དེ་བཟུམ་སྦེ་བརྡ་དོན་ཚུ་བརྩིས་ཏེ་གཞན་མི་བཟོ་རིག་གི་གཙུག་ལག་གཞི་རིམ་གྱི་སློབ་སྦྱོང་མཐར་འཁྱོལ་མི་ཚུ་གིས་ཡང་ད་ལས་ཕར་སྔོན་འགྲོའི་ཆོས་རྒྱུགས་འདི་རྐྱབ་མི་དགོ་ནི་ཨིན་མས། དེ་འབདཝ་ལས་སློབ་སྦྱོང་འདི་ཚུ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་ཕྲང་ཕྲང་ས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་བཀལ་ཆོག་ནི་ཨིནམ་སྦེ་བཀོད་ནུག། དེ་སྦེ་གྲོས་ཐག་བཅད་དགོ་མི་འདི་ཡང་ད་རེས་རྒྱལ་ཁབ་ཀྱི་མི་དམངས་གསོ་བའི་ཞབས་ཏོག་ནང་མི་སྟོབས་མ་ལང་པའི་དཀའ་ངལ་འདི་སེལ་ནི་གི་དོན་ལུ་ཨིནམ་སྦེ་བཀོད་དེ་འདུག། དེ་ཡང་གཞུང་འབྲེལ་གྱི་ཐོ་དང་འཁྲིལཝ་ད་རྒྱལ་ཁབ་ཀྱི་ཞི་གཡོག་ལྷན་ཚོགས་ནང་གསོ་བའི་མཁས་མཆོག་10000ལྷགཔ་ཅིག་དགོཔ་སྦེ་ཡོད་རུང་ད་རེས་7000དེ་ཅིག་ལས་བརྒལ་མེདཔ་སྦེ་ཨིན་མས། ཏེ་ལྷན་ཚོགས་ཀྱིས་བཀོད་མི་ནང་གཞན་མི་སློབ་སྦྱོང་མཐར་འཁྱོལ་མི་ཚུ་གི་དོན་ལུ་སྔོན་འགྲོའི་ཆོས་རྒྱུགས་འདི་ཨ་རྟག་ག་ཨིནམ་སྦེ་ར་རྐྱབ་དགོ་ཟེར་ཨིན་མས། ད་རུང་ལྷན་ཚོགས་དང་འཁྲིལཝ་ད་ལམ་ལུགས་འདི་རྒྱལ་ཡོངས་ཀྱི་གཙོ་རིམ་དང་ཁག་ཆེ་བའི་གནས་སྟངས་དང་བསྟུན་བསྐྱར་ཞིབ་འབད་འོང་ཟེར་བཀོད་ནུག། ཏེ་དུས་ཅི་གི་སྔོན་འགྲོའི་ཆོས་རྒྱུགས་འདི་སྤྱི་ཟླ་བརྒྱད་པའི་བདུན་ཕྲག་དང་པའི་ནང་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། དབང་འདུས་ཕོ་བྲང་དྭངས་ཆུ་རྒེད་འོག་ལུ་སྐྱེས་ལོ་30ལང་མི་ཕོ་སྐྱེས་ཅིག་དབྱར་རྩྭ་དགུན་འབུབ་འཐུ་བར་འགྱོ་བའི་གི་སྐབས་ཁ་རུད་ཀྱི་འོག་ལུ་ཚུད་དེ་གི་སྦེ་ད་ལྟོ་ཡང་འཚོལ་བའི་སྒང་ར་ཡོདཔ་ཨིན་པས། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་ཕོ་སྐྱེས་འདི་གཞན་མི་དབྱར་རྩྭ་དགུན་འབུབ་འཐུ་བར་འགྱོ་མི་14དང་གཅིག་ཁར་ལུ་ལུ་ན་ན་རྒེད་འོག་འོག་གི་ས་གནས་བེ་ལོ་དམརཔོ་ཟེར་ས་ལུ་འགྱོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལུ་ས་གནས་འདི་དབང་འདུས་ཕོ་བྲང་ཆུམ་བདུད་ལས་དུས་ཡུན་སྐར་མ་30དེ་ཅིག་རྐང་ཐང་འགྱོ་དགོ་པའི་ས་ཁར་ཨིན་ཟེར་བཤད་ཅི། ཏེ་དབྱར་རྩྭ་དགུན་འབུབ་འཐུ་བར་འགྱོ་མི་ཚུ་གིས་སླབ་མི་ནང་ལུ་བདུན་ཕྲག་གཉིས་དེ་ཅིག་གི་ཧེ་མ་དྲོ་པ་ཆུ་ཚོད་3དེ་ཅིག་ཁར་ལུ་གངས་གུ་ལས་ཁ་རུད་ཐོན་མི་འདི་གིས་ཕོ་སྐྱེས་འདི་ཕྱག་བདའ་ཡི་ཟེར་ཨིན་མས། ཏེ་ཕོ་སྐྱེས་འདི་ལུ་ཨམ་སྲུ་དང་ཨ་ལུ་གཉིས་ཡོདཔ་ཨིན་མས། རྒྱལ་ཁབ་ནང་འཁོད་ལུ་འགྲེམས་སྟོན་ཁང་དང་སྲོལ་རྒྱུན་ཚུ་ག་དེ་སྦེ་འཛིན་སྐྱོང་འཐབ་ནི་ཨིན་ན་གི་སྐོར་ལས་གཅིག་མཚུངས་ཀྱི་སྲིད་བྱུས་བརྩམ་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་པས། དེ་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་འགྲེམས་སྟོན་ཁང་དང་སྲོལ་རྒྱུན་གྱི་དོན་ལས་ལམ་སྟོན་ཅིག་ཟིན་བྲིས་བཏབ་པའི་སྒང་ར་འདུག། ཏེ་འགྲེམས་སྟོན་ཁང་དང་སྲོལ་རྒྱུན་ཚུ་ལམ་སྲོལ་གྱི་ཤེས་ཡོན་དང་མི་སྡེ་གི་འབྲེལ་གཏོགས་དེ་ལས་འབྲུག་གི་དངོས་ཅན་དང་དངོས་མེད་ཀྱི་སྲོལ་རྒྱུན་ཚུ་ཉམས་སྲུང་འབད་ནི་གི་དོན་ལུ་ལམ་སྟོན་འདི་ཁག་ཆེཝ་སྦེ་ཡོདཔ་ཨིན་མས། གོ་བསྡུར་གྲོས་འཛོམས་དེ་ནང་འགྲེམས་སྟོན་ཁང་གི་མཁས་མཆོག་དང་ལམ་སྲོལ་གྱི་ལཱ་འབད་མི་བཟོ་རིག་མཁས་མཆོག་དང་གཞུང་གི་འགོ་དཔོན་ཚུ་གིས་གཞུང་དང་སྒེར་སྡེའི་འགྲེམས་སྟོན་ཁང་ཚུ་གི་ཆ་འཇོག་དང་ལག་ལེན་འཐབ་ནི་དེ་ལས་སྤུས་ཚད་ཚུ་གནས་ཚད་ཅིག་སྦེ་བཟོ་ནི་གི་དོན་ལུ་གྲོས་བསྡུར་འབད་ནུག། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འགྲེམས་སྟོན་ལས་ཚན་ནང་ལས་རིན་ཆེན་རྣམ་རྒྱལ་གྱིས་སླབ་མི་ནང་ད་ལས་ཕར་འགྲེམས་སྟོན་ཁང་དང་སྲོལ་རྒྱུན་གྱི་ས་གོ་གཞི་བཙུགས་འབད་མི་ཚུ་ལུ་ལམ་སྟོན་གནས་ཚད་ཅིག་སྦེ་བཟོ་དགོཔ་འདི་ཁག་ཆེ་བས་ཟེར་ཨིན་མས། ཏེ་ལམ་སྟོན་དེ་གིས་འབྲུག་པའི་བརྩི་མཐོང་དང་ལམ་སྲོལ་ཚུ་གསལ་སྟོན་འབད་ནི་དང་ལམ་སྲོལ་དང་འབྲེལ་བའི་ལྟ་བཤལ་ཡར་དྲག་བཏང་ནི་དེ་ལས་ལམ་སྲོལ་ཉམས་སྲུང་འབད་མི་ཚུ་ལུ་ཡང་ལྷན་ཐབས་འབད་ཚུགས་ནི་ཨིན་མས། དེ་དང་གཅིག་ཁར་གོ་བསྡུར་གྲོས་འཛོམས་དེ་ནང་གྲལ་ཁར་གཏོགས་མི་ཅིག་གིས་སླབ་མི་ནང་ལམ་སྟོན་བརྟན་ཏོག་ཏོ་ཅིག་ཡོད་པ་ཅིན་འོང་འབབ་བཟོ་ནི་དང་དངུལ་འབྲེལ་གྱི་ཐབས་ལམ་ཚུ་ཡང་ལེགས་ཤོམ་སྦེ་བཟོ་ཚུགས་ཟེར་བཤད་ཅི། Bhutan is very fortunate to have museums and heritage. འབྲུག་རྒྱལ་ཁབ་ཀྱི་འགྲེམས་སྟོན་ཁང་ཚུ་ནང་འབྲུག་པའི་སྔར་སྲོལ་གྱི་ཅ་རྙིང་ཚུ་བདག་འཛིན་འབད་བཞག་ཚུགས་མི་འདི་ལེགས་ཤོམ་ཨིན་མས། ཏེ་ཅ་རྙིང་འདི་ཚུ་འགྲེམས་སྟོན་འབད་ནི་དང་ཡང་ཅིན་འདི་ཚུ་གི་སྐོར་ལས་ཤེས་ཡོན་ལས་རིམ་འགོ་འདྲེན་འཐབ་སྟེ་འོང་འབབ་བཟོ་ཚུགས། འདི་དང་གཅིག་ཁར་རྒྱལ་སྤྱི་ལས་ལྟ་བཤལཔ་ཚུ་ཡང་འོང་ནི་ཨིནམ་ལས་དཔལ་འབྱོར་ལུ་ཕན་ཐོགས། Communities for the country through cultural tourism. ད་རེས་ནངས་པ་དེ་བཟུམ་གྱི་ས་གོ་ཚུ་གིས་མི་སྡེ་དྲག་ཏོ་དང་དཔལ་འབྱོར་ཡུན་བརྟན་གྱི་དོན་ལུ་ཁག་ཆེ་བའི་འགན་ཁུར་འབག་དོ་ཡོདཔ་ཨིན་མས། ཏེ་རྩིས་ལོ་2024དང་25ལུ་ལམ་སྲོལ་ལས་ཁུངས་ཀྱིས་འཛིན་སྐྱོང་འཐབ་མི་འགྲེམས་སྟོན་ཁང་གསུམ་ནང་ལས་མ་དངུལ་ས་ཡ་38དེ་ཅིག་འཛུལ་འཐུས་དང་ཟ་ཁང་གླ་ཁར་བཏང་མི་དེ་ལས་ལས་རིམ་ཚུ་གི་འཐུས་ལེན་མི་ལུ་བརྟེན་ཏེ་བཟོ་ཡོདཔ་ཨིན་མས། དེ་དང་གཅིག་ཁར་གྲོས་བསྡུར་དེ་གིས་སྦེ་ད་ལྟོ་གཞི་བཙུགས་འབད་བའི་བསྒང་ཡོད་མི་སྲོལ་རྒྱུན་ལས་འགུལ་ལ་ལུ་ཅིག་གི་དོན་ལུ་ཡང་རྒྱབ་རྟེན་འབད་ཚུགས་པའི་རེ་བ་འདུག། One of the great things I learned is how the ལམ་སྟོན་འདི་ལས་བརྟེན་འགྲེམས་སྟོན་ཁང་ཚུ་གི་དོན་ལུ་ལམ་ལུགས་ལེགས་ཤོམ་ཚུ་བརྩམ་དགོཔ་ཁག་ཆེ་བའི་སྐོར་ལས་བཤད་ཅི། ཏེ་དྲིན་ཅན་སྒང་ལུ་ལམ་སྲོལ་གྱི་ལྟེ་བ་རྐྱབ་ནིའི་ལས་འགུལ་འདི་ལུ་ཡང་གྲོས་འཛོམས་འདི་གིས་ཕན་ཐོགས་ནི་མས། That we are creating in Drinchungang. གོ་བསྡུར་ཞལ་འཛོམས་འདི་མཇུག་བསྡུ་བའི་ཤུལ་ལུ་འགྲེམས་སྟོན་སྡེ་ཚན་གྱིས་ལམ་སྟོན་འདི་ཧིང་སྐད་ར་ལེགས་ཤོམ་བཟོ་ནི་གི་ལཱ་ཚུ་འབད་ནི་ཨིན་མས། དེ་གི་ཤུལ་ལས་ལམ་སྟོན་འདི་ཆ་འཇོག་གྲུབ་ནིའི་དོན་ལུ་ནང་སྲིད་ལྷན་ཁག་ནང་བཏང་ནི་ཨིནམ་ད་འགོ་དཔོན་ཚུ་གིས་སླབ་མི་ནང་ལམ་སྟོན་འདི་གོ་རིམ་སྦེ་སྒོ་འབྱེད་འབད་ནི་ཨིན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་འདི་ལོག་ཚར་ཅིག་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཐིམ་ཕུག་ལྕང་ཡུལ་གླིང་ག་ནང་ལུ་ཏཱ་ར་ཡ་ན་གཞི་ཚོགས་ཀྱི་ལོ་ལྟར་འགྲེམས་སྟོན་ཐེངས་20འགོ་འདྲེན་འཐབ་ས་ལུ་དབུ་བཞུགས་གནང་ནུག། དགེ་ལེགས་ཕུག་ཁྲོམ་སྡེའི་བདག་སྐྱོང་འདི་ད་རེས་གཞུང་འབྲེལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྤྱི་ཁྱབ་ཡིག་ཚང་ལུ་རྩིས་སྤྲོད་ནུག། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་ལས་ཕར་ཞི་གཡོག་ཆོས་རྒྱུགས་ཀྱི་དོན་ལུ་གསོ་བ་དང་བཟོ་རིག་གི་སློབ་སྦྱོང་ནང་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་སྔོན་འགྲོ་གི་ཆོས་རྒྱུགས་རྐྱབ་མ་དགོཔ་སྦེ་བཟོ་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ར་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ར་ས་གནས་ལ་ལུ་ཅིག་ནང་ལུ་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་4པའི་གི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་པོའི་གི་ཁར་ལུ་དཔལ་ཡེ་ཤེས་མགོན་པོ་གི་དུས་ཆེན་ཨིནམ་ལས་ཆོས་སྐྱོང་མགོན་པོ་གི་གཏོང་རག་གཏོང་ཚོགས་ཕུལ་ནི་དང་དེ་བཟུམ་སྦེ་ར་དགའ་སྟོན་རྟེན་འབྲེལ་བརྩི་ནི་དེ་ལས་ཆོས་བཤད་ཉན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལྷ་སྲུང་གསོལ་ནི་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་རྩེད་རིགས་ཀྱི་སློབ་སྦྱོང་འབད་ནི་དང་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་སོན་ཤིང་གི་མོ་རྩིས་བལྟ་ནི་དང་དེ་ལས་ཞིང་ཁ་སོན་བཏབ་ནི་དེ་བཟུམ་སྦེ་ཏེ་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་གནངས་ཚེ་རང་ཟླ་4པའི་གི་ཚེས་15གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་བཟང་པོའི་གི་ཁར་ལུ་ཏེ་བདག་ཅག་གི་སྟོན་པ་དེ་གི་ཏེ་དུས་ཆེན་ལྔ་འཛོམས་སྦེ་ཕོགཔ་ལས་བརྟེན་ཏེ་གིས་སྦེ་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཏེ་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་རྣམ་རྒྱལ་སྟོང་མཆོད་བཏང་ནི་ཞིང་ཡང་ཏེ་རྣམ་དཀར་དགེ་བའི་གི་ལཱ་འབད་ནི་ཚུ་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ཏེ་ཀླུ་མཆོད་ནི་དང་སྦྱིན་སྲེག་རྐྱབ་ནི་དེ་བཟུམ་སྦེ་ར་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པའི་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཏེ་ད་ལྟོ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་དེ་བཟུམ་སྦེ་ར་ཏེ་གནམ་གཤིས་བཟང་ངན་གྱི་སྐོར་ལས་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དང་ཏེ་ནཱ་ལས་མར་ནངས་པ་རྫོང་ཁག་ཁལ་གཅིག་གི་གནམ་གཤིས་ཀྱི་གནས་སྟངས་དང་མི་མང་གསལ་བསྒྲགས་ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་ཏེ་གཟིགས་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེའི་ཁྲོམ་སྡེ་ཚོགས་སྡེ་གསུམ་པའི་གནས་ཡུན་འདི་སྤྱི་ལོ་2026སྤྱི་ཟླ་6པའི་སྤྱི་ཚེས་6ལུ་མཇུག་བསྡུ་དོ་ཡོདཔ་ལས་ཁྲོམ་དཔོན་དང་ཁྲོམ་སྡེ་ཚོགས་པའི་དོན་ལུ་བཙག་འཐུ་ནང་བཅའ་མར་གཏོགས་ནི་གི་དང་འདོད་ཡོད་མི་མི་ངོམ་ག་ར་གིས་རང་སོའི་དགོས་མཁོའི་ཡིག་ཆ་ཚུ་ག་དེ་མགྱོགས་མགྱོགས་གྲ་སྒྲིག་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དགོས་མཁོའི་ཡིག་ཆ་ཚུ་དང་འབྲེལ་བའི་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་234་6464དང་ཡང་ཅིན་རང་སོའི་རྫོང་ཁག་བཙག་འཐུ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་གནས་ཚུལ་བསྡུ་ལེན་པ་གཉིས་རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་100,665སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་6པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། འདི་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གི་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་ཕའིབ་སི་ཊར་རེ་ཊིང་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་15སྤྱི་ཟླ་5པའི་སྤྱི་ཚེས་31གཟའ་ཟླཝ་ལུ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལྔ་འཛོམས་པའི་དུས་ཁྱད་པར་ཅན་དང་འབྲེལ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གླང་དཀར་དགོན་པ་ལུ་ཐར་པའི་ས་བོན་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རྒྱལ་ཁབ་ནང་འགོ་དང་པ་གསར་བཞེངས་མཛད་གནང་ཡོད་པའི་བླ་མ་མཆོད་པའི་མཐོང་གྲོལ་འདི་རབ་གནས་མཛད་དེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཐོང་གྲོལ་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10གྱི་ནང་འཁོད་བྱོན་གནང་ཟེར་ཨིནམ་ད་གཞུང་ལམ་ཁ་ལས་སྣུམ་འཁོར་བཱསི་གི་ཞབས་ཏོག་ཡང་ཡོད་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་ དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བར་པའི་ས་ལུ་སྦེ་པུས་མོ་དང་སྐེདཔ་ན་མི་ཤིང་འབྲས་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་དེ་ཁར་བྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་སྨན་བཅོས་ཀྱི་དོན་ལུ་པད་དཀར་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་དེ་ཚུ་ག་ནི་ཡང་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1་དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། ལགས་རྒྱང་མཐོང་གཟིགས་གནང་མི་ཚུ་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་ལྟོ་འགོ་ཁྲིདཔ་གྲོས་བསྡུར་གྱི་ལས་རིམ་ནང་བཟུམ་འབད་བ་ཅིན་ཏེ་ང་བཅས་ར་བཟོ་གྲྭ་དང་ཚོང་འབྲེལ་ལཱ་གཡོག་ལྷན་ཁག་གི་ཏེ་དྲུང་ཆེན་ནང་ལུ་བྱོན་ཏེ་སྦེ་ཏེ་ད་ལྟོ་ང་བཅས་ར་ཚོང་དང་འབྲེལ་བའི་གི་སྒྲིག་གཞི་དང་བཅའ་ཁྲིམས་ལམ་ལུགས་ཏེ་ཨ་ནི་དང་འདྲཝ་སྦེ་ཏེ་ད་ང་བཅས་ར་ན་གཞོན་ཨ་ལུ་ཚུ་གི་དོན་ལས་སྤྱིར་བཏང་སྒེར་སྡེ་གོང་འཕེལ་བཏང་ནི་གི་དོན་ལུ་ཏེ་ང་བཅས་ཚོང་རིག་གི་ལས་རིམ་ཚུ་ག་དེ་སྦེ་འགོ་བཙུགས་ཏེ་ཡོད་ག། Entrepreneurship Development Program མས་ལགས། འདི་ཚུ་ག་དེ་སྦེ་འགོ་བཙུགས་ཏེ་སྦེ་ཡོད་ག། ཏེ་སྤྱིར་བཏང་ཏེ་ད་དཔེ་ཆ་ལྟ་ཚར་ཏེ་སྦེ་ད་ལྟོ་ཁྲོམ་ཁར་ཡོད་མི་གི་དོན་ལུ་རྐྱངམ་ཅིག་མེན་པར་ཏེ་ང་བཅས་ར་གི་ད་ལྟོ་མཐོ་རིམ་སློབ་གྲྭ་ཚུ་ནང་ལས་ཕར་ཡང་ཏེ་ལས་རིམ་ཚུ་འགོ་བཙུགས་ཏེ་སྦེ་ཏེ་ཡོད་པའི་གི་ལོ་རྒྱུས་གོ་ཡི། ད་ཨ་ནི་འབདཝ་ད་ད་ལོག་སྟེ་ར་ཏེ་འདི་གུ་དྲི་བ་འཕྲོ་མཐུད་དེ་སྦེ་དྲི་དགོ་ནི་མས་ལགས། ད་ཚོང་རིག་འདི་ཏེ་ང་བཅས་ར་ནཱ་རྐྱངམ་ཅིག་མེན་པར་འཛམ་བུ་གླིང་ག་ཏེ་འབད་དེ་འབད་རུང་སྒེར་སྡེ་གོང་འཕེལ་འགྱོ་དགོ་པ་ཅིན་ཏེ་ཚོང་རིག་གོང་འཕེལ་གཏང་དགོཔ་འདི་གནམ་མེད་ས་མེད་གལ་ཆེ་བའི་ནང་ལས་གལ་ཆེ་དྲགས་སྦེ་ར་དེ་སྦེ་བརྩིཝ་ཨིན་མས། གལ་ཆེཝ་ཨིནམ་གཟིགས་ཏེ་སྦེ་ཏེ་ནཱ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ཏེ་ན་གཞོན་དཔེ་ཆ་ལྟ་ཚར་མི་ཚུ་གི་དོན་ལུ་རྐྱངམ་ཅིག་མེན་པར་ཏེ་ཆོས་ལྟ་བའི་སྒང་ཡོད་མི་ཚུ་གི་དོན་ལུ་ཡང་ཏེ་ལས་རིམ་ཅིག་ཡོདཔ་སྦེ་ཏེ་དེ་སྦེ་གསུངས་གནངམ་ཨིན་མས། ཏེ་འདི་གི་སྐོར་ལས་འཕྲོ་མཐུད་དེ་སྦེ་ཏེ་དུམ་གྲ་ཅིག་གསུངས་གནང་ཟེར་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ང་བཅས་རྒྱལ་གཞུང་མཐོ་རིམ་སློབ་གྲྭ་གི་ནང་ལུ་ཏེ་ལེ་ཤ་ཅིག་ར་ཨ་ནི་མཐོ་རིམ་སློབ་གྲྭ་ཁག་འདྲ་མི་འདྲ་RUEB གི་འོག་ལུ་མཐོ་རིམ་སློབ་གྲྭ་འདྲ་མི་འདྲ་ལེ་ཤ་ཅིག་ར་ཡོད་པ་ལགས། སོ་ཨ་ནི་འདི་ཚུ་ལུ་ང་བཅས་ཀྱིས་ཨ་ནི་སྦྱོང་བརྡར་བྱིནམ་མ་ཚད་Business Incubation Center ཟེར་ཏེ་ཨ་ནི་འདི་ཚུ་ལུ་ཏེ་ཁོང་གིས་ཏེ་ཚོང་ལས་ཚོང་འབྲེལ་འཐབ་ནི་གི་གནས་སྐབས་གསརཔ་རེ་ཡོདཔ་འདྲཝ་ཅིག་འབད་བ་ཅིན་ག་དེ་སྦེ་ང་བཅས་ཀྱིས་རྒྱབ་སྐྱོར་འབད་ནི་ཨིན་ན་འདི་ཚུ་ག་ར་གཞི་བཙུགས་ཏེ་གི་ཡོད་ཟེར་ཞུ་ནི་ལགས། ད་རེས་འབདཝ་ད་ལུ་མཐོ་རིམ་སློབ་གྲྭ་ལྔ་ནང་ལུ་ཏེ་གཞི་བཙུགས་ཏེ་གི་ཡོད་ཟེར་ཞུ་ནི། ལགས། དེ་ལས་ཨ་ནི་ལྷག་པར་དུ་ཨ་ནི་བཟོ་གྲྭ་ཨ་ནི་TTI ལགས། Technical Training Institutes ལགས། ཨ་ནི་གི་འདི་ཚུ་ནང་ལས་ཏེ་ང་བཅས་ཨ་ལུ་འདི་ཚུ་ཏེ་ཨ་ནི་གི་ཏེ་ལག་རྩལ་གྱི་སྦྱོང་བརྡར་འབད་ནི་འདི་གིས་ཁོང་གིས་དེ་འཕྲོ་ལས་ར་ཏེ་ཚོང་ལས་ཀྱི་ལཱ་འབད་ནི་གི་ཅིག་ཨིན་པ་ཅིན་ཏེ་ཨ་ནི་ལུ་ཕན་ཐོགས་ནི་མས་ཟེར་ཨ་ནི་ལུ་སྦྱོང་བརྡར་བྱིན་སྦེ་ཏེ་ཨ་ནི་ལུ་རྒྱབ་སྐྱོར་འབད་དེ་གི་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་སྦྱོང་བརྡར་ཅིག་སྦྱོང་བརྡར་འདི་ཅིག་ལགས། ལགས། དེ་ལས་ཏེ་ཨ་ནི་འཕྲོ་མཐུད་དེ་གི་སྦེ་དོ་རུང་ཨ་ལུ་ན་གཞོན་རུང་འཕྲལ་འཕྲལ་སྐབས་ང་བཅས་ངལ་གསོ་གི་སྐབས་འདི་ལུ་ངལ་གསོ་གི་སྐབས་ལུ་ཏེ་ཁོང་ལུ་ཡང་སྦྱོང་བརྡར་ཨ་ནི་བཟུམ་ཅིག་བྱིན་ཏེ་གི་ཡོད་ཟེར་ཞུ་ནི་ཨིན་ལགས། ལགས། དེ་ལས་ཨ་ནི་རྐྱངམ་ཅིག་མེན་པར་འབད་ཞིན་ན་དེ་ལས་ཁོང་གིས་ཏེ་སྦྱོང་བརྡར་བྱིན་དེ་ལས་ཨ་ཙི་ཅིག་རང་གི་གནས་སྐབས་གསརཔ་ཅིག་ཐོན་སྦེ་དེ་འབདཝ་ད་ལུ་ཏེ་ཨ་ནི་འདི་ག་དེ་སྦེ་ཏེ་པོརོ་ཌགཊ་ནང་ལུ་ག་དེ་སྦེ་ཌི་ཝེ་ལོབ་འབད་ན་ཟེར་འབད་བ་ཅིན་ཏེ་ང་བཅས་ས་གོ་ཡང་མ་བཏུབ་བཏུབ་སྦེ་བཟོ་སྟེ་གི་ཟེར་ཞུ་ནི་ལགས། ད་རེས་འབདཝ་ད་ལུ་ནཱ་ལྕང་ཟམ་ཏོ་ལུ་ག་ར་གིས་ནཱ་གིས་གཟིགས་གཟིགསཔ་འོང་ལགས། ལྕང་ཟམ་ཏོ་སི་ཊཱརཊ་ཨཔ་སེན་ཊར་ཟེར་ལགས། སོ་ཨ་ནཱ་ལུ་འདི་ད་ལྟོ་མི་ངོམ་འབད་བ་ཅིན་ཨ་ནི་ཚོང་འབྲེལ་གྱི་ནང་ལུ་ཨིན་ཀུ་བེ་ཊརསི་གི་འདི་ནང་ལུ་39དེ་ཅིག་ཡོད་ལགས། 39དེ་ཅིག། ཨ་ནི་འདི་ཚུ་འདི་ད་མང་ཤོས་ར་ད་ལྟོ་CSI མར་ཀེཊ་ཟེར་ད་ལྟོ་ང་བཅས་ཀྱི་ཧ་ནི་འབད་རུང་ར་དེ་ལས་ང་བཅས་ཀྱི་ཇ་དང་འདི་ཚུ་དེ་ལས་ལེ་ཤ་ཅིག་ར་ང་བཅས་ཀྱི་ཐོན་ཏེ་འདུག་པ་ལགས། ད་འབྲུ་སྣ་དགུ་གི་ག་ཅི་ལོ་ཁབ་ཟས་ལོ་ཨ་ནི་འདི་ཚུ་ག་ར་དེ་ལས་ཚོད་བཟོ་ཨེ་ཟས་ལོ་ཨ་ནི་འདི་ཚུ་འདི་ག་ར་ཨ་ནི་གི་ནང་ལུ་རྒྱབ་སྐྱོར་ཐོན་ཏེ་གི་སྦེ་སྦེ་ད་ད་རེས་འབདཝ་ད་ལུ་ང་བཅས་CSI ཟེར་ ཨ་ནི་གི་ང་བཅས་རང་བཞིན་གྱི་ནང་འཁོད་ནང་ལས་ཐོན་མི་གི་བཟའ་ནི་བཟའ་འཐུང་དང་དེ་ལས་ཨ་ནི་བཟུམ་གྱི་ག་དེམ་ཅིག་འདུག་ག་ཟེར་བ་ཅིན་ཡོདཔ་ཅིག་300ལྷག་ཙམ་ཅིག་ཐོན་ཏེ་གི་འདུག་ཟེར། ལགས། མ་པ་འདི་CSI འདི་ག་དེམ་ཅིག་འདུག་ག་ཟེར་600ལྷག་ཙམ་ཅིག་འབོ་ནི་མས་ལགས། ཐོ་བཀོད་འབད་འབད་དེ། དེ་འབདཝ་ད་ལུ་བཙོང་ནི་གི་ག་ཅི་ལོ་ཐོན་མི་འདི་ནང་ལུ་ཨ་ནེམ་ཅིག་དེ་ཅིག་ད་ལྟོ་ཐོན་ཏེ་གི་ཡོད་ཟེར། ལགས། དེ་ལས་ང་བཅས་ལས་ཁུངས་ཀྱི་ལྷན་ཁག་གི་ལས་ཁུངས་ཨ་ནི་ལ་ཡོགས་དང་ཚོང་རིག་ལས་ཁུངས་ཀྱིས་འབད་འབད་དོ་རུང་འདྲ་མི་འདྲ་གནམ་མེད་ས་མེད་ལས་རིམ་བརྩམས་ཏེ་གི་ར་ཡོད་ཟེར། ད་རིས་སྐབས་སུ་བབ་པ་གི་འདི་ལགས། ཏེ་མར་མི་ཌལ་ཨིསཊ་གི་འོང་མི་ལོག་སྟེ་ནཱ་ལྷོད་དེ་གི་ཡོད་མི་ཆ་ཁྱབ་ལུ་ཡང་ཏེ་ཨ་ནི་བཟུམ་ཚོང་འབྲེལ་གྱི་ཏེ་སྦྱོང་བརྡར་ཅིག་བྱིན་སྦེ་33དེ་ཅིག་གིས་བཅའ་མར་གཏོགས་ཏེ་གི་ད་རེས་ཏེ་ཨ་ནི་གི་ཡང་ང་བཅས་འཕྲོ་མཐུད་དེ་གི་སྦེ་ཁོང་ལུ་རྒྱབ་སྐྱོར་འབད་འབད་དེ་གི་ར་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ཚོང་རིག་གོང་འཕེལ་གྱི་ལས་རིམ་ནང་ལུ་ཏེ་ང་ར་ནི་ག་གནམ་ལོ་2001དེ་ཅིག་ལུ་2008དེ་ཅིག་ནང་ལས་འགོ་བཙུགས་ཏེ་སྦེ་དུམ་གྲ་རེ་ང་ལཱ་འབད་ནི་གི་གོ་སྐབས་ཐོབ་ཅི་ལགས། ཏེ་ནི་གང་གི་ད་ད་ལྟོ་གི་གནས་སྟངས་འདི་ལྟ་འབདཝ་ད་ལུ་ཏེ་ད་དྲུང་ཆེན་གྱིས་གསུངས་དོ་བཟུམ་སྦེ་ཏེ་ད་ང་བཅས་ཚོང་རིག་པ་འདི་ལེ་ཤ་གིས་གྱངས་ཁ་ལས་ཅིག་འདི་འབད་རུང་ཏེ་ལེ་ཤ་གིས་ར་ཡར་སོ་ཡར་སོངམ་བཟུམ་སྦེ་ང་ར་གིས་དེ་སྦེ་ཚོར་ཡི། ཏེ་མར་ཐོན་ཤུགས་ཀྱི་ཐད་ཁར་བལྟ་སྟེ་འབད་རུང་ཏེ་མར་CSI གིས་ཏེ་མར་ཚོང་ཁང་ནང་འགྱོ་བལྟ་བ་ཅིན་འདི་ཐོན་ཤུགས་ཡང་གསརཔ་ལེ་ཤ་འདུག་ལགས། ཏེ་དེ་འབདཝ་ད་ང་ར་གི་ཚོར་སྣང་ཅིག་ག་ཅི་བྱུང་ཡི་ཟེར་བ་ཅིན་ད་ཚོང་རིག་གི་ལས་རིམ་ལུ་ནི་གང་འདི་སྤྲོ་བ་བསྐྱེད་མི་ར་གམ་མིན་འདུག་ལགས། ཏེ་ད་འདི་རུང་སྤྲོ་བ་བསྐྱེད་མི་འདི་མང་སུ་མང་སུ་དགའ་ཚོར་རྐྱབ་སྟེ་ར་འོང་དོ་བཟུམ་སྦེ་འདུག། ཏེ་གནས་སྐབས་འབད་རུང་རིག་པ་འབད་རུང་ད་སྦོམ་སུ་ཏེ་ལ་ལུ་ཚོང་འགོ་བཙུགས་ཏེ་སྦེ་ཏེ་མར་ཐོན་ཤུགས་ཚུ་ཡང་ཐོན་སྦེ་སྦེ་ཏེ་དག་པ་ཅིག་ར་འདུག་ལགས། ཏེ་དེ་འབདཝ་ད་ང་གིས་ག་ཅི་མནོ་བསམ་བཏངམ་མས་ཟེར་བ་ཅིན་ད་ཁོང་ཚུ་གནས་སྐབས་སྦེ་ཐོབ་ཚར་ནུག། ཐོན་ཤུགས་ཡང་ཁོང་ར་གིས་ག་ཅི་སྟོན་ནི་ན་ཤེས་ཚར་ནུག། ད་ང་འདི་བ་དྲག་སྦེ་ཨ་ཙི་རྒྱ་སྐྱེད་བཏང་སྟེ་སྦེ་སྦོམ་སུ་ཅིག་སྦེ་འབད་དགོ་པས་ཟེར་མི་གི་གནས་ཚད་ཁར་ལུ་ལྷོད་མི་ཚོང་རིག་པ་ཡང་ཧ་ལམ་གྱངས་ཁ་ཆོདཔ་སྦེ་ར་ཡོད་དོ་བཟུམ་སྦེ་ཚོརཝ་མས་ལགས། ད་ཨ་ནི་འབདཝ་ད་ད་ཁོང་ཚུ་འདི་བ་ཡང་དྲག་སྦེ་རྒྱ་སྐྱེད་འབད་ནི་ཨིན་པ་ཅིན་རྒྱ་སྐྱེད་འབད་ནི་གི་ཁོང་ར་ཚོང་རིག་པ་གི་ཁ་ཐུག་ལས་འབད་རུང་ལྕོགས་གྲུབ་ཡོད། ཏེ་ཚོང་ལམ་གྱི་གོ་སྐབས་འབད་རུང་ཡོདཔ་སྦེ་ཨ་ནི་སྦེ་ཐོན་སོང་པ་ཅིན་ཏེ་འདི་གི་ཐད་ཁར་རྒྱབ་སྐྱོར་དང་གྲོགས་རམ་འདི་ཚུ་འབད་ནི་གི་འཆར་གཞི་ག་དེ་སྦེ་ཡོད་ག་ཟེར་ལགས། ཨ་ནི་འདི་གལ་ཆེ་ཟེར་ཞུ་ནི་ལགས། ད་ང་བཅས་ཏེ་ཨ་ནེམ་ཅིག་གུ་གནས་ཚུལ་ཨ་ནེམ་ཅིག་གུ་བཞག་སྟེ་མི་བཏུབ་པས་ལགས། ཏེ་ནཱ་ལས་ཕར་ད་ག་དེ་སྦེ་ང་བཅས་རྒྱབ་སྐྱོར་འབད་ཚུགསཔ་ཨིན་ན་དེ་ཡང་ཏེ་ལས་རིམ་ནང་ལུ་ཧིང་སངས་ས་སྦེ་བཀོད་དེ་གི་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ལས་རིམ་གཅིག་འདི་ག་ཅི་ཡོད་ག་ཟེར་བ་ཅིན་དེ་ལས་ཨ་ནི་ཨ་ཙི་རེ་གནམ་མེད་ས་མེད་ཅིག་འདི་ང་བཅས་ཀྱི་མ་དངུལ་གྱི་ཧོང་ཐོག་ལས་འདི་གཞུང་གི་ཧོང་ཐོག་ལས་གནམ་མེད་ས་མེད་ཅིག་བྱིན་མི་ཚུགས་པས། ཨིན་རུང་ར་ཏེ་ཁོང་ལུ་འབུམ་10དེ་ཅིག་ཨ་ནི་བཟུམ་ཅིག་བྱིན་ནི་གི་འབུམ་5ཨ་ནི་བཟུམ་ཅིག་བྱིན་ནི་གི་འདུག་ལགས། ཏེ་ཨ་ནི་ཡང་ད་ལྟོ་འདི་ཏེ་བློ་ལྡན་ཨ་ནི་གི་གཞི་བཙུགས་དང་གཅིག་ཁར་མཉམ་འབྲེལ་གྱི་ཐོག་ལས་འབད་འབད་ཏེ་གཞན་དང་གཞན་གྱི་མཉམ་འབྲེལ་གྱི་ཐོག་ལས་འབད་འབད་ག་ཅི་ང་བཅས་ཨ་ནི་སྦེ་རྒྱབ་སྐྱོར་འབད་དེ་གི་ར་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་སོ་སོ་གསརཔ་ཅིག་ག་ཅི་འབད་ག་ཟེར་བ་ཅིན་རྒྱབ་སྐྱོར་2.0ཟེར་ལགས། ཨ་ནི་འདི་ཏེ་ཚར་གཅིག་ང་བཅས་ཨ་ནི་བཟུམ་ཅིག་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་རོགས་ཨ་ལུ་གཞོན་ན་གཞོན་འདི་ཚུ་འབད་རུང་འདྲ་རོགས་ཚོང་ལས་ནང་ལུ་སྔོན་མ་ལས་ར་ལག་ལེན་འཐབ་མི་འབད་རུང་འདྲ་ཏེ་གནས་སྐབས་གསརཔ་ཏེ་འབད་ནི་གི་སྤྲོ་བ་འདི་ཆེ་ཤོས་ཅིག་ར་འདུག། དེ་འབདཝ་ད་ལུ་ཏེ་མ་དངུལ་གྱི་ཐོག་ལས་ཏེ་ཨ་ཙི་ཅིག་དཀའ་ངལ་ཕོག་ནི་གི་དོན་ཕོག་སྟེ་གི་ཨིན་དེ་གིས་ཏེ་རྒྱབ་སྐྱོར་2.0འདི་གཞི་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་འདི་ག་ཅི་ག་དེ་སྦེ་འབད་ག་ཟེར་བ་ཅིན་ཏེ་གཞི་བཙུགས་མ་དངུལ་གཞི་བཙུགས་ཀྱི་ཐད་ལས་ཀྱི་རྒྱབ་སྐྱོར་ཏེ་ང་བཅས་ཕྱི་རྒྱལ་ཁབ་ཀྱི་མི་སེར་འབད་དེ་འབད་རུང་ང་བཅས་ནང་འཁོད་ནང་ལུ་ལ་ལུ་ཏི་རུ་ཡོད་མི་འདུག་པ་ལགས། ལགས། ཏི་རུ་ཚོང་པའི་སྦྱིན་བདག་སྦོམ་ཏི་རུ་ཡོད། དེ་འབདཝ་ད་ལུ་ཏེ་ཨ་ནི་བཟུམ་ཅིག་གི་རུང་ཚོང་འབྲེལ་གྱི་ཏེ་ཨ་ནི་བཟུམ་ཅིག་ཐོབ་ཨ་ནི་འཐོན་ཚུགས་པ་ཅིན་ཏེ་མ་དངུལ་འདི་ཚུ་བཙུགས་སྦེ་ཏེ་ཨ་ནི་ཅིག་ཡང་ང་བཅས་ལས་རིམ་བརྩམས་ཅི་ཟེར་ཞུ་ནི་ལགས། ད་ང་བཅས་ལོགས་ཅིག་ཁ་ལས་བལྟ་བ་ཅིན་ཏེ་ནཱ་ལྷན་ཁག་གཅིག་གིས་ར་ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་ཁ་ཐུག་ལས་ར་ཏེ་ད་ལས་རིམ་འདྲ་མིན་སྣ་ཚོགས་སྦེ་ལེ་ཤ་འགོ་འདྲེན་འཐབ་ཨིན་མས། རྒྱབ་སྐྱོར་གྱི་ཐད་ལས་འབད་རུང་མ་དངུལ་ལས་འབད་རུང་སྦྱོང་བརྡར་གྱི་ཐད་ལས་འབད་རུང་ཏེ་ན་གཞོན་ཚུ་ལུ་ཏེ་རྒྱབ་སྐྱོར་ཞབས་ཏོག་དེ་སྦེ་ར་ཕུལ་ཏེ་སྦེ་འདུག་ལགས། ཏེ་ལོགས་ཅིག་ཁ་ལས་ད་རེས་ནངས་པ་ང་བཅས་ར་གིས་བལྟཝ་ད་ང་བཅས་ག་ར་ཀུན་གྱིས་ཤེས་ས་ཨིན་མས། ཏེ་ན་གཞོན་ཚུ་ཡང་མང་ཤོས་ཅིག་ཆོས་ད་ཚར་ཏེ་ལ་ལུ་གཡོག་ནང་ལུ་འཛུལ་སྦེ་ལོ་གཉིས་གསུམ་ཅིག་སྡོད་སྦེ་ཏེ་དགོངསམ་ཞུ་སྟེ་སྦེ་ཏེ་ཕྱི་རྒྱལ་ཁབ་ལུ་འགྱོ་མི་ལེ་ཤ་འདུག་ལགས། ཏེ་ལ་ལུ་གཡོག་ནང་འཛུལ་ཏེ་སྦེ་ཚ་གྱང་སྦོམ་ཤོས་འདི་ང་ཏེ་ག་ཅི་ལངམ་མས་ཟེར་བ་ཅིན་གཡོག་ནང་འཛུལ་སྦེ་ལོ་10དེ་ཅིག་འགྱོ་མི་ལོ་12དེ་ཅིག་འགྱོ་མི་ཚུ་གིས་དགོངསམ་ཞུ་སྟེ་སྦེ་འགྱོ་ཐངས་བལྟཝ་ད་ཚ་གྱང་སྦོམ་ལངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མ་པ་ད་ཕར་དགོངསམ་ཞུ་འགྱོ་མི་འདི་ལ་ལུ་ཆོས་བལྟ་ནི་གི་དོན་ལུ་ཁོང་ར་གི་ཤེས་ཚད་རྒྱ་སྐྱེད་འབད་ནི་གི་དོན་ལུ་འགྱོ་མི་ཡོདཔ་བཟུམ་ཅིག་འདུག་ལགས། ཏེ་ལ་ལུ་འདི་གོ་སྐབས་ཀྱི་དོན་ལུ་ ཏེ་འོང་འབབ་ཀྱི་དོན་ལུ་ར་འགྱོ་དོ་བཟུམ་འདུག། ད་ཨ་ནི་འབདཝ་ད་ལུ་ད་ཕར་འགྱོ་མི་འདི་ག་ར་སྒྲིག་གཞི་དང་ལམ་ལུགས་སྟབས་མ་བདེཝ་ཨིན་ན་ཟེར་བ་ཅིན་འདི་འདི་མི་འོང་ཟེར་ར་མནོཝ་མས་ལགས། ཏེ་དེ་འབདཝ་ད་ལུ་ད་ཕར་འགྱོ་མི་འདི་གཅིག་འདི་ད་ལུ་ཏེ་སྦ་གསང་མེད་པའི་བློ་ཨིན། གཅིག་འདི་ད་འོང་འབབ་ཆེ་དྲགས་ནི་འདི་གིས་དེ་ར་ཨིན་མས་མནོཝ་མས་ལགས། ད་ཨ་ནི་འབདཝ་ད་འདི་ད་ང་བཅས་ར་གི་གཞུང་ཟེར་ནི་མེད། ང་བཅས་ག་ར་གིས་འདི་ཤེས་པས་སྨོ་ལགས། འོང་འབབ་ཀྱི་དོན་ལུ་ར་ཨིན་མས་ཟེར། ཏེ་མ་པ་ཡར་རྒྱས་གོང་འཕེལ་འགྱོ་ཚར་མི་གི་རྒྱལ་ཁབ་བཟུམ་འདི་ང་བཅས་ཀྱིས་ཏེ་ཕུལ་ནི་གི་གོ་སྐབས་མིན་ནུག། ཨིནམ་ད་ལུ་ཏེ་ད་འདི་ལོ་གཅིག་མེན་གཉིས་མེན་ཏེ་ཧ་ལམ་སྟོང་ཕྲག་སྟོང་ཕྲག་སྦེ་ར་ང་བཅས་ར་གི་ན་གཞོན་ཚུ་ཏེ་ཕར་ཕྱི་ཁར་ཨ་ནི་སྦེ་འགྱོ་ས་མཐོང་། གཡོག་ནང་ལས་དགོངསམ་ཞུ་སྟེ་ད་ཨ་ནི་སྦེ་འགྱོ་ས་ང་བཅས་ག་ར་གིས་ཤེས་འབདཝ་ད་ཏེ་ད་ཧ་ལམ་ང་བཅས་ར་དངུལ་ཕོགས་དང་འདི་ཚུ་གི་ཐད་ཁར་འབད་དེ་འབད་རུང་དུམ་གྲ་ཅིག་ཚར་ཅིག་བལྟ་ཞིནམ་ད་སྦེ་འདི་གཙོ་རིམ་སྦེ་བལྟ་ཞིནམ་ད་སྦེ་ལོག་ཅིག་བསྐྱར་ཞིབ་འབད་ནི་གི་གདོང་ཁ་གུ་མ་ལྷོད་ག་ཟེར་ཏེ་ང་གིས་འདི་ཨ་ནི་སྦེ་ར་མནོཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ད་ནཱ་ལྷན་ཁག་འདི་གཙོ་བོ་ར་ཏེ་ང་བཅས་ར་ལཱ་གཡོག་དང་འབྲེལ་བ་ཡོད་མི་གིས་ཁོང་བདག་འཛིན་འཐབ་དགོ་པས། ཁོང་ལུ་ག་དེ་དྲག་དྲག་རྒྱབ་སྐྱོར་འབད་དགོ་མི་ཅིག་འབདཝ་ད་འདི་ཚུ་གི་གསུང་གྲོས་ཅིག་ག་དེ་སྦེ་གནང་ནི་གི་གོ་སྐབས་ཐོབ་ཅི། འདི་ཐུགས་བཞེད་ཅིག་ག་དེ་སྦེ་བཞེས་ཡི་ཟེར་ལགས། ང་བཅས་ཀྱིས་འདི་ད་སྒེར་སྡེ་གི་ཧོངས་ཏོ་ལས་ཨ་ནི་ཞུ་དགོ་ལགས། ག་ཅི་སྨོ་ཟེར་ཞུ་དགོཔ་ཟེར་བ་ཅིན་ཏེ་རོགས་རྒྱལ་གཞུང་ཞི་གཡོག་ལྷན་ཚོགས་ཡོད་ལགས། དེ་ལས་གཞུང་ཡང་ཡོད། དེ་འབདཝ་ད་ལུ་ང་བཅས་ཀྱི་སྒེར་སྡེ་གི་ཧོངས་ཏོ་ལས་ན་གཞོན་འདི་ཚུ་ཏེ་གཡོག་གི་གོ་སྐབས་ལེན་སྦེ་འབདཝ་ད་ལུ་ཏེ་དཀའ་ངལ་འདི་འདྲ་མི་འདྲ་ལེ་ཤ་ར་འདུག་ཟེར་ཞུ་ནི་ལགས། གཅིག་འདི་ལོག་ཅི་ལོག་ཅི་ར་ག་ཅི་དགོ་མས་ག་ཟེར་བ་ཅིན་ན་གཞོན་གྱི་ཧོངས་ཏོ་ལས་ད་ང་གིས་མནོ་དོ་བཟུམ་སྦེ་ཏེ་སེ་ལ་རི་འདི་མི་ཐོབ་པས་ཟེར་ལགས། གླ་ཡོན་འདི། དེ་ལས་ཏེ་ཨ་ནི་མི་བཏུབ་པས་ལགས་ཟེར་ཅིག་ལེ་ཤ་ཅིག་ར་འདུག་ལགས། ཏེ་རོགས་སྦྱིན་བདག་དང་གཡོག་གི་གོ་སྐབས་སྤྲོད་མི་ཆ་ཁྱབ་ལུ་ཉན་ཏེ་འབད་རུང་ར་ལགས། ཏེ་རོགས་ང་བཅས་ན་གཞོན་འདི་ཚུ་དང་ང་བཅས་འབྲུག་མི་ཚུ་ཟེར་གི་འདི་ཏེ་ཡུན་བརྟན་སྦེ་སྡོད་མི་བཏུབ་པས་ཟེར་ལགས། དེ་ལས་ཏེ་ཨ་ཙི་ཅིག་དེ་ལས་ཟླཝ་དག་པ་ཅིག་ནང་ལས་ཏེ་ལག་རྩལ་ཐོབ་ཉམས་མྱོང་ཐོབ་པའི་ལས་ཏེ་འགྱོཝ་མས་ཟེར་ལགས། ཨ་ནི་བཟུམ་ཏེ་གཉིས་ཆ་ཁ་ཐུག་ལས་ར་འདུག་ཟེར་ཞུ་ནི་ལགས། བདེན་པ་དང་རྫུན་པ་གཉིས་ཆ་ར་འདུག་ལགས། ད་ཨ་ནི་འབདཝ་ད་ལུ་ཏེ་གཅིག་འདི་ཨིན་པས། ཏེ་ཨ་ནི་ང་ཨ་ནི་དཔེ་ཨ་ནི་ཅིག་གུ་བཞག་སྟེ་ཞུ་གེ་ལགས། ད་ང་བཅས་ཀྱི་ཧོ་ཊེལ་གུ་ལགས། ཧོ་ཊེལ་གུ་ཊུ་རི་ཛམ་འདི་ད་ལྟ་བཤལ་འདི་ག་ནི་བ་གལ་ཆེན་འདི་ག་ར་གིས་མཁྱེན་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཧོ་ཊེལ་གྱི་ད་ཨ་ནི་ལོག་ཅི་ལོག་ཅི་ར་འོང་དེས་ལགས། ཏེ་རོགས་ཁོང་ཨ་ནི་མི་མི་ཐོབ་པས་ཟེར་ལཱ་འབད་མི་མི་ཐོབ་པས་ཟེར། དེ་རུང་ར་ཁོང་གིས་ཡུདཔ་ཐེངས་ཅིག་སྡོད་སྦེ་དེ་ལས་སྡོད་སྦེ་དེ་ལས་ཏེ་ལོག་སྟེ་ར་འཐོན་ཏེ་འགྱོཝ་མས་ཟེར། ཨ་ནི་ཏེ་ཟེར། ཏེ་ཨ་ལུ་ཚུ་གིས་འབད་དེ་འབད་རུང་ར་ཏེ་ཁོང་གིས་མནོ་བསམ་བཏང་དོ་བཟུམ་སྦེ་གི་ཨ་ནི་སེ་ལ་རི་འདི་མི་ཐོབ་པས་ཟེར་ལགས། ཏེ་ག་དེ་སྦེ་འབད་ན་ཟེར་ཏེ་དེ་ལས་ད་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་ར་རྐྱབ་ཅི་ལགས། ད་འབད་འབདཝ་ད་ལུ་ད་ང་བཅས་ཀྱི་ཨ་ནི་ཅིག་སྒྲིག་གཞི་ཅིག་ཐོན་ཏེ་གི་ཡོད་པས་ལགས། ད་ཨ་ནི་འདི་ཡང་ལོག་ཅི་ལོག་ཅི་ར་ང་བཅས་མཉམ་འབྲེལ་གྱི་ཐོག་ཏེ་སྦེ་ར་བཟོ་སྟེ་གི་ཨིན། ད་National Career Occupational Framework ཟེར་མི་ཅིག་བཟོ་སྟེ་ཡོད་ལགས། ཏེ་ཨ་ནི་གིས་འདི་ག་དེ་སྦེ་ཕན་ཐོགས་སྨོ་ཟེར་བ་ཅིན་དང་པ་ཅིག་ཁར་ལུ་ཏེ་ཏེ་རོགས་ཧོ་ཊེལ་གྱི་སྦྱིན་བདག་འདི་ཚུ་ལུ་ཁ་ཡང་མིན་ནུག། ལ་ལུ་གིས་རོགས་ཤེས་མི་འདི་ཚུ་གིས་འདི་ལེགས་ཤོམ་སྦེ་ར་སྐྱོང་དོ། ཏེ་རོགས་མ་མཁྱེན་མི་འདི་ཚུ་གིས་ཨ་ཙི་ཅིག་སྟབས་བདེཝ་མ་བདེཝ་འོང་ལགས། ཏེ་ཨ་ནི་གི་ཕན་ཐབས་ཀྱི་དོན་ལས་ལགས། ཏེ་ཨ་ནི་བཟུམ་ཐི་རི་སི་ཊར་གྱི་ཨིན་པ་ཅིན་ཏེ་མི་སྟོབས་འདི་ཚུ་ག་བཟུམ་ཅིག་ར་དགོ་ག། ཏེ་ཨ་ནི་འདི་ཚུ་འདི་ཅིག་འཛིན་སྐྱོང་འབད་ཐངས་ག་དེ་སྦེ་ཨིན་ན་འདི་ཚུ་ག་ར་ཧིང་སངས་ས་བཟོ། དེ་ལས་ཨ་ལུ་ཆ་ཁྱབ་ཀྱིས་འབད་དེ་འབད་རུང་ར་ཏེ་ཨ་ནི་ནང་འཛུལ་བའི་སྐབས་འདི་ལུ་ལག་རྩལ་དང་ཤེས་ཡོན་འདི་ཚུ་ཨ་ནི་སྦེ་དགོ་ཟེར་ལགས། ཏེ་ཨ་ནི་ཚུ་ག་ར་ཧིང་སངས་ས་བཟོ་སྟེ་ཡོད་ཟེར་ཞུ་ནི་ལགས། ད་ལག་ལེན་འཐབ་པའི་སྐབས་འདི་ལུ་ལགས། ཏེ་ད་ལྟོ་འདི་འགོ་བཙུགས་པའི་གི་སྐབས་འདི་ལུ་ཏེ་ང་བཅས་ཏེ་ཧོ་ཊེལ་གྱི་ཨ་ནི་འདི་ཚུ་ལུ་སྦྱིན་བདག་འདི་ཚུ་ལུ་ཏེ་ཕྲང་ཕྲང་ས་ར་ཨ་ནི་སྦེ་སྤྲོད་དགོ་ཟེར་ཅིག་ཏེ་ང་བཅས་ཞུ་སྟེ་མི་བདེ་མས་པ་ལགས། ཏེ་དེ་འབདཝ་ད་ལུ་གཞུང་གི་ཧོངས་ཏོ་ལས་ད་སྦྱོང་བརྡར་འདི་ཚུ་དང་ཉམས་མྱོང་འདི་ཚུ་ག་ཅི་བྱིན་དགོཔ་ཨིན་ན་ཨ་ནི་འདི་ང་བཅས་ཀྱིས་རྒྱབ་སྐྱོར་འབད་དགོཔ་འདི་གལ་ཆེ་ལགས། དེ་ལས་ཨ་ནི་འབད་ཞིནམ་ལས་དེ་ལས་སྤུས་ཚད་ཡར་འགྱོ་འོང་པ་ལགས། དེ་ལས་ཏེ་ཏེ་རོགས་ལཱ་འབད་མི་ཆ་ཁྱབ་ཡང་རོགས་ཚུལ་དང་མཐུན་ཏོ་བའི་གི་བདེན་ཏོག་ཏོ་གི་སྤུས་ཚད་ཡོད། དེ་ལས་ཤེས་ཡོན་ཡོད། ཉམས་མྱོང་ཡོད་འབད་བ་ཅིན་རོགས་ཟ་ཁང་ནང་བཟའ་མི་འོང་མི་འདི་ཚུ་གིས་ཤེས་པས་པ་ལགས། ད་ཨ་ནི་འབདཝ་ཅིག་དེ་ལས་རོགས་ཏེ་ག་དེམ་ཅིག་ཨ་ནི་ག་ཅི་ལོ་རིན་འདི་ག་དེམ་ཅིག་སྤྲོད་ཚུགསཔ་སྦེ་ཨིན་མས་པ་ལགས། ད་ཨ་ནི་གི་དོན་ལས་ཏེ་ཨ་ནི་བཟུམ་བཟོ་སྟེ་ཡོད་ཟེར་ལགས། ད་ཨ་ནི་ད་ལྟོ་ལཱ་འབད་བའི་སྒང་ཨིན་ལགས། ད་ད་ཅི་གི་ཨ་ནི་ཞུ་མི་འདི་རོགས་དེ་ལས་ཏེ་ལེགས་བཅོས་འདི་ཚུ་ག་དེ་སྦེ་གཉིས་ཆ་ཧོངས་ཏོ་ལས་ར་སྟབས་བདེཝ་འདི་ག་དེ་སྦེ་བཟོ་ནི་ཨིན་ན་འདི་ཚུ་ག་ར་འབད་དེ་གི་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་ཅི་འདི་ད་ཅི་ནཱ་ལས་ ད་ང་བཅས་ར་ན་གཞོན་ཨ་ལོ་ཚུ་ཡང་དུས་དང་བསྟུན་ཏེ་གི་རིག་རྩལ་དང་སྦྱོང་བརྡར་བྱིན་མི་གི་སྐོར་ལས་གསུངས་གནངམ་མས། ཏེ་འདི་གུ་འཕྲོ་མཐུད་དེ་སྦེ་ཁ་སྐོང་དང་འདྲཝ་སྦེ་མུ་མཐུད་དེ་སྦེ་ཞུ་བ་ཅིན་ད་ཏེ་ད་ད་རེས་ནངས་པ་ང་ར་གིས་མནོ་བསམ་བཏང་སྟེ་འབད་རུང་ཏེ་ང་བཅས་ད་འཕྲུལ་རིག་གི་དུས་རབས་ཅིག་ཨིན་པས་མནོཝ་མས་ལགས། ད་འཕྲུལ་རིག་འདི་ཏེ་ད་ང་བཅས་རྨི་ལམ་ནང་བཟུམ་སྦེ་ད་རིས་ཉིནམ་ནངས་པ་ལོང་མི་སྒང་ལས་འཕྲུལ་རིག་གསརཔ་ཅིག་ཏེ་ཐོན་སྦེ་སྦེ་ད་ཨ་ནི་བཟུམ་གྱི་མགྱོགས་དྲགས་ཏེ་གོང་འཕེལ་ཨ་ནི་སྦེ་བྱུངམ་མས་ལགས། ཏེ་དེའི་ནང་དོན་ཉིད་ལས་ད་རིས་ནངས་པ་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་འདི་ཐོན་སྦེ་སྦེ་སྒང་ལས་ཏེ་ད་ཧེ་མ་ང་བཅས་ར་གིས་སྦྱང་བརྩོན་འབད་མི་གི་ཤེས་ཡོན་འདི་ཚུ་ཏེ་ད་ཧ་ལམ་ཏེ་ཨེ་ཨའི་དང་ཏེ་འཕྲུལ་རིག་གོང་འཕེལ་འགྱོ་མི་ཚུ་དང་འཁྲིལ་ཏེ་སྦེ་ང་བཅས་ར་གིས་རང་ཡང་སློབ་སྦྱོང་འབད་དེ་སྦེ་ཏེ་དུས་མཐུན་མ་འབདཝ་འདྲཝ་ཅིག་འབད་བ་ཅིན་ད་ཧ་ལམ་ལཱ་ཡང་འབད་མ་ཚུགས་རྒྱབ་ལུས་ནི་གི་ཉེན་ཁ་སྦོམ་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་ནངས་པ་ང་བཅས་ར་གི་ཁྲོམ་ཁར་བལྟ་སྟེ་འབད་རུང་ད་ཨེམ་པོལོའི་མེནཊ་མར་ཀེཊ་བལྟ་སྟེ་འབད་རུང་ཇོབ་མར་ཀེཊ་བལྟ་སྟེ་འབད་རུང་ག་ཏེ་ད་ཨ་ནི་བཟུམ་གྱི་རིག་རྩལ་ཡོད་མི་ཚུ་འཚོལ་མི་མང་སུ་མང་སུ་ཐོན་དོ་བཟུམ་སྦེ་ང་ར་གིས་དེ་སྦེ་མཇལ་ཡི་ལགས། ཨ་ནི་འབདཝ་ད་ལྷན་ཁག་གི་ཁ་ཐུག་ལས་འདི་གུ་སྲིད་འཆར་གཞི་འདི་ཚུ་ཏེ་ད་ལས་ཕར་ད་ན་གཞོན་ཨ་ལུ་གཡོག་འཚོལ་མི་ཚུ་ལུ་ད་ཨ་ནི་བཟུམ་གྱི་རིག་རྩལ་བྱིན་ནི་གི་འཆར་གཞི་དང་ཐབས་ལམ་ཚུ་ཏེ་ག་དེ་སྦེ་ར་བཏོན་ཏེ་ཡོད་ག་ཏེ་འདི་ཅིག་གསུང་གནང་ཟེར་ལགས། ཏེ་རིག་རྩལ་བྱིན་ནི་དང་ཨ་ནི་འདི་ཚུ་གི་འབད་བ་ཅིན་རོགས་འགན་ཁུར་འདི་མར་ཤེས་རིག་ལྷན་ཁག་ནང་ཨིན་ཟེར་ཞུ་ནི་ལགས། ད་ཨིན་རུང་ར་ད་ང་བཅས་ལྷན་ཁག་འདི་ཏེ་ཤེས་རིག་ལྷན་ཁག་ལས་ཏེ་རྫོགས་སྦེ་ཕྱི་ཁར་ཐོན་མི་སྐབས་འདི་ལུ་ལཱ་གཡོག་བྱིན་ནི་གི་འདི་ཚུ་ང་བཅས་འགན་ཁུར་ཕོག་ནི་འདི་གིས་ལགས། ཏེ་མཉམ་འབྲེལ་གྱི་ཐོག་ལས་སྦེ་ཨ་རྟག་ར་ཕྱག་ལཱ་གནང་དོ་ཟེར་ཞུ་ནི་ལགས། ཏེ་ཨ་ནི་འདི་ག་དེ་སྦེ་ང་བཅས་ཀྱིས་ཁག་གཉིས་སྦེ་ཕྱག་ལཱ་གནང་དོ་ཟེར་ང་བཅས་ཨ་ནི་ལྷན་ཁག་གཉིས་ཀྱི་བར་ན་ལུ་མཉམ་འབྲེལ་གྱི་ལགས། གཅིག་འདི་ད་ང་བཅས་ཨ་ནི་ཤེས་པས་པ་ལགས། ད་ཇོབ་མར་ཀེཊ་ནང་ལུ་ག་བཟུམ་གྱི་ག་ཅི་ལོ་བཟོ་གྲྭ་འཕྲུལ་ཁང་འདི་ཚུ་ད་འོང་དོ་ག་ཨ་ནི་གི་དོན་ལས་ལག་རྩལ་དང་ཤེས་ཚད་འདི་ཚུ་ག་བཟུམ་ཅིག་དགོ་པས་ག། ཏེ་ཨ་ནི་འདི་ཚུ་ག་ར་ཏེ་ང་བཅས་ཤེས་རིག་ལྷན་ཁག་ལུ་ཨ་ནི་བཟུམ་ཅིག་དགོ་པས་མས་ཟེར་ཕར་གོ་བ་དང་ཨ་ནི་བསྡུ་སྒྲིལ་འབད་དོ་ཟེར་ཞུ་ནི་ལགས། ཨ་ནི་ག་ཅི་ལོ་ཨིན་ཕོརམ་འབད་དོ་ཟེར་ཞུ་ནི་ལགས། དེ་ལས་གཅིག་འདི་ག་ཅི་ལོ་ཨ་ནི་འདི་ད་ཡོདཔ་ཅིག་ག་ར་འབད་ཚར་སྦེ་ཕར་ལྷོདཔ་ད་ལུ་ཨིན་མས་པ་ལགས། ལཱ་གི་གོ་སྐབས་ནང་ལུ་གཅིག་འདི་སློབ་གྲྭ་ནང་སྡོད་པའི་སྐབས་འདི་ལུ་ར་ཏེ་ཁོང་གི་མནོ་ཐངས་ར་ཨ་ཙི་ཅིག་ཨ་ནི་སྦེ་གྲ་སྒྲིག་འབད་དགོ་པས་ལགས། ཏེ་ཨ་ནི་དོན་ལས་ཀ་རི་ཡར་ཀའུན་སི་ལིང་ཟེར་ལགས། སྔོན་མ་འབད་བ་ཅིན་ང་བཅས་ལྷན་ཁག་གིས་ང་བཅས་ཡིག་ཚང་ཅིག་ནང་ལུ་ཁག་ཆེ་སྦེ་ཨ་ནི་སྦེ་འབད་ནི་ཡོད་ལགས། ད་དེ་འབདཝ་ད་ལུ་ང་བཅས་ཀྱིས་འདི་ཨ་ནི་སློབ་གྲྭ་ཁག་སོ་སོ་ལས་ཕར་ཁྱབ་མི་ཚུགས་པས་ལགས། ཏེ་ད་རུང་ཤེས་རིག་ལྷན་ཁག་འབད་བ་ཅིན་སློབ་དཔོན་འདི་ཚུ་སློབ་དཔོན་རེ་རེ་ཨ་ནི་སློབ་གྲྭ་རེ་རེ་ནང་ལུ་སློབ་དཔོན་རེ་རེ་ལུ་ཀ་རི་ཡར་གའི་ཌེནསི་ཀའུན་སི་ལིང་ཟེར་མི་ཅིག་འདུག་ལགས། ཏེ་ཨ་ནི་འདི་ཚུ་མཉམ་འབྲེལ་འབད་འབད་ལགས། ཏེ་ང་བཅས་ཀྱིས་ཏེ་མ་འོངས་པ་ལུ་ཨ་ནི་བཟུམ་ཅིག་འོང་ནི་མེན་མས། ཏེ་ཨ་ལུ་བུ་ཚུ་ཨིན་པ་ཅིན་ཏེ་ཁོང་གིས་ད་ལྟོ་ཏེ་ག་བཟུམ་ཅིག་སྤྲོ་བ་ཡོད་ག། ཏེ་སྤྲོ་བ་ཡོད་པའི་གི་རྐྱངམ་ཅིག་མི་བཏུབ་པས། ཏེ་ལག་རྩལ་དང་རང་བཞིན་མནོ་བསམ་མནོ་ཐངས་འདི་ཨ་ནི་ཚུ་འགྱོ་བཏུབ་པས་ག་མི་བཏུབ་པས་ག། ཏེ་མ་བཏུབ་ཨིན་པ་ཅིན་བསྒྱུར་བཅོས་དང་ལས་རིམ་འདི་ཚུ་ག་དེ་སྦེ་བརྩམ་ནི་ག་མས། ཨ་ནི་ཚུ་ག་ར་ང་བཅས་ཀྱིས་འབད་འཕྲོ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མཇུག་མ་བསྡུ་བའི་ཧེ་མ་ད་རུང་ཨ་ནི་ཅིག་ཞུ་ད་དགོ་ནི་མས་ལགས། ད་ཅི་ཕྱི་རྒྱལ་ཁབ་ལུ་འགྱོ་མི་གི་ན་གཞོན་གྱི་འདི་རིགས་འགྲེ་སྟེ་སྦེ་ད་ཕར་འགྱོ་མི་གི་གྱངས་ཁ་འདི་རུང་ད་དངུལ་ཕོགས་ར་རང་བ་ཕྱདཔ་ད་རོགས་ཀྱིས་མངམ་སྦེ་སྤྲོད་པ་ཅིན་ཏེ་རོགས་ཟེར་ནི་མིན་ནུག་རང་ཟེར་ནི་མིན་ནུག། ཏེ་ག་མངམ་ཐོབ་ས་ར་གདམ་ཁ་རྐྱབ་མས་སྨོ་ལགས། ཏེ་ཨིན་དེ་འབད་རུང་རུང་གཞུང་གི་ཁ་ཐུག་ལས་ཏེ་ད་ཕར་འགྱོ་མི་འདི་འདུག། དེ་འབདཝ་ད་ལུ་འགྱོ་ཞིནམ་ལས་ཕར་ར་མི་སྡོད་སྨོ། ལོག་མི་ར་ཡོདཔ་འོང་ཟེར། ལོག་མི་ཡོད་པ་ཅིན་འདི་དང་བསྟུན་ཏེ་གི་ལཱ་གཡོག་གི་གོ་སྐབས་ཅིག་ཏེ་གནང་ནི་ཨིན་ཟེར་ཏེ་གསལ་བསྒྲགས་ཅིག་འབད་འབད་འགན་ཁུར་ཡང་ཏེ་ནཱ་གི་ལྷན་ཁག་ལུ་ཏེ་ཕོག་ཕོགཔ་མེན་ན་མནོ་བཏངམ་མས་ལགས། ད་ཨ་ནི་འབདཝ་ད་ལུ་ཏེ་ཕར་ལས་ལོག་འོང་མི་ཏེ་ད་ཚུན་ཚོད་ཀྱི་བར་ན་ལོག་འོང་མི་ཐོན་ཡི་ག་མ་ཐོན་ག། ཐོན་པ་ཅིན་འདི་ཚུ་ལུ་ཏེ་ལཱ་གཡོག་གི་ཏེ་རྒྱབ་སྐྱོར་འདི་ཚུ་ག་དེ་སྦེ་འབད་ཚུགསཔ་ཅིག་ག་ཏེ་ང་བཅས་ར་གཟིགས་གནང་མི་ཚུ་ལུ་ཏེ་གནས་ཚུལ་དང་འདྲཝ་སྦེ་ཅིག་འདུག། དེ་སྦེ་གསུང་གནང་ཟེར་ཞུ་ནི་ལགས། ལགས་ལགས། ད་ལྟོ་ཐོ་བཀོད་དང་འཁྲིལ་སྦེ་འབད་བ་ཅིན་ལོག་སྟེ་འོང་མི་ཡོདཔ་ཅིག་389དེ་ཅིག་ཐོ་བཀོད་གྲུབ་སྟེ་གི་འདུག་ཟེར་ཞུ་ནི་ལགས། འདི་མང་ཤོས་ཅིག་ར་རོགས་མིཌལ་ཨིསཊ་ནང་ལས་འོང་མི་ཨིན་མས་ཟེར། དེ་ལས་ང་བཅས་ལུ་ཨ་ནི་ཅིག་གདོང་ལེན་ག་ཅི་ཨ་ནི་ག་ཅི་ལོ་འབདཝ་མས་ག་ཟེར་བ་ཅིན་ཏེ་མང་ཤོས་ཀྱིས་ར་ལོག་འོངམ་ད་ལུ་ང་བཅས་ཐོ་བཀོད་འབད་ནི་གི་འདི་ཨ་ཙི་ཅིག་གནམ་མེད་ས་མེད་སྤྲོ་བ་མི་སྐྱེ་ལགས། ཏེ་ང་བཅས་ཀྱི་ཧ་གོ་ཐོག་ལས་འབད་བ་ཅིན་ཨ་རྟག་ར་ང་བཅས་མཉམ་རོགས་ཅིག་དེ་ཚུ་ཅིག་ཁར་སླབ་སླབ་ས་ར་ཨིན་ལགས། ཏེ་ང་བཅས་ག་དེམ་ཅིག་ཏེ་ཞབས་ཏོག་བྱིན་ཚུགས་ཚུགས་འབད་དགོ། ཏེ་ཁོང་གིས་ཡང་མ་ཤེསཔ་མ་མཐོངམ་ཡང་འོང་། ཨ་ནི་འདི་ཚུ་འདི་གོ་བ་བརྡ་སྤྲོད་ག་དེ་སྦེ་འབད་ནི་འབད་དགོ་ཟེར་ལགས། ཨ་ནི་འདི་ད་389ནང་ལས་ 140་ལྷག་ཙམ་ཅིག་ལོག་ཡར་སོང་ལགས། ག་ཅི་སྨོ་ཟེར་བ་ཅིན་ཁོང་ལཱ་ཕར་ར་འདུག་པ་ལགས། ཏེ་ཨ་ནཱ་ལས་མང་ཤོས་ཤོས་ཅིག་ལ་ལུ་རུང་མ་པ་ར་སྤྲོ་བ་མེད་ཟེར་མས། དེ་ལས་ད་ཅི་ཞུ་དོ་བཟུམ་སྦེ་ཨ་ནཱ་ལས་མི་ངོམ་33་དེ་ཅིག་འདི་ང་བཅས་ཀྱིས་ཨ་ནཱ་ལུ་ཚོང་རིག་གི་སྦྱོང་བརྡར་ཡང་བྱིན། ཏེ་ཨ་ནཱ་ལས་ཁོང་གིས་ག་ཅི་བཟུམ་ཅིག་ཚོང་འབྲེལ་ནང་ལུ་འཐབ་ནི་ཨིན་ན་ཨ་ནི་བཟུམ་ཅིག་གནས་སྐབས་ཡང་འདུག་ལགས། ཏེ་ཨ་ནི་ཚུ་ལུ་ང་བཅས་ཀྱིས་རྒྱབ་སྐྱོར་བྱིན་ནི་ཨིན་ཟེར་ཞུ་ནི་ཨིན་ལགས། དེ་ལས་ཅིག་འདི་ང་ནི་ཅིག་ཞུ་དགོ་པས་ལགས། ང་བཅས་ཧོངས་ཏོ་ལས་འདི་ད་ག་ར་ལུ་གསལ་འདེབས་སྦེ་ཞུ་དགོ་པས། ཏེ་ང་བཅས་ལྷན་ཁག་གི་ཧོངས་ཏོ་ལས་འདི་རྒྱབ་སྐྱོར་འབད་ནི་གི་ཡོད། ཏེ་དོ་རུང་ང་བཅས་རྐྱངམ་ཅིག་གིས་ཏེ་གཡོག་གི་གོ་སྐབས་སྤྲོད་ནི་མེན་པས། ད་གཞན་རུང་གཡོག་གི་གོ་སྐབས་ལེན་མི་ཨ་ནི་བཟོ་མི་འདི་བཟོ་གྲྭ་ཁྲི་ཀ་དང་དེ་ལས་གཞན་དང་གཞན་ལྷན་ཁག་ལས་སྡེ་འདི་ཚུ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་མཉམ་འབྲེལ་གྱི་ཐོག་ལས་ལཱ་འབད་དགོ་པས། ཏེ་ང་བཅས་ཀྱི་ཧོངས་ཏོ་ལས་འདི་འབད་འོང་ཟེར་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ཅིག་འདི་རུང་ཕྱི་ཁར་འགྱོ་མི་ད་ལྟོ་ནཱ་གིས་གསུངས་མི་འདི་མངམ་ར་ཨོསི་ཊེ་ལི་ཡ་ལུ་གཞན་མི་ག་འགྱོ་མི་ཨིན་མས་པ་ལགས། ཁེ་ན་ཌ་ལུ་ཡུ་ཀེ་ལུ་འགྱོ་མི་འདི་འདུག། ང་ཨ་རྟག་ར་ཨ་ནི་ཅིག་སླབ་དོ་ལགས། ཨ་ལུ་འདི་ཚུ་ང་ཨ་ནི་ཕྱད་སྦེ་འབདཝ་ད་ལུ་ཁྱོད་ཀྱི་ཨ་ནི་དམིགས་པ་འདི་ག་ཅི་སྨོ་ཟེར། རང་གི་མི་ཚེ་ནང་ལུ་དམིགས་པ་ག་ཅི་སྨོ་ཟེར། ཏི་རུ་རྐྱངམ་ཅིག་བཟོ་སྦེ་ག་ཅི་ཡང་མ་འབདཝ་སྡོད་ནི་ཨིན་ན་ཟེར། ཨ་ནི་གིས་འདི་གནམ་མི་ལང་ཟེར། ག་ཅི་འབད་ནི་གི་སྤྲོ་བ་ཡོད་ཟེར། ག་ར་ཨིན་རུང་ར་ཏེ་རང་གི་ཕམ་འདི་ཚུ་གིས་ཨིན་པའི་འདི་རེ་ཆེ་རེ་བ་འདི་ངེ་གི་ཨ་ལུ་བུ་ཚུ་འདི་ཏེ་ག་ཅི་གུ་ཅི་ཅིག་འབད་འབད་ཏེ་གཞུང་ནང་ཨིན་པ་ཅིན་ཏེ་ཡར་ལས་ཡར་ར་གོ་ས་གོ་གནས་འདི་ཐོབ། དེ་ལས་གཞན་ད་པ་རའི་ཝེཊ་སེཀ་ཊར་ནང་ཨིན་པ་ཅིན་དེ་ལས་ཏེ་སྦྱིན་བདག་ཅིག་འབད་ནི་གི་ཅིག་ཨ་ནི་ར་འོང་ཟེར་མནོཝ་མས་ལགས། དེ་མེན་ཏེ་ཨ་ནི་ཨིན་ཟེར་བ་ཅིན་ཏེ་མར་འགྱོ་ག་ཏེ་འགྱོ་རུང་ར་ད་ལྟོ་ཏི་རུ་འགྱོ་འགྱོ་ཐོབ་པའི་གི་ཏི་རུ་བཟོ་ལགས། ལོག་འོང་སྦེ་ནཱ་གཞི་བཙུགས་ནི་ད། གཞི་བཙུགས་འབད་ས་གི་ས་གོ་ལེ་ཤ་ཡོད་ཟེར་ཞུ་ནི་ལགས། ནཱ་གི་ད་ཅི་ཞུ་དོ་བཟུམ་སྦེ་ཚོང་རིག་གི་ཏི་རུ་གནས་སྐབས་འདི་ལེ་ཤ་ར་འདུག། དེ་འབདཝ་ད་ལུ་ང་བཅས་ལ་ལུ་མ་དངུལ་གྱིས་མ་ལངམ་འདུག། ཨ་ནི་འདི་ཚུ་ལུ་ཡང་ཏེ་རང་གིས་མར་ལས་ཐབས་ཤེས་བཏོན་ནཱ་འབག་འོང་སྦེ་འབད་བ་ཅིན་ཏེ་རྒྱལ་ཁབ་གནས་སྟངས་ལེགས་ཤོམ་འགྱོ། དེ་ལས་ཏེ་ང་བཅས་ཀྱི་ག་ར་དཔའ་ཉམས་བསྐྱེད་ནི་གི་གཞི་ཅིག་འགྱོ་ནི་གི་གནམ་མེད་ས་མེད་གོ་སྐབས་ཡོད་ཟེར། ཏེ་མར་ག་ཏེ་འགྱོ་སྟེ་འབད་རུང་ར་མར་ར་མ་བཞུགས་པར་བྱོན་གནང་ཟེར་ཨིན་ལགས། ལགས་སོ་བཀའ་དྲིན་ཆེ་ལགས། དྲག་ཤོས་དྲུང་ཆེན་གྱིས་ཏེ་ཆ་རོགས་སྦེ་ངེའི་ཁ་ཐུག་ལས་འབད་དེ་འབད་རུང་ཏེ་ནཱ་ལས་ཕར་ཕྱི་རྒྱལ་ཁབ་ཨོསི་ཊེ་ལི་ཡ་ཁེ་ན་ཌ་ཡུ་ཀེ་ག་ཏེ་ར་འགྱོ་མི་འབད་དེ་འབད་རུང་ཏེ་ད་ན་གཞོན་ཚུ་མར་འགྱོཝ་ད་ལུ་ཏེ་ནཱ་དྲུང་ཆེན་གྱིས་གསུངས་དོ་བཟུམ་སྦེ་ཏེ་དང་པ་ལྟ་རྒྱ་མཐོང་རྒྱ་གི་ཐད་ཁར་གཉིས་པ་ཏེ་ཉམས་མྱོང་གི་ཐད་ཁར་གསུམ་པ་ཡོན་ཏན་གྱི་ཐད་ཁར་ལྷོདཔ་ད་ཁེ་ཕན་སྦོམ་འོང་མནོཝ་མས་ལགས། ཁག་ཆེ་བ་ར་གཞན་མི་ཚུ་གི་དོན་ལུ་མ་རྩ་འདི་མས། ཏེ་མ་གཙོ་བོ་ར་ག་ཅི་ར་འབད་དེ་འབད་རུང་མ་རྩ་བལྟ་དགོ་པས། ཏེ་མ་རྩ་བལྟ་འབད་ཞིནམ་ལས་ཏེ་ག་ར་འབད་དེ་འབད་རུང་ཏེ་ང་རང་གི་ཏེ་ཕར་སྡོད་ས་བུ་ཏེ་འབྲུག་རྒྱལ་ཁབ་ནང་ལོག་སྟེ་སྦེ་རིམ་པ་བཞིན་དུ་སྦེ་ནཱ་བྱོན། ཏེ་ཚོང་གི་ལཱ་འདི་ཚུ་འགོ་བཙུགས་སྦེ་ཏེ་ལེགས་ཤོམ་སྦེ་འགྱོ་འོང་མནོ་བའི་གི་རེ་བ་ཡོད། ཏེ་འདི་དང་གཅིག་ཁར་སྦེ་ཏེ་ད་རིས་ནཱ་དྲུང་ཆེན་ཁྱོད་ར་གི་ཁ་ཐུག་ལས་འབད་རུང་ཡིག་ཚང་ནང་ཕྱག་ལཱ་ཁག་ཆེ་ཏོག་ཏོ་ལེ་ཤ་ཡོད་དེ་ར་འབད་རུང་ཏེ་ད་རིས་དུས་ཚོད་བཏོན་སྦེ་ཏེ་ང་བཅས་ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ངེའི་ཁ་ཐུག་ལས་བཅའ་སྒྲིག་མེད་པའི་གི་དྲི་བ་ལེ་ཤ་ཞུ་དགོཔ་ཐོན་སྲིད། ཏེ་དེ་ཏེ་ང་བཅས་ར་གཟིགས་གནང་མི་ན་གཞོན་དང་སྒེར་སྡེ་ནང་ཕྱག་ལཱ་གནང་མི་ཚུ་ལུ་ཏེ་འབྲེལ་བ་སྦོམ་ཡོདཔ་ལས་བརྟེན་ཏེ་སྦེ་ཞུ་དགོཔ་ཐོན། ཏེ་དེ་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་ནཱ་གིས་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་གཟིགས་གནང་མི་ཚུ་ལུ་འབད་དེ་འབད་རུང་ཏེ་ད་རེས་ང་བཅས་འབྲུག་རྒྱང་བསྒྲགས་ཀྱི་འགོ་ཁྲིདཔ་གྲོས་བསྡུར་གྱི་ལས་རིམ་ནང་ལུ་ཏེ་དང་པ་ང་བཅས་ར་ནཱ་ཚོང་དང་འབྲེལ་བ་ཡོད་པའི་གི་སྲིད་བྱུས་དང་ལམ་ལུགས་ཚུ་ཏེ་བསྐྱར་ཞིབ་འབད། ཏེ་འདི་ཚུ་བསྐྱར་ཞིབ་འབདཝ་ད་ལུ་སྟབས་བདེཝ་མ་བདེཝ་ཚུ་ག་དེ་སྦེ་ཐོནམ་མས་ག། ཏེ་ད་ང་བཅས་ར་ན་གཞོན་ཚུ་ཏེ་ད་ཕྱི་རྒྱལ་ཁབ་ལུ་ཕར་འགྱོ་འབདཝ་ད་ལུ་ཏེ་ད་མཐོ་རིམ་ཤེས་ཚད་ཚུ་མཐར་འཁྱོལ་འབདཝ་ད་ལུ་ཏེ་འདི་ནང་ལུ་ཁོང་གོ་སྐབས་སྤྲོད་ནི་གི་དོན་ལས་ཏེ་ལམ་ལུགས་དང་ལས་རིམ་ཚུ་ག་དེ་སྦེ་ཐབས་བྱུས་ཚུ་ག་དེ་སྦེ་སྒྲིག་སྟེ་སྦེ་ཡོད་ག། ཏེ་ད་འདི་ཚུ་གུ་གསུང་གྲོས་གནང་སྟེ་སྦེ་ཏེ་ང་བཅས་གྲོས་བསྡུར་འབད་མི་འདི་དེམ་ཅིག་སྦེ་ཞུ་ཚརཝ་ཨིན། ཏེ་གཟིགས་གནང་མི་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ཤུལ་མམ་གྱི་ཏེ་ད་འགོ་ཁྲིདཔ་གྲོས་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ལོག་སྐུ་གཟུགས་བཟང་སྦེ་བཞུགས་གེ་ཟེར་ཞུ་ནི། བཀའ་དྲིན་ཆེ། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་15་སྤྱི་ཟླ་5པའི་སྤྱི་ཚེས་31་གཟའ་ཟླཝ་ལུ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལྔ་འཛོམས་པའི་དུས་ཁྱད་པར་ཅན་དང་འབྲེལ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གླང་དཀར་དགོན་པ་ལུ་ཐར་པའི་ས་བོན་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རྒྱལ་ཁབ་ནང་འགོ་དང་པ་གསར་བཞེངས་མཛད་གནང་ཡོད་པའི་བླ་མ་མཆོད་པའི་མཐོང་གྲོལ་འདི་རབ་གནས་མཛད་དེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཐོང་གྲོལ་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10གྱི་ནང་འཁོད་བྱོན་གནང་ཟེར་ཨིནམ་ད་གཞུང་ལམ་ཁ་ལས་སྣུམ་འཁོར་བཱསི་གི་ཞབས་ཏོག་ཡོད་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་ པད་གླིང་སྐུ་ཡི་སྲས་མཆོག་གངས་སྟེང་རིན་པོ་ཆེ་མཆོག་གིས་གངས་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བར་པའི་ས་ལུ་སྦེ་པུས་མོ་དང་སྐེདཔ་ན་མི་ཤིང་འབྲས་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་དེ་ཁར་བྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་སྨན་བཅོས་ཀྱི་དོན་ལུ་པད་དཀར་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་དེ་ཚུ་ག་ནི་ཡང་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། དེ་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5 star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབད་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་ཁྲོམ་སྡེ་ཚོགས་སྡེ་གསུམ་པའི་གནས་ཡུན་འདི་སྤྱི་ལོ་2026སྤྱི་ཟླ་དྲུག་པའི་སྤྱི་ཚེས་6ལུ་མཇུག་བསྡུ་དོ་ཡོདཔ་ལས་ཁྲོམ་དཔོན་དང་ཁྲོམ་སྡེ་ཚོགས་པའི་དོན་ལུ་བཙག་འཐུ་ནང་བཅའ་མར་གཏོགས་ནི་གི་དང་འདོད་ཡོད་མི་མི་ངོམ་ག་ར་གིས་རང་སོའི་དགོས་མཁོའི་ཡིག་ཆ་ཚུ་ག་དེ་མགྱོགས་མགྱོགས་གྲ་སྒྲིག་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དགོས་མཁོའི་ཡིག་ཆ་ཚུ་དང་འབྲེལ་བའི་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་2346464དང་ཡང་ཅིན་རང་སོའི་རྫོང་ཁག་བཙག་འཐུ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་101001སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་10,065སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བསྐྱར་ཞུ་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1་དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo, welcome to the English service of BBS News. I'm Sonam Pem. These are the headlines. Her Majesty Queen Mother Dorji Wangmo Wangchuck graces annual Tarayana Fair. Gelephu Thromde's administration formally handed over to Governor's Office of Gelephu Mindfulness City. And RCSC waives preliminary examination for clinical, healthcare and engineering graduates. And now the details. The Tarayana Foundation marked 23 years of serving communities across the country today, opening its annual fair at Changyul Park in Thimphu. Her Majesty Queen Mother Dorji Wangmo Wangchuck graced the opening, accompanied by other members of the royal family. The fair features exhibitions, food stalls, games, cultural performances, and bamboo craft workshops for children. Around 120 participants from across the country are taking part. མཐའ་ཟུར་གྱི་མི་འདི་ཚུ་ཅ་ལ་འདི་ཚུ་བཙོང་མ་ཚུགས་པར་ People from rural areas often struggle to find the right market to sell their products, while people in urban areas cannot always find these unique products in the market. Through this fair, we are able to connect buyers and sellers and strengthen the value chain. When people are able to sell their products and earn income, we can see the positive changes it brings to their lives. བཙོང་ཚུགས་འབད་བའི་སྒང་ལས་མི་སེར་འདི་ཚུ་ཡར་རྒྱས་མ་འདྲཝ་སྦེ་འགྱོཝ་ད་ལུ་འགྱུར་བ་ར་ང་བཅས་ཀྱིས་དེ་སྦེ་མཐོངམ་མས་ཟེར་ཞུ་ནི་ལགས། A key highlight of the event was the launch of Brand Naro, an initiative aimed at supporting highland communities in Naro Gewog in Thimphu by promoting their local products and sustainable livelihoods. ང་བཅས་ཀྱི་བྲེནཌ་ནཱ་རོ་ནང་ལུ་ག་ཅི་ཡོད་ཟེར་བ་ཅིན་དང་པམ་འདི་ང་བཅས་ཀྱི་བསང་རྫས་ཅིག་ཡོད་ལགས། Brand Naro consists of well-researched, high-quality incense with a rich fragrance. It also includes herbal tea made from raw materials sourced from Mentseephu, located more than 5,000 meters above sea level. ཇ་འདི་འབད་རུང་ང་བཅས་ར་རྒྱ་མཚོའི་ཁ་ལས་མི་ཊར་5000དེ་ཅིག་གི་ས་གོ་ནང་ལས། He added that the initiative will help create a more sustainable source of income for people living in remote areas. ང་བཅས་ནཱ་རོ་རྒེད་འོག་འདི་ཏེ་གཡག་ནང་ལས་བཏོན་ People of Naro Gewog mainly depend on yaks and cattle for their livelihood, and there are always risks if anything unfortunate happens to them. We also cannot guarantee that cordyceps alone will sustain us in the future. Naro Gewog is rich in medicinal raw materials, and if we manage these resources properly, they can become a sustainable source of income and greatly benefit the community. ཁོང་འདི་སྦེ་ར་བཟོ་བཟོཝ་ཨིན་ཟེར་ཞུ་ནི་ལགས། Beyond the inauguration, participants from across the country showcased their products and shared their experiences of being part of the fair. ང་བཅས་ལྷོ་པ་གི་མི་སྡེ་ནང་ན་ལུ། In our Lhoba community, we have traditional rice varieties called cham and memja that have been eaten since olden times. Therefore, we came here to showcase and preserve our culture. ཨ་ཙི་ཙི་འགྲེམས་སྟོན་ཅིག་འབད་ནི་སྦེ་འོང་ཡི་ཟེར་ཞུ་ནི་ལགས། ང་བཅས་ཕར་སག་སྟེང་ལས་འོང་ཡི་ཟེར་ཞུ་དོ་ལགས། ང་བཅས་སག་སྟེང་ We came here from Sakteng as a group of five. We brought handmade figures of yaks, red pandas, foxes, and other animals made from yak hair. ཅ་ལ་དེ་ད་གཡག་དང་དེ་ལས་རེཌ་པཱན་ཌ། The fair will continue until Sunday. For many, it is more than a celebration. It is a reflection of Bhutan's spirit of resilience, community, and hope. This is Kinley Bidha for BBS News. Mental health is a growing concern in Bhutan, and schools are now at the forefront of addressing it. The Ministry of Education and Skills Development, together with the Pema Secretariat and UNICEF, today launched the Helping Adolescents Thrive, or HAT program, at Geneca Primary School in Thimphu. The initiative brings dedicated mental health support to students across the country. According to the National Health Survey 2023, anxiety and depression make up more than 55% of reported mental health cases in Bhutan. The HAT program will target adolescents between the ages of 10 and 19. The initiative will equip young people on how to understand their emotions, build resilience, and reach out for support. Under the program, school counselors and well-being focal persons will conduct sessions using locally adapted learning materials. Currently, there are over 560 well-being focal persons and more than 160 school counselors across the country. With the changing world, our leaders, our caregivers, our parents are having tough time handling with youth issues. And with the change of time, there are so many, you know, new issues which are quite difficult for the leaders and, I mean, the parents and caregivers to also tackle. And moreover, when there are caregivers who are least educated, definitely they would be experiencing the difficulties handling the youth issues. So what we do is we train the caregivers, and so we feel that our caregivers feel quite confident after getting trained in HATs. The program will roll out across 166 schools nationwide. By the end of this year, it is expected to benefit nearly 50,000 adolescents and around 40,000 parents and caregivers. Prior to the nationwide rollout, the program was piloted in 24 schools for 6 months last year. The results were encouraging. After they introduced a HAT program to us, we became more friendly with our teachers, parents. We spent more quality times with our parents. We were more friendly to our teachers. A teacher felt like our friend. The program is really important because it really helps us. I think helping adolescents is very important to us students especially, because it can, like, before the Helping Adolescent came to us HAT program, we didn't know how to handle our stress, especially, like, whenever we had some kind of difficult homework or, like, we couldn't handle something. Then suddenly this HAT program began and we knew how to communicate with others better. Teachers and parents also observed positive changes among adolescents. The caregiver, ག་ཅི་ལོ, program has been introduced, and I am fortunate to be the part of it ལགས, in Changangkha Middle Secondary School. So by launching today, I think now it will not benefit the parents only ལགས. It will also benefit all the kids. And this program should not be only to government school member ལགས. If it can be done to even the private schools ལགས. So it will benefit all the youths. With today's launch, the HAT program is now officially a nationally endorsed school-based initiative, placing emotional well-being at the heart of education. Namgay Wangdi, BBS News. After 5 years in office, Gelephu Thompe Tshering Norbu formally handed over the administration of Gelephu Thromde to the Governor's Office of the Gelephu Mindfulness City today. For the 43-year-old, the occasion marked more than the end of a tenure. It was a close of an era. With the establishment of the Gelephu Mindfulness City, Tshering Norbu becomes the last Thompe to serve Gelephu Thromde. Tshering Norbu took office in May 2021. Over the years, he led the Thromde through some of its most difficult and defining moments, including the COVID-19 pandemic. Among the administration's key achievements, he said, was tackling Gelephu's long-standing flood problems caused by heavy rainfall, an issue residents had faced for years. But beyond infrastructure and development works, many people remember him as a Thrompe who guided Gelephu through a historic transition, one that is now reshaping the future of Bhutan. Today, he officially handed over responsibilities from the Thromde administration to the Governor's Office of the GMC. In one of the audiences granted by His Majesty the King, His Majesty personally told me that I would be the last Thompe of Gelephu, assuring me that my tenure would not be affected by the coming of GMC. At that moment, I felt like a mountain of responsibilities had been placed on my shoulders by His Majesty. Tsering Norbu surrendered his kapne and pata before the portrait of His Majesty the King. Moments later, he changed into the ordinary white kapne of a civilian, a symbolic transition from public office to public service in another form. I am the final Thrompon, so I have lot of responsibility bestowed on me. This is not end of my service, I would say la. And I'll be, you know, serving, or I'll be giving my unwavering support to GMC hereafter. ཏེ་ང་རའི་དབང་ཐོག་ལས་འདི་ཏེ་ད་ཚུན་ཚོད་ཕྱག་ཞུ་ཞུ་ཟེར་ར་འདི་ཏེ་as a normal resident སྦེ་ཏེ་ཕྱག་ཞུ་ནི་གི་གོ་སྐབས་སྦོམ་སྦེ་ར་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། As Gelephu begins a new chapter under the Gelephu Mindfulness City, Tsering Norbu leaves behind not just an office, but a chapter of history closely tied to a town in transition. For Pasang Dorji and Karma Wangdi in Gelephu, this is Devika Pradhan for BBS News. The National Assembly adopted the Goods and Services Tax GST Amendment Bill 2026 today, expanding the list of GST exempt essential goods just 4 months after the implementation of the GST Act 2025. Under the amendment, all edible oils and all rice varieties except broken rice and unhusked paddy will now be exempt from GST. Automated wheelchairs and butter have also been added to the exemption list. Rice, cooking oil, salt, sanitary napkins, diapers, and manual wheelchairs are already exempt from GST under the existing law. The bill will be forwarded to the National Council for deliberations. The government is working on a national human wildlife casualty relief and accountability framework to provide support for people who lose their lives or suffer injuries due to wildlife attacks. The Minister for Energy and Natural Resources announced the update during the National Assembly's question hour session today. 3 years since a law mandating compensation for wildlife attack victims came into force, the government has yet to establish a mechanism to compensate those who lose their lives. Human wildlife conflict continues to pose a major challenge, causing crop losses, property damage, and at times, loss of human lives. In the most recent case, on Tuesday, a 59-year-old man succumbed to injuries of an elephant attack in Tashicholing, Samtse. While farmers in southern Bhutan live in constant fear of elephants, in the north, tigers and other big cats prey on livestock and pose threat to human lives as well. The consequences stretch beyond individual households. According to Shompangkha MP Dr. Tek Bahadur Rai, human-wildlife conflict has also led to agricultural land being left fallow and contributed to the rise in gungtong or empty households. The MP asked whether the Ministry of Energy and Natural Resources is working to provide compensation as provisioned under the Forest and Nature Conservation Act 2023. As per the Act's Section 119, the government shall institutionalize appropriate measures with compensation to address loss of life or cause of permanent disability to a human or damage to property, crop, and livestock by wildlife. Currently, the only support available is the traditional condolence gesture of Semso, which is not a government compensation entitlement. As such, the government is working on a casualty relief and accountability framework. ནགས་ཚལ་ལྷན་ཁག་གི་ཁ་ཐུག་ལས་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་ཏེ་གསུང་གྲོས་གནང་འབད་ཞིནམ་ད་ད་ང་བཅས་ཆ་ཁྱབ་ཀྱིས་ནཱ་ལས་ཕར་ད་ཚུར་ད་ཨ་ནི་བཟུམ་སྦེ་མི་ལུ་ཤི་རྐྱེན་བྱུང་སྟེ་འབད་བ་ཅིན་དེ་གི་ཐོབ་དབང་འདི་ག་དེ་སྦེ་བཟོ་དགོཔ་ཨིན་ན་ཏེ་འདི་ང་བཅས་ཀྱི་ལམ་ལུགས་ད་ལྟོ་དེ་སྦེ་ National Human Wildlife Casualty Relief and Accountability Framework ཟེར་ཏེ་ཨ་ནེམ་ཅིག་བཟོ་དོ་ལགས། ཏེ་དེ་འབདཝ་ལས་བརྟེན་ཏེ་ ད་ད་ལྟོ་དེ་འཕྲལ་ལས་འདི་ཕུལ་སྲོལ་ག་ཏེ་ལུ་མིན་འདུག། ཏེ་མེད་རུང་ར་ལྷོ་མཚམས་ལུ་འབད་བ་ཅིན་གླངམོ་ཆེ་འདི་གིས་ར་གནོད་པ་བཀལཝ་ཨིན་པས། དེ་ལས་ཏེ་བྱང་ཁ་ཐུག་ལས་མར་སེམས་ཅན་སྟག་དེ་དང་བསྟུན་སྦེ་གཅན་གཟན་གཞན་དང་གཞན་གྱིས་ཏེ་མི་མེདཔ་བཏང་མི་གི་ལོ་རྒྱུས་ལེ་ཤ་ར་འདུག་ལགས། ཏེ་ད་ཚུན་ཚོད་ཀྱི་རིང་ནང་ལུ་འདི་ཏེ་ང་བཅས་ར་ནགས་ཚལ་ལྷན་ཁག་གི་ཁ་ཐུག་ལས་ཏེ་ཉེས་སྐྱོན་བྱུང་མི་གི་མི་འདི་ཚུ་ལུ་ཏེ་ཉེས་རྡུང་སེམས་གསོ་རེ་འབདཝ་མ་གཏོགས་ཅིག་ཏེ་དེ་ནང་ལུ་གཞུང་གི་ཐབས་དབང་ཟེར་ཏེ་སོ་སོ་མིན་འདུག། Highlighting the government's current interventions, Minister Gem Tsering said a government-supported insurance scheme, National Crop and Livestock Insurance, was introduced last year to cover crop and livestock damage caused by wildlife. The government pays 50% of the premium. However, BBS reporting from earlier this year found that awareness of the scheme remains low. Besides, the government has been providing chain link and solar electric fencing to mitigate human-wildlife conflict. Meanwhile, the opposition leader said the delay in providing compensation reflects a failure to implement a legal provision that has existed for 3 years, while affected communities continue to suffer losses from human-wildlife conflict. Reports show that farmers lose an estimated 8,250 metric tons of crops worth around 171 million ngultrum each year to wildlife. Wild animals also kill hundreds of livestock annually and occasionally cause human casualties. འདི་བཅའ་ཁྲིམས་འདི་2023གྱི་མས་པ་ལགས། ད་འདི་ཅིག་འབདཝ་ད་26ལགས་ལོ་གསུམ་ལང་ནུག་པ་ལགས། ལམ་ལུགས་འདི་ལེགས་ཤོམ་སྦེ་བཀལ་དགོཔ་ཟེར་འདུག་པ་ལགས། དེ་འབདཝ་ད་ལོ་གསུམ་ཡར་སོང་ལགས། ཏེ་ཨ་ནི་འབད་ནི་འདི་གིས་གཞུང་གིས་ཕྱག་ལཱ་མ་མཛད་པས་ཟེར་ཞུ་ནི་སྦེ། ཏེ་ད་ཅི་ནཱ་བློན་པོ་གིས་ཞུ་དེ་ད་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་གཅིག་ཁར་ཏེ་བསྟུན་གྲོས་འབད་ག་ཨིན་ཏེ་ལམ་ལུགས་འདི་བཟོ་དོ་ཟེར། ད་ལམ་ལུགས་འདི་བཟོ་བ་ཅིན་ནམ་དེ་ཅིག་ཁར་བཟོ་ཚུགས་ག། ཏེ་ཨ་ནི་འདི་བཅའ་ཡིག་དང་འཁྲིལ་ཏེ་གིས་སྦེ་ལམ་ལུགས་འདི་བཟོ་སྟེ་ནམ་ལས་ལག་ལེན་འཐབ་ཚུགས་ག་འདི་གསུང་གནང་པ་ཅིན་ཏེ་མི་སེར་ལུ་ཕན་རླབས་ཆེ་ནི་མས་ཟེར་ཞུ་ནི། བཀའ་དྲིན་ཆེ་ལགས། Minister Gem Tsering explained that the delay in providing compensation was partly due to institutional restructuring within the government. The Department of Forests and Park Services was previously within the Agriculture and Livestock Ministry. It was brought under the Energy and Natural Resources Ministry following the government's transformation process. For now, the new framework may well be the relief that affected communities have long waited for. However, as every passing season brings fresh losses to crops, livestock, and lives, the urgency now is not in its design, but its adoption. Samten Dolkar, BBS News. Good news for graduates in two critical fields. Starting this year, those with bachelor's degrees in clinical healthcare and engineering will no longer need to sit the preliminary examination to enter the civil service. The Royal Civil Service Commission announced today that the waiver is aimed at addressing critical shortage of qualified professionals in these areas. Tashi Dekar has more. The waiver covers a broad range of healthcare-related degrees, including audiology, pharmacy, physiotherapy, medical laboratory technology, traditional medicine, veterinary science, emergency medical services, and others. Engineering graduates in fields such as civil engineering, mechanical engineering, electrical and power engineering, architecture, geology, mining, electronics and communication, and others are also included. These graduates will now directly sit for the main exams. The move comes at a time when the country's public health system is facing a documented and deepening shortage of professionals. As per official figures, the country requires more than 10,000 health professionals in the civil service, but currently has around 7,000. The doctor-to-patient ratio is also below the World Health Organization's recommended ratio of 1 per 1,000. The commission clarified that the PE exam will continue for all other professional groups, especially in areas with a large number of applicants. It also stated that the list of degree programs is not exhaustive and may be reviewed from time to time in line with national priorities and skill shortages. The waiver will remain in effect until further notice. The preliminary examination is scheduled to be conducted in the first week of August. Tashi Dekar, BBS News. Police and Cordyceps collectors from Wangdue Phodra's Dangchu Gewog are continuing the search for a 30-year-old man who went missing after an avalanche in Lunana Gewog 2 weeks ago. According to sources, the avalanche occurred at around 3 p.m. and buried the man under snow. The man had traveled to Belomap in Lunana Gewog with 14 other Cordyceps collectors. Sources said the group had entered an area where they were not allowed to collect cordyceps. Locals said that the site is about a 30-minute walk from Chumdi in Wangdue Phodrang. Rescuers have not recovered the body due to heavy snow and difficult terrain. The man is survived by his wife and two children. Bhutan is working towards a unified policy to govern how museums and heritage galleries are established and run across the country. The Department of Culture and Dzongkha Development is drafting guidelines for the establishment of museums and heritage galleries. Such a document has become critical as museums and heritage galleries become increasingly important platforms for cultural education, community engagement, and preservation of Bhutan's tangible and intangible heritage. These museum professionals, cultural practitioners, architects, and government officials held discussions to ensure consistent standards in the approval, operation, and quality of museums, both public or private, and to make them more engaging and accessible. We believe that they are just repositories of old, ancient objects and which are being, I mean, preserved in the museums. So what we are trying to do is, to those people who understands what museums are, so we are trying to establish a guideline that's basically a policy. We are trying to make a policy so that every museums that is being established from now on will have the similar standards. The guidelines will serve as a comprehensive roadmap and ensure that museums and heritage galleries reflect Bhutan's values and traditions and contribute meaningfully to its cultural tourism and preservation. According to one of the facilitators, having a proper guidelines will also help streamline revenue generation and financial sustainability approaches. Bhutan is very fortunate to have museums and heritage galleries with wonderful collections to preserve Bhutanese culture. But those collections can also drive revenue, both for the institutions themselves through special events they can organize, maybe lecture series, maybe art classes. There are various ways they can do that through museum shops and other ways. But also they can drive economic benefit for their communities, for the country, through cultural tourism. Today, such sites are taking on a growing role as engines of community engagement and economic sustainability. In the 2024 to 2025 financial year, around 38 million ngultrum was generated from the three museums managed by the Culture Department. The revenue were earned through entry fees, cafe rentals, and venue hosting charges. Meanwhile, the discussion will also serve as a reference for some of the ongoing heritage site development projects. One of the great things I learned is how the entire ecosystems of museums and heritage galleries in Bhutan are working collaboratively with each other, and how this is very important for developing best practices and policies. One of the things that I'm gonna take away from this is incorporating those best practices and policies that are gonna be established, that we introduce those into the Drimchagong Heritage Cultural Center that we are creating in Drimchagong. Following the discussions at the workshop, the Museums Division will further refine and consolidate the document. It will then be submitted for formal endorsement and adoption by the parent ministry. Officials said the guidelines will be rolled out in phases. Kezang Chopel for BBS News. A reminder for main stories. Her Majesty Queen Mother Dorji Wangmo Wangchuck graces annual Tarayana Fair. Gelephu Thromde's administration formally handed over to Governor's Office of Gelephu Mindfulness City. And RCSC waives preliminary examination for clinical, healthcare and engineering graduates. In the weather forecast, the next three days will be mostly cloudy across the country. Light rainfall is likely in a few places during the evening or night hours. Meanwhile, isolated areas could experience thunderstorms accompanied by light wind gusts during the period. That wraps up this bulletin. Keep following bbs.bt or our social media handles for more updates. Thank you for watching. The Election Commission of Bhutan thereby notifies the general public that the tenure of the third Thromde Tshogdes of Phuentsholing and Thimphu Thromdes shall complete on 6th June 2026. Therefore, all interested individuals wishing to contest the elections to the post of Thrompon and Thromde Tshogpa are advised to initiate processing required documents at the earliest. A detailed checklist of the requisite documents is available on their website, www.ecb.bt/formsforTT2026/. For further clarification or assistance, aspiring candidates may contact Election Operation Division at 02340464 or the respective Dzongkhag election offices of Chukha and Thimphu. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goemba. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to safely discharge excess water downstream. Additionally, sudden release of water may also occur during routine maintenance or inspection of power generation units or in the event of unexpected grid failures. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS head office within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website, www.bbs.bt. The Office of the Attorney General invites sealed bids from interested bidders for the sale of Hyundai Creta Option S and model 2018. The bidding documents can be purchased from front desk OAG in Thimphu during office hours, or it can also be downloaded from their website. The bids must be submitted within 5th of June 2026, and it will be open on 8th of June 2026. For detailed information, please log on to www.oag.gov.bt or call 17894775. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Drukair Corporation Limited announces vacancies for one accountant, one associate call center officer, and two trainee pilots. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with relevant documents within 10th June 2026 before 5 p.m. For further information on eligibility criteria, required documents, and other important details of the position, please see Drukair website, www.drukair.com.bt. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། སྐུ་གཟུགས་བཟང་པོ། And a very warm welcome to the Leadership Dialogue. In this forum, we hope to explore leadership in action, discussing ideas, plans and policies, and most importantly, strategies that guide our institutions and the nation at large. In my second episode, I'm very honored to be joined by none other than Tashi Wangmo, Honorable Secretary of Ministry of Trade, Commerce and Industry. Thank you so much for taking your time to be with us today. To start with, because you have served in the National Council as one of the eminent members for over 13 years, I believe, and now being at the helm of a ministry, leading a bunch of bureaucrats and leading a ministry that has a huge mandate and all are equally important. And, you know, I see this transition quite interesting. As a eminent member where you spend a lot of your time in reviewing and enacting the acts and regulations and policies, now being at the helm implementing it. So how are you finding this transition? Yes, I had the honor and privilege to be the one of the eminent members in the National Council since 2008 till 2021. So I was halfway through the third term. So all I have with the deep gratitude to His Majesty the King for granting me this lifetime opportunity to be serving in the National Council as the first in the first parliament. And there were a lot of learnings. All of us actually were trying to find out what we were supposed to do. Yes. And yes, the three branches of government, legislative branch, judiciary branch, and executive branch, definitely these three, especially now in relevance to what I'm at, the legislative branch is totally different from the executive. So legislative branch, when I was in the National Council, my role was more of reviewing the legislation, passing legislation, reviewing even policies and programs of Yes. the executive, because as a house of review, Yes. National Council as a house of review, so that additional mandate we had in, you know, as compared to the only just legislative that both houses of parliament have. So now, so my role there was more of overseeing things from so-called, like, 30,000 feet above the ground. Yes. And whatever reviews, the findings came up from the reviews of the policies, programs of the executive of the government. So we had the highest platform to, you know, speak, and also the laws that we pass. And now coming to little, now I'm here on the, I don't know, 3,000 feet or maybe on the ground. It's quite a experience. But what really has made me feel so enlightened, enriched is my experience of being in the Sure. National Council for 13 and a half years down, you know, more than 13 years. And when I come here now, whatever, you know, the decisions, the laws, policies, the reviews being passed, and now executive actually implements it. And then actually it happens both ways, because any new bills, the policies that has to come through the parliament or the cabinet, first the origin is from the agency, So today I'm sitting on this agency where things can actually originate and also would be waiting for whatever comes from the 30,000 feet, also bring it down to the 3,000 feet. That's very interesting transition. So with over 13 years of time as an eminent member, having reviewed policies and acts, bills, I'm sure you must have reviewed dozens and dozens of acts, bills and policies, regulations. Now, as I said, you're a person leading a big cohort of civil servants in actually executing that. So in doing so, have you come across any regulatory or, you know, any bills that you find little restrictive la? That's a good question because, but before I go to that, I would like to just share what the Ministry of Industry, Commerce and Employment does so that you get the context right. So this ministry, after the restructuring happened, so it's basically the both sides of the labor force, labor market rather, supply side and demand side were brought together. So therefore, the ministry has under it 10 departments and agencies. And then if you draw an analogy of one, you know, a person's life cycle, so the moment you are born, the first thing I think the expectation of yourself as well as your parents is, what would this person become of? And then everybody wishes for a comfortable, you know, prosperous life. And then for that, you know, the route is the meaningful and gainful employment. So when it comes to employment, there are two aspects, two ways to do, you know, get that. So one is just take up the, you know, be the employee yourself in one of the companies or agencies or institution. And but then there is always this information asymmetry between the employers and also the job seekers. So that's where the Department of Employment and Entrepreneurship, they actually, you know, play as an interface and make sure that there is a smooth transition for job seekers to find jobs and for the also job employers to find the right, you know, employees. At the same time, that is one, you know, self-employment opportunities is also important, because not that you have to only work in a company or industries, but if you have a good business ideas and you want to start a business, be it trading, be it in trading, be it in maybe forming, having, running a small industry. So all these, even if you have that, you need license, a valid license. Correct, yeah. So licensing again is given by my ministry through Department of Trade for the trading business and for the industries and all the manufacturing and production. So it's been given by Department of Industry. Then you have, like, when you want to start a, if you want to, for example, start a industry, and then industry means you have to have a product, concrete product, right? And then for that, it's not that you can actually produce anything and sell it in the market. There are certain, you know, norms, things that you need to follow. Right. And that is like, you know, you have to have certain standards, national standards, so that your products are reliable, and the people who buy that can also believe in your product, and then it actually helps your business. So that is done by Bhutan Standards Bureau. Yes. Then you have, okay, I want to start a factory or industry, but I don't have access to money, you know, fund. So that's where, while the first thing we think of is looking for loan, that is debt financing, where we have banks, you know, the promoters go to banks, they get the funding from there. But we also have so-called capital market, that's the alternative financial instruments through floating of bond, through floating of commercial papers. And this is done by Corporate Regulatory Authority, so which is there. And in Corporate Regulatory Authority is also the agency which enforces the Companies Act 2016. So whichever is listed companies, registered companies have to abide by that. Yes. The other aspect is now foreign direct, because if you don't have access to market, you know, money, finance, so other alternate is to look for people outside the country who have actually potential to have, interested to come and, you know, put in the capital. So foreign direct investment, which is again looked after by Department of Industry. Yes. We have specific actually division, Bhutan Invest Division, so which facilitates, you know, the interaction between our local and the thing. The other one is, of course, Department of Tourism. Tourism is a big, very important economic sector. Of course, yeah. So this is also under the ministry which we are looking after. And then creative industry. I think just before this, we talked about how a small show like this creates how many jobs at the back end. Exactly. And you cannot undermine that. And then this is just, right now we are doing a TV show, but if you go to, you know, movies, so what you see is on the screen, but back end, lighting, sound system, makeup, you know, all these artists, lot of host of actual jobs being created. Again, this, you know, we have Department of DoMCIIP, which looks after that, also together with intellectual property. So all these ones are creating jobs for our youth and potential to create jobs for not only youth, for Bhutanese as well. Yes. So then when you have to go online, like creative industry now, you know, the online platforms are becoming very popular, easily accessible. For that, you need a consistent and stable internet connectivity. Right. And then telecom plays a role. So therefore, BICMA comes into this. Yes. So all these packages, and then finally, when you, then what happens if somebody wants to bring in a foreign worker? We may not have a talent pool within the country. So what happens? So then, you know, the Department of Labor facilitates actually bringing in a foreign labor and then foreign workers, and also making sure that our, you know, whoever is employed within the country, are also their wellness, well-being are looked after by the employers. So the protection and so relations, all these things are there. So finally, after doing all these things, of course, they like two sides to a coin, right? There is a buyer, there is a seller. But if you don't get, if I'm a buyer, you are a seller. And the contract is you're supposed to sell me certain, you know, specification with that specification of products, but I've already paid you, you're not giving me this, you know, the products delivering. So who protects that? And how do I know who to go? So that is where Competition and Consumer Affairs Authority comes in. So this is just briefly. So this is what we do. Now, coming back to your question about what have I experienced any laws and regulations we have passed which I'm finding a bottleneck. Honestly speaking, I have not found it. Yes. I have not. One reason could probably because in the parliament, when we pass the law, we try to make it encompassing, as much as encompassing, yet, you know, broad yet specific, little, you know, so that, but then it does not go to detailing out. So detailing out is being done in the regulations, SOPs, guidelines, which the ministries, agencies, they carry out. So in terms of when you talk about the, you know, the hurdles being formed, it's mostly, I think, the SOPs, guidelines, regulations, but very less with the act. Less. Unless, again, there are two sides to it. Whenever you try, I mean, when the act is actually, when the bill is being introduced in the parliament, the first question we have to ask is, what is the problem statement are we trying to address through this bill or act? And the problem statement has to be very clear, first of all. Second thing is you look for the solution, whether can this problem be addressed through administrative mechanism, measures? If yes, it need not go through the parliament enacting their law. Yes. If it is not, it's a definite need that you need to have an act, then only you go there. Yes. So I think that's where the balance has to be. That's interesting. Yeah. As per my record, it appears that government issued an executive order in January 2024, I think, instructing your ministry to review the regulatory process. I think which pertains not just your ministry, but nine other ministries, you know, to find out any regulatory frameworks, the policies and the rules that is impeding the private sector development and maybe the overall growth of the country. And understand that your ministry had reviewed about 210 such regulations already, leaving another 955. I think to start with, 210 looks good, but I feel if you go by this pace, the same pace, looks like it's going to take another 4 to 5 years' time. So I would like to know from Honorable Secretary yourself, if you have any plans or strategies to, you know, accelerate the review process la. Just to set the context, yes, as you rightly pointed out, after new government assumed its role, one of the first executive orders from the Honorable Prime Minister was to review the regulatory process and simplify it. And then it came to ministry. So what we did was, in order to have exhaustive list of where are the problems, the hurdles being faced, and then our primary stakeholder is the private sector, the business people. So through BCCI, we sent out a letter and then asking for them to give us a list of, it could be, you know, shopping list. Yes. And then we also reached out to different business associations. Yes. So we ended up actually getting a total of much more than that, but after screening out, vetting, because some of the things didn't really have the relevance to the regulatory processes, but it was more of personal, whatever, one or two individual issues. So after we vetted, came about, what, 235 or so. So then we sat down with the whole of this team. That time, I think we had 16, you know, the participants representing 15 or 16 business associations, and of course the individuals who wanted to actually come and participate. There were about 63 participants from the private sector. So we sat through two whole days running through all these lists one by one. Yes. And we also called all the relevant agencies who had one way or other to do with these issues that, you know, the private sector faced. So during that, you know, session, 2 days session, we were able to resolve 25, 26 or so. And so that was because what I found out then was it was just a communication gap between the agencies and the, you know, the private sector side. There were a lot of things actually being done. The earlier rules, regulations were there, but then it actually, the agencies found it not relevant or need to change, so it was changed. But this was not communicated to the private sector, and some private sector still thought that that rule was still applicable. Yes. Oh, so we were able to resolve this. And then we were left with, what, 209 or 10. So for over a period of time, and then that cut across 12 agencies, nine ministries, and the four other, three other autonomous agencies. So went through that. So after 1 year, we sat down. It wasn't that we stopped there after this meeting, but my colleagues were constantly following up with these 12 agencies, and then every time these issues were resolved, we just gave a check, a tick on the checkbox. So last year, 2025 November, again we sat down, and at that time, you know, Office of Cabinet and the Strategic Office from the Prime Minister's office also joined us. So we joined hands because there was a concern that not much was happening, but there were a lot of things actually happening. So the Honorable Prime Minister wanted a list of, you know, actually the policies, regulations, act, even including executive order, SOPs, guidelines, internal mechanism. So all of these, when all the ministries actually provided that, it was just basically whatever we had it on the shelf. So we submitted. So came off the list to be 955. Oh, nice, nice. So then during that meeting, so we shared it with the private sector again. You see, look, this is what we came up with. So it does not mean that all of these have created hurdles. Many of them may have eased your doing business. Sure. It has protected you, it has helped you actually bring clarity to how you do things. Nevertheless, this is the list. Please tell us which ones are creating now the hurdles still. Yes. Because we have addressed 186 or so, But still, if you still find this is to validate and revalidate and confirm whether we still have left out something else. So we gave it to the private sector through BCCI, and we said we want you to come back to us, tell us. So we are still waiting for it. That's interesting. I would like to share one of His Majesty's vision, which I found it very profound, which is to create an enlightened entrepreneurial bureaucracy. And I find this very profound. And my understanding of entrepreneurial bureaucracy, in my own simple terms, is doing things creatively in a more innovative way, and also, you know, trying to take calculated risks if that holds the potential to impact the society positively. You know, civil servants or individuals who can also take calculated risks in impacting the society positively, in serving our Tsa Sum. But on the other hand, we also have hundreds of policies, regulations, and acts. So I would like to know from Honorable Secretary yourself, now being at the helm of, you know, implementer of such a big ministry, how do you balance this two la? Rule of law is important to run government. So that's why that, I don't know, hundreds of acts we have, and then it close to 900, 1,000, including the internal mechanism and all these things. Right, right. These things are done for good purpose at that time in point, but that does not mean that we should stick to it. So as and when we find any of these creating obstacles, we should be ready to make amendments or changes to it. So in terms of now, how do we strike a balance is, so, you know, in a bureaucracy, we have these levels. So down to the first contact point would be somebody of that, you know, level, who needs to just follow SOPs, guidelines, and rules and regulation that is being actually prescribed. And that is important because otherwise, if you give leeway to people at that level to, you know, interpret however he or she wants, then we are not really abiding by rule of law. But that does not mean that when you craft our policy, rules, regulations, or SOPs, we do it within that frame of mind, mindset, where you're trying to, of course, you're trying to address a problem, but at that time you may not have foreseen a lot of other factors. Correct. When rubber hits the road, that is where the test of, you know, how resilient it is. Correct. So when you actually implement, there is a lot of other factors that come into play you have never envisaged during the time of crafting that. So when that happens, so what I keep telling my colleagues in the ministry is, when that happens, of course, your first and foremost is to go by a rule book. But if something unique situation happens, you may not have a position. You may not in a position to make, you know, do something that is outside, but bring it to the next level. So that's why there is a layer in the bureaucracy. Each layer, you have higher, bigger responsibility, you have bigger mandate, and then, so that's how we should continuously amend and be agile. So this is what I keep on sharing with my colleagues. And also for me, also, now at my level, that's where even now, today, at the departmental to departmental level, not only within the ministry, but also across the ministries, inter-ministry, you know, there's constant dialogue sometimes, you know, just over a phone call. So they try to sort it out. Things which cannot be sorted out, then it may come to my level. Then I actually speak with my level secretaries in other ministry. And then our principle is very clear. I mean, one thing that I must really, with confidence, say is, I have been in the parliament, I have now worked here, and I've dealt with so many people, and particularly with the private sector and the youth and many others. One thing that really gave me confidence was everybody thinks good for the country. Nice. It's just that the circumstances, the information gap that has created this kind of. So if you explain, it's the dialogue. So you need to explain what is your stand, why you are saying that, you should listen to other, why you are saying that, and there's always way to resolve it. Correct, correct. So just to continue from that, you know, point of resolving the issues, one trend that continues to bother me is the increasing number of youth traveling abroad, you know, for example, to Canada, Australia. Of course, some go for studies, which is good, but some go for employment. I would like to know, how do you view this, you know, shift? And this may not, of course, necessarily be due to lack of, you know, lack of opportunities at home, but one thing that is coming out clear is, I think, the increasing number of youth, and also, you know, some of them who are employed here also resign and go. So looking at this trend, people are getting increasingly attracted with the lucrative sort of incentives offered abroad. So how do you view this trend, and have you, you know, thought through this trend la? This is definitely a concern, a serious concern, and at the personal level, at the ministry level, and even at my professional level, I see this for two reasons. One, as being one of the ministries who is promoting economic development, private sector growth, youth unemployment. From that perspective, people going out has actually implication. One is for the fundamental thing of any country's economy is the population base. Why? Because there has to be enough aggregate demand for businesses to grow. Like, for example, if somebody wants to sell a product or do business, there has to be buyers. If you don't have buyers, then your business won't go, you know, it'll shrink, and then, you know, that's the whole thing. So when the exodus happens, that's where the vacuum is being created. So I have not also heard, I keep hearing that many shops, you know, in town gets closed down because, you know, they don't see any more business as a viable thing. Yes. Because the customers have reduced drastically, so they can't actually find enough income to pay off even the monthly rental to the thing owners. So this is a rippling effect. Okay. And second thing is when somebody goes, especially youth, and then also those who have jobs here, what is the purpose of going there? And that has to be very clear. That has to be clear. You're going there just because everybody is going, then you're not making right decision. Is it because you, of course, and who doesn't want to get a higher income, right? You go there, make money, come back, invest back in here. Yes. And so a lot of actually the visitors who come from abroad, once they land here in Paro, they are amazed by the landscape and the atmosphere and the hospitality, warmth of the people. And then I think at least, I think as a bona fide citizen, you have the right to enjoy that, right? And then you go there, make money, come back, invest. And in terms of investment, some may say that, oh, bureaucratic procedure, this, that. I want to debunk this. Yes. Maybe some may be just stuck with maybe 10, 15, 20 years down the line, that whole system. Maybe this was, but over last, you know, 10 years, 15 years, we have drastically improved in terms of our service provided. And then let me give an example, a case in point example. I heard, just somebody told me that somebody came from Australia, and first time this person actually experienced hands-on how to register FDI in our, you know, foreign direct investment, that processing. It's just a click of a button. He was saying, "I didn't know this was so this simple." There are many other processes we have simplified, made it easy. Yes. So I think it's important that everybody understands that. Yes, thank you. And then you come back here, and it is, let me tell you, this country has got the wealth of actually opportunity. Yes. Yes, on this positive note, I would like to end our discussion here, but with one last question, if you can be very quick. Having served as the secretary of this very important ministry with a huge mandate, what gives you the greatest sense of achievement so far? Well, when I have the opportunity, as I said, privilege of serving in the National Council, then at that time I saw things from outside. Now I am inside the system. I said, I have all the opportunity to do what I can for this country, people and king. So let me not waste my time. So every morning I get up, I said, no, I can't waste my time. Let me you know, do my best, to the best of my ability. Yes. And this is my commitment and conviction. Thank you. Very inspiring, Dasho. Thank you so much. On this note, we would like to end the program. This ends to the end of second episode of Leadership Dialogue. And I think within barely in the time of 30 minutes, I think we have covered a wide range of important topics. So I would like to thank Honorable Secretary for making yourself available for this program despite your very, very busy schedule. So I would like to thank you so much, and I hope to invite you back to the same forum to maybe update our viewers on, you know, the progress that you have achieved within that period of time. Sure. Thank you so much. བཀའ་དྲིན་ཆེ་ལགས། Thank you. Thank you. Kuzuzangpo, welcome to the English service of BBS News. I'm Sonam Pem. These are the headlines. Her Majesty Queen Mother Dorji Wangmo Wangchuck graces annual Tarayana Fair. Gelephu Thromde's administration formally handed over to Governor's Office of Gelephu Mindfulness City. And RCSC waives preliminary examination for clinical, healthcare and engineering graduates. And now the details. The Tarayana Foundation marked 23 years of serving communities across the country today, opening its annual fair at Changyul Park in Thimphu. Her Majesty Queen Mother Dorji Wangmo Wangchuck graced the opening, accompanied by other members of the royal family. The fair features exhibitions, food stalls, games, cultural performances, and bamboo craft workshops for children. Around 120 participants from across the country are taking part. མཐའ་ཟུར་གྱི་མི་འདི་ཚུ་ཅ་ལ་འདི་ཚུ་བཙོང་མ་ཚུགས་པར་ People from rural areas often struggle to find the right market to sell their products, while people in urban areas cannot always find these unique products in the market. Through this fair, we are able to connect buyers and sellers and strengthen the value chain. When people are able to sell their products and earn income, we can see the positive changes it brings to their lives. བཙོང་ཚུགས་འབད་བའི་སྒང་ལས་མི་སེར་འདི་ཚུ་ཡར་རྒྱས་མ་འདྲཝ་སྦེ་འགྱོཝ་ད་ལུ་འགྱུར་བ་ར་ང་བཅས་ཀྱིས་དེ་སྦེ་མཐོངམ་མས་ཟེར་ཞུ་ནི་ལགས། A key highlight of the event was the launch of Brand Naro, an initiative aimed at supporting highland communities in Naro Gewog in Thimphu by promoting their local products and sustainable livelihoods. ང་བཅས་ཀྱི་བྲེནཌ་ནཱ་རོ་ནང་ལུ་ག་ཅི་ཡོད་ཟེར་བ་ཅིན་དང་པམ་འདི་ང་བཅས་ཀྱི་བསང་རྫས་ཅིག་ཡོད་ལགས། Brand Naro consists of well-researched, high-quality incense with a rich fragrance. It also includes herbal tea made from raw materials sourced from Mentsiphu, located more than 5,000 meters above sea level. ཇ་འདི་འབད་རུང་ང་བཅས་ར་རྒྱ་མཚོའི་ཁ་ལས་མི་ཊར་5000དེ་ཅིག་གི་ས་གོ་ནང་ལས། He added that the initiative will help create a more sustainable source of income for people living in remote areas. ང་བཅས་ནཱ་རོ་རྒེད་འོག་འདི་ཏེ་གཡག་ནོར་ལས་བརྟེན་ཏེ། People of Naro Gewog mainly depend on yaks and cattle for their livelihood, and there are always risks if anything unfortunate happens to them. We also cannot guarantee that cordyceps alone will sustain us in the future. Naro Gewog is rich in medicinal raw materials, and if we manage these resources properly, they can become a sustainable source of income and greatly benefit the community. ཁོང་འདི་སྦེ་ར་བཟོ་བཟོཝ་ཨིན་ཟེར་ཞུ་ནི་ལགས། Beyond the inauguration, participants from across the country showcased their products and shared their experiences of being part of the fair. ང་བཅས་ར་ནཱ་ང་བཅས་ལྷོ་པའི་མི་སྡེ་ནང་ན་ལུ། In our Lhob community, we have traditional rice varieties called cham and memja that have been eaten since olden times. Therefore, we came here to showcase and preserve our culture. ཨ་ཙི་ཙི་འགྲེམས་སྟོན་ཅིག་འབད་ནི་སྦེ་འོང་ཡི་ཟེར་ཞུ་ནི་ལགས། ང་བཅས་ཕར་སག་སྟེང་ལས་འོང་ཡི་ཟེར་ཞུ་དོ་ལགས། ང་བཅས་སག་སྟེང་ལས། We came here from Sakteng as a group of five. We brought handmade figures of yaks, red pandas, foxes, and other animals made from yak hair. ཅ་ལ་འདི་ད་གཡག་དང་དེ་ལས་རེཌ་པཱན་ཌ། The fair will continue until Sunday. For many, it is more than a celebration. It is a reflection of Bhutan's spirit of resilience, community, and hope. This is Kinley Bidha for BBS News. Mental health is a growing concern in Bhutan, and schools are now at the forefront of addressing it. The Ministry of Education and Skills Development, together with the PEMA Secretariat and UNICEF, today launched the Helping Adolescents Thrive, or HAT program, at Geneca Primary School in Thimphu. The initiative brings dedicated mental health support to students across the country. According to the National Health Survey 2023, anxiety and depression make up more than 55% of reported mental health cases in Bhutan. The HAT program will target adolescents between the ages of 10 and 19. The initiative will equip young people on how to understand their emotions, build resilience, and reach out for support. Under the program, school counselors and well-being focal persons will conduct sessions using locally adapted learning materials. Currently, there are over 560 well-being focal persons and more than 160 school counselors across the country. With the changing world, our leaders, our caregivers, our parents are having tough time handling with youth issues. And with the change of time, there are so many, you know, new issues which are quite difficult for the leaders and, I mean, the parents and caregivers to also tackle. And moreover, when there are caregivers who are least educated, definitely they would be experiencing the difficulties handling the youth issues. So what we do is we train the caregivers, and so we feel that our caregivers feel quite confident after getting trained in HATs. The program will roll out across 166 schools nationwide. By the end of this year, it is expected to benefit nearly 50,000 adolescents and around 40,000 parents and caregivers. Prior to the nationwide rollout, the program was piloted in 24 schools for 6 months last year. The results were encouraging. After they introduced a HAT program to us, we became more friendly with our teachers, parents. We spent more quality times with our parents. We were more friendly to our teachers. Teacher felt like our friend. The program is really important because it really helps us. I think helping adolescent is very important to us students especially, because it can, like, before the Helping Adolescent came to us, HAT program, we didn't know how to handle our stress, especially, like, whenever we had some kind of difficult homework or, like, we couldn't handle something. Then suddenly this HAT program began and we knew how to communicate with others better. Teachers and parents also observed positive changes among adolescents. The caregiver, ག་ཅི་ལོ, program has been introduced, and I am fortunate to be the part of it in Changangkha Middle Secondary School. So by launching today, I think now it will not benefit the parents only la. It will also benefit all the kids. And this program should not be only to government school member la. If it can be done to even the private schools la, so it will benefit all the youths. With today's launch, the HAT program is now officially a nationally endorsed school-based initiative, placing emotional well-being at the heart of education. Namgay Wangdi, BBS News. After 5 years in office, Gelephu Thompe Tshering Norbu formally handed over the administration of Gelephu Thromde to the Governor's Office of the Gelephu Mindfulness City today. For the 43-year-old, the occasion marked more than the end of a tenure. It was a close of an era. With the establishment of the Gelephu Mindfulness City, Tshering Norbu becomes the last Thompe to serve Gelephu Thromde. Tshering Norbu took office in May 2021. Over the years, he led the Thromde through some of its most difficult and defining moments, including the COVID-19 pandemic. Among the administration's key achievements, he said, was tackling Gelephu's long-standing flood problems caused by heavy rainfall, an issue residents had faced for years. But beyond infrastructure and development works, many people remember him as the Thrompe who guided Gelephu through a historic transition, one that is now reshaping the future of Bhutan. Today, he officially handed over responsibilities from the Thromde administration to the Governor's Office of the GMC. In one of the audiences granted by His Majesty the King, His Majesty personally told me that I would be the last Thompe of Gelephu, assuring me that my tenure would not be affected by the coming of GMC. At that moment, I felt like a mountain of responsibilities had been placed on my shoulders by His Majesty. Tsering Norbu surrendered his kapne and pata before the portrait of His Majesty the King. Moments later, he changed into the ordinary white kapne of a civilian, a symbolic transition from public office to public service in another form. I'm the final Thrompon, so I have a lot of responsibility bestowed on me. This is not end of my service, I would say la. And I'll be, you know, serving, or I'll be giving my unwavering support to GMC hereafter. ཏེ་ང་རའི་དབང་ཐོག་ལས་འདི་ཏེ་ད་ཚུན་ཚོད་ཕྱག་ཞུ་ཞུ་ས་ར་འདི་ཏེ་as a normal resident སྦེ་ཏེ་ཕྱག་ཞུ་ནི་གི་གོ་སྐབས་སྦོམ་སྦེ་ར་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། As Gelephu begins a new chapter under the Gelephu Mindfulness City, Tsering Norbu leaves behind not just an office, but a chapter of history closely tied to a town in transition. For Pasang Dorji and Karma Wangdi in Gelephu, this is Devika Pradhan for BBS News. The National Assembly adopted the Goods and Services Tax GST Amendment Bill 2026 today, expanding the list of GST exempt essential goods just 4 months after the implementation of the GST Act 2025. Under the amendment, all edible oils and all rice varieties except broken rice and unhusked paddy will now be exempt from GST. Automated wheelchairs and butter have also been added to the exemption list. Rice, cooking oil, salt, sanitary napkins, diapers, and manual wheelchairs are already exempt from GST under the existing law. The bill will be forwarded to the National Council for deliberations. The government is working on a national human wildlife casualty relief and accountability framework to provide support for people who lose their lives or suffer injuries due to wildlife attacks. The Minister for Energy and Natural Resources announced the update during the National Assembly's question hour session today. 3 years since a law mandating compensation for wildlife attack victims came into force, the government has yet to establish a mechanism to compensate those who lose their lives. Human-wildlife conflict continues to pose a major challenge, causing crop losses, property damage, and at times, loss of human lives. In the most recent case, on Tuesday, a 59-year-old man succumbed to injuries of an elephant attack in Tashicholing, Samtse. While farmers in southern Bhutan live in constant fear of elephants, in the north, tigers and other big cats prey on livestock and pose threat to human lives as well. The consequences stretch beyond individual households. According to Shompangkha MP Dr. Tek Bahadur Rai, human-wildlife conflict has also led to agricultural land being left fallow and contributed to the rise in gungtong or empty households. The MP asked whether the Ministry of Energy and Natural Resources is working to provide compensation as provisioned under the Forest and Nature Conservation Act 2023. As per the Act's Section 119, the government shall institutionalize appropriate measures with compensation to address loss of life or cause of permanent disability to a human or damage to property, crop, and livestock by wildlife. Currently, the only support available is the traditional condolence gesture of Semso, which is not a government compensation entitlement. As such, the government is working on a casualty relief and accountability framework. ནགས་ཚལ་ལྷན་ཁག་གི་ཁ་ཐུག་ལས་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་ཏེ་གསུང་གྲོས་གནང་འབད་ཞིནམ་ད་ད་ང་བཅས་ཆ་ཁྱབ་ཀྱིས་ནཱ་ལས་ཕར་ད་ཚུར་ད་ཨ་ནི་བཟུམ་སྦེ་མི་ལུ་ཤི་རྐྱེན་བྱུང་སྟེ་འབད་བ་ཅིན་ དེ་གི་ཐོབ་དབང་འདི་ག་དེ་སྦེ་བཟོ་དགོཔ་ཨིན་ན་ཏེ་འདི་ང་བཅས་ཀྱི་ལམ་ལུགས་ད་ལྟོ་དེ་སྦེ་ National Human Wildlife Casualty Relief and Accountability Framework ཟེར་ཏེ་ཨ་ནེམ་ཅིག་བཟོ་དོ་ལགས། ཏེ་དེ་འབདཝ་ལས་བརྟེན་ཏེ་ད་ད་ལྟོ་དེ་འཕྲོ་ལས་འདི་ཕུལ་སྲོལ་ག་ཏེ་ལུ་མིན་འདུག། ཏེ་མེད་རུང་ར་ལྷོ་མཚམས་ལུ་འབད་བ་ཅིན་གླངམོ་ཆེ་འདི་གིས་ར་གནོད་པ་བཀལཝ་ཨིན་པས། དེ་ལས་ཏེ་བྱང་ཁ་ཐུག་ལས་མར་སེམས་ཅན་སྟག་དེ་དང་བསྟུན་སྦེ་གཅན་གཟན་གཞན་དང་གཞན་གྱིས་ཏེ་མི་མེདཔ་བཏང་མི་གི་ལོ་རྒྱུས་ལེ་ཤ་ར་འདུག་ལགས། ཏེ་ད་ཚོད་ཚོད་ཀྱི་རིང་ནང་ལུ་འདི་ཏེ་ང་བཅས་ར་ནགས་ཚལ་ལྷན་ཁག་གི་ཁ་ཐུག་ལས་ཏེ་ཉེས་སྐྱོན་བྱུང་མི་གི་མི་འདི་ཚུ་ལུ་ཏེ་ཉེས་རྡུང་སེམས་གསོ་རེ་འབདཝ་མ་གཏོགས་ཅིག་ཏེ་དེ་ནང་ལུ་གཞུང་གི་ཐོབ་དབང་ཟེར་ཏེ་སོ་སོ་མིན་འདུག། Highlighting the government's current interventions, Minister Gyaincain Tsering said a government-supported insurance scheme, National Crop and Livestock Insurance, was introduced last year to cover crop and livestock damage caused by wildlife. The government pays 50% of the premium. However, BBS reporting from earlier this year found that awareness of the scheme remains low. Besides, the government has been providing chain link and solar electric fencing to mitigate human-wildlife conflict. Meanwhile, the opposition leader said the delay in providing compensation reflects a failure to implement a legal provision that has existed for 3 years, while affected communities continue to suffer losses from human-wildlife conflict. Reports show that farmers lose an estimated 8,250 metric tons of crops worth around 171 million ngultrum each year to wildlife. Wild animals also kill hundreds of livestock annually and occasionally cause human casualties. འདི་བཅའ་ཁྲིམས་འདི་2023གྱི་མས་པ་ལགས། ད་འདི་ཅིག་འབདཝ་ད་26ལགས། ལོ་གསུམ་ལང་ནུག་པ་ལགས། ལམ་ལུགས་འདི་ལེགས་ཤོམ་སྦེ་བཀལ་དགོཔ་ཟེར་འདུག་པ་ལགས། དེ་འབདཝ་ད་ལོ་གསུམ་ཡར་སོང་ལགས། ཏེ་ཨ་ནི་འབད་ནི་འདི་གིས་གཞུང་གིས་ཕྱག་ལཱ་མ་མཛད་པས་ཟེར་ཞུ་ནི་སྦེ། ཏེ་ད་ཅི་ནཱ་བློན་པོ་གིས་ཞུ་དེ་ད་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་གཅིག་ཁར་ཏེ་བསྟུན་གྲོས་འབད་ག་ཨིན། ཏེ་ལམ་ལུགས་འདི་བཟོ་དོ་ཟེར། ད་ལམ་ལུགས་འདི་བཟོ་བ་ཅིན་ནི་ནམ་དེ་ཅིག་ཁར་བཟོ་ཚུགས་ག། ཏེ་ཨ་ནི་འདི་བཅའ་ཡིག་དང་འཁྲིལ་ཏེ་གིས་སྦེ་ལམ་ལུགས་འདི་བཟོ་སྟེ་ནམ་ལས་ལག་ལེན་འཐབ་ཚུགས་ག་འདི་གསུང་གནང་པ་ཅིན་ཏེ་མི་སེར་ལུ་ཕན་རླབས་ཆེ་ནི་མས་ཟེར་ཞུ་ནི། བཀའ་དྲིན་ཆེ་ལགས། Minister Gyalten Tsering explained that the delay in providing compensation was partly due to institutional restructuring within the government. The Department of Forests and Park Services was previously within the Agriculture and Livestock Ministry. It was brought under the Energy and Natural Resources Ministry following the government's transformation process. For now, the new framework may well be the relief that affected communities have long waited for. However, as every passing season brings fresh losses to crops, livestock, and lives, the urgency now is not in its design, but its adoption. Samten Dolkar, BBS News. Good news for graduates in two critical fields. Starting this year, those with bachelor's degrees in clinical healthcare and engineering will no longer need to sit the preliminary examination to enter the civil service. The Royal Civil Service Commission announced today that the waiver is aimed at addressing critical shortage of qualified professionals in these areas. Tashi Dekar has more. The waiver covers a broad range of healthcare-related degrees, including audiology, pharmacy, physiotherapy, medical laboratory technology, traditional medicine, veterinary science, emergency medical services, and others. Engineering graduates in fields such as civil engineering, mechanical engineering, electrical and power engineering, architecture, geology, mining, electronics and communication, and others are also included. These graduates will now directly sit for the main exams. The move comes at a time when the country's public health system is facing a documented and deepening shortage of professionals. As per official figures, the country requires more than 10,000 health professionals in the civil service, but currently has around 7,000. The doctor-to-patient ratio is also below the World Health Organization's recommended ratio of 1 per 1,000. The Commission clarified that the PE exam will continue for all other professional groups, especially in areas with a large number of applicants. It also stated that the list of degree programs is not exhaustive and may be reviewed from time to time in line with national priorities and skill shortages. The waiver will remain in effect until further notice. The preliminary examination is scheduled to be conducted in the first week of August. Tashi Dekar, BBS News. Police and Cordyceps collectors from Wangdue Phodra's Dangchu Gewog are continuing the search for a 30-year-old man who went missing after an avalanche in Lunana Gewog 2 weeks ago. According to sources, the avalanche occurred at around 3 p.m. and buried the man under snow. The man had traveled to Belomap in Lunana Gewog with 14 other Cordyceps collectors. Sources said the group had entered an area where they were not allowed to collect cordyceps. Locals said that the site is about a 30-minute walk from Chumdi in Wangdue Phodra. Rescuers have not recovered the body due to heavy snow and difficult terrain. The man is survived by his wife and two children. Bhutan is working towards a unified policy to govern how museums and heritage galleries are established and run across the country. The Department of Culture and Dzongkha Development is drafting guidelines for the establishment of museums and heritage galleries. Such a document has become critical as museums and heritage galleries become increasingly important platforms for cultural education, community engagement, and preservation of Bhutan's tangible and intangible heritage. These museum professionals, cultural practitioners, architects, and government officials held discussions to ensure consistent standards in the approval, operation, and quality of museums, both public or private, and to make them more engaging and accessible. We believe that they are just repositories of old, ancient objects and which are being, I mean, preserved in the museums. So what we are trying to do is, to those people who understands what museums are, so we are trying to establish a guideline, that's basically a policy. We are trying to make a policy so that every museums that is being established from now on will have the similar standards. The guidelines will serve as a comprehensive roadmap and ensure that museums and heritage galleries reflect Bhutan's values and traditions and contribute meaningfully to its cultural tourism and preservation. According to one of the facilitators, having a proper guidelines will also help streamline revenue generation and financial sustainability approaches. Bhutan is very fortunate to have museums and heritage galleries with wonderful collections to preserve Bhutanese culture. But those collections can also drive revenue, both for the institutions themselves through special events they can organize, maybe lecture series, maybe art classes. There are various ways they can do that through museum shops and other ways. But also they can drive economic benefit for their communities, for the country, through cultural tourism. Today, such sites are taking on a growing role as engines of community engagement and economic sustainability. In the 2024 to 2025 financial year, around 38 million ngultrum was generated from the three museums managed by the Culture Department. The revenue were earned through entry fees, cafe rentals, and venue hosting charges. Meanwhile, the discussion will also serve as a reference for some of the ongoing heritage site development projects. One of the great things I learned is how the entire ecosystems of museums and heritage galleries in Bhutan are working collaboratively with each other, and how this is very important for developing best practices and policies. One of the things that I'm gonna take away from this is incorporating those best practices and policies that are gonna be established, that we introduce those into the Drimtyingkhang Heritage Cultural Center that we are creating in Drimtyingkhang. Following the discussions at the workshop, the Museums Division will further refine and consolidate the document. It will then be submitted for formal endorsement and adoption by the parent ministry. Officials said the guidelines will be rolled out in phases. Kezang Chopel for BBS News. A reminder for main stories. Her Majesty Queen Mother Dorji Wangmo Wangchuck graces annual Tarayana Fair. Gelephu Thromde's administration formally handed over to Governor's Office of Gelephu Mindfulness City. And RCSC waives preliminary examination for clinical, healthcare and engineering graduates. In the weather forecast, the next three days will be mostly cloudy across the country. Light rainfall is likely in a few places during the evening or night hours. Meanwhile, isolated areas could experience thunderstorms accompanied by light wind gusts during the period. That wraps up this bulletin. Keep following bbs.bt or our social media handles for more updates. Thank you for watching. The Election Commission of Bhutan thereby notifies the general public that the tenure of the third Thromde Tshogdes of Phuentsholing and Thimphu Thromdes shall complete on 6th June 2026. Therefore, all interested individuals wishing to contest the elections to the post of Thrompon and Thromde Tshogpa are advised to initiate processing required documents at the earliest. A detailed checklist of the requisite documents is available on their website www.ecb.bt/forms-for-TT2026/. For further clarification or assistance, aspiring candidates may contact Election Operation Division at 02340464 or the respective Dzongkhag election offices of Chukha and Thimphu. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goenpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to safely discharge excess water downstream. Additionally, sudden release of water may also occur during routine maintenance or inspection of power generation units or in the event of unexpected grid failures. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS head office within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. The Office of the Attorney General invites sealed bids from interested bidders for the sale of Hyundai Creta Option S and model 2018. The bidding documents can be purchased from front desk OAG in Thimphu during office hours, or it can also be downloaded from their website. The bids must be submitted within 5th of June 2026, and it will be open on 8th of June 2026. For detailed information, please log on to www.oag.gov.bt or call 17894775. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Druk Air Corporation Limited announces vacancies for one accountant, one associate call center officer, and two trainee pilots. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 10th June 2026 before 5 p.m. For further information on eligibility criteria, required documents, and other important details of the position, please see Druk Air website www.drukair.com.bt. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. ད་རྒྱལ་བློན་འབངས་གསུམ། ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། སྐུ་གཟུགས་བཟང་པོ། And a very warm welcome to the Leadership Dialogue. In this forum, we hope to explore leadership in action, discussing ideas, plans and policies, and most importantly, strategies that guide our institutions and the nation at large. In my second episode, I'm very honored to be joined by none other than Am Tashi Wonpo, Honorable Secretary of Ministry of Trade, Commerce and Industry. Thank you so much for taking your time to be with us today. To start with, because you have served in the National Council as one of the eminent members for over 13 years, I believe, and now being at the helm of a ministry, leading a bunch of bureaucrats and leading a ministry that has a huge mandate and all are equally important. And, you know, I see this transition quite interesting. As a eminent member where you spend a lot of your time in reviewing and enacting the acts and regulations and policies, now being at the helm implementing it. So how are you finding this transition? Yes, I had the honor and privilege to be the one of the eminent members in the National Council since 2008 till 2021. So I was halfway through the third term. So all I have with deep gratitude to His Majesty the King for granting me this lifetime opportunity to be serving in the National Council as the first in the first parliament. And there were a lot of learnings. All of us actually were trying to find out what we were supposed to do. Yes. And yes, the three branches of government, legislative branch, judiciary branch, and executive branch, definitely these three, especially now in relevance to what I'm at, the legislative branch is totally different from the executive. So legislative branch, when I was in National Council, my role was more of reviewing the legislation, passing legislation, reviewing even policies and programs of Yes. the executive, because as a house of review, Yes. National Council as a house of review, so that additional mandate we had in, you know, as compared to the only just legislative that both houses of parliament have. So now, so my role there was more of overseeing things from so-called, like, 30,000 feet above the ground. Yes. And whatever reviews, the findings came up from the reviews of the policies, programs of the executive of the government. So we had the highest platform to, you know, speak, and also the laws that we pass. And now coming to little, now I'm here on the, I don't know, 3,000 feet or maybe on the ground. It's quite a experience. But What really has made me feel so enlightened, enriched is my experience of being in the National Council for 13 and a half years down, you know, more than 13 years. And when I come here now, whatever, you know, the decisions, the laws, policies, the reviews being passed, and now executive actually implements it. And then actually it happens both ways, because any new bills, the policies that has to come through the parliament or the cabinet, first the origin is from the agency. So today I'm sitting on this agency where things can actually originate, and also would be waiting for whatever comes from the 30,000 feet, also bring it down to the 3,000 feet. That's very interesting transition there. So with over 13 years of time as an eminent member, having reviewed policies and acts, bills, I'm sure you must have reviewed dozens and dozens of acts, bills and policies, regulations. Now, as I said, you're a person leading a big cohort of civil servants in actually executing that. So in doing so, have you come across any regulatory or, you know, any bills that you find little restrictive la? That's a good question because, but before I go to that, I would like to just share what the Ministry of Industry, Commerce and Employment does so that you get the context right. So this ministry, after the restructuring happened, so it's basically the both sides of the labor force, labor market rather, supply side and demand side were brought together. So therefore, the ministry has under it 10 departments and agencies. And then if you draw an analogy of one, you know, a person's life cycle, so the moment you are born, the first thing I think the expectation of yourself as well as your parents is, what would this person become of? And then everybody wishes for a comfortable, you know, prosperous life. And then for that, you know, the route is the meaningful and gainful employment. So when it comes to employment, there are two aspects, two ways to do, you know, get that. So one is just take up the, you know, be the employee yourself in one of the companies or agencies or institution. And but then there is always this information asymmetry between the employers and also the job seekers. So that's where the Department of Employment and Entrepreneurship, they actually, you know, play as an interface and make sure that there is a smooth transition for job seekers to find jobs and for the also job employers to find the right, you know, employees. At the same time, that is one. You know, self-employment opportunities is also important, because not that you have to only work in a company or industries, but if you have a good business ideas and you want to start a business, be it trading, be it in trading, be it in maybe forming, having, running a small industry. So all these, even if you have that, you need license, a valid license. Correct, yeah. So licensing again is given by my ministry through Department of Trade for the trading business and for the industries and all the manufacturing and production. So it's been given by Department of Industry. Then you have, like, when you want to start a, if you want to, for example, start a industry, and then industry means you have to have a product, concrete product, right? And then for that, it's not that you can actually produce anything and sell it in the market. There are certain, you know, norms, things that you need to follow. Right. And that is like, you know, you have to have certain standards, national standards, so that your products are reliable, and the people who buy that can also believe in your product, and then it actually helps your business. So that is done by Bhutan Standards Bureau. Yes. Then you have, okay, I want to start a factory or industry, but I don't have access to money, you know, fund. So that's where, while the first thing we think of is looking for loan, that is debt financing, where we have banks, you know, the promoters go to banks, they get the funding from there. But we also have so-called capital market, that's alternative financial instruments through floating of bond, through floating of commercial papers, and this is done by corporate regulatory authority, so which is there. And in corporate regulatory authority is also the agency which enforces the Companies Act 2016. So whichever is listed companies, registered companies have to abide by that. Yes. The other aspect is now foreign direct, because if you don't have access to market, you know, money, finance, so other alternate is to look for people outside the country who have actually potential to have, interested to come in, you know, put in the capital. So foreign direct investment, which is again looked after by Department of Industry. Yes. We have specific actually division, Bhutan Invest Division, so which facilitates, you know, the interaction between our local and the thing. The other one is, of course, Department of Tourism. Tourism is a big, very important economic sector. Of course, yeah. So this is also under the ministry which we are looking after. And then creative industry. I think just before this, we talked about how a small show like this creates how many jobs at the back end. Exactly. And you cannot undermine that. And then this is just, right now we are doing a TV show, but if you go to, you know, the movies, so what you see is on the screen, but back end, lighting, sound system, makeup, you know, all these artists, lot of host of actual jobs being created. Again, this, you know, we have Department of DoMCIIP, which looks after that, also together with intellectual property. So all these ones are creating jobs for our youth and potential to create jobs for not only youth, for Bhutanese as well. Yes. So then when you have to go online, like creative industry now, you know, the online platforms are becoming very popular, easily accessible. For that, you need a consistent and stable internet connectivity. Correct. And then telecom plays a role. So therefore, BICMA comes into this. Yes. So all these packages, and then finally, when you, then what happens if somebody wants to bring in a foreign worker? We may not have a talent pool within the country. So what happens? So then, you know, the Department of Labor facilitates actually bringing in a foreign labor and then foreign workers, and also making sure that our, you know, whoever is employed within the country, are also their wellness, well-being are looked after by the employers. So the protection and so relations, all these things are there. So finally, after doing all these things, of course, they like two sides to a coin, right? There is a buyer, there is a seller. But if you don't get, if I'm a buyer, you are a seller. And the contract is you're supposed to sell me certain, you know, specification with that specification of products, but I've already paid you, you're not giving me this, you know, the products delivering. So who protects that? And how do I know who to go? So that is where Competition and Consumer Affairs Authority comes in. So this is just briefly. So this is what we do. Now, coming back to your question about what have I experienced any laws and regulations we have passed which I'm finding a bottleneck. Honestly speaking, I have not found it. Yes. I have not. One reason could probably because in the parliament, when we passed the law, we tried to make it encompassing, as much as encompassing, yet, you know, broad, yet specific, little, you know, so that, but then it does not go to detailing out. So detailing out is being done in the regulations, SOPs, guidelines, which the ministries, agencies, they carry out. So in terms of when you talk about the, you know, the hurdles being formed, it's mostly, I think, the SOPs, guidelines, regulations, but very less with the act. Less. Unless, again, there are two sides to it. Whenever you try, I mean, when the act is actually, when the bill is being introduced in the parliament, the first question we have to ask is, what is the problem statement are we trying to address through this bill or act? And the problem statement has to be very clear, first of all. Second thing is you look for the solution, whether can this problem be addressed through administrative mechanism, measures? If yes, it need not go through, the parliament enacting their law. Yes. If it is not, there's a definite need that you need to have an act, then only you go there. Yes. So I think that's where the balance has to be. That's interesting. As per my record, it appears that government issued an executive order in January 2024, I think instructing your ministry to review the regulatory process. I think which pertains not just your ministry, but nine other ministries, you know, to find out any regulatory frameworks, the policies and the rules that is impeding the private sector development and maybe the overall growth of the country. And understand that your ministry had reviewed about 210 such regulations already, leaving another 955. I think to start with, 210 looks good, but I feel if you go by this pace, the same pace, looks like it's going to take another 4 to 5 years' time. So I would like to know from Honorable Secretary yourself if you have any plans or strategies to, you know, accelerate the review process la. Just to set the context, yes, as you rightly pointed out, after new government assumed its role, one of the first executive orders from the Honorable Prime Minister was to review the regulatory process and simplify it. And then it came to ministry. So what we did was, in order to have exhaustive list of where are the problems, the hurdles being faced, and then our primary stakeholder is the private sector, the business people. So through BCCI, we sent out a letter and then asking for them to give us a list of, it could be, you know, shopping list. Yes. And then we also reached out to different business associations. Yes. So we ended up actually getting a total of much more than that, but after screening out, vetting, because some of the things didn't really have the relevance to the regulatory processes, but it was more of personal, whatever, one or two individual issues. So after we vetted, came about, what, 235 or so. So then we sat down with the whole of this team. That time, I think we had 16, you know, the participants representing 15 or 16 business associations, and of course the individuals who wanted to actually come and participate. There were about 63 participants from the private sector. So we sat through two whole days running through all these lists one by one. Yes. And we also called all the relevant agencies who had one way or other to do with these issues that, you know, the private sector faced. So during that, you know, session, 2 days session, we were able to resolve 25, 26 or so. And so that was because what I found out then was it was just a communication gap between the agencies and the, you know, the private sector side. There were a lot of things actually being done. The earlier rules, regulations were there, but then it actually, the agencies found it not relevant or need to change, so it was changed. But this was not communicated to the private sector, and some private sector still thought that that rule was still applicable. Yes. Oh. So we were able to resolve this. And then we were left with, what, 209 or 10. So for over a period of time, and then that cut across 12 agencies, nine ministries, and the four other, three other autonomous agencies. So went through that. So after 1 year, we sat down. It wasn't that we stopped there after this meeting, but my colleagues were constantly following up with these 12 agencies, and then every time these issues were resolved, we just gave a check, a tick on the checkbox. So last year, 2025, November, again we sat down, and at that time, you know, Office of Cabinet and the Strategic Office from the Prime Minister's office also joined us. So we joined hands because there was a concern that not much was happening, but there were a lot of things actually happening. So the Honorable Prime Minister wanted a list of, you know, actually the policies, regulations, acts, even including executive order, SOPs, guidelines, internal mechanism. So all of these, when all the ministries actually provided that, it was just basically whatever we had it on the shelf. So we submitted. So came off the list to be 955. Oh, nice, nice. So then during that meeting, so we shared it with the private sector again. You see, look, this is what we came up with. So it does not mean that all of these have created hurdles. Many of them may have eased your doing business. Sure. It has protected you, it has helped you actually bring clarity to how you do things. Nevertheless, this is the list. Please tell us which ones are creating now the hurdles still. Nice. Because we have addressed 186 or so, but still, if you still find, this is to validate and revalidate and confirm whether we still have left out something else. So we gave it to the private sector through BCCI, and we said we want you to come back to us, tell us. So we are still waiting for it. That's interesting. I would like to share one of His Majesty's vision, which I found it very profound, which is to create an enlightened entrepreneurial bureaucracy. And I find this very profound. And my understanding of entrepreneurial bureaucracy, in my own simple terms, is doing things creatively in a more innovative way, and also, you know, trying to take calculated risks if that holds the potential to impact the society positively. You know, civil servants or individuals who can also take calculated risks in impacting the society positively, in serving our Tsa Sum. But on the other hand, we also have hundreds of policies, regulations, and acts. So I would like to know from Honorable Secretary yourself, now being at the helm of, you know, implementer of such a big ministry, how do you balance this two la? Rule of law is important to run government. So that's why that, I don't know, hundreds of acts we have, and then it close to 900, 1,000, including the internal mechanism and all these things. Right, right. These things are done for good purpose at that time in point, but that does not mean that we should stick to it. So as and when we find any of these creating obstacles, we should be ready to make amendments or changes to it. So in terms of now, how do we strike a balance is, so, you know, in a bureaucracy, we have these levels. So down to that, the first contact point would be somebody of that, you know, level, who needs to just follow SOPs, guidelines, and rules and regulation that is being actually prescribed. And that is important because otherwise, if you give leeway to people at that level to, you know, interpret however he or she wants, then we are not really abiding by rule of law. But that does not mean that when you craft our policy, rules, regulations, or SOPs, we do it within that frame of mind, Yes. mindset, where you're trying to, of course, you're trying to address a problem, but at that time you may not have foreseen a lot of other factors. Correct. When rubber hits the road, that is where the test of, you know, how resilient it is. Correct. So when you actually implement, there is a lot of other factors that come into play you have never envisaged during the time of crafting that. So when that happens, so what I keep telling my colleagues in the ministry is, when that happens, of course, your first and foremost is to go by a rule book. But if something unique situation happens, you may not have a position, you may not in a position to make, you know, do something that is outside, but bring it to the next level. So that's why there is a layer in the bureaucracy. Each layer, you have higher, bigger responsibility, you have bigger mandate, and then, so that's how we should continuously amend and be agile. So this is what I keep on sharing with my colleagues. And also for me, also, now at my level, that's where even now, today, at the departmental to departmental level, not only within the ministry, but also across the ministries, inter-ministry, you know, there's constant dialogue sometimes, you know, just over a phone call. So they try to sort it out. Things which cannot be sorted out, then it may come to my level. Then I actually speak with my level secretaries in other ministry. And then our principle is very clear. I mean, one thing that I must really, with confidence, say is, I have been in the parliament, I have now worked here, and I've dealt with so many people, and particularly with the private sector and the youth and many others. One thing that really gave me confidence was everybody thinks good for the country. Nice. It's just that the circumstances, the information gap, that has created this kind of. So if you explain, it's the dialogue. So you need to explain what is your stand, why you are saying that, you should listen to other, why you are saying that, and there's always way to resolve it. Correct, correct. So just to continue from that, you know, point of resolving the issues, one trend that continues to bother me is the increasing number of you traveling abroad, you know, for example, to Canada, Australia. Of course, some go for studies, which is good, but some go for employment. I would like to know, how do you view this, you know, shift? And this may not, of course, necessarily be due to lack of, you know, lack of opportunities at home, but one thing that is coming out clear is, I think, the increasing number of youth, and also, you know, some of them who are employed here also resign and go. So looking at this trend, people are getting increasingly attracted with the lucrative sort of incentives offered abroad. So how do you view this trend, and have you, you know, thought through this trend la? This is definitely a concern, a serious concern, and at the personal level, at the ministry level, and even at my professional level, I see this for two reasons. One, as being one of the ministries who is promoting economic development, private sector growth, youth unemployment. From that perspective, people going out has actually implication. One is for the fundamental thing of any country's economy is the population base. Why? Because there has to be enough aggregate demand for businesses to grow. Like, for example, if somebody wants to sell a product or do business, there has to be buyers. If you don't have buyers, then your business won't go, you know, it'll shrink, and then, you know, that's the whole thing. So when the exodus happens, that's where the vacuum is being created. So I have not also heard, I keep hearing that many shops, you know, in town gets closed down because, you know, they don't see any more business as a viable thing. Yes. Because the customers have reduced drastically, so they can't actually find enough income to pay off even the monthly rental to the thing owners. So this is a rippling effect. Okay. And second thing is when somebody goes, especially youth, and then also those who have jobs here, what is the purpose of going there? And that has to be very clear. That has to be clear. You're going there just because everybody is going, then you're not making right decision. Is it because you, of course, and who doesn't want to get a higher income, right? You go there, make money, come back, invest back in here. Yes. And so a lot of actually the visitors who come from abroad, once they land here in Paro, they are amazed by the landscape and the atmosphere and the hospitality, warmth of the people. And then I think at least, I think as a bona fide citizen, you have the right to enjoy that, right? And then you go there, make money, come back, invest. And in terms of investment, some may say that, oh, bureaucratic procedure, this, that. I want to debunk this. Yes. Maybe some may be just stuck with maybe 10, 15, 20 years down the line, that whole system. Maybe this was, but over last, you know, 10 years, 15 years, we have drastically improved in terms of our service provided. And then let me give an example, a case in point example. I heard just somebody told me that somebody came from Australia, and first time this person actually experienced hands-on how to register FDI in our, you know, foreign direct investment, that processing. It's just a click of a button. He was saying, "I didn't know this was so this simple." There are many other processes we have simplified, made it easy. Yes. So I think it's important that everybody understands that. Yes, thank you. And then you come back here, and it is, let me tell you, this country has got the wealth of actually opportunity. Yes. Yes, on this positive note, I would like to end our discussion here, but with one last question, if you can be very quick. Having served as the secretary of this very important ministry with a huge mandate, what gives you the greatest sense of achievement so far? Well, when I have the opportunity, as I said, privilege of serving in the National Council, then at that time I saw things from outside. Now I am inside the system. I said, I have all the opportunity to do what I can for this country, people and king. So let me not waste my time. So every morning I get up, I said, no, I can't waste my time. Let me, you know, do my best, to the best of my ability. Yes. And this is my commitment and conviction. Thank you. Very inspiring, Dasho. Thank you so much. On this note, we would like to end the program. This ends to the end of second episode of Leadership Dialogue, and I think within barely in the time of 30 minutes, I think we have covered a wide range of important topics. So I would like to thank Honorable Secretary for making yourself available for this program despite your very, very busy schedule. So I would like to thank you so much, and I hope to invite you back to the same forum to maybe update our viewers on, you know, the progress that you have achieved within that period of time. Sure. Thank you so much. བཀའ་དྲིན་ཆེ་ལགས། Thank you. Thank you. ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ།